ཙན་དན་བཀོད་པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ལྷགཔ་གི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཐིམ་ཐད་ཁ་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིན་འཛོམས་ཀྱི་སྐུ་གཟུགས་བཟང་པོ་ལགས། ད་ད་ལྟོ་དང་པ་ར་ཆུ་ཚོད་6་གི་གནས་ཚུལ་འདི་ཕུལ་ཏེ་དེ་གི་བསྟུན་ཞུ་དག་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ཕུལ་གེ། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། ན་ཧིང་རྒྱལ་ཁབ་ནང་ལས་ཚལ་ལུ་ཕྱིར་ཚོང་འདི་མེ་ཊིག་ཊོན་21000་དེ་ཅིག་ལུ་ཡར་སེང་སོང་སྟེ་དེ་གིས་འོང་འབབ་དངུལ་ཀྲམ་ས་ཡ་760་ལྷགཔ་ཅིག་བཟོ་ཚུགས་ནུག། ཏེ་ཚལ་ལུའི་ཐོན་ཤུགས་འདི་སྤྱི་ལོ་2023་དང་ཕྱདཔ་ད་ན་ཧིང་བརྒྱ་ཆ་30་ལྷགཔ་ཅིག་གིས་ཡར་སེང་སོང་ནུག། ཏེ་ཚལ་ལུ་འདི་ཏེ་བ་ལྷག་སྦེ་ཕྱིར་ཚོང་འཐབ་ཚུགས་ནི་ཨིན་རུང་ཚལ་ལུ་ཕྱིར་ཚོང་འཐབ་མི་ཚུ་ལུ་ཏེ་ཚལ་ལུ་སྒམ་རྐྱབ་ནི་གི་ཤིང་གི་སྒྲོམ་ལངམ་སྦེ་ཐོབ་མ་ཚུགས་མི་དང་རྒྱ་གར་གྱི་གཞུང་ལམ་དང་ཏེ་འཐུས་ལོག་ལྟབ་སྦེ་ལེན་མི་འདི་གིས་འབད་མ་ཚུགསཔ་ཨིན་མས། འབྲུག་གི་ཚོང་འབྲེལ་རྩིས་དཔྱད་དང་འཁྲིལཝ་ད་རྒྱལ་ཁབ་ནང་ལས་སོ་ནམ་གྱི་ཐོན་སྐྱེད་ཕྱིར་ཚོང་འཐབ་མི་ཨང་གཉིས་པ་འདི་ཚལ་ལུ་ཨིནམ་སྦེ་བཀོད་ནུག། ཏེ་སྤྱི་ལོ་2023་ལུ་འབྲུག་ལས་ཚལ་ལུ་མེ་ཊིག་ཊོན་15000་ལྷགཔ་ཅིག་རྒྱ་གར་དང་བང་ལ་དེཤ་ལུ་ཕྱིར་ཚོང་འཐབ་སྟེ་དེ་གིས་འོང་འབབ་དངུལ་ཀྲམ་ས་ཡ་600་མ་ལངམ་ཅིག་གི་རྩིས་བཟོ་ཚུགས་ཏེ་ཡོདཔ་ཨིན་མས། ཚལ་ལུ་ཚུ་ཡང་དགེ་ལེགས་ཕུག་དང་ངང་ལམ་ཕུན་ཚོགས་གླིང་དང་བསམ་གྲུབ་ལྗོངས་མཁར་དེ་ལས་བསམ་རྩེ་དང་གསང་སྔགས་ཆོས་གླིང་ཇོ་མོ་གཙང་ཁ་དང་ལྷ་མོའི་རྫིང་ཁ་བརྒྱུད་དེ་ཚོང་འབྲེལ་འཐབ་དོ་ཡོདཔ་ཨིན་མས། ཏེ་ན་ཧིང་ཚལ་ལུ་ཕྱིར་ཚོང་འཐབ་སའི་ས་གནས་ཚུ་གི་གྲས་ལས་དགེ་ལེགས་ཕུག་ལས་ཚལ་ལུ་མེ་ཊིག་ཊོན་9600་ལྷགཔ་ཅིག་ཕྱིར་ཚོང་འཐབ་སྟེ་འོང་འབབ་དངུལ་ཀྲམ་ས་ཡ་385་ལྷགཔ་ཅིག་བཟོ་མི་འདི་མཐོ་ཤོས་ཅིག་ཨིནམ་སྦེ་བཀོད་ནུག། དེ་གི་འོག་ལས་ར་བསམ་གྲུབ་ལྗོངས་མཁར་ལས་ཚལ་ལུ་མེ་ཊིག་ཊོན་2500་ལྷགཔ་ཅིག་ཕྱིར་ཚོང་འཐབ་སྟེ་འོང་འབབ་དངུལ་ཀྲམ་ས་ཡ་100་ལྷགཔ་ཅིག་བཟོ་ཡོདཔ་ཨིན་མས། ཏེ་སྙན་ཞུ་དང་འཁྲིལ་བ་ཅིན་ཚལ་ལུ་ཕྱིར་ཚོང་འཐབ་མི་ཚུ་གིས་ཚལ་ལུ་སྒམ་རྐྱབ་ནི་གི་ཤིང་གི་སྒྲོམ་བཟོ་མི་ཚུ་ལུ་ཏི་རུ་ཕྱེད་སུ་ཅིག་སྦེ་སྤྲོད་མི་དེ་གིས་ཚལ་ལུ་ཕྱིར་ཚོང་འཐབ་ནི་ལུ་བར་ཆད་རྐྱབ་ཡོདཔ་ཨིན་མས། དེ་ཡང་ཤིང་གི་སྒྲོམ་བཟོ་མི་ཚུ་གིས་སྒྲོམ་གྱི་རིན་ག་ར་མ་ཐོབ་ཚུན་ཚོད་སྒྲོམ་ཚུ་བཀལ་མ་བཏུབ་ལས་ཚལ་ལུ་ཕྱིར་ཚོང་འཐབ་ས་ཤིང་གི་སྒྲོམ་ལངམ་སྦེ་མེད་པར་ཚོང་འབྲེལ་ལུ་ཐོ་ཕོག་ཡོདཔ་སྦེ་བཀོད་ནུག། དེ་བཟུམ་སྦེ་རྒྱ་གར་གྱི་ས་མཚམས་བརྒྱུད་དེ་ཚལ་ལུ་འབག་མི་སྣུམ་འཁོར་ཚུ་ལུ་འཐུས་ལོག་ལྟབ་སྦེ་བཀལ་མི་དེ་གིས་ཚལ་ལུ་ཕྱིར་ཚོང་གི་ཟད་འགྲོ་ཡར་སེང་སོང་ཡོདཔ་སྦེ་ཨིན་མས། དེ་དང་གཅིག་ཁར་རྒྱལ་གཞུང་དངུལ་ལས་དབང་འཛིན་གྱིས་རུ་པི་ཐོབ་ནི་གི་ལམ་ལུགས་དམ་དམ་སྦེ་བཟོ་མི་དེ་གིས་ཚལ་ལུ་ཕྱིར་ཚོང་འཐབ་མི་ཚུ་ལུ་རྒྱ་གར་བརྒྱུད་དེ་འགྱོ་བའི་སྐབས་ཟད་འགྲོ་བཏང་ནི་གི་དོན་ལས་རུ་པི་ལང་མ་ཚུགས་དོ་ཡོདཔ་སྦེ་སྙན་ཞུ་འབད་ནུག། དེ་གིས་སྦེ་དཀའ་ངལ་ཚུ་སེལ་ཏེ་ཚལ་ལུ་ཕྱིར་ཚོང་འདི་ལེགས་ཤོམ་སྦེ་འཐབ་ཚུགས་ནི་གི་དོན་ལུ་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་གིས་ཚལ་ལུ་ཕྱིར་ཚོང་མ་རནམ་པའི་ཧེ་མ་ཞལ་འཛོམས་ཚོགས་ནི་ཨིན་མས། དེ་དང་གཅིག་ཁར་ན་ཧིང་རྒྱལ་ཁབ་ནང་རྒྱ་གར་ལས་དངུལ་ཀྲམ་ས་ཡ་45་ལྷགཔ་ཅིག་གནས་པའི་ཚལ་ལུ་ནང་འདྲེན་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། རྩི་རང་རྫོང་ཁག་དགའ་ཁ་གླིང་ཉི་མ་ཟོར་སྤྱི་འོག་ནང་ལུ་ཏེ་ཚལ་ལུའི་ཤིང་ཚུ་སི་ཊྲས་གི་རི་ནིང་ཟེར་མི་གི་ནད་གཞི་དེ་གིས་གནོདཔ་བཀལ་བའི་ཤུལ་ལུ་མི་སེར་ཚུ་གིས་འོང་འབབ་ཀྱི་ཐབས་ལམ་གསརཔ་ཅིག་བཏོན་ནུག། དེ་ཡང་ད་རེས་མི་ཚུ་གིས་རྒུན་ཆང་གི་ལཱ་རྒྱ་སྦོམ་སྦེ་འབད་དེ་གུ་རམ་ཚུ་བཟོ་སྟེ་ཚོང་འབྲེལ་འཐབ་དོ་ཡོདཔ་ཨིན་མས། ག་ག་གླིང་ཉི་མ་ཟོར་འདི་ཚལ་ལུ་མཐོ་ཤོས་སྦེ་སྟོན་མི་སྤྱི་འོག་ཅིག་ཨིན་རུང་ཚལ་ལུ་ཤིང་ཚུ་ནད་གཞི་གིས་མེདཔ་བཏང་ཡོདཔ་ལས་མི་ཚུ་གིས་འཚོ་བ་སྐྱོང་ནི་གི་དོན་ལས་རྒུན་ཆ་གི་ལཱ་འབད་ནི་འགོ་བཙུགས་ནུག། ཏེ་སྤ་རོ་ལས་ཨིན་མི་ལྕང་ལོ་འདི་སྤྱི་འོག་འདི་ནང་ཞེ་ས་སྤོ་ཡོདཔ་ད་ཁོ་གིས་གཞན་མི་ཁྱིམ་ཚང་ཚུ་གིས་རྒུན་ཆ་གི་གོ་རིམ་བཙོང་སྟེ་འོང་འབབ་བཟོ་ས་མཐོང་པའི་ཤུལ་མ་རྒུན་ཆ་བཙུགས་ཡོདཔ་ཨིན་མས། ཁོ་གིས་རྒུན་ཆ་གི་གོ་རིམ་བཟོ་ནི་ལཱ་འབད་དེ་ལོ་གཉིས་ལང་ཡོདཔ་ད་རྒུན་ཆ་གི་གོ་རིམ་འདི་ཡང་འཕྲུལ་ཆས་ཚུ་ལག་ལེན་འཐབ་སྟེ་བཟོ་དོ་ཡོདཔ་ཨིན་མས། ཏེ་ཁོ་གིས་འབད་བ་ཅིན་མི་སྡེ་འདི་ནང་རྒུན་ཆ་གི་གོ་རིམ་འདི་ནང་འདྲེན་འབད་དེ་ཡོད་པའི་རྫས་སྦྱོར་ཚུ་ག་ནི་ཡང་ལག་ལེན་མ་འཐབ་པར་བཟོ་དོ་ཟེར་བཤད་ཅི། ལཱ་གཞན་མི་འབད་བ་ཅིན་ཏེ་བཅུ་ཡང་འབད་སོ་འབད་འབད་བཞི་འབད་འབད་དགོ་པ། ད་ཨ་ནི་ང་བཅས་རྒུན་ཆ་འདི་འབད་བ་ཅིན་ལོ་གཅིག་བཙུགས་ཞིནམ་ལས་ལོ་10་11་ཅིག་བཙུགས་མི་དགོ་པ་ལགས། ཏེ་ང་ཨ་ནི་རྒྱབ་མེད་པ་ལགས། རོགས་མི་ལོ་ཡར་སོང་སྟེ་ད་73ཡར་ནི་ལགས། ཏེ་ཨ་ནི་འབདཝ་ད་ནཱ་ལས་ཨ་ནཱ་རྩི་ནི་ཨ་ནི་རྩི་ནི་འདི་ར་ཨིན། ཏེ་གཞན་ག་ནི་འབད་མི་དགོ། ཏེ་བཙོང་ནི་འདི་འབད་བཙོང་སྟེ་རོགས་ཀྱིས་དགོ་ཟེར་ད་ང་བཅས་ཏི་རུ་500་རེ་འབད་དོ། ད་500་སྦེ་བཙོང་མི་ཚུགས་པས། 450 400་ཨིན་ཟེར་ཏེ། ཏེ་ལྕང་ལོ་བཟུམ་སྦེ་ར་སྤྱི་འོག་འདི་ནང་གཞན་མི་སོ་ནམ་པ་20གིས་ཡང་ལོ་10དེ་ཅིག་གི་ཧེ་མ་ཚལ་ལུ་ཤིང་ཚུ་ནད་གཞི་གིས་མེདཔ་བཏང་པའི་ཤུལ་མ་གོ་རིམ་བཟོ་ནི་གི་དོན་ལས་རྒུན་ཆ་གི་ལཱ་འབད་ནི་འགོ་བཙུགས་ནུག། हाम्रो सुन्तला थियो, यो खेतीबारी पनि राम्रो हुन्थ्यो। ཧེ་མ་འབད་བ་ཅིན་ཚལ་ལུ་དང་ལོ་ཐོག་གི་ཐོན་ཤུགས་ཚུ་ལེགས་ཤོམ་སྦེ་ར་བསྡུ་ཚུགས་ནི་ཡོད། ཨིན་རུང་ད་རེས་ཚལ་ལུ་ཤིང་ཚུ་རྩ་བ་ལས་ར་ཤི་ཡོདཔ་མ་ཚད་ཞིང་ཆུ་ལམ་སྦེ་མེད་མི་ལུ་བརྟེན་ལོ་ཐོག་ཚུ་ཡང་ལེགས་ཤོམ་སྦེ་སྐྱེ་མི་བཏུབ་པས། ཏེ་རྒུན་ཆ་གི་གོ་རིམ་བཟའ་བ་ཅིན་ཕོཝ་ནང་རྨ་ཡོད་མི་ཚུ་དྲག་དོ་ཡོདཔ་ལས་གཟུགས་ཁམས་འཕྲོད་བསྟེན་ལུ་ཕན་ཐོགས་ཡོདཔ་སྦེ་ཧ་གོ་ཡི། खाँदाखेरि बिहान बेलुका खायो भने यसले राम्रो पनि गर्दो रहेछ सर। ཨིན་རུང་ཁོང་ཆ་ཁྱབ་ལུ་ཐོན་སྐྱེད་ཚུ་རྩི་རང་ལས་བརྒལ་ཏེ་གཞན་མི་རྫོང་ཁག་ཚུ་ནང་ཚོང་འབྲེལ་འཐབ་ནི་གི་ཐད་ཁར་གདོང་ལེན་བྱུང་དོ་ཡོདཔ་སྦེ་བཤད་ཅི། དེ་ཡང་སྒམ་རྐྱབ་ཐངས་དང་ཁ་གསལ་བཀོད་ནི་དེ་ལས་ཚོང་རྟགས་ཚུ་མེད་མི་ལུ་བརྟེན་ཨིན་མས། राम्रै छ, इन्कम गर्दै थियौँ ल सर। अहिले चाहिँ ཧེ་མ་རྒུན་ཆ་གི་གོ་རིམ་གྱིས་འོང་འབབ་ལེགས་ཤོམ་སྦེ་བཟོ་ཚུགས་ཏེ་ཡོདཔ་ལས་ཐོན་སྐྱེད་ཚུ་མངམ་སྦེ་བཟོ་ནི་འགོ་བཙུགས་ཅི། ཨིན་རུང་ད་རེས་ཚོང་འབྲེལ་འདི་མར་ཕབ་སོང་ཡི། དེ་གིས་སྦེ་སྒམ་རྐྱབ་ཐངས་ཀྱི་ཐོན་སྐྱེད་ཡོད་པ་ཅིན་སྤུས་ཚད་རྒྱུན་སྐྱོང་འབད་ཚུགས་ནི་ཨིནམ་ལས་ཚོང་འབྲེལ་འཐབ་མ་ཚུགས་པའི་དཀའ་ངལ་མི་འོང་ནི་མས། ད་རེས་སྒམ་རྐྱབ་ནི་གི་རྒྱུ་ཆ་ཚུ་མེདཔ་ལས་ཤིང་གི་འདབ་མ་དང་ཤོག་སྒྲོམ་ཚུ་ལག་ལེན་འཐབ་དོ། त्यसले गर्दा चाहिँ अलिक दुःख छ सर हामीलाई। हाम्रो आरएनआर स्टाफहरूले गेवाक गपहरूले अलिकति རྒེད་འོག་སོ་ནམ་རྒྱ་སྐྱེད་ཡིག་ཚང་དང་རྒཔོ་གི་ཧོངས་ལས་སྒམ་རྐྱབ་ནི་དང་ཁ་གསལ་བཀོད་ནི་གི་ཐད་ཁར་རྒྱབ་སྐྱོར་གནང་པ་ཅིན་བཀའ་དྲིན་ཆེ་ནི་མས། ཏེ་མི་ཚུ་གིས་རྒུན་ཆ་གི་གོ་རིམ་འདི་རྩི་རང་ཉི་མ་ཟོར་ལས་ཟེར་ཤེས་པའི་སྒང་ལས་ཚོང་འབྲེལ་ཡར་དྲག་འགྱོ་ནི་ཨིན་མས། जानकारी पाउन थियो र अलिक सेल पनि राम्रो हुन्थ्यो होला। དེ་དང་གཅིག་ཁར་རང་ཐང་གླིང་རྒཔོ་གིས་སླབ་མི་ནང་ད་ལྟོ་སོ་ནམ་པ་ཚུ་ལུ་སྒམ་རྐྱབ་ཐངས་དང་ཁ་གསལ་བཀོད་ནི་གི་ཐད་ཁར་རྒྱབ་སྐྱོར་འབད་ནི་གི་འཆར་གཞི་མེད་ཟེར་ཨིན་མས། ཨིན་རུང་སང་ཕོད་ལས་རྒུན་ཆ་རྩི་ནི་གི་འཕྲུལ་ཆས་ཚུ་གོང་ཚད་བགོ་བཤའ་གི་ཐོག་ལུ་སྤྲོད་ནི་གི་ལཱ་ཚུ་འབད་དོ་ཟེར་བཤད་ཅི། ད་རུང་རྒཔོ་གིས་བཤད་མི་ནང་ཞིང་ཆུ་ཡར་དྲག་བཏང་ནི་དང་ད་རེས་ནངས་པའི་ཐབས་ལམ་དང་འཕྲུལ་རིག་ཚུ་ལག་ལེན་འཐབ་སྟེ་རྒུན་ཆ་ལེ་ཤ་སྦེ་བཏོན་ནི་གི་འཆར་གཞི་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་དང་གནངས་ཚེ་རྒྱལ་ཁབ་ནང་ས་སྨུག་སྤུབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་ཡང་གནམ་སྤུབ་ནི་བཟུམ་ཅིག་ཡོདཔ་མ་ཚད་ནུབ་དང་བྱང་ཁ་ཐུག་གི་ས་གནས་ཁག་ཚུ་ནང་ལས་ཕར་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་དང་པའི་27གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་ལྷ་བསང་ཁྲུས་གསོལ་འབད་ནི་དང་ལྷ་སྲུང་གསོལ་ནི་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་རིག་གནས་ཡིག་རྩིས་ལྷབ་ནི་བང་མཛོད་བཙུགས་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལཱ་འབད་བསྟུན་གྲོས་འབད་ནི་མནའམ་གཏོང་ལེན་འབད་ནི་དང་ཞིང་ཁར་སོན་བཏབ་ནི་སྐྱེ་ཤིང་མེ་ཏོག་བཙུགས་ནི་དང་དེ་ལས་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་28གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྒྱལ་བའི་སྐུ་གསུང་ཐུགས་རྟེན་བཞེངས་ནི་དང་རབ་གནས་དབང་བསྐུར་འབད་ནི་ལྷ་གསོལ་གསོལ་ནི་ཆ་བགོས་རྐྱབ་ནི་དང་གོ་གནས་གསར་བསྐོ་འབད་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་རྟེན་འབྲེལ་རྩིས་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལཱ་འབད་བསྟུན་གྲོས་འབད་ནི་དང་ཞིང་ཁར་སོན་བཏབ་ནི་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་དུར་ཁྲོད་གསརཔ་བཅའ་ནི་དང་ཀླུ་མཆོད་ནི་དེ་ལས་ས་བརྐོ་རྡོ་སློག་འབད་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་པས། ཏེ་ཕྱི་རུ་ཆུ་ཚོད་6དང་སྐར་མ་1ལས་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6གི་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་འབྲེལ་ཡོད་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་འཐུས་མི་ཚུ་གིས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་མ་ལེན་པར་ཡོད་པ་ཅིན་འཕྲལ་ར་ལེན་པར་བྱོན་གནང་ཟེར་ཨིན་མས། འཐུས་མི་ཚུ་གི་ཐོ་ཚུ་ཡང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་ཡོངས་འབྲེལ་འཆར་སྒོ་ནང་ལུ་བཀོད་དེ་ཡོད་ཟེར་ཨིན་མས། དེ་འབདཝ་ལས་འཐུས་མི་ངོ་རྐྱང་ཡང་ན་ཁྲིམས་མཐུན་ཐོག་ངོ་ཚབ་བཏོན་ཡོད་མི་ཚུ་གིས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ལེན་ནི་གི་དོན་ལུ་དགོས་མཁོའི་ཡིག་ཆ་བསྣམས་ཏེ་བྱོན་གནང་ཟེར་ཨིནམ་ད་འཐུས་ཚུ་མ་ལེན་པར་བཞག་པ་ཅིན་གཞུང་བཞེས་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་www.nppf.org.bt དང་ཡང་ན་གཤམ་འཁོད་ཀྱི་ཁ་བྱང་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དེ་ཡང་ཞི་གཡོགཔ་གི་དོན་ལུ་བཀྲ་ཤིས་སྒྲོལ་མ་དང་གཅིག་ཁར་175363དང་དམག་སྡེའི་དོན་ལུ་འཕྲིན་ལས་རྡོ་རྗེ་དང་གཅིག་ཁར་1760832། དེ་ལས་སྒེར་སྡེ་ནང་ཨིན་པ་ཅིན་དཱན་ཀུ་མར་ག་ལེ་དང་གཅིག་ཁར་77360948ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་ད་ལྟོ་ཚུན་ཚོད་ཀྱི་རིང་ལུ་འབྲེལ་ཡོད་ཚོང་མགྲོན་པ་ཚུ་ལུ་ཞབས་ཏོག་ཚུ་མ་བཏུབ་བཏུབ་སྦེ་ར་ཕུལ་དོ་ཡོདཔ་ད་ད་རུང་ཡང་འབྲུག་མཁའ་འགྲུལ་གྱི་འཕུར་འགྲུལ་ཞབས་ཏོག་སྤྲོ་སྣང་ཅན་དང་སྟབས་བདེ་ཏོག་ཏོ་སྦེ་ར་ཕུལ་ཐབས་ལུ་ལས་རིམ་གསརཔ་ཚུ་གཞི་བཙུགས་འབད་དེ་ཡོད། ཁྱོད་རའི་ཧེ་མ་ལས་ཡོད་པའི་འཐུས་མིའི་ཨང་རིམ་ཚུ་ཨང་གནས་བདུན་ལུ་བསྒྱུར་བཅོས་འབད་དེ་ཡོདཔ་ད་དཔེར་ན་16902710ཨིན། ཁྱོད་རའི་འཐུས་མི་ཨང་གསརཔ་ལེན་ནི་གི་དོན་ལུ་གཤམ་འཁོད་ཀྱི་གོ་རིམ་ལུ་གནས་གནང་། མཁའ་འགྲུལ་གྱི་ཡོངས་འབྲེལ་ནང་ལུ་འགྱོ་ཞིནམ་ལས་དང་པ་ར་ང་བཅས་འབྲུག་མཁའ་འགྲུལ་གྱི་ཡོངས་འབྲེལ་ནང་ལུ་འགྱོ་ཞིནམ་ལས་འཐུས་མི་ཨང་ཡང་ན་ཐོ་བཀོད་འབད་ཡོད་པའི་གློག་འཕྲིན་ཁ་བྱང་ཚུ་བཙུགས་ཏེ་གསང་ཡིག་བཙུགསཔ་ད་ཁྱོད་རའི་འཐུས་མི་ཨང་གསལ་སྟོན་འབད་འོང་། ཨང་འདི་ལག་ལེན་འཐབ་སྟེ་དངུལ་སྤྲོད་ལེན་འབད་ནི་དང་ཡང་ཅིན་Forgot Membership Number གུ་ཨེབ་པ་ཅིན་ཁྱོད་རའི་གློག་འཕྲིན་ནང་ལུ་འཐུས་མི་ཨང་ཚུ་ཐོན་འོང་། ག་དེམ་ཅིག་སྦེ་ཁྱོད་རའི་གསང་ཡིག་འདི་བརྗེད་སོང་པ་ཅིན་Forgot Password ནང་ལུ་འགྱོ་བ་ཅིན་གསང་ཡིག་ལོག་བཟོ་ནིའི་དོན་ལུ་ལམ་སྟོན་ཚུ་བྱིན་འོང་། དེ་མ་ཚད་རང་གི་ནོ་མི་ནི་བཞི་དེ་ཅིག་བཙུགས་ཚུགས་ནི་དང་དེ་བཙུགས་ནི་གི་དོན་ལུ་ཡོངས་འབྲེལ་ནང་ལུ་འཁོད་དེ་ཡོད་པའི་ཨེ་ཀའུནཊ་ནང་ལུ་འགྱོ་ཞིནམ་ལས་My Family ཟེར་མི་འོག་ལུ་ཡོད་མི་ནོ་མི་ནི་ནང་ཚང་དགོ་མི་ཚུ་བཙུགས་ཏེ་དེའི་བྱ་འགུལ་རིམ་པ་ཚུ་ཚར་ཞིནམ་ལས་ནོ་མི་ནི་ཚུ་གསལ་སྟོན་འབད་འོང་། ཁ་གསལ་གྱི་དོན་ལུ་Happiness Smiles Team དང་གཅིག་ཁར་happiness@drukair.com.bt ནང་ལུ་འབྲེལ་བ་མཛད་གནང་། སྐུ་གཟུགས་བཟང་པོ་ལགས། རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་འདི་ཏེ་ཚོང་འབྲེལ་དང་ཚོང་ལས་འགྲེམས་སྟོན་སྦོམ་ཤོས་ཅིག་ཨིནམ་ལས་ལས་རིམ་འདི་སྤྱི་ཟླ་3པའི་སྤྱི་ཚེས་26ལས་ཏེ་30ཚུན་ཉིན་གྲངས་ལྔ་གི་རིང་ལུ་ཏེ་འགོ་འདྲེན་འཐབ་ནི་ཟེར་ཨིན་མས། ཚོང་འབྲེལ་འགྲེམས་སྟོན་འདི་ནང་ལུ་ཏེ་ནེ་པཱལ་དང་འབྲུག་དེ་ལས་རྒྱ་གར་རྒྱལ་ཁབ་ཚུ་ལས་ཐོན་པའི་གི་ནང་འཁོད་ཐོན་སྐྱེད་ཚུ་ཏེ་འགྲེམས་སྟོན་འབད་ནི་ཨིནམ་ད་ཏེ་ཚོང་འབྲེལ་འགྲེམས་སྟོན་འདི་ལས་བརྟེན་རང་སོའི་ས་གནས་ཀྱི་ཐོན་ཁུངས་ཚུ་ཚོང་འབྲེལ་འཐབ་སྟེ་ཏེ་རྒྱལ་སྤྱི་གི་གནས་ཚད་ཁར་ཚོང་འབྲེལ་འཐབ་ནི་ལུ་གོ་སྐབས་ཚུ་ཚུད་ནི་ཨིན་མས། ཏེ་དུས་ཅི་རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་གྱི་ལས་རིམ་འདི་ནང་ལུ་ནེ་པཱལ་རྒྱལ་ཁབ་ལས་ཏེ་ལས་སྡེ་45དང་རྒྱ་གར་རྒྱལ་ཁབ་ལས་ཏེ་ལས་སྡེ་75དེ་ལས་ང་བཅས་ར་འབྲུག་ལུ་བཟོ་མི་ཐོན་སྐྱེད་ཚུ་སྤྱན་འབུལ་འབད་དེ་ཏེ་ཚོང་འབྲེལ་གྱི་དོན་ལུ་འགྲེམས་སྟོན་པ་20གིས་བཅའ་མར་གཏོགས་དོ་ཟེར་ཨིན་མས། དེ་འབདཝ་ལས་ཏེ་དུས་ཅི་རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་འདི་ཏེ་ང་བཅས་ལྕང་གླིང་མའི་ཐང་ལུ་ཡོད་པའི་སྣུམ་འཁོར་བཞག་སའི་གི་ས་གོ་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་ཏེ་ག་ར་གིས་འདི་ནང་ལུ་བཅའ་མར་གཏོགས་པར་བྱོན་གནང་། AS Bhutan Travels གིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་22ལས་30ཚུན་གནམ་གྲུའི་ཐོག་ལས་ཉིན་གྲངས་དགུ་གི་རིང་སི་རི་ལང་ཀ་ལུ་ལོ་ངོ་16གི་རྒྱབ་ལས་མཇལ་ནི་ཡོད་མི་སངས་རྒྱས་ཀྱི་ཚེམས་མཇལ་ཁ་ཞུ་ནི་དང་གཞན་ནང་རྟེན་ཚུ་དང་ས་གནས་སོ་སོ་ཚུ་ནང་ལུ་གནས་ཁག་བདུན་དེ་ཅིག་མཇལ་ནི་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17664864དང་17397247གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱལ་ཁབ་ནང་གི་རྒྱང་འཕྲིན་ལས་སྡེ་གི་དོན་ལུ་National Disaster Risk and Resilience Assessment and Roadmap ལས་ཚབ་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་སྤྱི་ཚེས་1ནུབ་མོ་ཆུ་ཚོད་11དང་སྐར་མ་59གི་ནང་འཁོད་བཙུགས་གནང་ཟེར་ཨིན་མས། RFP ཡིག་ཆ་ཚུ་ཕབ་ལེན་འབད་ཞིནམ་ལས་དེ་ཚུ་བཀང་སྟེ་གློག་འཕྲིན་ཁ་བྱང་tender.project@cdra.world ནང་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་https://tender.bt/25030014 དང་www.tender.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་མི་ལོ་17གྱི་རིང་འབྲུག་རྒྱལ་ཁབ་ཀྱི་མི་སེར་ཚུ་ལུ་འབྲེལ་བ་འཐབ་སྟེ་གཅིག་མཐུན་གཅིག་སྒྲིལ་གྱི་ཞབས་ཏོག་ཕུལ་ཚུགས་མི་ལུ་དགའ་ཚོར་ཞུ་ནི་གི་དོན་ལུ་17th Anniversary Lucky Draw འགོ་འདྲེན་འཐབ་ནི་ཨིན་ཟེར་ཨིན་མས། ཁྱོད་ར་Prepaid Users ཨིན་པ་ཅིན་སྤྱི་ཟླ་4པའི་སྤྱི་ཚེས་5ཚུན་དངུལ་ཀྲམ་99དང་དེ་ལས་ལྷག་དངུལ་བསྐྱར་གསོ་འབད་དེ་SMS གི་ཐོག་ལས་ཤོག་འཛིན་ཚུ་ཐོབ་ཚུགས་ཟེར་ཨིན་མས། དེ་བཟུམ་སྦེ་Postpaid Users ཚུ་སྤྱི་ཟླ་4པའི་སྤྱི་ཚེས་8ཚུན་Postpaid ལག་ལེན་འཐབ་སྟེ་ར་ཡོད་པ་ཅིན་རང་བཞིན་གྱིས་སྦེ་ཁ་རྗེ་ཅན་གྱི་བདམས་ཐོན་ནང་ལུ་འབྲེལ་གཏོགས་འབད་མི་སྦེ་ཚུད་དེ་འོང་ཟེར་ཨིན་མས། དེའི་གྲུབ་འབྲས་ཚུ་ཡང་སྤྱི་ཟླ་4པའི་སྤྱི་ཚེས་8ལུ་དངོས་མཐོང་སྦེ་བཀྲ་ཤིས་བརྒྱུད་འཕྲིན་ཚད་ཀྱི་མི་སྡེའི་བརྡ་བརྒྱུད་ནང་ལུ་གསལ་སྟོན་འབད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་7700དང་www.tashicell.com/tashicel-17th-anniversary-giveaway ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ཁག་འབག་གི་ཐོག་མི་སྟོབས་འགོ་དཔོན་གོངམ་གཅིག་དང་གཏན་འཇགས་ཐོག་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་བཅས་ཀྱི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་གོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་བརྒྱད་དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་དྲུག་དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྐད་ཆ་གཙོ་འཛིན་འགོ་དཔོན་ལུ་སྤྱི་ཟླ་བཞི་པའི་སྤྱི་ཚེས་30ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་www.bbs.bt གི་ནང་ལུ་འབྲེལ་བ་འཐབ་གནང་། ཧེ་མ་ལས་ཞུ་ཡིག་བཙུགས་ཡོད་མི་ཚུ་གིས་ཡང་ཡིག་ཆ་དུས་མཐུན་འབད་དེ་ལོག་བཙུགས་དགོ་ཟེར་ཞུ་ནི། AS Bhutan Travels གིས་གསལ་བསྒྲགས་འབད་མི་ནང་སྤྱི་ཟླ་བཞི་པའི་སྤྱི་ཚེས་22ལས་30ཚུན་གནམ་གྲུའི་ཐོག་ལས་ཉིན་གྲངས་དགུ་གི་རིང་སི་རི་ལང་ཀ་ལུ་ལོ་ངོ་16གི་རྒྱབ་ལས་མཇལ་ནི་ཡོད་མི་སངས་རྒྱས་ཀྱི་ཚེམས་མཇལ་ཁ་ཞུ་ནི་དང་གཞན་ནང་རྟེན་ཚུ་དང་ས་གནས་སོ་སོ་ཚུ་ནང་ལུ་གནས་ཁག་བདུན་དེ་ཅིག་མཇལ་ནི་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17664864དང་17397247གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱལ་ཁབ་ནང་གི་རྒྱང་འཕྲིན་ལས་སྡེ་གི་དོན་ལུ་National Disaster Risk and Resilience Assessment and Roadmap ལས་ཚབ་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་1ནུབ་མོ་ཆུ་ཚོད་11དང་སྐར་མ་59གི་ནང་འཁོད་བཙུགས་གནང་ཟེར་ཨིན་མས། RFP ཡིག་ཆ་ཚུ་ཕབ་ལེན་འབད་ཞིནམ་ལས་དེ་ཚུ་བཀང་སྟེ་གློག་འཕྲིན་ཁ་བྱང་tender.project@cdra.world ནང་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་https://tender.bt/25030014 དང་www.tender.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་མི་ལོ་17གྱི་རིང་འབྲུག་རྒྱལ་ཁབ་ཀྱི་མི་སེར་ཚུ་ལུ་འབྲེལ་བ་འཐབ་སྟེ་གཅིག་མཐུན་གཅིག་སྒྲིལ་གྱི་ཞབས་ཏོག་ཕུལ་ཚུགས་མི་ལུ་དགའ་ཚོར་ཞུ་ནི་གི་དོན་ལུ་17th Anniversary Lucky Draw འགོ་འདྲེན་འཐབ་ནི་ཨིན་ཟེར་ཨིན་མས། ཁྱོད་ར་པི་རི་པེཌ་ཡུ་ཟརསི་ཨིན་པ་ཅིན་སྤྱི་ཟླ་བཞི་པའི་སྤྱི་ཚེས་5ཚུན་དངུལ་ཀྲམ་99དང་དེ་ལས་ལྷག་དངུལ་བསྐྱར་གསོ་འབད་དེ་ཨེསི་ཨེམ་ཨེསི་གི་ཐོག་ལས་ཤོག་འཛིན་ཚུ་ཐོབ་ཚུགས་ཟེར་ཨིན་མས། དེ་བཟུམ་སྦེ་པོསཊ་པེཌ་ཡུ་ཟར་ཚུ་སྤྱི་ཟླ་བཞི་པའི་སྤྱི་ཚེས་8ཚུན་པོསཊ་པེཌ་ལག་ལེན་འཐབ་སྟེ་ར་ཡོད་པ་ཅིན་རང་བཞིན་གྱིས་སྦེ་ཁ་རྗེ་ཅན་གྱི་བདམས་ཐོན་ནང་ལུ་འབྲེལ་གཏོགས་འབད་མི་སྦེ་ཚུད་དེ་འོང་ཟེར་ཨིན་མས། དེའི་གྲུབ་འབྲས་ཚུ་ཡང་སྤྱི་ཟླ་བཞི་པའི་སྤྱི་ཚེས་8ལུ་དངོས་མཐོང་སྦེ་བཀྲ་ཤིས་བརྒྱུད་འཕྲིན་ཚད་ཀྱི་མི་སྡེ་བརྡ་བརྒྱུད་ནང་ལུ་གསལ་སྟོན་འབད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་7700དང་www.tashicell.com/tashicel-17th-anniversary-giveaway ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ་ལགས། རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་འདི་ཏེ་ཚོང་འབྲེལ་དང་ཚོང་ལས་འགྲེམས་སྟོན་སྦོམ་ཤོས་ཅིག་ཨིནམ་ལས་ལས་རིམ་འདི་སྤྱི་ཟླ་གསུམ་པའི་སྤྱི་ཚེས་26ལས་ཏེ་30ཚུན་ཉིན་གྲངས་ལྔ་གི་རིང་ལུ་ཏེ་འགོ་འདྲེན་འཐབ་ནི་ཟེར་ཨིན་མས། ཚོང་འབྲེལ་འགྲེམས་སྟོན་འདི་ནང་ལུ་ཏེ་ནེ་པཱལ་དང་འབྲུག་དེ་ལས་རྒྱ་གར་རྒྱལ་ཁབ་ཚུ་ལས་ཐོན་པའི་གི་ནང་འཁོད་ཐོན་སྐྱེད་ཚུ་ཏེ་འགྲེམས་སྟོན་འབད་ནི་ཨིནམ་ད་ཏེ་ཚོང་འབྲེལ་འགྲེམས་སྟོན་འདི་ལས་བརྟེན་རང་སོའི་ས་གནས་ཀྱི་ཐོན་ཁུངས་ཚུ་ཚོང་འབྲེལ་འཐབ་སྟེ་ཏེ་རྒྱལ་སྤྱི་གི་གནས་ཚད་ཁར་ཚོང་འབྲེལ་འཐབ་ནི་ལུ་གོ་སྐབས་བཟོ་ཚུགས་ནི་ཨིན་མས། ཏེ་དུས་ཅི་རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་གྱི་ལས་རིམ་འདི་ནང་ལུ་ནེ་པཱལ་རྒྱལ་ཁབ་ལས་ཏེ་ལས་སྡེ་45དང་རྒྱ་གར་རྒྱལ་ཁབ་ལས་ཏེ་ལས་སྡེ་75དེ་ལས་ང་བཅས་ར་འབྲུག་ལུ་བཟོ་མི་ཐོན་སྐྱེད་ཚུ་སྤྱན་འབུལ་འབད་དེ་ཏེ་ཚོང་འབྲེལ་གྱི་དོན་ལུ་འགྲེམས་སྟོན་པ་20གིས་བཅའ་མར་གཏོགས་དོ་ཟེར་ཨིན་མས། དེ་འབདཝ་ལས་ཏེ་དུས་ཅི་རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་འདི་ཏེ་ང་བཅས་ལྕང་གླིང་མི་ཐང་ལུ་ཡོད་པའི་སྣུམ་འཁོར་བཞག་སའི་གི་ས་གོ་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་ཏེ་ག་ར་གིས་འདི་ནང་ལུ་བཅའ་མར་གཏོགས་པར་བྱོན་གནང་། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་ད་ལྟོ་ཚུན་ཚོད་ཀྱི་རིང་ལུ་འབྲེལ་ཡོད་ཚོང་མགྲོན་པ་ཚུ་ལུ་ཞབས་ཏོག་ཚུ་མ་ཐོབ་ཐོབ་སྦེ་ར་ཕུལ་དོ་ཡོདཔ་ད་ད་རུང་ཡང་འབྲུག་མཁའ་འགྲུལ་གྱི་འཕུར་འགྲུལ་ཞབས་ཏོག་སྤྲོ་སྣང་ཅན་དང་སྟབས་བདེ་ཏོག་ཏོ་སྦེ་ར་ཕུལ་ཐབས་ལུ་ལས་རིམ་གསརཔ་ཚུ་གཞི་བཙུགས་འབད་དེ་ཡོད། ཁྱོད་རའི་ཧེ་མ་ལས་ཡོད་པའི་འཐུས་མིའི་ཨང་རིམ་ཚུ་ཨང་གནས་བདུན་ལུ་བསྒྱུར་བཅོས་འབད་དེ་ཡོདཔ་ད་དཔེར་ན་169027130། ཁྱོད་རའི་འཐུས་མི་ཨང་གསརཔ་ལེན་ནི་གི་དོན་ལུ་གཤམ་འཁོད་ཀྱི་གོ་རིམ་ལུ་གནས་གནང་། མཁའ་འགྲུལ་གྱི་ཡོངས་འབྲེལ་ནང་ལུ་འགྱོ་ཞིནམ་ལས་དང་པ་ར་ང་བཅས་འབྲུག་མཁའ་འགྲུལ་གྱི་ཡོངས་འབྲེལ་ནང་ལུ་འགྱོ་ཞིནམ་ལས་འཐུས་མི་ཨང་ཡང་ན་ཐོ་བཀོད་འབད་ཡོད་པའི་གློག་འཕྲིན་ཁ་བྱང་ཚུ་བཙུགས་ཏེ་གསང་ཡིག་བཙུགསཔ་ད་ཁྱོད་རའི་འཐུས་མི་ཨང་གསལ་སྟོན་འབད་འོང་། ཨང་འདི་ལག་ལེན་འཐབ་སྟེ་དངུལ་སྤྲོད་ལེན་འབད་ནི་དང་ཡང་ཅིན་Forgot Membership Number གུ་ཨེབ་པ་ཅིན་ཁྱོད་རའི་གློག་འཕྲིན་ནང་ལུ་འཐུས་མི་ཨང་ཚུ་ཐོན་འོང་། ག་དེམ་ཅིག་སྦེ་ཁྱོད་རའི་གསང་ཡིག་འདི་བརྗེད་སོང་པ་ཅིན་Forgot Password ནང་ལུ་འགྱོ་བ་ཅིན་གསང་ཡིག་ལོག་བཟོ་ནིའི་དོན་ལུ་ལམ་སྟོན་ཚུ་བྱིན་འོང་། དེ་མ་ཚད་རང་གི་ནོ་མི་ནི་བཞི་དེ་ཅིག་བཙུགས་ཚུགས་ནི་དང་དེ་བཙུགས་ནི་གི་དོན་ལུ་ ཡོངས་འབྲེལ་ནང་ལུ་བཀོད་དེ་ཡོད་པའི་ཨེ་ཀའུནཊ་ནང་ལུ་འགྱོ་ཞིནམ་ལས་མའི་ཕེ་མི་ལི་ཟེར་མི་འོག་ལུ་ཡོད་མི་ནོ་མི་ནི་ནང་ཚང་དགོ་མི་ཚུ་བཙུགས་ཏེ་དེའི་བྱ་འགུལ་རིམ་པ་ཚུ་ཚར་ཞིནམ་ལས་ནོ་མི་ནི་ཚུ་གསལ་སྟོན་འབད་འོང་། ཁ་གསལ་གྱི་དོན་ལུ་ཧེ་པི་ནེསི་སི་མའིལ་སི་ཊིམ་དང་གཅིག་ཁར་happiness@drukair.com.bt ནང་ལུ་འབྲེལ་བ་མཛད་གནང་། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་འབྲེལ་ཡོད་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་འཐུས་མི་ཚུ་གིས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་མ་ལེན་པར་ཡོད་པ་ཅིན་ཁྲལ་ར་ལེན་པར་བྱོན་གནང་ཟེར་ཨིན་མས། འཐུས་མི་ཚུ་གི་ཐོ་ཚུ་ཡང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་ཡོངས་འབྲེལ་འཆར་སྒོ་ནང་ལུ་བཀོད་དེ་ཡོད་ཟེར་ཨིན་མས། དེ་འབདཝ་ལས་འཐུས་མི་ངོ་རྐྱང་ཡང་ན་ཁྲིམས་མཐུན་ཐོག་ངོ་ཚབ་བཏོན་ཡོད་མི་ཚུ་གིས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ལེན་ནི་གི་དོན་ལུ་དགོས་མཁོའི་ཡིག་ཆ་བསྣམས་ཏེ་བྱོན་གནང་ཟེར་ཨིནམ་ད་འཐུས་ཚུ་མ་ལེན་པར་བཞག་པ་ཅིན་གཞུང་བཞེས་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་www.nppf.org.bt དང་ཡང་ན་གཤམ་འཁོད་ཀྱི་ཁ་བྱང་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དེ་ཡང་ཞི་གཡོགཔ་གི་དོན་ལུ་བཀྲ་ཤིས་སྒྲོལ་མ་དང་གཅིག་ཁར་17536373དང་དམག་སྡེའི་དོན་ལུ་འཕྲིན་ལས་རྡོ་རྗེ་དང་གཅིག་ཁར་1760832། དེ་ལས་སྒེར་སྡེ་ནང་ཨིན་པ་ཅིན་དཱན་ཀུ་མར་ག་ལེ་དང་གཅིག་ཁར་77360488ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ཁག་འབག་གི་ཐོག་མི་སྟོབས་འགོ་དཔོན་གོངམ་གཅིག་དང་གཏན་འཇགས་ཐོག་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་བཅས་ཀྱི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་གོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་8དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་6དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྐད་ཆ་གཙོ་འཛིན་འགོ་དཔོན་ལུ་སྤྱི་ཟླ་4པའི་སྤྱི་ཚེས་30ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་www.bbs.bt གི་ནང་ལུ་འབྲེལ་བ་འཐབ་གནང་། ཧེ་མ་ལས་ཞུ་ཡིག་བཙུགས་ཡོད་མི་ཚུ་གིས་ཡང་ཡིག་ཆ་དུས་མཐུན་འབད་དེ་ལོག་བཙུགས་དགོ་ཟེར་ཞུ་ནི། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྲལ་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་ནི་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་དུས་ཅི་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རེས་ར་སི་ཁུངས་གསལ་གྱི་ལས་རིམ་ནང་ལུ་དོན་ཚན་འདི་ཨིན་པ་ཅིན་ང་བཅས་ར་སོ་ནམ་དང་སྒོ་ནོར་ལྷན་ཁག་གི་འཆར་གཞི་དང་གཙོ་རིམ་ལས་འགུལ་དང་ཐབས་བྱུས་འདི་ཚུ་ཏེ་གནས་ཚད་ཅིག་ག་ཏེ་ལས་ཕར་འགྱོ་དོ་ག་ཟེར་མི་མང་ལུ་དེ་གི་དྲིས་ལན་འབད་དེ་གིས་སྦེ་ཕུལ་ནི་གི་དོན་ལུ་ད་རིས་ང་ར་གི་སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་ནཱ་སོ་ནམ་དང་སྒོ་ནོར་བློན་པོ་ནཱ་བྱོན་ཏེ་གིས་སྦེ་ཡོད་ཟེར། མི་རྗེ་ཁྱོད་ར་ད་རེས་སྐུ་གཟུགས་ཡང་བདེ་ཏོག་ཏོ་མིན་འདུག་ལགས། ཨིན་རུང་ང་ར་གིས་ཞུ་བ་ཕུལཝ་བཞིན་དུ་ཏེ་ཁག་ཆེ་སེལ་དགོ་པས་མནོ་སྟེ་གིས་སྦེ་ཐུགས་བཞེད་ཨ་ནེམ་ཅིག་རྒྱ་ཆེ་ས་ལས་གནང་སྟེ་གིས་སྦེ་སྐུ་མགྲོན་སྦེ་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ཟེར། ད་དང་པ་ར་མ་གཞི་ལྷན་ཁག་གི་གནས་ཚད་ཁར་ལུ་ཕྱག་ལཱ་གི་རིམ་པ་ཚུ་བལྟ་བ་ཅིན་ལེ་ཤ་ར་གནངམ་ཨིན་པས་ཟེར། ཨིན་རུང་ད་རེས་ལས་རིམ་གྱི་ངོ་སྤྲོད་ཀྱི་གདངས་བཟུམ་ཅིག་སྦེ་མི་རྗེ་གིས་ལོ་གཅིག་ནང་ལུ་དམིགས་བསལ་གྱི་གྲུབ་འབྲས་ཅིག་ག་ཅི་ར་བཏོན་ཡི་ག་ཟེར་མི་ཅིག་ཨ་ནི་ཅིག་ཞུ་ནི་མས། ལགས། ལགས་ལགས། དང་པ་ར་ཏེ་འབྲུག་རྒྱང་བསྒྲགས་ལས་འཛིན་དང་སློབ་དཔོན་ཕུན་ཚོགས་ཁྱོད་ར་ལུ་ཏེ་ང་བཅས་ར་ལྷན་ཁག་ལུ་ལྷག་པར་དུ་ང་ར་ལུ་ཏེ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་དེ་དང་གཅིག་ཁར་ལུ་ང་བཅས་ར་ད་འབྲུག་མི་ཡོངས་ད་རེས་རྒྱང་མཐོང་གི་ལས་རིམ་འདི་གཟིགས་གནང་མི་དང་སྙན་གསན་གནང་མི་འབྲུག་མི་ཕྱི་ཁར་ཡོད་མི་དང་འབྲུག་རྒྱལ་ཁབ་ནང་ལུ་ཏེ་རྫོང་ཁག་21རྒེད་འོག་205ནང་ལུ་བཞུགས་ཏེ་ཡོད་མི་ག་ར་ལུ་ངེའི་ཁ་ཐུག་ལས་ཏེ་སྐུ་གཟུགས་བཟང་པོ་དང་ད་རེས་ཀྱི་ལས་རིམ་འདི་གཟིགས་པ་ལེགས་སོ་ཟེར་ཞུ་གེ་ཟེར་ཞུ་ནི་ལགས། ད་དེ་དང་གཅིག་ཁར་ལུ་ཏེ་ད་ལྟོ་མ་གཞི་གི་ད་ནཱ་གིས་གསུངས་གནང་དོ་བཟུམ་སྦེ་ར་ཨིན་ལགས། ཏེ་ལྷན་ཁག་ནང་ལུ་ཏེ་ལཱ་འདི་ང་བཅས་ར་འབད་ཚུགས་ཚུགསཔ་ང་བཅས་ར་གིས་རྩ་འགེངས་ཏེ་སྦེ་ཏེ་ལཱ་འབད་དེ་དེ་སྦེ་གི་ལོ་གཅིག་གི་ནང་ལུ་གྲུབ་འབྲས་མ་པ་མ་ཐོབ་ཐོབ་སྦེ་ང་བཅས་རའི་ཁ་ཐུག་ལས་འབད་བ་ཅིན་ང་བཅས་ར་གི་རེ་བ་ལས་ལྷག་སྟེ་ཏེ་བཏོན་ཏེ་ཡོད་ཟེར་ཞུ་ནི་ལགས། ཨིན་རུང་ར་ད་ལྟོ་མ་པ་ལྟ་མ་ང་བཅས་ར་གསུང་གྲོས་གནང་ཡི་གནང་ཡི་འབདཝ་ད་ལུ་གཞན་མི་འདི་ཚུ་ཞུ་ནི་གི་གོ་སྐབས་ཐོབ་དོ་འོང་། ཨིན་རུང་ར་གཙོ་རིམ་སྒྲིག་སྟེ་གི་སྦེ་ཁག་དག་པ་ཅིག་ང་རའི་ཁ་ཐུག་ལས་ཞུ་དགོཔ་ཅིག་འབད་བ་ཅིན་གཅིག་དང་པ་དང་པ་ང་རའི་ཁ་ཐུག་ལས་ད་གྲུབ་འབྲས་སྦོམ་ཤོས་འདི་ཏེ་ང་བཅས་ར་འདས་པའི་གི་ལོ་ནང་ལུ་ཏེ་འཆར་གཞི་13འདི་ང་བཅས་རའི་ཁ་ཐུག་ལས་མ་ཐོབ་ཐོབ་སྦེ་བརྩམས་ཏེ་འདི་ཚུ་ཆ་འཇོག་གྲུབ་སྟེ་གི་སྦེ་ལག་ལེན་འཐབ་ནི་གི་ འགོ་བཙུགས་ཚུགས་མི་འདི་ཨིནམ་སྦེ་ཏེ་ཆ་བཞག་དོ་ཟེར་ཞུ་ནི་ལགས། ད་དེ་སྦེ་ཞུ་དགོ་མི་འདི་ཡང་ཏེ་ང་བཅས་ར་ལས་སྣ་ག་ཅི་ར་བརྩམས་ཏེ་འབད་རུང་འཆར་གཞི་ག་ཅི་བརྩམས་ཏེ་འབད་རུང་ར་གཞི་བཞག་ས་གི་ཏེ་ང་བཅས་ར་ཏེ་གཞི་ཅིག་དགོ་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ར་ལྷན་ཁག་གི་དོན་ལས་ཏེ་འཆར་གཞི་13འདི་གནམ་མེད་ས་མེད་ཁག་ཆེ་བའི་གི་ཏེ་ཡིག་ཆ་ཅིག་རྐྱངམ་ཅིག་མེན་པར་ཏེ་གཙོ་བོ་ར་ང་བཅས་ར་གི་ཏེ་ལཱ་འབད་ས་གི་ལཱ་འབད་ནི་གི་དོན་ལས་ཏེ་མ་འོངས་པ་ལུ་ང་བཅས་ར་གིས་གྲུབ་འབྲས་འདི་བཏོན་ཚུགས་ཅི་ག་མ་ཚུགས་ཅི་ག་འདི་ལྟ་རྟོག་འབད་ནི་གི་གོ་སྐབས་ཅིག་ཡང་དེ་ལས་བརྟེན་ཏེ་ཨིན་པས་ཟེར་ཞུ་ནི་ལགས། ད་འཆར་གཞི་13རྐྱངམ་ཅིག་མེན་པར་དོ་རུང་ར་འཕྲལ་ཁམས་ཅིག་ཁར་ང་བཅས་རའི་ཁ་ཐུག་ལས་ད་གཙོ་བོ་ར་ང་ར་གི་ད་ལྷན་ཁག་ནང་ལུ་ཕྱག་ལཱ་གནང་མི་ཆ་རོགས་འདི་ཚུ་གིས་ཏེ་ཁོང་ར་རྩ་འགེངས་ཏེ་འབད་བའི་གི་གྲུབ་འབྲས་ཅིག་ཨིན་ཟེར་ཞུ་ནི་ལགས། ཏེ་ཨིང་སྐད་ནང་འབད་བ་ཅིན་ Agri-Food Sector Strategy ཟེར་ཨ་ནི་དབྱིན་ལོ་2034གི་དོན་ལས་ང་བཅས་ར་གི་ཏེ་ཐབས་ཇུས་ཅིག་ཡིག་ཆ་ཅིག་འདི་ཡང་ཏེ་བཟོ་ཚུགས་ཅི་ཟེར་ཞུ་ནི་ལགས། ཨ་ནི་ཡང་ཏེ་ང་རའི་ཁ་ཐུག་ལས་འབད་བ་ཅིན་ཏེ་གྲུབ་འབྲས་སྦོམ་ཤོས་ཅིག་སྦེ་ཏེ་བརྩི་དོ་ཟེར་ཞུ་ནི་ལགས། ད་དེ་བཟུམ་སྦེ་ཅོག་ང་བཅས་ར་གི་ད་གཞན་མི་ཅིག་འདི་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཐུགས་ལས་འཁྲུངས་པའི་གི་ད་ལས་འགུལ་ལས་སྣ་ཅིག་ཨིན་པས་ལགས། ད་ཤིང་ལྕམ་ད་ཤིང་འབྲས་ཀྱི་ལྕམ་ས་ཡ་གཅིག་བཙུགས་ནི་གི་ལས་འགུལ་འདི་ཏེ་ན་ཧིང་ང་བཅས་ར་2024ནང་ལུ་བཟུམ་ཅིག་འབད་བ་ཅིན་ཤོ་ཐེངས་གསུམ་པམ་འདི་ཨིན་པས་ཟེར་ཞུ་ནི་ལགས། ཐརཌ་ཕེསི། ད་ཨ་ནི་འབདཝ་ད་ལུ་ང་བཅས་འདི་ཡང་ཏེ་མ་བཏུབ་བཏུབ་སྦེ་ལེགས་ཤོམ་སྦེ་ཏེ་གྲུབ་འབྲས་ཅན་ཅིག་སྦེ་ཏེ་ང་བཅས་ར་གིས་ཏེ་ལཱ་འདི་ཚུ་འབད་ཚུགས་ཅི་ཟེར་ཞུ་ནི་ལགས། ད་དེ་བཟུམ་སྦེ་གཅིག་འདི་ང་བཅས་ར་གི་ཁ་ཐུག་ལས་ད་ང་བཅས་ར་ད་འབྲུག་རྒྱལ་ཁབ་ནང་ལུ་སྟབས་མ་བདེཝ་སྦོམ་ཤོས་ཅིག་འདི་ང་བཅས་ར་གི་ད་ལས་མི་མ་ལང་པའི་གི་དཀའ་ངལ་དང་དེ་ཚུ་ཨིན་པས་ལགས། ད་ཨ་ནི་འབད་ནི་འདི་གིས་ད་ང་བཅས་ར་ལས་འགུལ་ཅིག་གི་ནང་ལས་སྦེ་ཏེ་དཔེ་འབད་བ་ཅིན་རྫོང་ཁག་ཆུ་ཁ་དང་དར་དཀར་ན་ཏེ་གསར་སྤང་དང་བསམ་རྩེ་ཚུ་ལས་ཕར་གྱི་ཏེ་ང་བཅས་ར་ལས་འགུལ་ཅིག་ཡོད་པས་ལགས། ད་ལས་འགུལ་འདི་ལས་བརྒྱུད་དེ་གིས་སྦེ་ཏེ་ང་བཅས་ར་མི་སེར་སོ་ནམ་པ་འདི་ཚུ་ལུ་ཏེ་ཁོང་གིས་ད་སོ་ནམ་གྱི་ལཱ་འབདཝ་ད་ལུ་འཇམ་ཏོང་ཏོ་སྦེ་འོང་ནི་གི་དོན་ལས་ཏེ་ང་བཅས་མི་ནི་ཊི་ལར་ཟེར་འཕྲུལ་གླང་ཆུང་ཀུ་ཅིག་ང་བཅས་ར་ཧ་ལམ་བསྡོམས་ཀྱིས་421ལྷགཔ་ཅིག་ང་བཅས་ཏེ་བགོ་བཀྲམ་འབད་ཚུགས་ཅི་ཟེར་ཏེ་ཨ་ནི་ཅིག་ཞུ་ནི་ལགས། དེ་བ་ཁག་ཆེཝ་ང་བཅས་ར་ལས་རིམ་ནང་ལུ་ཏེ་འཆར་གཞི་ནང་ལུ་མ་ཚུད་མི་ང་བཅས་རའི་ཁ་ཐུག་ལས་ཏེ་ཁག་ཆེ་བའི་གི་གྲུབ་འབྲས་ཅིག་ག་ཅི་ཐོན་ཚུགས་ཅི་ཟེར་བ་ཅིན་འཕྲལ་ཁམས་ཅིག་ཁར་མ་པ་བརྡ་བརྒྱུད་ནང་ལས་ཕར་ཡང་ཏེ་ང་བཅས་ཐོན་ཡི་ཟེར་ཞུ་ནི། ཏེ་གཙོ་བོ་ར་ང་བཅས་ར་གི་མ་འོངས་པའི་གི་ཏེ་འགོ་ཁྲིདཔ་ང་བཅས་ར་ད་རེས་ཀྱི་ན་གཞོན་ཨ་ལུ་འདི་ཚུ་ཨིན་པས་ཟེར་ཞུ་ནི། སློབ་གྲྭ་ནང་ལས་ཕར་ཡོད་མི་གི་ད་ང་བཅས་ར་གི་ད་ཨ་ལུ་འདི་ཚུ་གི་གཟུགས་ཁ་ལུ་ཏེ་ཟས་བཅུད་ཡོད་པའི་གི་ཏེ་ཟས་ང་བཅས་ར་སྤྲོད་ནི་གི་དམིགས་གཏད་བསྐྱེད་དེ་གིས་སྦེ་ཏེ་ང་བཅས་ར་གི་ད་འཛམ་གླིང་བཟའ་སྤྱོད་ཚོགས་སྡེ་ཟེར་FAO ཟེར་ཁོང་དང་གཅིག་ཁར་མཉམ་འབྲེལ་འབད་དེ་གིས་སྦེ་གཙོ་བོ་ར་ང་བཅས་ར་མི་རྗེ་བློན་ཆེན་གྱི་དབུ་ཁྲིད་བཟང་པོའི་གི་འོག་ལུ་གྲུབ་འབྲས་སྦོམ་ཤོས་ཅིག་འདི་ང་བཅས་ར་གི་ཨ་ལུ་རེ་རེ་ལུ་ཉིནམ་རེ་རེ་ནང་ལུ་སྒོང་རྡོག་རེ་ཟེར་བའི་གི་ལས་རིམ་ཅིག་ཡང་ཏེ་ང་བཅས་འགོ་བཙུགས་སྦེ་སྦེ་ཏེ་ཨ་ནི་ད་ལྟོ་ལས་རིམ་འདི་ཚུ་མ་བཏུབ་བཏུབ་སྦེ་འགྱོ་དོ་ཟེར་ཞུ་ནི་ལགས། ད་མཇུག་ཅིག་ཞུ་གེ་ལགས། ད་གྲུབ་འབྲས་ཀྱི་ནང་ལས་མཇུག་ཅིག་འདི་ང་བཅས་ར་གི་ད་ལས་རིམ་དང་འཆར་གཞི་འདི་ཚུ་ག་དེ་སྦེ་ལེགས་ཤོམ་སྦེ་བརྩམས་ཏེ་འབད་རུང་ར་མཇུག་མཐའ་མཇུག་ལུ་ཏེ་ང་བཅས་ར་དགོཔ་འདི་མ་དངུལ་འདི་ཨིན་པས་ཟེར། ད་ད་རེས་ང་བཅས་ར་གི་ད་འཆར་གཞི་13འདི་གཟིགསཔ་འདྲཝ་ཅིག་འབད་དེ་འབད་རུང་ར་ང་བཅས་ར་གིས་ཐད་རི་བ་རི་སྦེ་ད་ག་ར་ཆ་འཇོག་གྲུབ་སྟེ་སྦེ་ཐོབ་སྟེ་ཡོད་པའི་གི་ད་ཨིང་སྐད་ནང་འབད་བ་ཅིན་རོགས་སི་ཀིའོརཌ་བ་ཇེཊ་ཟེར་སླབ་མས་ལགས། ད་ཨ་ནི་འདི་ཏེ་ག་ར་ང་བཅས་ར་གིས་བགོ་བཀྲམ་འབད་དེ་ཡོད་མི་ག་ར་ཐོབ་སྟེ་ཡོད་ག་ཟེར་བ་ཅིན་མེད་ལགས། ད་ཨ་ནི་འབད་ནི་འདི་གིས་ལས་རིམ་ཅིག་ང་བཅས་ཀྱིས་ད་ཨིང་སྐད་ནང་འབད་བ་ཅིན་ཨེ་གི་རི་སཱས་ཊེན་ཕཱནཌ་ཟེར་ང་བཅས་ར་གི་ད་མ་དངུལ་མཁོ་སྒྲུབ་འབད་ནི་གི་ལས་རིམ་ཅིག་ཡང་བརྩམས་ཏེ་གིས་སྦེ་ཕྱག་ལཱ་གནང་སྟེ་གིས་སྦེ་འདི་ནང་ལུ་ཡང་དུམ་གྲ་རེ་གྲུབ་འབྲས་ཅིག་ཐོན་ཏེ་ཡོད་ཟེར་ཏེ་ཨ་ནི་ཞུ་གེ་ཟེར་ཞུ་ནི་ལགས། ལགས་སོ། མི་རྗེ་མ་གཞི་ཕྱག་ལཱ་གི་རིམ་པ་ལེ་ཤ་ཡོདཔ་སྦེ་གསུངས་ཏེ་ཨིན་རུང་བཅུད་བསྡུ་ཚུགས་ཅིག་སྦེ་ང་ར་གི་དྲི་བ་དང་འཁྲིལ་འཁྲིལ་གྱི་ལན་མ་བཏུབ་བཏུབ་སྦེ་གསུངས་ཏེ་བཀའ་དྲིན་ཆེ་ཟེར། ད་ཅི་ང་ར་གིས་མ་གཞི་ཨ་ནི་སྦེ་བལྟཝ་ད་ལུ་མི་རྗེ་ཏེ་གཟིགས་སྐོར་ནང་ལེ་ཤ་ཅིག་ར་བྱོན་ཡི་ཟེར། མ་གཞི་འདི་ཚུ་སྐྱོན་བཏང་ནི་གི་དོན་ལུ་དྲི་བ་འདྲི་ནི་གི་དོན་ལུ་མེན་པར་ཏེ་དགག་བཤེར་དང་ཚད་མཉམ་གྱི་སྒོ་ལས་བརྡ་བརྒྱུད་ཀྱི་ཕྱག་ཞུ་མི་ཅིག་འབདཝ་ད་ལུ་ཏེ་མི་རྗེ་ཚུ་ག་ཅི་མཛད་དོ་ག་ཡང་ཅིག་གིས་བལྟ་དགོཔ་ཁག་ཆེ་མནོ་སྟེ་གིས་སྦེ་ཏེ་མི་རྗེ་རྫོང་ཁག་མ་ཧེང་བཟོཝ་ཅིག་ནང་ལུ་ར་ཏེ་སོ་ནམ་གྱི་ལྟ་སྐོར་ནང་ཟེར་རུང་འདྲ་གཟིགས་སྐོར་ལེ་ཤ་ཅིག་ར་གནང་ས་ཨ་ནི་སྦེ་མཇལ་ཡི་ལགས། ཨ་ནི་འབདཝ་ད་མི་སེར་སོ་ནམ་པ་ཚུ་ལུ་མི་རྗེ་གཟིགས་སྐོར་ནང་བྱོན་འབདཝ་ད་སྟབས་མ་བདེཝ་སྦོམ་ཤོས་ཅིག་སོ་ནམ་གྱི་ཐད་ལས་འབད་རུང་འདྲ་སྒོ་ནོར་གྱི་ཐད་ལས་འབད་རུང་འདྲ་སྟབས་མ་བདེཝ་ཅིག་ག་ཅི་ཡོདཔ་སྦེ་གཟིགས་ཅི་ག་ཟེར། ལགས། བཀའ་དྲིན་ཆེ་ལགས། ད་ད་ལྟོ་ནཱ་གིས་ཞུ་གནང་དོ་བཟུམ་སྦེ་ར་ཨིན་ལགས། ད་ང་ར་གིས་ཏེ་ང་བཅས་ར་རྫོང་ཁག་20ཡོད་ས་ལས་ད་ལྟོ་ཚུན་ཚོད་ཀྱི་བར་ན་འདས་པའི་གི་ལོ་གཅིག་ནང་ལུ་ཏེ་རྫོང་ཁག་ལ་ལུ་ཅིག་ནང་ལུ་ཏེ་ང་རྫོང་ཁག་ལྟེ་བ་ནང་ར་ལྷོད་སྦེ་སྦེ་ཁོང་ར་ཏེ་ང་བཅས་ར་རྫོང་ཁག་བདག་སྐྱོང་གི་ཏེ་ལས་བྱེདཔ་འདི་ཚུ་ཡང་ཏེ་ཕྱད་ནི་གི་གོ་སྐབས་ཐོབ་ཅི་ཟེར་ཞུ་ནི་ལགས། ལ་ལུ་ཅིག་ནང་ལུ་ཕྱེད་ཀ་ཅིག་ས་གོ་ལ་ལུ་ཅིག་ནང་ལྷོད་སྦེ་སྦེ་ཏེ་ཨ་ནི་སྦེ་འབདཝ་ད་ལུ་ཡོངས་བསྡོམས་ཧ་ལམ་རྫོང་ཁག་20ཡོད་ས་ལས་17ནང་ལུ་ང་གིས་ཧ་ལམ་ཅིག་ལྷོད་ཚུགས་ནུག་ཟེར་ཞུ་ནི་ལགས། ཨིན་རུང་ར་རྫོང་ཁག་ལ་ལུ་ཅིག་ནང་ལུ་ད་ཅི་གོང་ལུ་ཞུ་དོ་བཟུམ་སྦེ་གཙོ་བོ་ར་ཁོང་ར་གི་རྫོང་ཁག་ལྟེ་བ་ནང་ འདི་ལྷོད་མ་ཚུགས་ཟེར་ཞུ་ནི་ལགས། ཨིན་རུང་ཁོང་ར་གི་ད་དྲུང་ཁག་ཡང་ལ་ལུ་ཅིག་ཁར་ལུ་ཏེ་རྒེད་འོག་ནང་ལས་ཕར་ལྷོད་སྦེ་སྦེ་ཏེ་ང་ར་གི་དོན་ལས་འདི་ད་ལྟོ་ཚུན་ཚོད་ཀྱི་བར་ན་ལུ་རང་ལུ་གོ་སྐབས་ཟེར་རུང་འདི་ཡང་ཏེ་གནམ་མེད་ས་མེད་མི་སེར་ལུ་ཕྱག་ཞུ་ནི་གི་གོ་སྐབས་དང་ཏེ་ང་བཅས་ར་འབྲུག་རྒྱལ་ཁབ་འདི་གཅིག་ལས་འབདན་ཏེ་ཏེ་རོགས་ཏེ་གུ་རུ་རིན་པོ་ཆེ་གིས་ཏེ་བྱིན་གྱིས་བརླབས་པའི་གི་འབད་ནི་ཁྱད་པར་ཅན་ཅིག་ཨིན་པས། ག་ཏེ་འབད་རུང་ཏེ་གནས་བཟུམ་ཅིག་ར་ཨིན་པས་ལགས། ད་ཨ་ནི་འབད་ནི་འདི་གིས་ང་ར་ལུ་ཡང་གནམ་མེད་ས་མེད་འདི་ཁེ་ཕན་བྱུང་ཡི་ཟེར་ཞུ་ནི་ལགས། ད་ནཱ་གི་ཐད་ཀར་དྲི་བ་གི་ལན་འདི་ཞུ་རོགས་ཅིག་འབད་བ་ཅིན་མི་སེར་གྱི་དཀའ་ངལ་འདི་ཅིག་མེན་པས་ཟེར་ཞུ་ནི་ལགས། ཨིན་ནི་འདི་ང་བཅས་ར་འབྲུག་རྒྱལ་ཁབ་འདི་ང་བཅས་ར་འབྲུག་པའི་མི་འདི་ག་ར་ཏེ་ཁ་རྗེ་བསོད་ནམས་ཡོད་མི་གི་ཏེ་མི་ཨིན་པས། ང་བཅས་ར་མི་དབང་མངའ་བདག་རིན་པོ་ཆེ་གི་དབུ་ཁྲིད་བཟང་པོའི་འོག་ལུ་ཏེ་དགའ་ཏོག་ཏོ་སྐྱིད་ཏོང་ཏོ་སྦེ་ཡོད་ཟེར་ཞུ་ནི་ལགས། ཨིན་རུང་ར་ཏེ་ང་བཅས་ར་སོ་ནམ་གྱི་ལཱ་གི་ཐད་ཁར་ལྷོདཔ་ད་ལུ་དུམ་གྲ་རེ་སྟབས་བདེཝ་མ་བདེཝ་ཡོད་ཟེར་ཞུ་ནི། ད་ནཱ་གི་དྲི་བ་འདི་ཏེ་ང་བཅས་ར་དཀའ་ངལ་རེ་ཟེར་ཨ་ནི་སྦེ་གསུངས་ཏེ་ལགས། དཀའ་ངལ་རེ་རེ་སྦེ་མེན་པར་ཧ་ལམ་ཅིག་ར་འདུག་ཟེར་ཞུ་ནི་ལགས། གཅིག་དང་པ་དང་པ་འདི་ང་བཅས་ར་གི་ཏེ་ང་བཅས་ར་ལཱ་རྩ་འགེངས་ཏེ་འབད་དེ་འབད་རུང་ར་ཏེ་མཇུག་མཐའ་མཇུག་ལུ་ཐོ་བསྡུ་རནམ་ད་ལུ་ཏེ་རི་དྭགས་སེམས་ཅན་དང་བྲལ་འཛིན་གྱི་དཀའ་ངལ་ཨ་ནི་ཅིག་འདུག་ཟེར་ཞུ་ནི་ལགས། དང་པ། གཉིས་པ་ཟེརཝ་ད་ལུ་ང་བཅས་ར་གི་སོ་ནམ་གྱི་ཏེ་ཞིང་ཁ་ལས་ཕར་ལུ་ཏེ་ཞིང་ཆུ་མ་ལང་པའི་གི་དཀའ་ངལ་དུམ་གྲ་རེ། ཨིན་ནི་འདི་མ་ང་བཅས་ར་སྡེ་པའི་གི་གཞུང་ཟེར་ནི་མེད། ད་རེས་ཀྱི་གཞུང་ཟེར་ནི་མེད། རྩ་འདི་འགེངས་དོ་ལགས། དེ་ནང་ལུ་ཏེ་རྒྱབ་སྐྱོར་ཕུལ་ནི་གི་ཏེ་དཀའ་ངལ་ཅིག་འདི་ང་བཅས་ཞིང་ཆུ་མ་ལང་པའི་གི་དཀའ་ངལ། ད་འདི་དང་ཅོག་ར་འཐདཔ་སྦེ་ང་བཅས་ར་གི་གྲུབ་འབྲས་འདི་ཚུ་རི་དྭགས་སེམས་ཅན་གྱི་ཁ་ལུ་མ་ཤོར། ཏེ་ཞིང་ཆུ་ཡང་མ་བཏུབ་བཏུབ་སྦེ་ཏེ་ཐོབ་སྦེ་ཏེ་གྲུབ་འབྲས་འདི་ཚུ་ལེགས་ཤོམ་སྦེ་ཐོན་སྐྱེད་འདི་ཚུ་ལེགས་ཤོམ་སྦེ་ཐོན་ཏེ་འབད་རུང་ར་ཅིག་དཀའ་ངལ་འདི་ཁོང་ར་གི་ཚོང་ལམ་ལེགས་ཤོམ་སྦེ་འགྱོ་མ་བཏུབ་པའི་དཀའ་ངལ་དུམ་གྲ་རེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་འདི་དང་ཅོག་ར་འཐདཔ་སྦེ་ཅིག་འདི་ད་རེས་ང་བཅས་ར་དེང་སང་ང་བཅས་ར་འབྲུག་རྒྱལ་ཁབ་ཟེར་ནི་མེད། ཏེ་རྒྱལ་ཁབ་ག་ཏེ་འབད་དེ་འབད་རུང་ར་རྒྱལ་སྤྱི་གི་ནང་ལུ་ར་ང་བཅས་ར་གི་ཏེ་གྲོང་གསེབ་ནང་ལས་ཏེ་གནས་སྤོ་སྟེ་གི་སྦེ་ཁྲོམ་ཁར་འོང་སྟེ་གི་ཡོད་མི་གི་ད་དེ་ལས་བརྟེན་ཏེ་གི་སྦེ་ཏེ་ང་བཅས་ར་སོ་ནམ་གྱི་ཏེ་གྲོང་གསེབ་ཀྱི་ནང་ལས་ཕར་ཏེ་སོ་ནམ་ཞིང་ལཱ་འབད་མི་གི་མི་རློབས་འདི་མར་ཉམས་ཏེ་འགྱོ་བའི་གི་དཀའ་ངལ་ཨ་ནི་འདི་ཚུ་འདུག་ཟེར་ཞུ་ནི་ལགས། ལགས། མི་རྗེ་གིས་དཀའ་ངལ་ཚུ་ཡང་བསྡུ་སྟེ་གི་སྦེ་གསུངམ་ཨིན་པས་ལགས། ང་ར་གི་ཁ་ཐུག་ལས་དཀའ་ངལ་རེ་རེ་བཞིན་དུ་གི་ཐབས་ལམ་ག་ཅི་སྟོན་དོ་ག་ཟེར་ལོགས་སུ་སྦེ་མི་ཞུ། མི་རྗེ་གིས་ང་ར་གི་དྲི་བ་དང་འཁྲིལ་འཁྲིལ་གྱི་ལན་སྦེ་ར་བཀའ་དྲིན་བསྐྱང་གནང་ཟེར། ལགས། གཅིག་འདི་ད་དཀའ་ངལ་འདི་ཚུ་སེལ་དགོ་ནི་ཅིག་འཆར་གཞི་13པའི་གི་དམིགས་ཡུལ་ལུ་ཡང་རག་ལས་དགོ་ནི་ཨིན་པས། གསུངས་ཏེ་ལགས། གཅིག་འདི་ག་ནི་བ་ཁག་ཆེཝ་ཅིག་འདི་གཞུང་གི་སྲིད་བྱུས་དང་འཆར་གཞི་ལས་རིམ་དང་ཐབས་བྱུས་ཚུ་སྒྲིག་སྟེ་གི་སྦེ་དཀའ་ངལ་འདི་ཚུ་སེལ་ནི་ནང་ལུ་ཕྱག་ལཱ་གནང་སྟེ་ལགས། ཏེ་གཞུང་གིས་བཏོན་མི་གི་ཐབས་ཤེས་འདི་ཚུ་གིས་མི་སེར་གྱི་དཀའ་ངལ་སོ་ནམ་པ་ལྷག་པར་དུ་མི་སེར་སོ་ནམ་པ་ཚུ་ལུ་ཡོད་པའི་གི་དཀའ་ངལ་འདི་ཚུ་སེལ་ཚུགས་པའི་གི་གོ་སྐབས་དང་འོས་འབབ་ཚུ་ཡང་ག་དེ་སྦེ་ར་གཟིགས་ཅི་ག་ཟེར་ལགས། ལགས། འདི་གནམ་མེད་ས་མེད་ཁག་ཆེ་བའི་གི་དྲི་བ་ཅིག་ཨིན་པས་ཟེར་ཞུ་ནི་ལགས། ད་ཅི་གོང་ལུ་འདི་ནཱ་གི་དྲི་བ་གི་ལན་སྦེ་ཐད་ཀར་ང་དཀའ་ངལ་ཙམ་ཅིག་ཏེ་ཞུ་ཡི་ཟེར་ཞུ་ནི་ལགས། ད་ད་ལྟོ་གི་ནང་ལུ་འབད་བ་ཅིན་ཏེ་ང་ར་ལུ་གོ་སྐབས་འདི་གཙོ་བོ་ར་ཐབས་ལམ་འདི་ཚུ་གི་སྐོར་ལས་ཨིན་པས་ཟེར་ཞུ་ནི། ད་དང་པ་ང་རའི་ཁ་ཐུག་ལས་ཞུ་དགོཔ་འདི་ང་བཅས་ར་འབྲུག་མི་ག་ར་གི་དོན་ལས་ཏེ་མ་པ་ག་ར་གིས་མཁྱེན་མཁྱེན་ནི་འདི་མཁྱེན་ཟེར་ཞུ་ནི། ད་ང་བཅས་ར་འཆར་གཞི་13འདི་བརྩམས་པའི་གི་ནམ་དུས་ལུ་ལེགས་ཤོམ་སྦེ་ང་བཅས་ར་གི་ད་གསུང་གྲོས་འདི་ཚུ་གནང་སྟེ་ཞིབ་འཚོལ་འདི་ཚུ་མ་བཏུབ་བཏུབ་སྦེ་འབད་འབདཝ་ལུ་བརྟེན་ཏེ་གི་སྦེ་ད་ཅི་ང་རའི་ཁ་ཐུག་ལས་གོང་ལུ་ཞུ་མི་གི་དཀའ་ངལ་འདི་ཚུ་ག་ར་འདི་ཚུ་སེལ་ནི་གི་དམིགས་ཡུལ་ང་བཅས་དམིགས་ཡུལ་འདི་གཙོ་བོ་ར་ད་གོང་ལུ་བཀོད་དེ་ཡོད་མི་གི་ད་དཀའ་ངལ་འདི་ཚུ་སེལ་ཐབས་ཀྱི་དོན་ལས་སྦེ་ང་བཅས་ཀྱིས་འཆར་གཞི་འདི་བརྩམས་ཏེ་ཡོད་ཟེར་ཞུ་ནི་ལགས། དང་པ་ད་ཅི་ང་རའི་ཁ་ཐུག་ལས་དཀའ་ངལ་སྦོམ་ཤོས་སྦོམ་ཤོས་ག་ཅི་ཞུ་ཡི་ཟེར་བ་ཅིན་ང་བཅས་ར་གི་རི་དྭགས་སེམས་ཅན་དང་བྲལ་འཛིན་གྱི་དཀའ་ངལ། ད་རེས་ང་བཅས་ར་གཞུང་གི་ཁ་ཐུག་ལས་ཏེ་གཙོ་རིམ་ཟེར་རུང་ཏེ་ང་བཅས་ར་འཆར་གཞི་13གྱི་ནང་གི་གཙོ་རིམ་ཟེར་རུང་ཏེ་གཙོ་བོ་ར་ཏེ་རི་དྭགས་སེམས་ཅན་དང་བྲལ་འཛིན་གྱི་དཀའ་ངལ་སེལ་ཐབས་ཀྱི་དོན་ལས་ཏེ་ལྕགས་སྐུད་དྲ་མིག་གི་ཏེ་ལས་རིམ་འདི་ང་བཅས་གཙོ་རིམ་ཅིག་སྦེ་ཏེ་འགྲོ་ང་བཅས་ར་ཁ་ཐུག་ལས་ཏེ་འདི་ནང་ལུ་ལཱ་འབད་དོ་ཟེར་ཞུ་ནི་ལགས། ད་འཆར་གཞི་13ནང་ཡང་ཏེ་མ་དངུལ་ཡང་སྒོར་ཀྲམ་ཏེ་ཐེར་འབུམ་གཅིག་དང་ཕྱེད་དེ་ཅིག་ང་བཅས་བཞག་སྟེ་གི་སྦེ་ད་རེས་ཧར་ལུ་ནང་བཟུམ་ཅིག་འབད་བ་ཅིན་འདས་པའི་གི་ད་ང་བཅས་ར་ལོ་གཅིག་ནང་བཟུམ་ཅིག་འབད་བ་ཅིན་ང་བཅས་ད་རྒེད་འོག་ང་བཅས་ར་205ཡོད་ས་ལས་88གྱི་ནང་ལུ་ད་ཏེ་ང་བཅས་ར་ཀི་ལོ་མི་ཊར་གྱི་ཚད་ལུ་ཕབ་པ་ཅིན་ཧ་ལམ་ཏེ་ཀི་ལོ་མི་ཊར་407དེ་ཅིག་གི་ཏེ་ང་བཅས་ར་ལྕགས་སྐུད་དྲ་མིག་རྐྱབ་ནི་གི་ཏེ་ལཱ་འདི་ཚུ་འབད་དེ་གི་སྦེ་ད་ལྟོ་ལཱ་འདི་ཚུ་འབད་སྒང་ཡོད་ཡོད་ཟེར་ཞུ་ནི་ལགས། ད་དཔེ་འབད་བ་ཅིན་ད་རིང་ཐུང་གི་ད་ཀི་ལོ་མི་ཊར་407ཟེརཝ་ད་ལུ་ག་ཏེ་ཚུན་ཚོད་ལྷོད་འོང་ག་ཟེར་བ་ཅིན་ནཱ་ལས་ཕར་འབད་བ་ཅིན་ཅོ་འབདན་ཏེ་ང་བཅས་ནཱ་ཐིམ་ཕུག་ལས་ཕར་མོང་སྒར་ཚུན་ཚོད་ཀྱི་ཏེ་རིང་ཐུང་ཨ་ནེམ་ཅིག་ཨིན་པས་ཟེར་ཞུ་ནི། མོང་སྒར་ཚུན་ཚོད་འབད་བ་ཅིན་402ཨིན་མས་སྨོ་ཤིག་ལགས་ཀི་ལོ་མི་ཊར། ད་ཨ་ནི་འབདཝ་ད་ད་རུང་ཀི་ལོ་མི་ཊར་དེ་བ་ཡང་ལྔ་ཐེབས་འདུག་ཟེར་ཞུ་ནི་ལགས། ད་མ་དངུལ་ད་འདི་གི་ཁེ་ཕན་འདི་ག་ཅི་བྱུང་ཟེར་བ་ཅིན་ཧ་ལམ་ས་ཨེ་ཀར་སྟོང་ཕྲག་11 12དེ་ཅིག་ང་བཅས་ཀྱིས་དེ་གིས་ཁྱབ་ཚུགས་པས་ཟེར་ཞུ་ནི་ལགས། ད་གུང་གྲངས་ཡང་ཧ་ལམ་སྟོང་ཕྲག་4དང་ 618་དེ་ཅིག་ཏེ་ང་བཅས་ར་རྫོང་ཁག་20་ནང་ལུ་མི་སེར་ཨ་ནེམ་ཅིག་ལུ་ཏེ་ཕན་ཐོགས་ནི་གི་འོས་འབབ་འདུག་ཟེར་དང་པ་ཅིག་ལགས། ད་གཉིས་པ་ཟེརཝ་ད་ལུ་ད་ང་བཅས་ར་གི་དཀའ་ངལ་སྦོམ་ཤོས་ཅིག་འདི་ཏེ་ང་ད་ཅི་གོང་ལུ་ཞུ་དོ་བཟུམ་སྦེ་ཞིང་ཆུ་ཡང་ལངམ་སྦེ་ཐོབ། ཏེ་རི་དྭགས་སེམས་ཅན་གྱི་གནོད་པ་ཡང་མ་བཀལ། ཏེ་ཨ་ནི་སྦེ་འབདཝ་ད་ལུ་གྲུབ་འབྲས་འདི་ཚུ་ལེགས་ཤོམ་སྦེ་ཐོན་ཚུགས་ཏེ་འབད་རུང་ཏེ་ཚོང་ལམ་གྱི་དུམ་གྲ་རེ་སྟབས་མ་བདེཝ་ཐོན་ནུག་ཟེར། ད་ཨ་ནི་འབད་ནི་འདི་གིས་ཚོང་ལམ་གྱི་ཐད་ཁར་ལྷོདཔ་ད་ལུ་གཞུང་གི་ཁ་ཐུག་ལས་ཏེ་ས་གོ་སོ་སོ་དང་ཏེ་རོགས་ཨ་ནི་ང་བཅས་ར་གི་འབྲེལ་བ་ད་བཙུགས་ཏེ་འདི་ཚུ་དང་གཅིག་ཁར་ཏེ་ཕྱག་ལཱ་འདི་ཚུ་གནང་བའི་གི་ཁར་ལུ་གཙོ་བོ་ར་དཔེ་འབད་བ་ཅིན་ང་བཅས་ར་གི་ཀེ་བ་བཟུམ་ཅིག་གི་མནོ་བསམ་དབང་དུ་བཏང་པ་ཅིན་དེ་བཟུམ་སྦེ་ང་བཅས་ར་གི་ཚོད་བསྲེ་ཏེ་རུལ་མགྱོགས་པ་ར་རུལ་འགྱོ་ནི་གི་ཡོད་མི་གི་ཉེན་ཁ་ཡོད་པའི་གི་ཏེ་ཐོན་སྐྱེད་འདི་ཚུ་གི་དབང་དུ་བཏངམ་འདྲཝ་ཅིག་འབད་བ་ཅིན་གཙོ་བོ་ར་ཡུན་བརྟན་སྦེ་ཨ་ཙི་དུས་ཡུན་རིང་སུ་ཅིག་སྦེ་བཞག་དགོཔ་བཟུམ་ཅིག་འབད་བ་ཅིན་ཏེ་བསིལ་མཛོད་ཁང་འདི་ཚུ་བཙུགས་དགོ་པས་ལགས། ད་ཨ་ནི་འབདཝ་ད་ལུ་འདས་པའི་གི་ལོ་ནང་ལུ་ང་བཅས་ར་བསིལ་མཛོད་ཁང་ཡང་ཏེ་རྫོང་ཁག་དག་པ་ཅིག་ནང་ལུ་བཙུགས་ཚུགས་ཅི་ཟེར་ཞུ་ནི་ལགས། དཔེ་འབད་བ་ཅིན་ཏེ་ཕར་ཕོབ་སྦྱིས་ཁ་ལུ་ཏེ་ང་བཅས་ར་ཊེཌ་ཕེ་སི་ལི་ཊེ་ཤཱན་སེན་ཊར་ཟེར་ཅིག་བསམ་རྩེ་ལུ་ཅིག་དར་དཀར་ན་དེ་བཟུམ་སྦེ་གཞལམ་སྒང་ལུ་ཏེ་ཨ་ནི་ང་བཅས་ཀྱིས་ཏེ་འདི་ཚུ་ཏེ་རྐྱབ་སྟེ་གིས་སྦེ་ཏེ་མི་སེར་ལུ་ཞབས་ཏོག་སྦེ་ཕུལ་ཚུགས་ཅི་ཟེར་ཞུ་ནི་ལགས། དེ་ལས་ཅིག་ཨ་ནི་ཞུ་གེ་ལགས། དུས་ཚོད་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་ར་ཏེ་ཅིག་འདི་ང་བཅས་ར་གི་ད་ཞིང་ཆུ་གི་ཐད་ཁར་ལྷོདཔ་ད་ལུ་ད་རེས་ང་བཅས་ར་གཞུང་ལྟེ་བ་འདི་ཡང་ཏེ་ཞིང་ཆུ་ཡང་ཏེ་ང་བཅས་ར་གཞུང་ལྟེ་བ་གི་ཁ་ཐུག་ལས་མར་གཙོ་རིམ་ཅིག་སྦེ་ཨིན་ཟེར་ཞུ་ནི། འཆར་གཞི་13་ནང་ལུ་ཡང་ཏེ་ང་བཅས་ར་གི་འབྲུག་རྒྱལ་ཁབ་ཀྱི་ནང་ལུ་ད་རྩིས་ལུ་ཕབ་འདྲཝ་ཅིག་འབད་བ་ཅིན་ད་ས་བཟའ་སྤྱོད་འབད་བཏུབ་པའི་ས་གོ་ཡོད་མི་གི་ནང་ལས་ཏེ་ཞིང་ཆུ་དགོཔ་ཡོད་མི་བརྒྱ་ཆ་ལས་བཅད་པ་ཅིན་ང་བཅས་ར་གི་ད་ལྟོ་བརྒྱ་ཆ་ལས་29་ལྷགཔ་ཅིག་ལས་ཀྱི་ང་བཅས་ད་ལྟོ་ཞིང་ཆུ་ལངམ་སྦེ་ཕུལ་ཏེ་མེད་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་འདི་ནང་ལུ་འདི་ལཱ་ང་བཅས་ར་གིས་རྩ་འགེངས་སྦེ་འབད་དགོཔ་ཡོད། ད་ཨ་ནི་འབད་ནི་འདི་གིས་ཏེ་འཆར་གཞི་13་ནང་ལུ་ཡང་ཏེ་དམིགས་གཏད་གཙོ་རིམ་ཅིག་སྦེ་ཨིན། ཏེ་འདས་པའི་གི་ལོ་གཅིག་ནང་ད་རེས་ཀྱི་ལས་རིམ་འདི་ད་ང་བཅས་ར་གཙོ་བོ་ར་འདས་པའི་གི་ལོ་ནང་ལུ་ང་བཅས་ག་ཅི་འབད་ཡི་ག་ཟེར་བའི་གི་གྲུབ་འབྲས་ཀྱི་སྙན་ཞུ་བཟུམ་ཅིག་ཨིན་པས་སྨོ་ལགས། ད་ཨ་ནི་འབདཝ་ད་ལུ་ད་གཞུང་ལྟེ་བ་གི་ཁ་ཐུག་ལས་ཧ་ལམ་ད་ཞིང་ཆུ་གི་ད་ལས་འགུལ་སྦོམ་ཤོས་ལྔ་དེ་ཅིག་ང་བཅས་ཀྱིས་ད་ལྟོ་འགོ་འདྲེན་འབད་དེ་གིས་ཏེ་ལཱ་འདི་ཚུ་འབད་དེ་གིས་སྦེ་ཏེ་འགོ་བཙུགས་ཏེ་གིས་སྦེ་ཏེ་ལཱ་ཕྱག་ལཱ་གནང་མི་གང་ཡོད་ཟེར། དེ་བཟུམ་སྦེ་ང་བཅས་ར་གི་རྫོང་ཁག་དང་ས་གནས་གཞུང་གི་ཁ་ཐུག་ལས་ཁག་ལེ་ཤ་ཏེ་ལ་ལུ་ཅིག་ཉམས་བཅོས་ཨིན་པས། ལ་ལུ་ཅིག་གསརཔ་སྦེ་ར་བརྩམས་ཏེ་གིས་སྦེ་ཏེ་ཕྱག་ལཱ་འདི་ཚུ་གནང་མི་གང་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ན་ཧིང་དབྱིན་ཟླ་8་པའི་ནང་ལུ་མི་རྗེ་ལས་གོ་སྐབས་ཅིག་ཞུ། ད་རེས་བཟུམ་སྦེ་ར་མི་རྗེ་དང་གྲོས་བསྡུར་འབད་ནི་གི་དྲི་ལན་འབད་ནི་གི་གོ་སྐབས་ཅིག་ཞུ་འབདཝ་ད་ང་ར་གིས་ག་ཅི་ཞུ་ཡི་ཟེར་བ་ཅིན་ང་བཅས་སོ་ནམ་པ་འདི་ཚུ་མི་རྗེ་གིས་ད་ཅི་གོང་ལུ་བཤད་མི་དཀའ་ངལ་ཚུ་ར་མས་ལགས། དཀའ་ངལ་ཨ་ནི་ཚུ་ཐོན་ཏེ་གིས་སྦེ་ཏེ་འབད་བའི་མཐའ་མ་ཤུལ་མེདཔ་སྦེ་ཨ་ནི་སྦེ་འགྱོཝ་འབདཝ་ད་ལུ་གནམ་མེད་ས་མེད་རྒུད་ཕོག་སེམས་ཤུགས་ཉམས་སྦེ་སྦེ་ཉེན་ཁ་ཐོན་མི་འདི་གི་ཐབས་ཤེས་ཅིག་སོ་ནམ་གྱི་ནང་ལུ་ཉེན་བཅོལ་གྱི་ལས་རིམ་ཅིག་སོ་ནམ་འདི་སྒོ་ནོར་གྱི་ནང་ལུ་གནོད་པ་འབྱུང་མི་ཚུ་ལུ་ཉེན་བཅོལ་གྱི་ལས་རིམ་ཅིག་ཟེརཝ་ད་ལུ་མི་རྗེ་གིས་འདི་གནམ་མེད་ས་མེད་འོས་འབབ་ཡོད་ཟེར། འདི་འབད་དགོཔ་ངེས་ཏེ་གི་ཨིན་ཟེར། འདི་ང་ར་གིས་སྦེ་ར་འགོ་འདྲེན་འཐབ་སྟེ་གིས་སྦེ་འབད་ནི་སྦེ་ཞལ་གྱིས་བཞེས་གནང་ཡི་ཟེར། ཨིན་རུང་སྐབས་ཅིག་འདི་གི་ལོ་རྒྱུས་ཅིག་ཆེམ་ཅིག་མ་གོ་ཟེར། ཨ་ནི་འབདཝ་ད་ད་ཉེན་བཅོལ་གྱི་ལས་རིམ་འདི་དེམ་ཅིག་སྦེ་ལུས་སོཔ་འདྲས་ཟེར། དང་ཉེ་ས་བཞག་སྦེ་ར་ཡོད་ག་ཡང་ཅིན་མ་འདི་གི་ཕྱག་ལཱ་ཅིག་ག་དེ་སྦེ་གནང་དོ་ག་ཟེར་མི་ཅིག་ཞུ་དགོ་ནི་མས་ཟེར། ལགས། ད་འདི་ཡང་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་པས་ཟེར། གནད་དོན་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་དྲི་བ་དང་པའི་གི་ལན་སྦེ་ལས་ཨིན་པས་ལགས། འདི་ནང་ལུ་ང་ར་གི་ཁ་ཐུག་ལས་དཀའ་ངལ་སྦོམ་ཤོས་ཅིག་འདི་ང་བཅས་ར་ད་རི་དྭགས་སེམས་ཅན་དང་འབྲེལ་འཛིན་གྱི་དཀའ་ངལ་འདི་འདི་གི་སྐོར་ལས་ཞུ་ཡི་ཟེར་ཞུ་ནི་ལགས། ད་འདི་ཡང་ད་ཅི་ཞུ་དོ་བཟུམ་སྦེ་དང་པ་དང་པ་ང་བཅས་ར་འཆར་གཞི་13་ནང་ལུ་ཡང་ཏེ་རི་དྭགས་སེམས་ཅན་དང་འབྲེལ་འཛིན་གྱི་དཀའ་ངལ་སེལ་ཐབས་ཀྱི་དོན་ལུ་ཏེ་ང་བཅས་ར་ལས་རིམ་འདི་ཚུ་གཙོ་རིམ་སྒྲིག་སྦེ་འབདཝ་ད་ལུ་ཉེན་བཅོལ་གྱི་ལས་རིམ་འདི་ཏེ་ང་བཅས་ར་འཆར་གཞི་13་ནང་ལུ་ཡང་ཏེ་འདི་ནང་ལུ་གཙོ་རིམ་ཅིག་སྦེ་ཚུད་དེ་ཡོད་ལགས། ཏེ་མ་དངུལ་འདི་ཚུ་བགོ་བཀྲམ་འབད་དེ་ཡོད་ལགས། དེ་བ་ཁག་ཆེཝ་ཏེ་ང་བཅས་ར་གི་སྤྱི་ཚོགས་ཀྱི་འཐུས་མི་འདི་ཚུ་གི་ཁ་ཐུག་ལས་ཡང་ཏེ་མ་འདི་ནང་ལུ་གནམ་མེད་ས་མེད་ཐུགས་རྗེ་རྒྱ་ཆེ་ས་ལས་གནང་སྟེ་གིས་སྦེ་ང་བཅས་ར་གཞུང་འདི་དབུ་བརྙེས་སྤྱི་ཚོགས་དང་པའི་གི་ཚོགས་ཐེངས་སྤྱི་ཚོགས་བཞི་པའི་གི་ཚོགས་ཐེངས་དང་པའི་གི་སྐབས་ལུ་ར་ཁོང་གིས་འདི་གུ་ལུ་ཏེ་དྲི་བ་འདི་ཚུ་ཡང་བཀོད་དེ་གྲོས་འདེབས་འདི་ཚུ་ཕུལ། ང་བཅས་གསུང་གྲོས་མ་བཏུབ་བཏུབ་སྦེ་གནང་ཡི་ཟེར་ཞུ་ནི་ལགས། ད་དེ་ལས་ཚུར་ཏེ་ཚོགས་ཐེངས་གཉིས་པའི་གི་སྐབས་ལུ་ཡང་འདི་འཕྲོ་མཐུད་དེ་སྦེ་གསུང་གྲོས་འདི་ཚུ་གནང་། ཏེ་ཁོང་གིས་ང་བཅས་ར་སྤྱི་ཚོགས་ཀྱི་འཐུས་མི་འདི་ཚུ་གི་ཁ་ཐུག་ལས་འབད་དེ་འབད་རུང་ཏེ་འདི་ལུ་རྒྱབ་སྐྱོར་མ་བཏུབ་བཏུབ་སྦེ་གནང་ཡི་ཟེར་ཞུ་ནི་ལགས། ཏེ་ཧེ་མ་ང་བཅས་ར་གི་འཆར་གཞི་13་ནང་ལུ་ཚུད་དེ་ཡོད་པའི་གི་གཙོ་རིམ་ཅིག་ཨིན་པའི་གུ་ལུ་ཏེ་རོགས་སྤྱི་ཚོགས་ཀྱི་ཁ་ཐུག་ལས་འདི་ནང་ལུ་མ་བཏུབ་བཏུབ་སྦེ་རྒྱབ་སྐྱོར་གནང་མི་སྒང་ལས་ཏེ་ང་བཅས་ར་ལྷན་ཁག་ནང་ལུ་ཕྱག་ལཱ་གནང་མི་ངེ་གི་མཉམ་རོགས་འདི་ཚུ་ཡང་ཏེ་གནམ་མེད་ས་མེད་སེམས་ཤུགས་དང་ཏེ་བློ་སྟོབས་འདི་ཚུ་སྦོམ་སྦེ་ཐོབ་སྦེ་སྦེ་ཕྱག་ལཱ་འདི་ཚུ་གནང་། ད་རེས་ཀྱི་གནས་ཚུལ་ཁར་ལུ་འབད་བ་ཅིན་ད་ནཱ་གི་ད་ལྟོ་ཏེ་དེ་སྦེ་ར་ལུས་སོཔ་ཨིན་ན་ཟེར་བ་ཅིན་འདི་མི་བདེན་ཟེར་ཞུ་ནི་ལགས། འདི་ད་གྲུབ་འབྲས་ཐོན་ཏེ་ཡོད། ང་བཅས་ཁ་ཐུག་ལས་ད་ཕར་ ང་བཅས་ར་སྤྱི་ཚོགས་ཀྱི་འཐུས་མི་འདི་ཚུ་གིས་བཀའ་སློབ་འདི་ཚུ་ཡང་ཞུ། ང་བཅས་ར་མཁས་མཆོག་འདི་ཚུ་དང་གཅིག་ཁར་འབྲེལ་བ་འཐབ། ང་བཅས་ར་དངུལ་རྩིས་ལྷན་ཁག་དང་གཅིག་ཁར་ཡང་ཏེ་གྲོས་བསྟུན་འབད། དེ་བཟུམ་སྦེ་ང་བཅས་ར་རོགས་ཉེན་བཅོལ་གྱི་ཏེ་ལས་འཛིན་འདི་ཚུ་དང་གཅིག་ཁར་ཏེ་གྲོས་བསྟུན་འབད་དེ་གིས་སྦེ་ཡི་གུ་ང་བཅས་ར་གི་ཁ་ཐུག་ལས་ད་འདི་ནང་ལུ་གྲོས་འདེབས་འདི་ཚུ་ཏེ་མ་བཏུབ་བཏུབ་སྦེ་བཟོ་སྟེ་གིས་སྦེ་ལྷན་རྒྱས་གཞུང་ཚོགས་ལུ་ཕུལ་ཡི་ཟེར་ཞུ་ནི་ལགས། ད་རེས་མ་འགྲིག་པའི་གི་འགྲིག་འགྲིག་པའི་གི་རྟེན་འབྲེལ་བཟུམ་ཅིག་ཨིན་པས་ཟེར་ཞུ་ནི་ལགས། ད་ང་བཅས་ར་ལྷན་རྒྱས་གཞུང་ཚོགས་ནང་ལུ་ཁ་ཙ་ཁ་ཉིནམ་གི་ད་ང་བཅས་ར་ལྷན་རྒྱས་གཞུང་ཚོགས་ཀྱི་ཏེ་ཞལ་འཛོམས་ནང་ལུ་གསུང་གྲོས་གནང་ཞིནམ་ལས་ད་འདི་ཏེ་བཀའ་ཅིག་ག་ཅི་གནང་སྟེ་ཡོད་ཟེར་བ་ཅིན་ང་བཅས་ར་འདི་ལས་རིམ་གནམ་མེད་ས་མེད་གཙོ་རིམ་ཅན་དང་གནམ་མེད་ས་མེད་ཁག་ཆེ་བའི་ལས་རིམ་ཅིག་ཨིན་པས་ཟེར་མི་རྗེ་བློན་ཆེན་གྱི་ཁ་ཐུག་ལས་འདི་ལེགས་ཤོམ་སྦེ་ང་བཅས་ར་གིས་གསུང་གྲོས་གནང་སྟེ་གིས་སྦེ་མ་བཏུབ་བཏུབ་སྦེ་ལེགས་ཤོམ་སྦེ་ལེགས་བཅོས་འབད་དེ་གིས་སྦེ་ཏེ་བཟོ་གནང་དགོ་ཟེར་ཏེ་དེ་སྦེ་བཀའ་གནང་སྟེ་གིས་སྦེ་ཏེ་ད་རེས་ནངས་པ་ཆུ་ཚོད་2:30དེ་ཅིག་ཁར་ལུ་ང་བཅས་ཏེ་ཚོགས་ཆུང་ཅིག་བཟོ་སྟེ་ཡོད་པས་ཟེར་ཞུ་ནི་ལགས། ལྷན་རྒྱས་གཞུང་ཚོགས་ཀྱི་ཁ་ཐུག་ལས་ཚོགས་ཆུང་ཅིག་བཟོ། ཏེ་ང་བཅས་ར་བློན་པོ་གསུམ་ཞལ་འཛོམས་གནང་སྟེ་གིས་སྦེ་ཏེ་གསུང་གྲོས་མ་བཏུབ་བཏུབ་སྦེ་གནང་ནི་སྦེ་ཡོད་ཡོད་ཟེར། ད་གནས་ཚུལ་ཅིག་འབད་བ་ཅིན་ཨ་ནེམ་ཅིག་ཁར་ལུ་ལྷོད་དེ་ཡོད་ལགས། ཏེ་ལགས་སོ། ཏེ་བདག་ཉིད་ཟེར་ལུ་ཏེ་ཨ་ནི་བཞག་ནི་འོང་བཞག་སྦེ་མ་ལུས་ཟེར་ལགས། བཀའ་དྲིན་ཆེ་ལགས། ཨ་ནེམ་ཅིག་ཞུ་གེ་ལགས། ལགས་སོ། ལྷན་རྒྱས་གཞུང་ཚོགས་ནང་ལུ་གཙོ་རིམ་ཅན་ཅིག་ཨིན་པའི་གི་ལོ་རྒྱུས་བྱུང་བ་གིས་མ་ཚད་ཚོགས་ཆུང་ཅིག་ཡང་གཞི་བཙུགས་འབད་སྦེ་ཕྱག་ལཱ་ཚུ་གནང་པའི་སྒང་ར་ཡོད་དོ་འོང་ནི་མས་ལགས། དེ་ཚུ་ཐག་བཅད་དེ་སྲིད་བྱུས་ཀྱི་རིམ་པ་སྦེ་མི་སེར་གྱི་གདོང་ཁ་ལུ་སྟོན་འབདཝ་ད་ལུ་ལོག་སྟེ་ར་གོ་སྐབས་ཞུ་སྟེ་གིས་སྦེ་དེ་གི་ཁ་གསལ་ཅིག་མི་རྗེ་ལས་ར་བཀའ་དྲིན་བསྐྱང་དགོ་ཟེར། ལགས། ད་རེས་གསུང་མི་འདི་ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ལགས། ཁ་གི་ཞལ་ལས་གསུང་མི་འདི་སོ་གིས་ཐུབ་ཅིག་སྦེ་བཀའ་དྲིན་བསྐྱང་གནང་ཟེར། ལགས། ལོག་ཅི་ར་གོ་སྐབས་འདི་གུ་ཞུ་དགོ་ནི་མས་ཟེར། གཅིག་འདི་ད་སོ་ནམ་གྱི་ཉེན་བཅོལ་རྐྱངམ་ཅིག་མེན་པར་རྒྱུན་མཐུད་ཅིག་མནོ་བསམ་ག་དེ་སྦེ་བཏང་དོ་ག་ཟེར་མི་ཅིག་ཞུ་དགོ་ནི་མས་ཟེར། ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་གི་རྒྱལ་ཁབ་འདི་རི་དང་བྱ་གིས་བཅད་བཅད་པའི་གི་རྒྱལ་ཁབ་སྦེ་འབདཝ་ད་འཕྲལ་འཕྲལ་སྐབས་གནམ་གཤིས་འགྱུར་བ་ལས་བརྟེན་ཏེ་གིས་སྦེ་གནོད་པ་ལེ་ཤ་བྱུངམ་ཨིན་པས་ལགས། སྒོ་ནོར་སེམས་ཅན་ལུ་ཟེརཝ་འབད་ནི་མེད། ང་བཅས་ར་སོ་ནམ་ཞིང་ལཱ་འབད་མི་ཚུ་ལུ་ཟེརཝ་འབད་ནི་མེད། དེ་བཟུམ་སྦེ་ར་ང་བཅས་རི་དྭགས་སེམས་ཅན་ལས་བརྟེན་པའི་གི་གནོད་པ་དེ་ཚུ་བྱུང་འབདཝ་ད་ལུ་མི་སེར་སོ་ནམ་པ་ཚུ་ལུ་ཧང་ཏུ་མ་རྒུད་རེ་ཕོག་འབདཝ་ད་སེམས་ཤུགས་ཉམས་པ་གིས་མ་ཚད་ལོ་ཐེངས་གཅིག་དཀའཝ་སྤྱད་མི་འདི་གྲུབ་འབྲས་ཤིག་གི་ཅིག་ལག་པར་མེད་འབདཝ་ད་གནམ་མེད་ས་མེད་འདི་སེམས་འཁྲུལ་སི་སི་སྦེ་ཐལཝ་ཨིན་པས་ཟེར། ཨ་ནི་འབདཝ་ད་གཞུང་གི་ཁ་ཐུག་ལས་དེ་ཚུ་ལུ་རྒྱུན་མཐུད་གནང་ནི་གི་འཆར་གཞི་རེ་ག་དེ་སྦེ་ཡོད་ག་ཟེར་མི་ཅིག། ལགས། མ་གཞི་གི་ད་ཨ་ནི་རྒྱུན་མཐུད་ཀྱི་ཐད་ཁར་ལྷོདཔ་ད་ལུ་ཏེ་གསུང་གྲོས་མ་བྱུང་ག་ཟེར་ཏེ་གསུང་གྲོས་བྱུང་ཡི་ལགས། ཏེ་ང་བཅས་སྤྱི་ཚོགས་ཀྱི་ནང་ལུ་ཏེ་ང་བཅས་ར་ཚོགས་ཁང་ནང་ལུ་གསུང་གྲོས་བྱུང་ཡི་ལགས། ཏེ་ང་བཅས་ར་གི་ཁ་ཐུག་ལས་ལེགས་ཤོམ་སྦེ་ཧེ་མ་གི་ང་བཅས་ར་ཕྱག་ལཱ་གནང་མི་འདི་ཚུ་ལེགས་ཤོམ་སྦེ་ཏེ་དབྱེ་ཞིབ་ཅིག་མཛད་གསུང་གྲོས་ཅིག་གནང་སྦེ་འབདཝ་ད་ལུ་ད་འདི་བཟུམ་གྱི་ང་བཅས་ར་རྒྱུན་མཐུད་ཀྱི་ལས་རིམ་ཅིག་ཧེ་མ་ཏེ་བརྩམས་ཏེ་གིས་སྦེ་ཏེ་བསྟར་སྤྱོད་ཅིག་མ་འབད་ག་ཟེར་ཏེ་དུམ་གྲ་རེ་འབད་ནུག་ཟེར་ཞུ་ནི་ལགས། ད་འདི་ག་ང་བཅས་ར་ད་སོ་ནམ་དང་སྒོ་ནོར་ལྷན་ཁག་སྦེ་མེན་པར་སོ་ནམ་དང་ཏེ་ནགས་ཚལ་ཏེ་ལྷན་ཁག་སྦེ་ཏེ་སྡོད་པའི་གི་ནམ་དུས་ལུ་ད་འདི་ནང་ལུ་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱི་འོག་ལུ་ཏེ་ལས་རིམ་གཙོ་རིམ་ཅིག་སྦེ་ཏེ་ང་བཅས་ར་གི་རི་དྭགས་སེམས་ཅན་དང་འབྲེལ་འཛིན་དང་གཙོ་བོ་ར་ཏེ་ས་གོ་འདི་འབད་བ་ཅིན་ཏེ་ལུ་ཕུན་ཚོགས་ཆོས་ར་གི་ཏེ་རྫོང་ཁག་ནང་ཨིན་པས། ཀྲོང་གསར་རྫོང་ཁག་ལུ་ང་བཅས་ར་རྒྱུན་མཐུད་ཀྱི་ལས་རིམ་ཅིག་ཡང་འགོ་བཙུགས་སྦེ་ཏེ་བསྟར་སྤྱོད་འབད་ད་ནུག་ཟེར་ཞུ་ནི་ལགས། ད་འདི་ནང་ལུ་ཉམས་མྱོང་ཅིག་ང་བཅས་རིག་པ་ཅིག་ག་ཅི་ཐོབ་ཅི་ཟེར་བ་ཅིན་རྒྱུན་མཐུད་ཀྱི་ལས་རིམ་འདི་གིས་གནམ་མེད་ས་མེད་ཡུན་བརྟན་སྦེ་གནས་མི་ཚུགས་པས་ལགས། ད་འདི་ཚུ་ང་བཅས་ར་རབ་བྱུང་པ་ཅིན་ཨིན་པས་ལགས། ད་ནཱ་གིས་གསུངས་དོ་བཟུམ་སྦེ་དཀའ་ངལ་འདི་འདུག་ལགས། ཏེ་ང་བཅས་ར་གཞུང་གིས་འབད་ཚུགས་པ་ཅིན་འདི་རྒྱབ་སྐྱོར་འདི་ཕུལ་དགོ་ནི་མས། ཨིན་རུང་ར་ང་བཅས་ར་དགོཔ་འདི་ལེ་ཤ་སྦེ་ཏེ་རང་གི་ར་ཐོན་ཁུངས་འདི་གནམ་མེད་ས་མེད་ཚད་ཅིག་ལས་མེད་པའི་སྒང་ལས་ཏེ་གཙོ་རིམ་ཅིག་སྒྲིག་དགོ་པས་ལགས། ཏེ་གཙོ་རིམ་ཅིག་སྒྲིག་པའི་སྒང་ལས་དུམ་གྲ་ཅིག་ད་རེས་གནམ་མེད་ས་མེད་ད་ཡུན་བརྟན་ཅིག་སྦེ་གནས་དགོ་པ་ཅིན་མི་སེར་ལུ་འཕྲལ་དང་ཕུགས་གཉིས་ཆ་ལུ་ཕན་ཐོགས་དགོ་པ་ཅིན་ཏེ་ང་བཅས་ར་ཏེ་ཉེན་བཅོལ་གྱི་ལས་རིམ་འདི་ལས་ར་ཨིན་པས་ཟེར། ད་འདི་བཟུམ་གྱི་རྒྱུན་མཐུད་ཀྱི་ལས་རིམ་འདི་མ་པ་ལས་ར་མེདཔ་ཨིན་ན་ཟེར་བ་ཅིན་འདི་ཡང་དུམ་གྲ་ཅིག་ད་རེས་ཡང་མ་པ་གཞུང་གི་ཁ་ཐུག་ལས་སྲིད་བྱུས་དང་ལས་རིམ་སྦེ་གཙོ་རིམ་སྦེ་སོ་སོ་སྦེ་སྒྲིག་སྟེ་འདི་མེད་ཟེར་ཞུ་ནི་ལགས། ཨིན་རུང་ར་ང་བཅས་ར་འབྲུག་རྒྱལ་ཁབ་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་པས། གནམ་མེད་ས་མེད་ཁ་རྗེ་ཅན་གྱི་མི་སེར་ཨིན་པས། བསོད་བདེ་བསོད་ནམས་ཡོད་པའི་གི་མི་སེར་ཨིན་པས། ཏེ་ང་བཅས་ར་སྟབས་མ་བདེཝ་རེ་ཐོན་པ་ཅིན་དེ་འཕྲལ་ལས་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཁ་ཐུག་ལས་གཞུང་ཞབས་ཀྱི་ཁ་ཐུག་ལས་རྒྱུན་མཐུད་འདི་ཚུ་ཏེ་སྐྱིད་སྡུག་འདི་ཚུ་གནང་སྟེ་ར་ད་ལྟོ་དེ་སྦེ་ར་ཡོད་ཡོད་ཟེར་ཏེ་ཨ་ནི་ཅིག་ཞུ་གེ་ཟེར་ཞུ་ནི། ད་རྒྱུན་མཐུད་ཀྱི་ཐད་ཁར་ལྷོདཔ་ད་ལུ་གཞུང་གི་ཁ་ཐུག་ལས་འཆར་གཞི་དང་གཙོ་རིམ་ཅིག་ཏེ་གསལ་ཏོག་ཏོ་སྦེ་མིན་འདུག། ཨིན་རུང་ཡང་མི་དབང་མངའ་བདག་རིན་པོ་ཆེ་གིས་ཡར་ལས་གནང་མི་འདི་གིས་མ་བཏུབ་བཏུབ་སྦེ་ཐུབ་མས་ཟེར་མི་སེར་གྱིས་གནམ་མེད་ས་མེད་བསམ་རྫོགསཔ་ཨིན་པས་ཟེར། ནཱ་མི་རྗེ་གིས་འབད་རུང་ཞུ་བ་འདི་ར་ཕུལཝ་ཨིན་པས། བཀའ་དྲིན་ཆེ་ཟེར། ད་ནི་ལོག་སྟེ་ར་ནི་ཉེན་བཅོལ་གུ་དུམ་གྲ་ཅིག་བསམ་སྦེ་བཟོ་ནི་མས་ཟེར། དྲི་བ་ལོག་མ་ཞུ་བ་ཅིན། ད་ན་ཧིང་མི་རྗེ་གིས་ཏེ་ང་ར་ད་དྲི་ལན་གྱི་ལས་རིམ་ཅིག་ཞུཝ་ད་མི་རྗེ་གིས་ག་ཅི་གསུངས་ཡི་ཟེར་བ་ཅིན་ ད་འདི་གི་ཉེན་བཅོལ་གྱི་ལས་རིམ་འདི་མཐར་འཁྱོལ་ཅན་སྦེ་འགྱོ་ནི་གི་དོན་ལུ་མི་སེར་གྱིས་འགན་ཁུར་མ་བཏུབ་བཏུབ་སྦེ་འབག་གནང་ཟེར་གསོལ་འདེབས་ལོག་ཞུཝ་ཨིན་པས་ཟེར། དེ་སྒང་ང་ར་གིས་མནོ་བསམ་ཅིག་ག་ཅི་བཏང་ཡི་ཟེར་བ་ཅིན་ཝའི་མི་སེར་གྱིས་ནད་སེལ་ནི་གི་ཁེ་ཀོ་ཅིག་བཏོན་སྦེ་ཅིག་འབག་ཚུགས་ག་ཟེར། ནཱ་མི་རྗེ་གིས་གསོལཝ་བཏབ་མི་བཟུམ་སྦེ་ར་མི་སེར་གྱིས་འབད་ཚུགས་ག་ཟེར། དེ་ནང་ལུ་ན་ཧིང་མི་རྗེ་གིས་གནང་མི་གི་ཞུ་བ་འདི་གུ་སྦེ་ར་ཡོད་ག། ཡང་ཅིན་ད་རིས་འབདཝ་ད་ལུ་མི་སེར་སོ་ནམ་པ་ཚུ་གུ་ལྗིད་དུམ་གྲ་ཅིག་ཡང་སུ་ཅིག་གཞུང་གིས་དུམ་གྲ་ཅིག་མང་སུ་ཅིག་སྦེ་འབད་ཚུགས་པའི་གི་ཐུགས་བཞེད་རེ་ག་དེ་སྦེ་གནང་དོ་ག་ཟེར་མི་ཅིག་ཞུ་དགོ་ནི་མས་ཟེར། ལགས་བཀའ་དྲིན་ཆེ་ལགས། ད་ལྟོ་ང་བཅས་ར་གི་ད་གྲོས་འདེབས་འདི་ནང་ལུ་ད་ག་དེ་སྦེ་ཡོད་ག་དེ་སྦེ་ག་ར་ཏེ་ཧིང་སངས་ས་སྦེ་ཏེ་ནཱ་གི་ལས་རིམ་ནང་བཀོད་དོ་བཟུམ་སྦེ་ལས་རིམ་གྱི་མིང་བཟུམ་སྦེ་ཏེ་ར་སེལ་ཁུངས་སེལ་སྦེ་ང་ཞུ་བ་ལུ་དུམ་གྲ་ཅིག་ང་བཅས་ར་ལྷན་རྒྱས་གཞུང་ཚོགས་ཀྱི་ཁ་ཐུག་ལས་ཐག་མ་བཅད་ནི་འདི་གིས་ང་མི་ཞུ་ཟེར་ཞུ་ནི་ལགས། ཨིན་རུང་ར་ད་ན་ཧིང་དང་ཕྱདཔ་ད་ལུ་ང་བཅས་ཀྱིས་ད་དུམ་གྲ་ཅིག་ང་བཅས་ར་མི་སེར་གྱི་ཁ་ཐུག་ལས་འདི་ཏེ་འོས་འབབ་ཅིག་ཡོད་ག་མེད་ག་ཁོང་གིས་འབག་ཐེག་ག་མི་ཐེག་ག་འདི་ཚུ་ང་བཅས་ཁ་ཐུག་ལས་བལྟ་ཞིནམ་ལས་ཏེ་དུམ་གྲ་ཅིག་བསྒྱུར་བཅོས་འབད་དེ་ཡོད་ཟེར་ཞུ་ནི་ལགས། དེ་བ་ཡང་ཁག་ཆེཝ་དེ་ཚེ་ང་བཅས་འཕྲལ་ཁམས་ཅིག་ཁར་ལྷན་རྒྱས་གཞུང་ཚོགས་འདི་ཏེ་ཚོགས་པའི་གི་ནམ་དུས་ལུ་མི་རྗེ་བློན་ཆེན་གྱི་ཁ་ཐུག་ལས་འབད་དེ་འབད་རུང་ཁོ་ར་གི་ཐུགས་ཀྱི་ཚ་གྱང་སྦོམ་འདི་ར་ཏེ་འདི་ཨིན་པས་ཟེར་ཞུ་ནི་ལགས། ཏེ་ང་བཅས་མི་སེར་གྱིས་ཏེ་འབག་ཐེག་ག་མི་ཐེག་ག་ཏེ་ལྗིད་འདི་ཨ་ནི་སྦེ་ང་བཅས་ཁ་ཐུག་ལས་ཚར་གཅིག་གུ་གཞུང་གི་ཁ་ཐུག་ལས་ཏེ་མི་སེར་གུ་ཨ་ནེམ་ཅིག་ཨིན་ཟེར་ཏེ་བཀལ་ནི་མེན། མ་གཞི་ནཱ་ལེགས་ཤོམ་སྦེ་མི་སེར་ལུ་ལྕོགས་གྲུབ་ཡོད་ག་མེད་ག་འོས་འབབ་ཡོད་ག་མེད་ག་ལེགས་ཤོམ་སྦེ་བལྟ་དགོ་པས། ཏེ་བཀའ་སློབ་ཡང་ལས་ཡང་དུ་གནང་སྟེ་ཡོད་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ར་ཏེ་ང་བཅས་ར་ནངས་པ་ཏེ་ཚོགས་ཆུང་ཅིག་ཏེ་ཚོགས་ནི་ཨིན་མི་འདི་འདི་ཚུ་ཏེ་གནད་དོན་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ལགས་སོ། མི་རྗེ་གི་ཁ་ཐུག་ལས་གསལ་ཏོག་ཏོ་ཏེ་ལོག་ཤུལ་ལས་གནང་ནི་སྦེ་ཨ་ནི་ལགས་སོ། ཐུགས་བཞེད་གནང་ཆེད་དུ་བཀའ་དྲིན་ཆེ་ཟེར། བཀའ་དྲིན་ཆེ། ཅིག་ད་ན་ཧིང་གི་ལས་རིམ་གུ་འཕྲོ་མཐུད་དེ་གིས་སྦེ་ར་ཞུ་དགོ་ནི་མས་ཟེར། དེ་མེན་ང་བཅས་ཀྱི་ལས་རིམ་ཅིག་སོ་སོ་ཅིག་ད་རུང་སོ་སོ་སྦེ་འགྱོཝ་ད་མི་མང་གི་ཡིད་ཆེས་དང་བློ་གཏད་ག་དེ་སྦེ་འདྲོངས་ག་ཟེར་གྱི་ཚ་གྱང་རེ་གནང་དགོ་པས་ཟེར། ཨ་ནི་འབདཝ་ད་ན་ཧིང་མི་རྗེ་གིས་ང་བཅས་ར་སོ་ནམ་འདི་འཆར་གཞི་13པའི་གི་དམིགས་གཏད་དང་འཁྲིལ་རྒྱ་སྐྱེད་ཐེག་དགོ་པས། གོང་འཕེལ་སྦོམ་སྦེ་གཏང་དགོ་པས་ཟེར་ཞུཝ་ད་ལུ་མི་རྗེ་གིས་ད་ལྟོ་ང་བཅས་ར་གི་སོ་ནམ་གྱི་ལཱ་འབད་ཐངས་འདི་རང་གིས་རང་ལངམ་རྐྱངམ་ཅིག་སྦེ་འབད་དོ་མས་ཟེར། ད་སོ་ནམ་ཚོང་འབྲེལ་ལུ་ར་བསྒྱུར་བཅོས་འབད་དེ་གིས་སྦེ་ཕྱག་ལཱ་གནང་དགོཔ་འདུག་ཟེར་མི་རྗེ་གིས་ཐུགས་འཆར་ཅིག་དེ་སྦེ་གསུངས་གནང་ཡི། འཆར་གཞི་གི་རིམ་པ་ནང་ཡང་ཡོདཔ་སྦེ་གསུངས་གནང་ཡི་ལགས། ད་རིས་འབདཝ་ད་ལུ་རང་གིས་གསོ་སྐྱོང་འབད་མི་རྐྱངམ་ཅིག་མེན་པར་སོ་ནམ་ཚོང་འབྲེལ་ལུ་རྒྱ་སྐྱེད་འབད་ནི་གི་འཆར་གཞི་གི་རིམ་པ་ཚུ་ཡང་ག་ཏེ་ལས་ཕར་ཅིག་ལྷོད་དེ་ཡོད་ག་ཟེར་མི་ཅིག་ཞུ་དགོ་ནི་མས་ཟེར། ལགས་ལགས། ད་སློབ་དཔོན་ཕུན་ཚོགས་ཀྱིས་ད་ལྟོ་ཞུ་མི་འདི་ཐུགས་བདེན་ཟེར་ཞུ་ནི་ལགས། ན་ཧིང་ང་རའི་ཁ་ཐུག་ལས་ཏེ་ཁྱོད་ར་གི་ལས་རིམ་ནང་ལུ་ར་ཞུ་ཡི་ལགས། ད་འདི་གང་འབད་བ་ཅིན་ང་བཅས་ར་འབྲུག་ལུང་པ་ལུ་བཟུམ་ཅིག་འབད་བ་ཅིན་གཙོ་བོ་ར་ད་སོ་ནམ་ཟེར་ག་ལས་རང་གིས་རང་ལངམ་ཅིག་ཏེ་ད་ཐོན་ཁུངས་འདི་ག་དེམ་ཅིག་ཐོན་ཏེ་རང་གིས་ཏེ་ལོངས་སྤྱོད་ཚུན་ཚོད་ཏེ་ལོངས་སྤྱོད་འདི་གིས་སྦེ་ཏེ་ལྷག་མཇུག་ལུས་མི་འདི་ཡང་ཅིན་མེན་རང་གི་སེམས་ཅན་ལུ་ཏེ་ཆགས་སྦེ་བྱིན། དེ་མེན་ཏེ་དེ་སྦེ་ར་ཏེ་ང་བཅས་ར་ཏེ་མེདཔ་བཏངམ་ཨིན་མས་ཟེར་ཞུ་ནི་ལགས། ཏེ་ཨིན་རུང་འདི་གིས་ཡང་མ་ཚད་ང་བཅས་ར་གིས་མནོ་བསམ་བཏང་ཐངས་ར་འདི་གང་འབད་བ་ཅིན་སོ་ནམ་གྱི་ལཱ་འདི་ཏེ་ང་བཅས་ར་འོང་འབབ་བཟོ་ནི་དང་འདི་ཚུ་གི་མ་པ་ལས་ར་ཐུགས་བཞེད་མི་གནང་མས་ཟེར་ཞུ་ནི་ལགས། ད་འདི་ཚུ་ག་ར་ང་བཅས་ར་འབྲུག་མི་ཡོངས་ཀྱིས་མཁྱེན། ཏེ་སློབ་དཔོན་ཕུན་ཚོགས་ཁྱོད་ར་གིས་མཁྱེན་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་རེས་ང་བཅས་ར་འཆར་གཞི་13ནང་ལུ་དམིགས་གཏད་གཙོ་རིམ་ཅིག་སྦེ་ཅིག་འདི་ང་བཅས་ར་གིས་ད་རང་གིས་རང་ལངམ་སྦེ་ལཱ་འབད་འཚོ་སྐྱོང་འཐབ་ནི་ལས་ཏེ་ང་བཅས་ར་གི་ཁ་ཐུག་ལས་བསྒྱུར་བཅོས་འབད་དེ་གིས་སྦེ་ཏེ་ཚོང་འབྲེལ་གྱི་དོན་ལུ་འབད་དགོ་པའི་དམིགས་གཏད་བསྐྱེད་དེ་ཡོད་ཟེར་ཞུ་ནི་ལགས། ཨིང་སྐད་ནང་འབད་བ་ཅིན་ཀོ་མར་ཤལ་ཕར་མིང་ཟེར་ཏེ་ཚོང་འབྲེལ་གྱི་དོན་ལས་ཏེ་སོ་ནམ་གྱི་ལཱ་འབད་ནི་འདི་ཨིན་པས་ལགས། ད་ཨ་ནི་འབད་ནི་འདི་གིས་འདི་ང་བཅས་ར་གཙོ་རིམ་སྦེ་ར་ཡོད་ཟེར་ཞུ་ནི་ལགས། ད་འདི་གི་ཐད་ཁར་ལྷོདཔ་ད་ལུ་གཞུང་གི་ཁ་ཐུག་ལས་ད་ལྟོ་རྒྱབ་སྐྱོར་ཟེར་རུང་ཏེ་ང་བཅས་ར་གི་ཅིག་གཙོ་བོ་ར་ང་བཅས་ར་མི་གི་ད་མནོ་བསམ་བཏང་ཐངས་ར་ཏེ་ལཱ་འབད་ཐངས་ར་བསྒྱུར་བཅོས་རྐྱབ་དགོ་པས་ཟེར་ཞུ་ནི་ལགས། ད་མནོ་བསམ་བཏང་ཐངས་དང་བསྒྱུར་བཅོས་ཏེ་ལཱ་འབད་ཐངས་ཀྱི་བསྒྱུར་བཅོས་འབད་དགོ་པ་ལུ་དང་ཁོང་ལུ་ཏེ་ལྕོགས་གྲུབ་ཡོདཔ་སྦེ་བཟོ་དགོ་པས་ལགས། ད་ཨ་ནི་འབདཝ་ད་ལུ་གཞུང་གི་ཁ་ཐུག་ལས་རྒྱབ་སྐྱོར་དང་པ་དང་པ་འདི་ཨིང་སྐད་ནང་འབད་བ་ཅིན་རུང་ཊེཀ་ནི་ཀཱལ་སཔོརཊ་ཟེར་ཨིན་པས་ལགས། ད་མཁས་མཆོག་གི་མཁས་རིག་གི་རྒྱབ་སྐྱོར་སྦྱོང་བརྡར་འདི་ཚུ་ཕུལ་དགོ་པས་ཟེར་ཞུ་ནི་ལགས། ད་འདི་དང་ཅོག་ར་འཐདཔ་སྦེ་ཅིག་ང་བཅས་ར་གི་ཁ་ཐུག་ལས་ད་མི་སེར་ད་ཅི་ང་བཅས་ར་གསུང་གྲོས་བྱུང་དོ་བཟུམ་སྦེ་ར་ད་ང་བཅས་ར་འབྲུག་ལུང་པ་གི་མི་སེར་བཟུམ་ཅིག་འབད་བ་ཅིན་ག་ར་ཉམ་ཆུང་ཏེ་དགོཔ་འདི་ག་ར་ལུ་ཡོད་ལགས། ད་ཨ་ནི་མ་དངུལ་དང་ཐོན་སྐྱེད་ཀྱི་རྒྱབ་སྐྱོར་དགོཔ་ཡོད་ལགས། ད་ཨ་ནི་འབདཝ་ད་ང་བཅས་ཀྱི་ལས་རིམ་འདི་ཚུ་ཏེ་ང་བཅས་ར་ལས་འགུལ་འདི་ཚུ་ནང་ལས་ཕར་ཏེ་ང་བཅས་ར་གི་འོས་འབབ་དང་བསྟུན་ཏེ་གིས་སྦེ་ཏེ་ང་བཅས་ཀྱིས་ཏེ་རྒྱབ་སྐྱོར་ཕུལ་ཚུགས་ས་ལུ་ཏེ་མ་དངུལ་དང་དེ་ལས་ཅ་ཆས་ཀྱི་རྒྱབ་སྐྱོར་འདི་ཚུ་ཡང་ཏེ་ཕུལ་ཏེ་ར་ཡོད་ཟེར། ཏེ་དེ་བ་ཁག་ཆེཝ་ཅིག་ད་ད་རེས་ང་བཅས་ར་ཞུ་ འབྲུག་རྒྱལ་ཁབ་ནང་གི་མི་སེར་གྱི་ཨིང་སྐད་ནང་འབད་བ་ཅིན་ད་ལེནཌ་ཧོལ་ཌིང་ཟེར་མས་ལགས། ཏེ་ང་བཅས་ར་ས་ཡང་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་ཏེ་མི་རེ་རེ་གིས་དེ་སྦེ་འཆང་ནི་མེད་པས་ལགས། ཏེ་དེ་འབད་ནི་འདི་གིས་ད་གཞུང་གིས་ས་གླར་ཅིག་གུ་ལེན་ནི་ཨིནམ་བཟུམ་ཅིག་འབད་བ་ཅིན་ད་གཞུང་གི་ཁ་ཐུག་ལས་དེ་ནང་ལུ་ང་བཅས་ལྷན་ཁག་གི་ཁ་ཐུག་ལས་ཏེ་འདི་གླ་ཁར་སྤྱོད་ནི་གི་དོན་ལས་ཏེ་ལེན་ནི་གི་ཐབས་ལམ་དང་སྒྲིག་གཞི་འདི་ང་བཅས་ཀྱིས་རྒྱབ་སྐྱོར་འདི་ཚུ་འབད་དེ་གིས་སྦེ་དེ་བ་ཁག་ཆེཝ་སྲིད་བྱུས་དང་ལས་རིམ་འདི་ཚུ་ཡང་ཏེ་ང་བཅས་ཏེ་མི་སེར་ལུ་ཏེ་ཚོང་འབྲེལ་གྱི་ལཱ་འཇམ་ཏོང་ཏོ་བཟོ་ནི་གི་རྒྱབ་སྐྱོར་འདི་ཚུ་ཕུལ་ད་ལྟོ་ཕུལ་ནི་གི་ཏེ་ལཱ་འགོ་འདི་ཚུ་སྒྲིག་སྟེ་གིས་སྦེ་ཕྱག་ཞུ་སྟེ་སྦེ་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་མི་རྗེ། ད་མི་རྗེ་གིས་ཞལ་གྱིས་བཞེསཔ་འདྲཝ་ཅིག་འབད་བ་ཅིན་མ་གཞི་མི་རྗེ་སྐུ་གཟུགས་བདེ་ཏོག་ཏོ་མིན་འདུག་ལགས། གནས་ཚུལ་གྱི་བར་མཚམས་ཅིག་ལེན་སྦེ་སྦེ་འཕྲོ་མཐུད་དེ་གིས་སྦེ་ཕུལ་ནི་ཡོདཔ་ཅིག་སྦེ་བཀའ་དྲིན་བསྐྱང་དགོ་ནི་མས་ཟེར། ལགས་ལགས། མི་རྗེ། ད་མི་རྗེ་གི་ཁ་ཐུག་ལས་ཞལ་གྱིས་བཞེསཔ་ཨིན་པས། ང་ར་གིས་འབད་དེ་སྦེ་གནས་ཚུལ་གྱི་ཤུལ་ལས་ད་སོ་ནམ་དང་སྒོ་ནོར་དང་འབྲེལ་བའི་གི་གནད་དོན་དག་པ་ཅིག་ལྷག་འཕྲོ་ལུས་ཏེ་གིས་སྦེ་ཡོད་ཟེར། དེ་ཚུ་གུ་དྲི་ལན་གྱི་རིམ་པ་འཕྲོ་མཐུད་དེ་ར་ཕུལ་འོང་ལགས། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྲལ་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་ཆགས་དོ་ཨིན་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་ཨིན་པས་ཟེར། ཏེ་ཆོས་ཟབ་ས་དུས་ཟབ་ས་ཡོད་དེ་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་ཨིན་པས་ཟེར། AS Bhutan Travels གིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་22ལས་30ཚུན་གནམ་གྲུའི་ཐོག་ལས་ཉིན་གྲངས་དགུ་གི་རིང་སི་རི་ལང་ཀ་ལུ་ལོ་ངོ་16གི་རྒྱབ་ལས་མཇལ་ནི་ཡོད་མི་སངས་རྒྱས་ཀྱི་ཚེམས་མཇལ་ཁ་ཞུ་ནི་དང་གཞན་ནང་རྟེན་ཚུ་དང་ས་གནས་སོ་སོ་ཚུ་ནང་ལུ་གནས་ཁག་བདུན་དེ་ཅིག་མཇལ་ནི་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17664864དང་17397247གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱལ་ཁབ་ནང་གི་རྒྱང་འཕྲིན་ལས་སྡེ་གི་དོན་ལུ་National Disaster Risk and Resilience Assessment and Roadmap ལས་ཚབ་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་སྤྱི་ཚེས་1ནུབ་མོ་ཆུ་ཚོད་11དང་སྐར་མ་59གི་ནང་འཁོད་བཙུགས་གནང་ཟེར་ཨིན་མས། RFP ཡིག་ཆ་ཚུ་ཕབ་ལེན་འབད་ཞིནམ་ལས་དེ་ཚུ་བཀང་སྟེ་གློག་འཕྲིན་ཁ་བྱང་tender.project@cdra.world ནང་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་https://tender.bt/25030014དང་www.tender.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་མི་ལོ་17གྱི་རིང་འབྲུག་རྒྱལ་ཁབ་ཀྱི་མི་སེར་ཚུ་ལུ་འབྲེལ་བ་འཐབ་སྟེ་གཅིག་མཐུན་གཅིག་སྒྲིལ་གྱི་ཞབས་ཏོག་ཕུལ་ཚུགས་མི་ལུ་དགའ་ཚོར་ཞུ་ནི་གི་དོན་ལུ་17th anniversary lucky draw འགོ་འདྲེན་འཐབ་ནི་ཟེར་ཨིན་མས། ཁྱོད་ར་པི་རི་པེཌ་ཡུ་ཟརསི་ཨིན་པ་ཅིན་སྤྱི་ཟླ་4པའི་སྤྱི་ཚེས་5ཚུན་དངུལ་ཀྲམ་99དང་དེ་ལས་ལྷག་དངུལ་བསྐྱར་གསོ་འབད་དེ་SMS གི་ཐོག་ལས་ཤོག་འཛིན་ཚུ་ཐོབ་ཚུགས་ཟེར་ཨིན་མས། དེ་བཟུམ་སྦེ་པོསཊ་པེཌ་ཡུ་ཟརསི་ཚུ་སྤྱི་ཟླ་4པའི་སྤྱི་ཚེས་8ཚུན་པོསཊ་པེཌ་ལག་ལེན་འཐབ་སྟེ་ར་ཡོད་པ་ཅིན་རང་བཞིན་གྱིས་སྦེ་ཁ་རྗེ་ཅན་གྱི་བདམས་ཐོན་ནང་ལུ་འབྲེལ་གཏོགས་འབད་མི་སྦེ་ཚུད་དེ་འོང་ཟེར་ཨིན་མས། དེའི་གྲུབ་འབྲས་ཚུ་ཡང་སྤྱི་ཟླ་4པའི་སྤྱི་ཚེས་8ལུ་དངོས་མཐོང་སྦེ་བཀྲ་ཤིས་བརྒྱུད་འཕྲིན་ཚད་ཀྱི་མི་སྡེའི་བརྡ་བརྒྱུད་ནང་ལུ་གསལ་སྟོན་འབད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་7700དང་www.tashicell.com/tashicel-17th-anniversary-giveaway ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ་ལགས། རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་འདི་ཏེ་ཚོང་འབྲེལ་དང་ཚོང་ལས་འགྲེམས་སྟོན་སྦོམ་ཤོས་ཅིག་ཨིནམ་ལས་ལས་རིམ་འདི་སྤྱི་ཟླ་3པའི་སྤྱི་ཚེས་26ལས་ཏེ་30ཚུན་ཉིན་གྲངས་ལྔ་གི་རིང་ལུ་ཏེ་འགོ་འདྲེན་འཐབ་ནི་ཟེར་ཨིན་མས། ཚོང་འབྲེལ་འགྲེམས་སྟོན་འདི་ནང་ལུ་ཏེ་ནེ་པཱལ་དང་འབྲུག་དེ་ལས་རྒྱ་གར་རྒྱལ་ཁབ་ཚུ་ལས་ཐོན་པའི་གི་ནང་འཁོད་ཐོན་སྐྱེད་ཚུ་ཏེ་འགྲེམས་སྟོན་འབད་ནི་ཨིནམ་ད་ཏེ་ཚོང་འབྲེལ་འགྲེམས་སྟོན་འདི་ལས་བརྟེན་རང་སོའི་ས་གནས་ཀྱི་ཐོན་ཁུངས་ཚུ་ཚོང་འབྲེལ་འཐབ་སྟེ་ཏེ་རྒྱལ་སྤྱི་གི་གནས་ཚད་ཁར་ཚོང་འབྲེལ་འཐབ་ནི་ལུ་གོ་སྐབས་བཟོ་ཚུགས་ནི་ཨིན་མས། ཏེ་དུས་ཅི་རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་གྱི་ལས་རིམ་འདི་ནང་ལུ་ནེ་པཱལ་རྒྱལ་ཁབ་ལས་ཏེ་ལས་སྡེ་45དང་རྒྱ་གར་རྒྱལ་ཁབ་ལས་ཏེ་ལས་སྡེ་75དེ་ལས་ང་བཅས་ར་འབྲུག་ལུ་བཟོ་མི་ཐོན་སྐྱེད་ཚུ་སྤྱན་འབུལ་འབད་དེ་ཏེ་ཚོང་འབྲེལ་གྱི་དོན་ལུ་འགྲེམས་སྟོན་པ་20གིས་བཅའ་མར་གཏོགས་དོ་ཟེར་ཨིན་མས། དེ་འབདཝ་ལས་ཏེ་དུས་ཅི་རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་འདི་ཏེ་ང་བཅས་ལྕང་གླིང་མི་ཐང་ལུ་ཡོད་པའི་སྣུམ་འཁོར་བཞག་སའི་གི་ས་གོ་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་ཏེ་ག་ར་གིས་འདི་ནང་ལུ་བཅའ་མར་གཏོགས་པར་བྱོན་གནང་། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་ད་ལྟོ་ཚུན་ཚོད་ཀྱི་རིང་ལུ་འབྲེལ་ཡོད་ཚོང་མགྲོན་པ་ཚུ་ལུ་ཞབས་ཏོག་ཚུ་མ་ཐོབ་ཐོབ་སྦེ་ར་ཕུལ་དོ་ཡོདཔ་ད་ད་རུང་ཡང་འབྲུག་མཁའ་འགྲུལ་གྱི་འཕུར་འགྲུལ་ཞབས་ཏོག་སྤྲོ་སྣང་ཅན་དང་སྟབས་བདེ་ཏོག་ཏོ་སྦེ་ར་ཕུལ་ཐབས་ལུ་ལས་རིམ་གསརཔ་ཚུ་གཞི་བཙུགས་འབད་དེ་ཡོད། ཁྱོད་རའི་ཧེ་མ་ལས་ཡོད་པའི་འཐུས་མིའི་ཨང་རིམ་ཚུ་ཨང་གནས་བདུན་ལུ་བསྒྱུར་བཅོས་འབད་དེ་ཡོདཔ་ད་དཔེར་ན་169-27130་ཨིན། ཁྱོད་རའི་འཐུས་མི་ཡང་གསརཔ་ལེན་ནི་གི་དོན་ལུ་གཤམ་འཁོད་ཀྱི་གོ་རིམ་ལུ་གནས་གནང་། མཁའ་འགྲུལ་གྱི་ཡོངས་འབྲེལ་ནང་ལུ་འགྱོ་ཞིནམ་ལས་དང་པ་ར་ང་བཅས་འབྲུག་མཁའ་འགྲུལ་གྱི་ཡོངས་འབྲེལ་ནང་ལུ་འགྱོ་ཞིནམ་ལས་འཐུས་མི་ཨང་ཡང་ན་ཐོ་བཀོད་འབད་ཡོད་པའི་གློག་འཕྲིན་ཁ་བྱང་ཚུ་བཙུགས་ཏེ་གསང་ཡིག་བཙུགསཔ་ད་ཁྱོད་རའི་འཐུས་མི་ཨང་གསལ་སྟོན་འབད་འོང་། ཨང་འདི་ལག་ལེན་འཐབ་སྟེ་དངུལ་སྤྲོད་ལེན་འབད་ནི་དང་ཡང་ཅིན་Forgot Membership Number གུ་ཨེབ་པ་ཅིན་ཁྱོད་རའི་གློག་འཕྲིན་ནང་ལུ་འཐུས་མི་ཨང་ཚུ་ཐོན་འོང་། ག་དེམ་ཅིག་སྦེ་ཁྱོད་རའི་གསང་ཡིག་འདི་བརྗེད་སོང་པ་ཅིན་Forgot Password ནང་ལུ་འགྱོ་བ་ཅིན་གསང་ཡིག་ལོག་བཟོ་ནིའི་དོན་ལུ་ལམ་སྟོན་ཚུ་བྱིན་འོང་། དེ་མ་ཚད་རང་གི་ནོ་མི་ནི་བཞི་དེ་ཅིག་བཙུགས་ཚུགས་ནི་དང་དེ་བཙུགས་ནི་གི་དོན་ལུ་ཡོངས་འབྲེལ་ནང་ལུ་བཀོད་དེ་ཡོད་པའི་ཨེ་ཀའུནཊ་ནང་ལུ་འགྱོ་ཞིནམ་ལས་My Family ཟེར་མི་འོག་ལུ་ཡོད་མི་ནོ་མི་ནི་ནང་ཚང་དགོ་མི་ཚུ་བཙུགས་ཏེ་དེའི་བྱ་འགུལ་རིམ་པ་ཚུ་ཚར་ཞིནམ་ལས་ནོ་མི་ནི་ཚུ་གསལ་སྟོན་འབད་འོང་། ཁ་གསལ་གྱི་དོན་ལུ་Happiness Smiles Team དང་གཅིག་ཁར་happiness@drukair.com.bt ནང་ལུ་འབྲེལ་བ་མཛད་གནང་། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་འབྲེལ་ཡོད་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་འཐུས་མི་ཚུ་གིས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་མ་ལེན་པར་ཡོད་པ་ཅིན་ཁྲལ་ར་ལེན་པར་བྱོན་གནང་ཟེར་ཨིན་མས། འཐུས་མི་ཚུ་གི་ཐོ་ཚུ་ཡང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་ཡོངས་འབྲེལ་འཆར་སྒོ་ནང་ལུ་བཀོད་དེ་ཡོད་ཟེར་ཨིན་མས། དེ་འབདཝ་ལས་འཐུས་མི་ངོ་རྐྱང་ཡང་ན་ཁྲིམས་མཐུན་ཐོག་ངོ་ཚབ་བཏོན་ཡོད་མི་ཚུ་གིས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ལེན་ནི་གི་དོན་ལུ་དགོས་མཁོའི་ཡིག་ཆ་བསྣམས་ཏེ་བྱོན་གནང་ཟེར་ཨིནམ་ད་འཐུས་ཚུ་མ་ལེན་པར་བཞག་པ་ཅིན་གཞུང་བཞེས་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་www.nppf.org.bt དང་ཡང་ན་གཤམ་འཁོད་ཀྱི་ཁ་བྱང་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དེ་ཡང་ཞི་གཡོགཔ་གི་དོན་ལུ་བཀྲ་ཤིས་སྒྲོལ་མ་དང་གཅིག་ཁར་17536373དང་དམག་སྡེའི་དོན་ལུ་འཕྲིན་ལས་རྡོ་རྗེ་དང་གཅིག་ཁར་176-0832། དེ་ལས་སྒེར་སྡེ་ནང་ཨིན་པ་ཅིན་དཱན་ཀུ་མར་ག་ལེ་དང་གཅིག་ཁར་7736-948ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ཁག་འབག་གི་ཐོག་མི་སྟོབས་འགོ་དཔོན་གོངམ་གཅིག་དང་གཏན་འཇགས་ཐོག་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་བཅས་ཀྱི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་གོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་8དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་6དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྐད་ཆ་གཙོ་འཛིན་འགོ་དཔོན་ལུ་སྤྱི་ཟླ་4པའི་སྤྱི་ཚེས་30ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་www.bbs.bt གི་ནང་ལུ་འབྲེལ་བ་འཐབ་གནང་། ཧེ་མ་ལས་ཞུ་ཡིག་བཙུགས་ཡོད་མི་ཚུ་གིས་ཡང་ཡིག་ཆ་དུས་མཐུན་འབད་དེ་ལོག་བཙུགས་དགོ་ཟེར་ཞུ་ནི། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཁབ་ནང་ནད་གཞི་མཆེད་འགྱོ་ནི་ལས་བཀག་ནིའི་དོན་ལུ་གསོ་བའི་ལྷན་ཁག་གིས་སྤ་རོ་རྒྱལ་སྤྱིའི་གནམ་གྲུ་ཐང་ནང་གཟུགས་ཀྱི་དྲོད་ཤུགས་བརྟག་དཔྱད་འབད་ནི་གི་འཕྲུལ་ཆས་བཙུགས་ཡོདཔ་ཨིན་མས། ཐིམ་ཕུག་ལྕང་གླིང་མི་ཐང་ནང་འབྲུག་དང་ཡེ་མེན་རྐང་རྩེད་སྡེ་ཚན་གཉིས་ཀྱི་བར་ན་རྩེད་འགྲན་འབད་བའི་སྒང་ར་ལྷོདཔ་ད་ཏེ་བར་མཚམས་མ་ལེན་པའི་ཧེ་མ་སྡེ་ཚན་གཉིས་ཆ་ར་གིས་གོལ་བཙུགས་མ་ཚུགསཔ་ཨིན་མས། ད་གནས་ཚུལ་ཁ་གསལ། རྒྱལ་ཁབ་ནང་ནད་གཞི་མཆེད་འགྱོ་ནི་ལས་བཀག་ནིའི་དོན་ལུ་ཏེ་གསོ་བའི་ལྷན་ཁག་གིས་སྤ་རོ་རྒྱལ་སྤྱིའི་གནམ་གྲུ་ཐང་ནང་གཟུགས་ཀྱི་དྲོད་ཤུགས་བརྟག་དཔྱད་འབད་ནི་གི་འཕྲུལ་ཆས་བཙུགས་ཡོདཔ་ཨིན་མས། དེ་ཡང་འཕྲུལ་ཆས་འདི་གིས་འགྲུལ་པ་ཚུ་ལུ་ནད་གཞི་ཀོ་བིཌ་19་དང་མང་ཀི་པོགསི་དེ་ལས་ཨི་བོ་ལ་བཟུམ་ཚུ་ལུ་ཁྱབ་ཆེ་བའི་གི་ནད་རྟགས་ཅིག་ཨིན་མི་ཏེ་འགྲུལ་པ་རྐྱབ་དོ་ཡོད་ག་མེད་བརྟག་དཔྱད་འབད་ཚུགས་ནི་ཨིན་མས། ཏེ་འཕྲུལ་ཆས་འདི་ཡང་ད་རེས་སྒོ་འབྱེད་འབད་ནུག། འཕྲུལ་ཆས་འདི་གིས་འགྲུལ་པ་ཚུ་ལུ་དྲོད་ཤུགས་བརྟག་དཔྱད་འབད་ཚུགས་དོ་ཡོདཔ་ལས་དམིགས་བསལ་གྱིས་ར་ནད་ཡམས་ཚུ་ཐོན་པའི་སྐབས་གསོ་བའི་འགོ་དཔོན་ཚུ་གིས་དེ་འཕྲོ་ལས་ར་དང་ལེན་འབད་ཚུགས་ནི་ཨིན་མས། གསོ་བའི་ལྷན་ཁག་གིས་བཀོད་མི་ནང་ཐབས་ལམ་འདི་གིས་གནམ་གྲུ་ཐང་གི་ས་གོ་ནང་ནད་གཞི་ཚུ་བཀག་ནི་དང་མི་མང་གསོ་བའི་ཉེན་སྲུང་འདི་ཡར་བཏང་ཚུགས་ཟེར་ཨིན་མས། ཏེ་ང་བཅས་ནཱ་ཏེ་རྒྱལ་ཁབ་ནང་ལུ་བྱོན་ད་ལུ་ཏེ་གལ་སྲིད་ག་དེམ་ཅིག་སྦེ་ང་བཅས་ཉེ་འདབས་ཀྱི་རྒྱལ་ཁབ་ཏེ་འཛམ་གླིང་མཐའ་དབུས་མེད་པ་ལུ་ནད་ཡམས་དེ་བཟུམ་སྦེ་ཌི་སིཛ་ཨའུཊ་བྲེག་ཡོད་པ་ཅིན་ཏེ་ང་བཅས་ཨ་ནི་བཟུམ་གྱི་ནད་ཡམས་འབད་རུང་ནད་གཞི་འབད་རུང་ཨ་ནི་གི་རྟགས་མཚན་ངོ་མ་ར་ང་བཅས་ཀྱི་དྲོད་འབར་འདི་ལགས་ཕི་བར་ཨ་ནི་གནམ་མེད་ས་མེད་ཀོ་མཱན་སིམ་ཊམ་འབདཝ་ད་ལགས། ཨ་ནི་འབད་ནི་དེ་གིས་ང་བཅས་ཨ་ནི་བཟུམ་གྱི་རྟགས་མ་འདི་ཐོན་པ་ཅིན་དང་པ་ར་ང་བཅས་ཨ་ནི་དྲོད་འབར་ང་བཅས་ཕི་བར་ལས་ང་བཅས་བརྟག་ཞིབ་འབད་སྦེ་ཏེ་ང་བཅས་ཀྱིས་བདག་འཛིན་འབད་ཚུགས་ནི་མས་ཟེར་ཞུ་ནི་ལགས། གསོ་བའི་ལྷན་ཁག་གིས་ཀོ་བིཌ་19་གི་དུས་ཚོད་ཁར་དེ་བཟུམ་གྱི་འཕྲུལ་ཆས་གཉིས་མཁོ་སྒྲུབ་འབད་ཡོད་རུང་ལཱ་ལེགས་ཤོམ་སྦེ་འབད་མ་བཏུབ་ལས་གཡོག་བཀོལ་མ་ཚུགས་པར་འདུག། ཀོ་བིཌ་ཀྱི་རིང་ལུ་ཏེ་དེ་བཟུམ་སྦེ་གི་འཕྲུལ་ཆས་གཉིས་ང་བཅས་གསོ་བའི་ལྷན་ཁག་གིས་མཁོ་སྒྲུབ་འབད་ཡི་ཟེར་ཞུ་ནི་ལགས། ཏེ་ང་བཅས་ནད་ཡམས་ཀྱི་སྒང་ལུ་ཏེ་ཨ་ནི་འཕྲུལ་ཆས་གཉིས་ཏེ་ང་བཅས་ཀྱིས་མ་བཏུབ་བཏུབ་ལགས། ད་དང་པ་འདི་ནཱ་ང་བཅས་རྒྱལ་སྤྱིའི་གནམ་གྲུ་ཐང་སྤ་རོ་ལུ་ཨིན་མས་ལགས། ཏེ་གཉིས་པ་འདི་ང་བཅས་མར་ཕུན་ཚོགས་གླིང་ལུ་ལག་ལེན་འཐབ་ཅི་ཟེར་ཞུ་ནི་ལགས། དེ་སྒང་ལུ་ང་བཅས་ཀྱིས་ལག་ལེན་འཐབ་ད་ལུ་ཏེ་ང་བཅས་ཀྱིས་ཏེ་ང་བཅས་དྲོད་འབར་ཏེ་ཨ་ནི་འཕྲུལ་ཆས་འདི་གི་དམིགས་ཡུལ་གཙོ་བོ་ར་ང་བཅས་དྲོད་འབར་འདི་བདག་འཛིན་འབད་ཚུགས་པས་ལགས། ཨ་ནི་ང་བཅས་ཏེ་ཕི་བར་ཌི་ཊེག་ཤཱན་འབད་དོ་བ་ལགས། ཨ་ནི་འདི་ང་བཅས་ཀྱིས་མནོ་དོ་བཟུམ་སྦེ་ང་བཅས་ཀྱིས་འབད་མ་ཚུགས་ཟེར་ཞུ་ནི་ལགས། ཏེ་འཕྲུལ་ཆས་འདི་ལུ་དངུལ་ཀྲམ་ས་ཡ་གཉིས་དང་འབུམ་བདུན་གནས་ཡོདཔ་ཨིན་མས། ད་རུང་འགོ་དཔོན་ཚུ་གིས་འཕྲུལ་ཆས་འདི་དང་གཅིག་ཁར་དོན་ཧིང་དང་འབྲེལ་བའི་ནད་གཞི་བརྟག་དཔྱད་འབད་ནི་གི་འཕྲུལ་ཆས་ཚུ་ཡང་རྩིས་སྤྲོད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། ན་ཧིང་རྒྱལ་ཁབ་ནང་ལས་ཚལ་ལུ་ཕྱིར་ཚོང་འདི་མེ་ཊིག་ཊོན་སྟོང་ཕྲག་20་དེ་ཅིག་ལུ་ཡར་སེང་སོང་སྟེ་ཏེ་དེ་གིས་འོང་འབབ་དངུལ་ཀྲམ་ས་ཡ་760་ལྷགཔ་ཅིག་བཟོ་ཚུགས་ནུག། དེ་ཡང་ཚལ་ལུ་ཕྱིར་ཚོང་འདི་སྤྱི་ལོ་2023་དང་ཕྱདཔ་ད་ཏེ་ན་ཧིང་བརྒྱ་ཆ་30་ལྷགཔ་ཅིག་གིས་ཡར་སེང་སོང་ནུག། ཏེ་ཚལ་ལུ་འདི་ཚུ་དེ་བ་ལྷག་སྦེ་ཕྱིར་ཚོང་འཐབ་ཚུགས་ནི་ཨིན་རུང་ཏེ་ཚལ་ལུ་ཕྱིར་ཚོང་འཐབ་མི་ཚུ་ལུ་ཚལ་ལུ་སྒམ་རྐྱབ་ནི་གི་ཤིང་གི་སྒྲོམ་ལངམ་སྦེ་ཐོབ་མ་ཚུགས་མི་དང་ཏེ་རྒྱ་གར་གྱི་གཞུང་ལམ་དང་འཐུས་ལོག་ལྟབ་སྦེ་ལེན་མི་འདི་གིས་འབད་མ་ཚུགསཔ་ཨིན་མས། འབྲུག་གི་ཚོང་འབྲེལ་རྩིས་དཔྱད་དང་འཁྲིལཝ་ད་རྒྱལ་ཁབ་ནང་ལས་སོ་ནམ་གྱི་ཐོན་སྐྱེད་ཕྱིར་ཚོང་འཐབ་མི་ཨང་གཉིས་པ་འདི་ཚལ་ལུ་ཨིནམ་སྦེ་བཀོད་ནུག། ཏེ་སྤྱི་ལོ་2023་ལུ་འབྲུག་ལས་ཚལ་ལུ་མེ་ཊིག་ཊོན་སྟོང་ཕྲག་15་ལྷགཔ་ཅིག་རྒྱ་གར་དང་བང་ལ་དེཤ་ལུ་ཕྱིར་ཚོང་འཐབ་སྟེ་དེ་གིས་འོང་འབབ་དངུལ་ཀྲམ་ས་ཡ་600་མ་ལངམ་ཅིག་གི་རྩིས་བཟོ་ཚུགས་ཏེ་ཡོདཔ་ཨིན་མས། ཚལ་ལུ་ཚུ་ཡང་དགེ་ལེགས་ཕུག་དང་ངང་ལམ་ཕུན་ཚོགས་གླིང་དང་བསམ་གྲུབ་ལྗོངས་མཁར་དེ་ལས་བསམ་རྩེ་དང་གསང་སྔགས་ཆོས་གླིང་ཇོ་མོ་གཙང་ཁ་དང་ལྷ་མོའི་རྫིང་ཁ་བརྒྱུད་དེ་ཚོང་འབྲེལ་འཐབ་དོ་ཡོདཔ་ཨིན་མས། ཏེ་ན་ཧིང་ཚལ་ལུ་ཕྱིར་ཚོང་འཐབ་སའི་ས་གནས་ཚུ་གི་གྲས་ལས་དགེ་ལེགས་ཕུག་ལས་ཚལ་ལུ་མེ་ཊིག་ཊོན་སྟོང་ཕྲག་དགུ་དང་600་ལྷགཔ་ཅིག་ཕྱིར་ཚོང་འཐབ་སྟེ་འོང་འབབ་དངུལ་ཀྲམ་ས་ཡ་385་ལྷགཔ་ཅིག་བཟོ་མི་འདི་མཐོ་ཤོས་ཅིག་ཨིནམ་སྦེ་བཀོད་ནུག། དེ་གི་འོག་ལས་ར་བསམ་གྲུབ་ལྗོངས་མཁར་ལས་ཚལ་ལུ་མེ་ཊིག་ཊོན་སྟོང་ཕྲག་གཉིས་དང་500་ལྷགཔ་ཅིག་ཕྱིར་ཚོང་འཐབ་སྟེ་འོང་འབབ་དངུལ་ཀྲམ་ས་ཡ་100་ལྷགཔ་ཅིག་བཟོ་ཡོདཔ་ཨིན་མས། ཏེ་སྙན་ཞུ་དང་འཁྲིལ་བ་ཅིན་ཚལ་ལུ་ཕྱིར་ཚོང་འཐབ་མི་ཚུ་གིས་ཚལ་ལུ་སྒམ་རྐྱབ་ནི་གི་ཤིང་གི་སྒྲོམ་བཟོ་མི་ཚུ་ལུ་ཏི་རུ་ཕྱེད་སུ་ཅིག་སྦེ་སྤྲོད་མི་དེ་གིས་ཚལ་ལུ་ཕྱིར་ཚོང་འཐབ་ནི་ལུ་བར་ཆད་རྐྱབ་ཡོདཔ་ཨིན་མས། དེ་ཡང་ཤིང་གི་སྒྲོམ་བཟོ་མི་ཚུ་གིས་སྒྲོམ་གྱི་རིན་ག་ར་མ་ཐོབ་ཚུན་ཚོད་སྒྲོམ་ཚུ་བཀལ་མ་བཏུབ་ལས་ཚལ་ལུ་ཕྱིར་ཚོང་འཐབ་ས་ཤིང་གི་སྒྲོམ་ལངམ་སྦེ་མེད་པར་ཚོང་འབྲེལ་ལུ་ཐོ་ཕོག་ཡོདཔ་སྦེ་བཀོད་ནུག། དེ་བཟུམ་སྦེ་རྒྱ་གར་གྱི་ས་མཚམས་བརྒྱུད་དེ་ཚལ་ལུ་འབག་མི་སྣུམ་འཁོར་ཚུ་ལུ་འཐུས་ལོག་ལྟབ་སྦེ་བཀལ་མི་དེ་གིས་ཚལ་ལུ་ཕྱིར་ཚོང་གི་ཟད་འགྲོ་ཡར་སེང་སོང་ཡོདཔ་སྦེ་ཨིན་མས། དེ་དང་གཅིག་ཁར་རྒྱལ་གཞུང་དངུལ་ལས་དབང་འཛིན་གྱིས་རུ་པི་ཐོབ་ནི་གི་ལམ་ལུགས་དམ་དམ་སྦེ་བཟོ་མི་དེ་གིས་ཚལ་ལུ་ཕྱིར་ཚོང་འཐབ་མི་ཚུ་ལུ་རྒྱ་གར་བརྒྱུད་དེ་འགྱོ་བའི་སྐབས་ཟད་འགྲོ་བཏང་ནི་གི་དོན་ལས་རུ་པི་ལང་མ་ཚུགས་དོ་ཡོདཔ་སྦེ་སྙན་ཞུ་འབད་ནུག། དེ་གིས་སྦེ་དཀའ་ངལ་ཚུ་སེལ་ཏེ་ཚལ་ལུ་ཕྱིར་ཚོང་འདི་ལེགས་ཤོམ་སྦེ་འཐབ་ཚུགས་ནི་གི་དོན་ལུ་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་གིས་ཚལ་ལུ་ཕྱིར་ཚོང་མ་རན་པའི་ཧེ་མ་ཞལ་འཛོམས་ཚོགས་ནི་ཨིན་མས། དེ་དང་གཅིག་ཁར་ན་ཧིང་རྒྱལ་ཁབ་ནང་རྒྱ་གར་ལས་དངུལ་ཀྲམ་ས་ཡ་45་ལྷགཔ་ཅིག་གནས་པའི་ཚལ་ལུ་ནང་འདྲེན་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། རྩི་རང་རྫོང་ཁག་དགའ་དགའ་གླིང་ཉི་མ་ཟོར་སྤྱི་འོག་ནང་ལུ་ཏེ་ཚལ་ལུའི་ཤིང་ཚུ་སི་ཊྲས་གི་རི་ནིང་ཟེར་མི་གི་ནད་གཞི་གིས་གནོདཔ་བཀལ་བའི་ཤུལ་ལུ་མི་སེར་ཚུ་གིས་འོང་འབབ་ཀྱི་ཐབས་ལམ་གསརཔ་ཅིག་བཏོན་ནུག། ཏེ་དེ་ཡང་ད་རེས་མི་ཚུ་གིས་རྒུན་ཆང་གི་ལཱ་རྒྱ་སྦོམ་སྦེ་འབད་དེ་གུ་རམ་བཟོ་སྟེ་ཚོང་འབྲེལ་འཐབ་དོ་ཡོདཔ་ཨིན་མས། དགའ་དགའ་གླིང་ཉི་མ་ཟོར་འདི་ཚལ་ལུ་མཐོ་ཤོས་སྦེ་བཏོན་མི་སྤྱི་འོག་ཅིག་ཨིན་རུང་ཚལ་ལུ་ཤིང་ཚུ་ནད་གཞི་གིས་མེདཔ་བཏང་ཡོདཔ་ལས་མི་ཚུ་གིས་འཚོ་བ་སྐྱོང་ནི་གི་དོན་ལས་རྒུན་ཆང་གི་ལཱ་འབད་ནི་འགོ་བཙུགས་ནུག། ཏེ་སྤ་རོ་ལས་ཨིན་མི་ལྕང་ལུ་འདི་སྤྱི་འོག་འདི་ནང་གཞིས་གསར་སྤོ་ཡོདཔ་ད་ཁོ་གིས་གཞན་མི་ཁྱིམ་ཚང་ཚུ་གིས་རྒུན་ཆང་གི་གུ་རམ་བཙོང་སྟེ་འོང་འབབ་བཟོ་ས་མཐོང་བའི་ཤུལ་མ་རྒུན་ཆང་བཙུགས་ཡོདཔ་ཨིན་མས། ཁོ་གིས་རྒུན་ཆང་གི་གུ་རམ་བཟོ་ནི་ལཱ་འབད་དེ་ལོ་གཉིས་ལང་ཡོདཔ་ད་རྒུན་ཆང་གི་གུ་རམ་འདི་ཡང་འཕྲུལ་ཆས་ཚུ་ལག་ལེན་འཐབ་སྟེ་བཟོ་དོ་ཡོདཔ་ཨིན་མས། ཏེ་ཁོ་གིས་འབད་བ་ཅིན་མི་སྡེ་འདི་ནང་རྒུན་ཆང་གི་གུ་རམ་འདི་ནང་འདྲེན་འབད་དེ་ཡོད་པའི་རྫས་སྦྱོར་ཚུ་ག་ནི་ཡང་ལག་ལེན་མ་འཐབ་པར་བཟོ་དོ་ཟེར་བཤད་ཅི། ལཱ་གཞན་མི་འབད་བ་ཅིན་ཏེ་བཅུ་འབད་སོ་འབད་བཞི་འབད་དགོ་པ། ད་ཨ་ནི་ང་བཅས་རྒུན་ཆང་འདི་འབད་བ་ཅིན་ལོ་གཅིག་བཙུགས་ཞིནམ་ལས་ལོ་10་11་བཙུགས་མི་དགོ་པ་ལགས། ཏེ་ང་ཨ་ནི་རྒྱབ་མེད་པ་ལགས། རོགས་མེད་ལོ་ཡར་སོང་སྟེ་ད་73ཡར་ནི་ལགས། ཏེ་ཨ་ནི་འབདཝ་ད་ང་ལས་ཨ་ནཱ་རྩི་ནི་ཨ་ནི་རྩི་ནི་འདི་ར་ཨིན། ཏེ་གཞན་ག་ནི་འབད་མི་དགོ། ཏེ་བཙོང་ནི་འདི་འབད་བཙོང་སྟེ་རོགས་ཀྱིས་དགོ་ཟེར་ད་ང་བཅས་ཏི་རུ་500་རེ་འབད་དོ། ད་500་སྦེ་བཙོང་མི་ཚུགས། 450 400་ཨིན་ཟེར་ཏེ། ཏེ་ལྕང་ལུ་བཟུམ་སྦེ་ར་སྤྱི་འོག་འདི་ནང་གཞན་མི་སོ་ནམ་པ་20་གིས་ཡང་ལོ་10་དེ་ཅིག་གི་ཧེ་མ་ཚལ་ལུ་ཤིང་ཚུ་ནད་གཞི་གིས་མེདཔ་བཏང་བའི་ཤུལ་མ་གུ་རམ་བཟོ་ནི་གི་དོན་ལས་རྒུན་ཆང་གི་ལཱ་འབད་ནི་འགོ་བཙུགས་ནུག། हाम्रो सुन्तला थियो, यो खेतीबारी पनि राम्रो हुन्थ्यो। ཧེ་མ་འབད་བ་ཅིན་ཚལ་ལུ་དང་ལོ་ཐོག་གི་ཐོན་ཤུགས་ཚུ་ལེགས་ཤོམ་སྦེ་ར་བསྡུ་ཚུགས་ནི་ཡོད། ཨིན་རུང་ད་རེས་ཚལ་ལུ་ཤིང་ཚུ་རྩ་བ་ལས་ར་ཤི་ཡོདཔ་མ་ཚད་ཞིང་ཆུ་ལམ་སྦེ་མེད་མི་ལུ་བརྟེན་ལོ་ཐོག་ཚུ་ཡང་ལེགས་ཤོམ་སྦེ་སྐྱེ་མི་བཏུབ་པས། ཏེ་རྒུན་ཆང་གི་གུ་རམ་བཟའ་བ་ཅིན་ཕོཝ་ནང་རྨ་ཡོད་མི་ཚུ་དྲག་དོ་ཡོདཔ་ལས་གཟུགས་ཁམས་འཕྲོད་བསྟེན་ལུ་ཕན་ཐོགས་ཡོདཔ་སྦེ་ཧ་གོ་ཡི། खाँदाखेरि बिहान बेलुका खायो भने यसले राम्रो पनि गर्दो रहेछ सर। ཨིན་རུང་ཁོང་ཆ་ཁྱབ་ལུ་ཐོན་སྐྱེད་ཚུ་རྩི་རང་ལས་བརྒལ་ཏེ་གཞན་མི་རྫོང་ཁག་ཚུ་ནང་ཚོང་འབྲེལ་འཐབ་ནི་གི་ཐད་ཁར་གདོང་ལེན་བྱུང་དོ་ཡོདཔ་སྦེ་བཤད་ཅི། དེ་ཡང་སྒམ་རྐྱབ་ཐངས་དང་ཁ་གསལ་བཀོད་ནི་དེ་ལས་ཚོང་རྟགས་ཚུ་མེད་མི་ལུ་བརྟེན་ཨིན་མས། राम्रै छ, इन्कम गर्दै थियौँ ल सर। अहिले चाहिँ ཧེ་མ་རྒུན་ཆང་གི་གུ་རམ་གྱི་འོང་འབབ་ལེགས་ཤོམ་སྦེ་བཟོ་ཚུགས་ཏེ་ཡོདཔ་ལས་ཐོན་སྐྱེད་ཚུ་མངམ་སྦེ་བཟོ་ནི་འགོ་བཙུགས་ཅི། ཨིན་རུང་ད་རེས་ཚོང་འབྲེལ་འདི་མར་ཕབ་སོང་ཡི། དེ་གིས་སྦེ་སྒམ་རྐྱབ་ཐངས་ཀྱི་ཐོན་སྐྱེད་ཡོད་པ་ཅིན་སྤུས་ཚད་རྒྱུན་སྐྱོང་འབད་ཚུགས་ནི་ཨིནམ་ལས་ཚོང་འབྲེལ་འཐབ་མ་ཚུགས་པའི་དཀའ་ངལ་མི་འོང་ནི་མས། ད་རེས་སྒམ་རྐྱབ་ནི་གི་རྒྱུ་ཆ་ཚུ་མེདཔ་ལས་ཤིང་གི་འདབ་མ་དང་ཤོག་སྒྲོམ་ཚུ་ལག་ལེན་འཐབ་དོ། त्यसले गर्दा चाहिँ अलिक दुःख छ सर हामीलाई। हाम्रो आरएनआर स्टाफहरूले, गेवक गपहरूले अलिकति རྒེད་འོག་སོ་ནམ་རྒྱ་སྐྱེད་ཡིག་ཚང་དང་རྒཔོ་གི་ཧོངས་ལས་སྒམ་རྐྱབ་ནི་དང་ཁ་གསལ་བཀོད་ནི་གི་ཐད་ཁར་རྒྱབ་སྐྱོར་གནང་པ་ཅིན་བཀའ་དྲིན་ཆེ་ནི་མས། ཏེ་མི་ཚུ་གིས་རྒུན་ཆང་གི་གུ་རམ་འདི་རྩི་རང་ཉི་མ་ཟོར་ལས་ཟེར་ཤེས་པའི་སྒང་ལས་ཚོང་འབྲེལ་ཡར་དྲག་འགྱོ་ནི་མས། जानकारी पाउने थियो र अलिक सेल पनि राम्रो हुन्थ्यो होला। དེ་དང་གཅིག་ཁར་རང་ཐང་གླིང་རྒཔོ་གིས་སླབ་མི་ནང་ད་ལྟོ་སོ་ནམ་པ་ཚུ་ལུ་སྒམ་རྐྱབ་ཐངས་དང་ཁ་གསལ་བཀོད་ནི་གི་ཐད་ཁར་རྒྱབ་སྐྱོར་འབད་ནི་གི་འཆར་གཞི་མེད་ཟེར་ཨིན་མས། ཨིན་རུང་སང་ཕོད་ལས་རྒུན་ཆང་བཙིར་ནི་གི་འཕྲུལ་ཆས་ཚུ་གོང་ཚད་བགོ་བཤའ་གི་ཐོག་ལུ་སྤྲོད་ནི་གི་ལཱ་ཚུ་འབད་དོ་ཟེར་བཤད་ཅི། ད་རུང་རྒཔོ་གིས་བཤད་མི་ནང་ཞིང་ཆུ་ཡར་དྲག་བཏང་ནི་དང་ད་རེས་ནངས་པའི་ཐབས་ལམ་དང་འཕྲུལ་རིག་ཚུ་ལག་ལེན་འཐབ་སྟེ་རྒུན་ཆང་ལེ་ཤ་སྦེ་བཏོན་ནི་གི་འཆར་གཞི་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། སྤྱི་ལོ་2027ལོའི་AFC ཨེ་ཤི་ཡན་ཀབ་འགྲན་བསྡུར་གྱི་དོན་ལུ་ཏེ་གོ་སྐབས་རྩེད་འགྲན་གྱི་སྐོར་ཐེངས་མཇུག་འདི་ད་རེས་ཐིམ་ཕུག་ལྕང་གླིང་མི་ཐང་ནང་འབྲུག་དང་ཡེ་མེན་གྱི་སྡེ་ཚན་གཉིས་ཀྱི་བར་ན་རྩེད་འགྲན་འབད་བའི་སྒང་ར་ཡོདཔ་ཨིན། ཏེ་བར་མཚམས་མ་ལེན་པའི་ཧེ་མ་སྡེ་ཚན་གཉིས་ཆ་ར་གིས་གོལ་གཅིག་ཡང་བཙུགས་མ་ཚུགས་པར་ཡོདཔ་ཨིན་མས། ཏེ་འཛམ་གླིང་རྐང་རྩེད་ཚོགས་པ་ཕི་ཕ་གི་གནས་རིམ་ནང་ལུ་འབྲུག་པའི་སྡེ་ཚན་འདི་ཨང་182པ་དང་ཏེ་ཡེ་མེན་འདི་ཨང་158པ་སྦེ་ཡོདཔ་ཨིན་མས། ཏེ་གོ་སྐབས་རྩེད་འགྲན་དེ་ནང་འབྲུག་པའི་སྡེ་ཚན་འདི་བྷུ་རུ་ནའི་དང་ལེ་བྷ་ནོན་ཚུ་དང་གཅིག་ཁར་སྡེ་ཚན་ཁ་བའི་གི་དབྱེ་ཁག་ནང་ལུ་ཚུད་དེ་ཡོདཔ་ད་ཏེ་འབྲུག་པའི་སྡེ་ཚན་གྱིས་བྷུ་རུ་ནའི་དང་གཅིག་ཁར་སྤྱི་ཟླ་6པའི་ནང་དང་ཏེ་ལེ་བྷ་ནོན་དང་གཅིག་ཁར་སྤྱི་ཟླ་10པའི་ནང་ལུ་རྩེད་འགྲན་འབད་ནི་སྦེ་འདུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། རྒྱལ་ཁབ་ནང་ནད་གཞི་ཕྱིར་འགྱུར་ནི་ལས་བཀག་ནིའི་དོན་ལུ་གསོ་བའི་ལྷན་ཁག་གིས་སྤ་རོ་རྒྱལ་སྤྱིའི་གནམ་གྲུ་ཐང་ནང་གཟུགས་ཀྱི་དྲོད་ཤུགས་བརྟག་དཔྱད་འབད་ནི་གི་འཕྲུལ་ཆས་བཙུགས་ཡོདཔ་ཨིན་མས། ཐིམ་ཕུག་ལྕང་གླིང་མི་ཐང་ནང་འབྲུག་དང་ཡེ་མེན་རྐང་རྩེད་སྡེ་ཚན་གཉིས་ཀྱི་བར་ན་རྩེད་འགྲན་འབད་བའི་སྒང་ར་ཡོདཔ་ད་ཏེ་བར་མཚམས་མ་ལེན་པའི་གི་ཧེ་མ་སྡེ་ཚན་གཉིས་ཆ་ར་གིས་གོལ་གཅིག་ཡང་བཙུགས་མ་ཚུགས་པས། ད་གནམ་བཟང་ངན་འདི་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ས་སྨུག་སྤུབས་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་ལས་གནངས་ཚེ་ཡང་གནམ་སྤུབས་ནི་བཟུམ་ཅིག་ཡོདཔ་མ་ཚད་ནུབ་དང་བྱང་ཁ་ཐུག་གི་ས་གནས་ཁག་ཚུ་ནང་ལས་ཕར་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་དང་པའི་27གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་སོགས་རྐྱངམ་ཅིག་མ་གཏོགས་དེ་བཞིན་ལྷ་བསང་ཁྲུས་གསོལ་འབད་ནི་དང་ལྷ་སྲུང་གསོལ་ནི་གོ་གནས་གསར་བསྐོ་འབད་ནི་ ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི། རིག་གནས་ཡིག་རྩིས་ལྷབ་ནི་དང་བང་མཛོད་བཙུགས་ནི། ཚོང་ལཱ་གསརཔ་འགོ་བཙུགས་ནི། ལཱ་འབད་བསྟུན་གྲོས་འབད་ནི་དང་མནའམ་གཏོང་ལེན་འབད་ནི། དེ་ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་དང་དེ་ལས་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནམ་རྩེད་རང་བདག་དང་པའི་ཉིན་རྒྱལ་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྒྱལ་བའི་སྐུ་གསུང་ཐུགས་རྟེན་བཞེངས་ནི་དང་རབ་གནས་དབང་བསྐུར་འབད་ནི། ལྷ་གསོལ་གསོལ་ནི། ཆ་བགོས་རྐྱབ་ནི་དང་གོ་གནས་གསར་བསྐོ་འབད་ནི། རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། སྡོད་གནས་སྤོ་ནི། ཁྱིམ་གསར་པའི་ནང་ལུ་འཛུལ་ནི། རྟེན་འབྲེལ་བརྩི་ནི་དང་ཚོང་ལཱ་གསརཔ་འགོ་བཙུགས་ནི། ལཱ་འབད་བསྟུན་གྲོས་འབད་ནི་དང་ཞིང་ཁར་སོན་བཏབ་ནི། སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་དུར་ཁྲོད་གསརཔ་བཅའ་ནི་དང་ཀླུ་མཆོད་ནི་དེ་ལས་ས་བརྐོ་རྡོ་སློག་འབད་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཨིན་པས། ཏེ་ཕྱི་རུ་ཆུ་ཚོད་6་དང་སྐར་མ་1་ལས་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་འབྲེལ་ཡོད་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་འཐུས་མི་ཚུ་གིས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་མ་ལེན་པར་ཡོད་པ་ཅིན་འཕྲལ་ར་ལེན་པར་བྱོན་གནང་ཟེར་ཨིན་མས། འཐུས་མི་ཚུ་གི་ཐོ་ཚུ་ཡང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་ཡོངས་འབྲེལ་འཆར་སྒོ་ནང་ལུ་བཀོད་དེ་ཡོད་ཟེར་ཨིན་མས། དེ་འབདཝ་ལས་འཐུས་མི་ངོ་རྐྱང་ཡང་ན་ཁྲིམས་མཐུན་ཐོག་ངོ་ཚབ་བཏོན་ཡོད་མི་ཚུ་གིས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ལེན་ནི་གི་དོན་ལུ་དགོས་མཁོའི་ཡིག་ཆ་བསྣམས་ཏེ་བྱོན་གནང་ཟེར་ཨིནམ་ད་འཐུས་ཚུ་མ་ལེན་པར་བཞག་པ་ཅིན་གཞུང་བཞེས་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་www.nppf.org.bt དང་ཡང་ན་གཤམ་འཁོད་ཀྱི་ཁ་བྱང་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དེ་ཡང་ཞི་གཡོགཔ་གི་དོན་ལུ་བཀྲ་ཤིས་སྒྲོལ་མ་དང་གཅིག་ཁར་17536373དང་དམག་སྡེའི་དོན་ལུ་འཕྲིན་ལས་རྡོ་རྗེ་དང་གཅིག་ཁར་1760832། དེ་ལས་སྒེར་སྡེ་ནང་ཨིན་པ་ཅིན་དཱན་ཀུ་མར་ག་ལི་དང་གཅིག་ཁར་77369048ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་ད་ལྟོ་ཚུན་ཚོད་ཀྱི་རིང་ལུ་འབྲེལ་ཡོད་ཚོང་མགྲོན་པ་ཚུ་ལུ་ཞབས་ཏོག་ཚུ་མ་བཏུབ་བཏུབ་སྦེ་ར་ཕུལ་དོ་ཡོདཔ་ད་ད་རུང་ཡང་འབྲུག་མཁའ་འགྲུལ་གྱི་འཕུར་འགྲུལ་ཞབས་ཏོག་སྤྲོ་སྣང་ཅན་དང་སྟབས་བདེ་ཏོག་ཏོ་སྦེ་ར་ཕུལ་ཐབས་ལུ་ལས་རིམ་གསརཔ་ཚུ་གཞི་བཙུགས་འབད་དེ་ཡོད། ཁྱོད་རའི་ཧེ་མ་ལས་ཡོད་པའི་འཐུས་མིའི་ཨང་རིམ་ཚུ་ཨང་གནས་བདུན་ལུ་བསྒྱུར་བཅོས་འབད་དེ་ཡོདཔ་ད་དཔེར་ན་16902710ཨིན། ཁྱོད་རའི་འཐུས་མི་ཡང་གསརཔ་ལེན་ནི་གི་དོན་ལུ་གཤམ་འཁོད་ཀྱི་གོ་རིམ་ལུ་གནས་གནང་། མཁའ་འགྲུལ་གྱི་ཡོངས་འབྲེལ་ནང་ལུ་འགྱོ་ཞིནམ་ལས་དང་པ་ར་ང་བཅས་འབྲུག་མཁའ་འགྲུལ་གྱི་ཡོངས་འབྲེལ་ནང་ལུ་འགྱོ་ཞིནམ་ལས་འཐུས་མི་ཨང་ཡང་ན་ཐོ་བཀོད་འབད་ཡོད་པའི་གློག་འཕྲིན་ཁ་བྱང་ཚུ་བཙུགས་ཏེ་གསང་ཡིག་བཙུགསཔ་ད་ཁྱོད་རའི་འཐུས་མི་ཨང་གསལ་སྟོན་འབད་འོང་། ཨང་འདི་ལག་ལེན་འཐབ་སྟེ་དངུལ་སྤྲོད་ལེན་འབད་ནི་དང་ཡང་ཅིན་Forgot Membership Number གུ་ཨེབ་པ་ཅིན་ཁྱོད་རའི་གློག་འཕྲིན་ནང་ལུ་འཐུས་མི་ཨང་ཚུ་ཐོན་འོང་། ག་དེམ་ཅིག་སྦེ་ཁྱོད་རའི་གསང་ཡིག་འདི་བརྗེད་སོང་པ་ཅིན་Forgot Password ནང་ལུ་འགྱོ་བ་ཅིན་གསང་ཡིག་ལོག་བཟོ་ནིའི་དོན་ལུ་ལམ་སྟོན་ཚུ་བྱིན་འོང་། དེ་མ་ཚད་རང་གི་ནོ་མི་ནི་བཞི་དེ་ཅིག་བཙུགས་ཚུགས་ནི་དང་དེ་བཙུགས་ནི་གི་དོན་ལུ་ཡོངས་འབྲེལ་ནང་ལུ་བཀོད་དེ་ཡོད་པའི་ཨེ་ཀའུནཊ་ནང་ལུ་འགྱོ་ཞིནམ་ལས་My Family ཟེར་མི་འོག་ལུ་ཡོད་མི་ནོ་མི་ནི་ནང་ཚང་དགོ་མི་ཚུ་བཙུགས་ཏེ་དེའི་བྱ་འགུལ་རིམ་པ་ཚུ་ཚར་ཞིནམ་ལས་ནོ་མི་ནི་ཚུ་གསལ་སྟོན་འབད་འོང་། ཁ་གསལ་གྱི་དོན་ལུ་Happiness Smiles Team དང་གཅིག་ཁར་happiness@drukair.com.bt ནང་ལུ་འབྲེལ་བ་མཛད་གནང་། སྐུ་གཟུགས་བཟང་པོ་ལགས། རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་འདི་ཏེ་ཚོང་འབྲེལ་དང་ཚོང་ལས་འགྲེམས་སྟོན་སྦོམ་ཤོས་ཅིག་ཨིནམ་ལས་ལས་རིམ་འདི་སྤྱི་ཟླ་3པའི་སྤྱི་ཚེས་26ལས་ཏེ་30ཚུན་ཉིན་གྲངས་ལྔ་གི་རིང་ལུ་ཏེ་འགོ་འདྲེན་འཐབ་ནི་ཟེར་ཨིན་མས། ཚོང་འབྲེལ་འགྲེམས་སྟོན་འདི་ནང་ལུ་ཏེ་ནེ་པཱལ་དང་འབྲུག་དེ་ལས་རྒྱ་གར་རྒྱལ་ཁབ་ཚུ་ལས་ཐོན་པའི་གི་ནང་འཁོད་ཐོན་སྐྱེད་ཚུ་ཏེ་འགྲེམས་སྟོན་འབད་ནི་ཨིནམ་ད་ཏེ་ཚོང་འབྲེལ་འགྲེམས་སྟོན་འདི་ལས་བརྟེན་རང་སོའི་ས་གནས་ཀྱི་ཐོན་ཁུངས་ཚུ་ཚོང་འབྲེལ་འཐབ་སྟེ་ཏེ་རྒྱལ་སྤྱི་གི་གནས་ཚད་ཁར་ཚོང་འབྲེལ་འཐབ་ནི་ལུ་གོ་སྐབས་བཟོ་ཚུགས་ནི་ཨིན་མས། ཏེ་དུས་ཅི་རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་གྱི་ལས་རིམ་འདི་ནང་ལུ་ནེ་པཱལ་རྒྱལ་ཁབ་ལས་ཏེ་ལས་སྡེ་45དང་ རྒྱ་གར་རྒྱལ་ཁབ་ལས་དེ་ལས་ཏེ་75་དེ་ལས་ང་བཅས་ར་འབྲུག་ལུ་བཟོ་མི་ཐོན་སྐྱེད་ཚུ་སྤྱན་འབུལ་འབད་དེ་ཏེ་ཚོང་འབྲེལ་གྱི་དོན་ལུ་འགྲེམས་སྟོན་པ་20་གིས་བཅའ་མར་གཏོགས་དོ་ཟེར་ཨིན་མས། དེ་འབདཝ་ལས་ཏེ་དུས་ཅི་རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་འདི་ཏེ་ང་བཅས་ལྕང་གླིང་མི་ཐང་ལུ་ཡོད་པའི་སྣུམ་འཁོར་བཞག་ས་གི་ས་གོ་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་ཏེ་ག་ར་གིས་འདི་ནང་ལུ་བཅའ་མར་གཏོགས་པར་བྱོན་གནང་། AS Bhutan Travels གིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་22ལས་30ཚུན་གནམ་གྲུའི་ཐོག་ལས་ཉིན་གྲངས་དགུ་གི་རིང་སི་རི་ལང་ཀ་ལུ་ལོ་ངོ་16གི་རྒྱབ་ལས་མཇལ་ནི་ཡོད་མི་སངས་རྒྱས་ཀྱི་ཚེམས་མཇལ་ཁ་ཞུ་ནི་དང་གཞན་ནང་རྟེན་ཚུ་དང་ས་གནས་སོ་སོ་ཚུ་ནང་ལུ་གནས་ཁག་བདུན་དེ་ཅིག་མཇལ་ནི་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17664864དང་17397247གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱལ་ཁབ་ནང་གི་རྒྱང་འཕྲིན་ལས་སྡེ་གི་དོན་ལུ་National Disaster Risk and Resilience Assessment and Roadmap ལས་ཚབ་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་སྤྱི་ཚེས་1་ནུབ་མོ་ཆུ་ཚོད་11དང་སྐར་མ་59གི་ནང་འཁོད་བཙུགས་གནང་ཟེར་ཨིན་མས། RFP ཡིག་ཆ་ཚུ་ཕབ་ལེན་འབད་ཞིནམ་ལས་དེ་ཚུ་བཀང་སྟེ་གློག་འཕྲིན་ཁ་བྱང་tender.project@cdra.world ནང་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་https://tender.bt/25030014དང་www.tender.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་མི་ལོ་17གྱི་རིང་འབྲུག་རྒྱལ་ཁབ་ཀྱི་མི་སེར་ཚུ་ལུ་འབྲེལ་བ་འཐབ་སྟེ་གཅིག་མཐུན་གཅིག་སྒྲིལ་གྱི་ཞབས་ཏོག་ཕུལ་ཚུགས་མི་ལུ་དགའ་ཚོར་ཞུ་ནི་གི་དོན་ལུ་17th anniversary lucky draw འགོ་འདྲེན་འཐབ་ནི་ཨིན་ཟེར་ཨིན་མས། ཁྱོད་ར་པི་རི་པེཌ་ཡུ་ཟརསི་ཨིན་པ་ཅིན་སྤྱི་ཟླ་4པའི་སྤྱི་ཚེས་5ཚུན་དངུལ་ཀྲམ་99དང་དེ་ལས་ལྷག་དངུལ་བསྐྱར་གསོ་འབད་དེ་SMS གི་ཐོག་ལས་ཤོག་འཛིན་ཚུ་ཐོབ་ཚུགས་ཟེར་ཨིན་མས། དེ་བཟུམ་སྦེ་པོསཊ་པེཌ་ཡུ་ཟརསི་ཚུ་སྤྱི་ཟླ་4པའི་སྤྱི་ཚེས་8ཚུན་པོསཊ་པེཌ་ལག་ལེན་འཐབ་སྟེ་ར་ཡོད་པ་ཅིན་རང་བཞིན་གྱིས་སྦེ་ཁ་རྗེ་ཅན་གྱི་བདམས་ཐོན་ནང་ལུ་འབྲེལ་གཏོགས་འབད་མི་སྦེ་ཚུད་དེ་འོང་ཟེར་ཨིན་མས། དེའི་གྲུབ་འབྲས་ཚུ་ཡང་སྤྱི་ཟླ་4པའི་སྤྱི་ཚེས་8ལུ་དངོས་མཐོང་སྦེ་བཀྲ་ཤིས་བརྒྱུད་འཕྲིན་ཚད་ཀྱི་མི་སྡེའི་བརྡ་བརྒྱུད་ནང་ལུ་གསལ་སྟོན་འབད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་77ཀླད་ཀོར་ཀླད་ཀོར་དང་www.tashicell.com/tashicel-17th-anniversary-giveaway ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ཁག་འབག་གི་ཐོག་མི་སྟོབས་འགོ་དཔོན་གོངམ་གཅིག་དང་གཏན་འཇགས་ཐོག་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་བཅས་ཀྱི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་གོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་ལས་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་8དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་ལས་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་6དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྐད་ཆ་གཙོ་འཛིན་འགོ་དཔོན་ལུ་སྤྱི་ཟླ་4པའི་སྤྱི་ཚེས་30ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་www.bbs.bt གི་ནང་ལུ་འབྲེལ་བ་འཐབ་གནང་། ཧེ་མ་ལས་ཞུ་ཡིག་བཙུགས་ཡོད་མི་ཚུ་གིས་ཡང་ཡིག་ཆ་དུས་མཐུན་འབད་དེ་ལོག་བཙུགས་དགོ་ཟེར་ཞུ་ནི། AS Bhutan Travels གིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་22ལས་30ཚུན་གནམ་གྲུའི་ཐོག་ལས་ཉིན་གྲངས་དགུ་གི་རིང་སི་རི་ལང་ཀ་ལུ་ལོ་ངོ་16གི་རྒྱབ་ལས་མཇལ་ནི་ཡོད་མི་སངས་རྒྱས་ཀྱི་ཚེམས་མཇལ་ཁ་ཞུ་ནི་དང་གཞན་ནང་རྟེན་ཚུ་དང་ས་གནས་སོ་སོ་ཚུ་ནང་ལུ་གནས་ཁག་བདུན་དེ་ཅིག་མཇལ་ནི་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17664864དང་17397247གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱལ་ཁབ་ནང་གི་རྒྱང་འཕྲིན་ལས་སྡེ་གི་དོན་ལུ་National Disaster Risk and Resilience Assessment and Roadmap ལས་ཚབ་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་སྤྱི་ཚེས་1ནུབ་མོ་ཆུ་ཚོད་11དང་སྐར་མ་59གི་ནང་འཁོད་བཙུགས་གནང་ཟེར་ཨིན་མས། RFP ཡིག་ཆ་ཚུ་ཕབ་ལེན་འབད་ཞིནམ་ལས་དེ་ཚུ་བཀང་སྟེ་གློག་འཕྲིན་ཁ་བྱང་tender.project@cdra.world ནང་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་https://tender.bt/25030014དང་www.tender.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་མི་ལོ་17གྱི་རིང་འབྲུག་རྒྱལ་ཁབ་ཀྱི་མི་སེར་ཚུ་ལུ་འབྲེལ་བ་འཐབ་སྟེ་གཅིག་མཐུན་གཅིག་སྒྲིལ་གྱི་ཞབས་ཏོག་ཕུལ་ཚུགས་མི་ལུ་དགའ་ཚོར་ཞུ་ནི་གི་དོན་ལུ་17th anniversary lucky draw འགོ་འདྲེན་འཐབ་ནི་ཨིན་ཟེར་ཨིན་མས། ཁྱོད་ར་པི་རི་པེཌ་ཡུ་ཟརསི་ཨིན་པ་ཅིན་སྤྱི་ཟླ་4པའི་སྤྱི་ཚེས་5ཚུན་དངུལ་ཀྲམ་99དང་ དེ་ལས་ལྷག་དངུལ་བསྐྱར་གསོ་འབད་དེ་ཨེསི་ཨེམ་ཨེསི་གི་ཐོག་ལས་ཤོག་འཛིན་ཚུ་ཐོབ་ཚུགས་ཟེར་ཨིན་མས། དེ་བཟུམ་སྦེ་པོསིཊ་པེཌ་ཡུ་ཟར་ཚུ་སྤྱི་ཟླ་4པའི་སྤྱི་ཚེས་8ཚུན་པོསིཊ་པེཌ་ལག་ལེན་འཐབ་སྟེ་ར་ཡོད་པ་ཅིན་རང་བཞིན་གྱིས་སྦེ་ཁ་རྗེ་ཅན་གྱི་བདམས་ཐོན་ནང་ལུ་འབྲེལ་གཏོགས་འབད་མི་སྦེ་ཚུད་དེ་འོང་ཟེར་ཨིན་མས། དེའི་གྲུབ་འབྲས་ཚུ་ཡང་སྤྱི་ཟླ་4པའི་སྤྱི་ཚེས་8ལུ་དངོས་མཐོང་སྦེ་བཀྲ་ཤིས་བརྒྱུད་འཕྲིན་ཚད་ཀྱི་མི་སྡེ་བརྡ་བརྒྱུད་ནང་ལུ་གསལ་སྟོན་འབད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་77.tashicell.com/tashicell-17th-anniversary-giveaway ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ་ལགས། རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་འདི་ཏེ་ཚོང་འབྲེལ་དང་ཚོང་ལས་འགྲེམས་སྟོན་སྦོམ་ཤོས་ཅིག་ཨིནམ་ལས་ལས་རིམ་འདི་སྤྱི་ཟླ་3པའི་སྤྱི་ཚེས་26ལས་ཏེ་30ཚུན་ཉིན་གྲངས་ལྔ་གི་རིང་ལུ་ཏེ་འགོ་འདྲེན་འཐབ་ནི་ཟེར་ཨིན་མས། ཚོང་འབྲེལ་འགྲེམས་སྟོན་འདི་ནང་ལུ་ཏེ་ནེ་པཱལ་དང་འབྲུག་དེ་ལས་རྒྱ་གར་རྒྱལ་ཁབ་ཚུ་ལས་ཐོན་པའི་གི་ནང་འཁོད་ཐོན་སྐྱེད་ཚུ་ཏེ་འགྲེམས་སྟོན་འབད་ནི་ཨིནམ་ད་ཏེ་ཚོང་འབྲེལ་འགྲེམས་སྟོན་འདི་ལས་བརྟེན་རང་སོའི་ས་གནས་ཀྱི་ཐོན་ཁུངས་ཚུ་ཚོང་འབྲེལ་འཐབ་སྟེ་ཏེ་རྒྱལ་སྤྱི་གི་གནས་ཚད་ཁར་ཚོང་འབྲེལ་འཐབ་ནི་ལུ་གོ་སྐབས་བཟོ་ཚུགས་ནི་ཨིན་མས། ཏེ་དུས་ཅི་རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་གྱི་ལས་རིམ་འདི་ནང་ལུ་ནེ་པཱལ་རྒྱལ་ཁབ་ལས་ཏེ་ལས་སྡེ་45དང་རྒྱ་གར་རྒྱལ་ཁབ་ལས་ཏེ་ལས་སྡེ་75དེ་ལས་ང་བཅས་ར་འབྲུག་ལུ་བཟོ་མི་ཐོན་སྐྱེད་ཚུ་སྤྱན་འབུལ་འབད་དེ་ཏེ་ཚོང་འབྲེལ་གྱི་དོན་ལུ་འགྲེམས་སྟོན་པ་20གིས་བཅའ་མར་གཏོགས་དོ་ཟེར་ཨིན་མས། དེ་འབདཝ་ལས་ཏེ་དུས་ཅི་རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་འདི་ཏེ་ང་བཅས་ལྕང་གླིང་མི་ཐང་ལུ་ཡོད་པའི་སྣུམ་འཁོར་བཞག་སའི་གི་ས་གོ་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་ཏེ་ག་ར་གིས་འདི་ནང་ལུ་བཅའ་མར་གཏོགས་པར་བྱོན་གནང་། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་ད་ལྟོ་ཚུན་ཚོད་ཀྱི་རིང་ལུ་འབྲེལ་ཡོད་ཚོང་མགྲོན་པ་ཚུ་ལུ་ཞབས་ཏོག་ཚུ་མ་ཐོབ་ཐོབ་སྦེ་ར་ཕུལ་དོ་ཡོདཔ་ད་ད་རུང་ཡང་འབྲུག་མཁའ་འགྲུལ་གྱི་འཕུར་འགྲུལ་ཞབས་ཏོག་སྤྲོ་སྣང་ཅན་དང་སྟབས་བདེ་ཏོག་ཏོ་སྦེ་ར་ཕུལ་ཐབས་ལུ་ལས་རིམ་གསརཔ་ཚུ་གཞི་བཙུགས་འབད་དེ་ཡོད། ཁྱོད་རའི་ཧེ་མ་ལས་ཡོད་པའི་འཐུས་མིའི་ཨང་རིམ་ཚུ་ཨང་གནས་བདུན་ལུ་བསྒྱུར་བཅོས་འབད་དེ་ཡོདཔ་ད་དཔེར་ན་1690-2713། ཁྱོད་རའི་འཐུས་མི་ཨང་གསརཔ་ལེན་ནི་གི་དོན་ལུ་གཤམ་འཁོད་ཀྱི་གོ་རིམ་ལུ་གནས་གནང་། མཁའ་འགྲུལ་གྱི་ཡོངས་འབྲེལ་ནང་ལུ་འགྱོ་ཞིནམ་ལས་དང་པ་ར་ང་བཅས་འབྲུག་མཁའ་འགྲུལ་གྱི་ཡོངས་འབྲེལ་ནང་ལུ་འགྱོ་ཞིནམ་ལས་འཐུས་མི་ཨང་ཡང་ན་ཐོ་བཀོད་འབད་ཡོད་པའི་གློག་འཕྲིན་ཁ་བྱང་ཚུ་བཙུགས་ཏེ་གསང་ཡིག་བཙུགསཔ་ད་ཁྱོད་རའི་འཐུས་མི་ཨང་གསལ་སྟོན་འབད་འོང་། ཨང་འདི་ལག་ལེན་འཐབ་སྟེ་དངུལ་སྤྲོད་ལེན་འབད་ནི་དང་ཡང་ཅིན་Forgot Membership Number གུ་ཨེབ་པ་ཅིན་ཁྱོད་རའི་གློག་འཕྲིན་ནང་ལུ་འཐུས་མི་ཨང་ཚུ་ཐོན་འོང་། ག་དེམ་ཅིག་སྦེ་ཁྱོད་རའི་གསང་ཡིག་འདི་བརྗེད་སོང་པ་ཅིན་Forgot Password ནང་ལུ་འགྱོ་བ་ཅིན་གསང་ཡིག་ལོག་བཟོ་ནིའི་དོན་ལུ་ལམ་སྟོན་ཚུ་བྱིན་འོང་། དེ་མ་ཚད་རང་གི་ནོ་མི་ནི་བཞི་དེ་ཅིག་བཙུགས་ཚུགས་ནི་དང་དེ་བཙུགས་ནི་གི་དོན་ལུ་ཡོངས་འབྲེལ་ནང་ལུ་འཁོད་དེ་ཡོད་པའི་ཨེ་ཀའུནཊ་ནང་ལུ་འགྱོ་ཞིནམ་ལས་My Family ཟེར་མི་འོག་ལུ་ཡོད་མི་ནོ་མི་ནི་ནང་ཚང་དགོ་མི་ཚུ་བཙུགས་ཏེ་དེའི་བྱ་འགུལ་རིམ་པ་ཚུ་ཚར་ཞིནམ་ལས་ནོ་མི་ནི་ཚུ་གསལ་སྟོན་འབད་འོང་། ཁ་གསལ་གྱི་དོན་ལུ་Happiness Smiles Team དང་གཅིག་ཁར་happiness@drukair.com.bt ནང་ལུ་འབྲེལ་བ་མཛད་གནང་། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་འབྲེལ་ཡོད་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་འཐུས་མི་ཚུ་གིས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་མ་ལེན་པར་ཡོད་པ་ཅིན་འཕྲལ་ར་ལེན་པར་བྱོན་གནང་ཟེར་ཨིན་མས། འཐུས་མི་ཚུ་གི་ཐོ་ཚུ་ཡང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་ཡོངས་འབྲེལ་འཆར་སྒོ་ནང་ལུ་འཁོད་དེ་ཡོད་ཟེར་ཨིན་མས། དེ་འབདཝ་ལས་འཐུས་མི་ངོ་རྐྱང་ཡང་ན་ཁྲིམས་མཐུན་ཐོག་ངོ་ཚབ་བཏོན་ཡོད་མི་ཚུ་གིས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ལེན་ནི་གི་དོན་ལུ་དགོས་མཁོའི་ཡིག་ཆ་བསྣམས་ཏེ་བྱོན་གནང་ཟེར་ཨིནམ་ད་འཐུས་ཚུ་མ་ལེན་པར་བཞག་པ་ཅིན་གཞུང་བཞེས་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་www.nppf.org.bt དང་ཡང་ན་གཤམ་འཁོད་ཀྱི་ཁ་བྱང་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དེ་ཡང་ཞི་གཡོགཔ་གི་དོན་ལུ་བཀྲ་ཤིས་སྒྲོལ་མ་དང་གཅིག་ཁར་17536373དང་དམག་སྡེའི་དོན་ལུ་འཕྲིན་ལས་རྡོ་རྗེ་དང་གཅིག་ཁར་1760832། དེ་ལས་སྒེར་སྡེ་ནང་ཨིན་པ་ཅིན་དཱན་ཀུ་མར་ག་ལེ་དང་གཅིག་ཁར་77369048ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ཁག་འབག་གི་ཐོག་མི་སྟོབས་འགོ་དཔོན་གོངམ་གཅིག་དང་གཏན་འཇགས་ཐོག་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་བཅས་ཀྱི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་གོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་8དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་6དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྐད་ཆ་གཙོ་འཛིན་འགོ་དཔོན་ལུ་སྤྱི་ཟླ་4པའི་སྤྱི་ཚེས་30ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་www.bbs.bt གི་ནང་ལུ་འབྲེལ་བ་འཐབ་གནང་། ཧེ་མ་ལས་ཞུ་ཡིག་བཙུགས་ཡོད་མི་ཚུ་གིས་ཡང་ཡིག་ཆ་དུས་མཐུན་འབད་དེ་ལོག་བཙུགས་དགོ་ཟེར་ཞུ་ནི། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྱོད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་སྦེ་ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རེས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་དུས་ཅི་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་མི་རྗེ་སོ་ནམ་དང་སྒོ་ནོར་བློན་པོ་གིས་འཕྲོ་མཐུད་དེ་བཞུགས་གནང་མི་ལུ་བཀའ་དྲིན་ཆེ་ལགས། ད་རེས་ཀྱི་ལས་རིམ་ནང་ལུ་སོ་ནམ་དང་སྒོ་ནོར་ལྷན་ཁག་གི་ནང་ལུ་འཆར་གཞི་དང་ལས་རིམ་ཚུ་གུ་གཞི་བཟུང་སྦེ་བྱོན་ཏེ་དྲི་ལན་གྱི་ལས་རིམ་ཅིག་ཕུལ་བའི་བསྒང་ར་ཡོད་ཟེར། མི་རྗེ་འཕྲོ་མཐུད་བཞུགས་གནང་མི་ལུ་བཀའ་དྲིན་ཆེ། ད་འཕྲོ་མཐུད་དེ་ར་ག་ཅི་ཞུ་ནི་སྨོ་ཟེར་བ་ཅིན་ད་ཅི་སོ་ནམ་གསོ་སྐྱོང་ལས་སོ་ནམ་ཚོང་འབྲེལ་ལུ་ཏེ་རྒྱ་སྐྱེད་འབད་ནི་གི་ཐད་ཁར་ལྷོདཔ་ད་མི་རྗེ་གིས་གསུང་ལན་གསུངས་པའི་བར་ན་དུས་ཚོད་ཀྱི་རིམ་པ་ལས་བརྟེན་ཏེ་གིས་སྦེ་འཕྲོ་བཅད་དགོཔ་ཐོན་ཚུལ་ལགས། དེ་ཅིག་ཡོངས་སུ་རྫོགསཔ་ཅིག་སྦེ་བཀའ་དྲིན་བསྐྱང་གནང་ཟེར། ལགས། ད་ཅི་གི་འཕྲོ་མཐུད་དེ་སྦེ་ད་ཞུ་གེ་ཟེར་ཞུ་ནི་ལགས། མ་པ་ཐབས་ལམ་དག་པ་ཅིག་འདི་ད་ཅི་ཞུ་ཡི་ལགས། ད་དེ་སྒང་འབད་བ་ཅིན་ང་བཅས་ར་རང་གིས་རང་ལམ་ཅིག་གིས་འཚོ་སྐྱོང་འཐབ་ནི་གི་དོན་ལུ་ཏེ་སོ་ནམ་གྱི་ལཱ་འདི་འབད་དོ་ནུག་ལགས། ཏེ་ད་རེས་འབད་སྒང་ལས་གོ་སྐབས་ལེགས་ཤོམ་ཅིག་འདི་ནང་ལུ་ག་ཅི་འདུག་ཟེར་བ་ཅིན་ཏེ་ང་བཅས་ར་སོ་ནམ་གྱི་ལཱ་ལས་བརྟེན་ཏེ་གིས་སྦེ་སྒོ་ནོར་གྱི་ལཱ་ལས་བརྟེན་ཏེ་གིས་སྦེ་ཏེ་རང་གིས་ཏེ་འཚོ་སྐྱོང་འཐབ་ནི་རྐྱངམ་ཅིག་མེན་པར་ཐེབས་འོང་འབབ་འདི་ཚུ་བཟོ་ཚུགས་ནི་གི་གོ་སྐབས་ཡང་གནམ་མེད་ས་མེད་སྦོམ་སྦེ་ཏེ་འདི་ནང་ལུ་འདུག་ཟེར། ད་ཨ་ནི་འབད་ནི་འདི་གིས་གཞུང་གི་ཁ་ཐུག་ལས་ཐད་ཀར་དུ་ད་རེས་འཆར་གཞི་13ནང་ལུ་ཏེ་གཙོ་རིམ་ཅིག་སྦེ་ཏེ་ང་བཅས་ར་གི་ལཱ་འགོ་འདི་ཚུ་སྒྲིག། ཏེ་འདི་གི་ནང་འདི་ཉིད་ལས་ང་བཅས་ར་གཞུང་གིས་ཐད་ཀར་དུ་མི་སེར་ལུ་རྒྱབ་སྐྱོར་ཏེ་ཕུལ་ཚུགས་པའི་གི་ཏེ་འོས་འབབ་དང་ལས་རིམ་ལེ་ཤ་ཡོད་པའི་གི་ནང་ལས་གཅིག་འདི་ད་ང་བཅས་ར་འབྲུག་རྒྱལ་ཁབ་ཀྱི་གནས་སྟངས་བཟུམ་ཅིག་ལུ་གཞི་བཞག་འདྲཝ་ཅིག་བཟུམ་འབད་བ་ཅིན་ལགས། ད་གཙོ་བོ་ར་ད་ཅི་ཞུ་དོ་བཟུམ་སྦེ་ར་གངས་ལྗོངས་ཀྱི་རྒྱལ་ཁབ་ཅིག་སྦེ་འབད་སྒང་ལས་ད་ང་བཅས་ར་སྐྱེལ་འདྲེན་གྱི་ཐད་ཁར་ལྷོདཔ་ད་ལུ་གནམ་མེད་ས་མེད་དཀའ་ངལ་སྦོམ་ཤོས་ཅིག་སྐྱེལ་འདྲེན་གྱི་འདི་ནང་ལུ་ཨིན་པས་ཟེར། དང་ང་བཅས་ར་ས་གོ་འདི་གངས་ལྗོངས་ཀྱི་རྒྱལ་ཁབ་ཅིག་སྦེ་འབད་ནི་འདི་གིས་ད་ང་བཅས་ར་འཕྲུལ་ཆས་ལག་ལེན་འཐབ་བཏུབ་པའི་གི་ས་གོ་ཚད་ཅིག་ལས་མེད། ཏེ་འབད་བའི་སྒང་ལས་ཏེ་ང་བཅས་ར་མི་གིས་སྦེ་ར་ལཱ་འབད་དགོ་ཡོད་པ་ལགས། ད་ང་བཅས་ར་འཕྲུལ་ཆས་ཅིག་བཙུགས་དཔ་བཟུམ་ཅིག་འབད་བ་ཅིན་ད་རེས་རོགས་ཨིང་སྐད་ནང་འབད་བ་ཅིན་ཏེ་རོགས་ཀོསཊ་ཨོཕ་པྲོ་ཌག་ཤཱན་ཟེར་ཨིན་པས། ད་ང་བཅས་རའི་ནང་ལུ་འབད་བ་ཅིན་ད་ཐོན་སྐྱེད་འདི་བཏོན་ནི་གི་དོན་ལས་ཏེ་ཟད་འགྲོ་འདི་ནང་ལུ་བཏང་ནི་གི་འདི་ཐེབས་སྦེ་བྱུངམ་མས་པ་ལགས། ད་རོགས་འཕྲུལ་ཆས་འདི་བཙུགས་འདྲཝ་ཅིག་འབད་བ་ཅིན་འདི་ཕབ་ཚུགས་པས་པ་ལགས། ད་ཕབ་ཚུགས་པའི་སྒང་ལས་རང་གི་ཐོན་སྐྱེད་འདི་ཐོན་མི་འདི་རོགས་ཏེ་ཕྱིར་ཚོང་འཐབ་སྟེ་འབད་དེ་འབད་རུང་ནང་འཁོད་ནང་ལུ་ཏེ་ཚོང་འབྲེལ་འཐབ་སྟེ་འབད་དེ་འབད་རུང་ཏེ་གོང་ཨ་ཙི་ཅིག་དམའ་སུ་ཅིག་སྦེ་རང་གིས་བཙོང་ཚུགས་ནི་གི་འོས་འབབ་འདུག་པ་ལགས། ད་དེ་སྦེ་མེན་པར་ང་བཅས་ནང་འདི་ཏེ་ད་ཐོན་སྐྱེད་ཐོན་ནི་གི་དོན་ལས་ར་ད་ཟད་འགྲོ་སྦོམ་སྦེ་བཏང་དགོ་པས། ཏེ་འབདཝ་ལས་བརྟེན་ཏེ་གིས་སྦེ་བཙོངམ་ད་ཡང་ཏེ་གོང་ཨ་ཙི་ཅིག་མཐོ་སུ་ཅིག་སྦེ་བཙོང་དགོཔ་ཐོན། ཏེ་འདི་གིས་ཡང་ཏེ་ང་བཅས་ལུ་གནོདཔ་ཨིན་མས་ལགས། ད་གཉིས་པ་ཟེརཝ་ད་ལུ་ཅིག་ང་བཅས་ར་གི་ཐོན་སའི་གི་ས་གོ་ཡང་གནམ་མེད་ས་མེད་ཏེ་ཚད་ཅིག་ལས་མེད་ནི་འདི་གིས་ཏེ་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་རང་གི་ཐོན་སྐྱེད་འདི་ཚུ་བཏོན་མི་ཚུགས་པས་པ་ལགས། ད་ཨ་ནི་འབད་ནི་འདི་གིས་ཨིང་སྐད་ནང་འབད་བ་ཅིན་སི་ཀེལ་ཨོཕ་པྲོ་ཌག་ཤཱན་ཟེར་ཨིན་པས་པ་ལགས། ད་ཨ་ནི་གི་དཀའ་ངལ་འདི་ཚུ་འདུག་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཅིག་ད་རེས་ང་བཅས་ཐབས་ལམ་ཅིག་ག་ཅི་བལྟ་དོ་ཟེར་བ་ཅིན་ཏེ་ལཱ་འགོ་འདི་ཚུ་སྒྲིག་སྟེ་གིས་སྦེ་ཕུལ་དོ་ག་ཟེར་བ་ཅིན་ཅིག་ང་བཅས་ར་གི་སོ་ནམ་གྱི་ཏེ་སོ་ནམ་པ་འདི་ཚུ་གི་སྡེ་ཚན་བཟོ། མཉམ་འབྲེལ་འདི་ཚུ་བཟོ། ཏེ་མཉམ་འབྲེལ་མཉམ་ལས་ཚོགས་སྡེ་འདི་ཚུ་བཟོ། ཨིང་སྐད་ནང་འབད་བ་ཅིན་ཕར་མརསི་གུ་རུཔ་དང་ཕར་མརསི་ཀོ་ཨོꯄ་རེ་ཊིབ་ཟེར། ད་དེ་སྦེ་འབད་དགོ་མི་འདི་ཡང་གཙོ་བོ་ར་ང་བཅས་ར་མི་གཅིག་གིས་འབད་བ་ཅིན་ཐོན་སྐྱེད་གནམ་མེད་ས་མེད་ཐོན་ནི་མིན་ནུག། ཏེ་སོ་ནམ་པ་གཉིས་གསུམ་བཞི་ཟེར་དེ་ལས་མངམ་སྦེ་ཁོང་ཁ་བསྡོམས་ད་པའི་སྒང་ལས་ཏེ་ཐོན་སྐྱེད་ཨ་ཙི་ཅིག་འབོར་ཆེ་ཏོག་ཏོ་སྦེ་བཏོན་ཚུགས་པས་པ་ལགས། ད་ཨ་ནི་གི་གོ་སྐབས་འདི་ཚུ་ཡང་ལེན། གཞུང་གི་ཁ་ཐུག་ལས་རྒྱབ་སྐྱོར་གནང་། དེ་ལས་དེ་བ་ཁག་ཆེཝ་ཏེ་ཚོང་ལམ་འདི་ཚུ་ཡང་ང་བཅས་ཀྱི་ཁ་ཐུག་ལས་མ་བཏུབ་བཏུབ་སྦེ་རྩ་འགེངས་ཏེ་སྦེ་ད་ལྟོ་ཏེ་ལཱ་འདི་ཚུ་ལཱ་འགོ་སྒྲིག་སྟེ་གིས་སྦེ་ཏེ་ཚོང་ལམ་བཏོན་ནི་གི་ལཱ་འདི་ཚུ་ཡང་འབད་བའི་སྒང་ཡོད་ཡོད་ཟེར། ད་ཨ་ནི་ཅིག་ཞུ་གེ་ཟེར་ཞུ་ནི་ལགས། ད་ཅི་ཨ་ནི་ལུས་སོ་ཡི་ལགས། བཀའ་དྲིན་ཆེ་ལགས། མ་གཞི་མཉམ་ལས་ཚོགས་སྡེ་སྦེ་བཟོ་རུང་སོ་ནམ་པ་སྡེ་ཚན་སྦེ་བཟོ་རུང་ཅིག་འདི་གཞུང་གི་སྤྱི་རུབ་ཀྱི་སོ་ནམ་གྱི་ལས་རིམ་ཅིག་ཡང་འགོ་བཙུགས་ཡི་སྨོ་ལགས། ལགས། ཏེ་ཨ་ནི་འབདཝ་ད་དུས་ཚོད་དང་བསྟུན་དགོས་མཁོ་དང་བསྟུན་པའི་གི་རྒྱབ་སྐྱོར་ཚུ་འདི་ཏེ་གཞུང་ལས་མ་བཏུབ་བཏུབ་སྦེ་གནངམ་ཨིན་པས་ཟེར། ཏེ་དེ་ནང་ལཱ་འབད་བཅའ་མར་གཏོགས་མི་ཚུ་གིས་དེ་སྦེ་ར་བཤདཔ་ཨིན་པས་ལགས། ཨིནམ་ད་ལུ་བསྡུ་འཕྲོ་ལས་དགོ་པའི་གི་བསྡུ་འཕྲོ་ལས་དགོཔ་ཐོན་འབད་བ་ཅིན་གཞུང་ལས་ག་ཅི་ཅིག་གནང་དོ་ག་ཟེར། བསྡུ་འཕྲོ་ལས་འདི་ཐོབ་ཚུགས་པར་ལཱ་ཁག་འདུག་པ་སྨོ་ལགས། ག་ཅི་ར་འབད་རུང་ལགས། བསྡུ་འཕྲོ་ལས་རྒྱབ་སྐྱོར་འབད་ཚུགསཔ་ཅིག་ག་ཅི་ཡོད་ག་ཟེར། ད་བསྡུ་འཕྲོ་ལས་ཏེ་ང་བཅས་ར་གི་ཏེ་རྒྱབ་སྐྱོར་གྱི་ཐད་ཁར་ལྷོདཔ་ད་ལུ་ཏེ་དང་པ་ང་ད་ཅི་ཞུ་དོ་བཟུམ་སྦེ་ད་མི་ང་ར་བཟུམ་ཅིག་སྦེ་ཏེ་སོ་ནམ་པ་ཅིག་ཨིན་པས། ཏེ་ང་ར་ཚོང་འབྲེལ་སོ་ནམ་ཏེ་གི་ལཱ་འདི་ཏེ་ཚོང་འབྲེལ་གྱི་ཐོག་ལས་ང་ད་ཏེ་ཚོང་ལམ་གྱི་དོན་ལས་སྦེ་ཏེ་ཚོང་གི་དོན་ལས་སྦེ་ཏེ་ལག་ལེན་ཏེ་ལཱ་འབད་ནི་ཟེར་བ་ཅིན་ད་ང་གིས་ཏེ་སོ་ནམ་ལྷན་ཁག་ནང་ལུ་ཏེ་རྒྱབ་སྐྱོར་དང་པ་དང་པ་འདི་ག་ཅི་འཚོལ་དགོཔ་འདུག་ག་ཟེར་བ་ཅིན་དེ་ནང་ལུ་ཏེ་ང་ར་གིས་འབད་ནི་གི་འཆར་གཞི་བརྩམ་མི་ལཱ་འདི་ལུ་འོས་འབབ་ཅིག་འདུག་ག་མིན་འདུག་ག་རོགས་མཁས་མཆོག་འདི་ཚུ་གིས་དབྱེ་ཞིབ་ཅིག་འབད་དེ་གིས་སྦེ་བལྟ་ནི་གི་ཨ་ནི་གོ་སྐབས་ཅིག་ང་བཅས་ཀྱིས་ད་རྒྱབ་སྐྱོར་ཅིག་ཕུལ་དོ་ཟེར་ཞུ་ནི་ལགས། དཔེ་འབད་བ་ཅིན་གསུངས་ནི་ལགས། ཁྱད་རིག་གི་ཅིག། གཉིས་པ་ཟེརཝ་ད་ལུ་ཏེ་ང་བཅས་ར་གིས་ད་འབད་ཚུགས་ཚུགསཔ་བྱ་ཚུགས་ཚུགསཔ་ང་བཅས་ར་གི་ཁ་ཐུག་ལས་ཏེ་རྒྱབ་སྐྱོར་འབད་ནི་གི་ཏེ་འབདཝ་ད་ལུ་ཏེ་ད་ཅི་ཞུ་དོ་བཟུམ་སྦེ་ཅིག་ང་བཅས་ར་ལས་འགུལ་དང་ལས་རིམ་འདི་ཚུ་ཧེ་མ་ལས་ཏེ་ཡོད་པ་ཅིན་ཏེ་འདི་ནང་ལུ་འོས་འབབ་དང་འཁྲིལ་ཏེ་གིས་སྦེ་ཏེ་རྒྱབ་སྐྱོར་ཕུལ་ ཕུལ་ཚུགས་པའི་གི་ས་གོ་ཡོད་པ་ཅིན་ང་བཅས་ཀྱིས་མ་དངུལ་གྱི་ཐོག་ལས་འབད་དེ་འབད་རུང་འདྲ་ཏེ་ཅ་ཆས་ཀྱི་ཐོག་ལས་འབད་དེ་འབད་རུང་འདྲ་དེ་ཚུ་གོ་སྐབས་དེ་ཚུ་ཏེ་ཞབས་ཏོག་དེ་ཚུ་ཕུལ་ད་ལྟོ་ཕུལ་དང་ཕུལ་བཞིན་པ་ཡོད་ཟེར་ཞུ་ནི་ལགས། དེ་བ་ཁག་ཆེཝ་ད་ཅི་ཞུ་དོ་བཟུམ་སྦེ་ཏེ་ཐད་ཀར་དུ་ད་ང་བཅས་ར་ནཱ་འབྲུག་ལུང་པ་ལུ་བཟུམ་ཅིག་འབད་བ་ཅིན་ས་གནམ་མེད་ས་མེད་ཚད་ཅིག་ལས་བརྒལ་མེད་ལགས། ད་མེདཔ་ལས་བརྟེན་ཏེ་གིས་སྦེ་ད་ག་དེམ་ཅིག་སྦེ་གཞུང་གི་ས་གླར་ཅིག་གུ་ལེན་ནི་ཨིན་ཟེར་བ་ཅིན་ད་འདི་ནང་ལུ་ང་བཅས་ར་ཏེ་གཞུང་གི་ཁ་ཐུག་ལས་ཏེ་སོ་ནམ་ལྷན་ཁག་གི་ཁ་ཐུག་ལས་ཕྱག་ལཱ་ཅིག་ག་ཅི་གནང་སྟེ་ཡོད་ཟེར་བ་ཅིན་རོགས་ང་བཅས་ས་ཆ་རྒྱལ་ཡོངས་ས་ཆ་ལྷན་ཚོགས་དང་གཅིག་ཁར་མཉམ་འབྲེལ་འབད་དེ་གིས་སྦེ་ཏེ་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཁོང་མཉམ་འབྲེལ་འབད་དེ་གིས་སྦེ་འབྲུག་རྒྱལ་ཁབ་ཀྱི་ཏེ་ང་རྫོང་ཁག་དག་པ་ཅིག་ནང་ལུ་ཏེ་གླར་ཅིག་གུ་ལེན་བཏུབ་པའི་གི་ས་གོ་ཏེ་ག་དེམ་ཅིག་འདུག་ག་དེ་ཚུ་གི་ཞིབ་འཚོལ་ཅིག་ཡང་ང་བཅས་འབད་དེ་ཡོད་ལགས། ཏེ་ཨ་ནི་གི་སྙན་ཞུ་ཅིག་ཡང་ཐོན་ཏེ་ཡོད་ལགས། དེ་ནང་ལུ་ད་ང་བཅས་ར་གི་གནད་དོན་བཞི་ག་ཅི་གུ་བཞག་སྟེ་འབད་ཡོད་ཟེར་བ་ཅིན་ད་ཧེ་མ་ར་དེ་ནང་ལུ་ཏེ་ཞིང་ཆུ་ཏེ་བཏོན་ཚུགས་པའི་གི་འོས་འབབ་འདུག་ག་མིན་འདུག་ག། ཏེ་ག་རི་ལམ་ང་བཅས་ར་སྣུམ་འཁོར་གྱི་ལམ་ལས་འབད་བ་ཅིན་ཏེ་རིང་ཐུང་ག་དེ་ཅིག་འདུག་ག་མིན་འདུག་ག། ས་གི་གྱོན་ཛ་དྲག་ག་དེ་སྦེ་འདུག་ག་མིན་འདུག་ག་དེ་ཚུ་བལྟ། དེ་ལས་ས་གི་སྤུས་ཚད་ད་དེ་ནང་ལུ་བཅུད་ག་དེ་སྦེ་ཡོད་ག་མིན་འདུག་ག་དེ་ཚུ་ག་ར་བལྟ། དེ་ལས་ས་གི་ཏེ་རྒྱ་ཚད་ག་དེམ་ཅིག་འདུག་ག། ད་དཔེ་འབད་བ་ཅིན་ས་གི་རྒྱ་ཚད་འདི་ཨེ་ཀར་གཅིག་དང་གཉིས་འབད་བ་ཅིན་འདི་ནང་ལུ་ང་བཅས་ར་གིས་འཕྲུལ་ཆས་ལག་ལེན་འཐབ་སྟེ་གིས་སྦེ་ལཱ་འབད་སྦེ་ཏེ་ཁེབ་ས་བཟོ་ཚུགས་ནི་གི་འོས་འབབ་ཅིག་མིན་འདུག་པ་ལགས། ད་ཉུང་ཤོས་ཉུང་ཤོས་ང་བཅས་ཀྱིས་ཨེ་ཀར་25ལས་ཏེ་ཡར་ཅིག་ཙམ་ཅིག་ས་གོ་ཏེ་ང་བཅས་ཨ་ནི་འདི་ཚུ་ངོས་འཛིན་འབད་དེ་གིས་སྦེ་དེ་ལས་ས་གི་གྱོན་ཛ་དྲག་ཡང་འདི་ག་རོགས་ཨིང་སྐད་ནང་འབད་བ་ཅིན་ཨ་ནི་སི་ལོཔ་ཌིག་རི་གི་སི་ལོཔ་ཟེར་ཨིན་པས་ལགས། ད་ནཱ་ལུ་གྱོན་ཛ་དྲག་ག་དེ་སྦེ་ཡོད་ག། ད་འདི་ཡང་ཏེ་ང་བཅས་ར་གྱོན་ཛ་དྲག་ད་ཨིང་སྐད་ནང་ཞུ་བ་ཅིན་30degrees ཟེར། ད་ཨ་ནི་གི་འོག་ཏེ་མན་ཆད་ཙམ་ཅིག་འདི་ནང་ལུ་ཙམ་ཅིག་ང་བཅས་ཀྱིས་འཕྲུལ་ཆས་འདི་ཚུ་ལག་ལེན་འཐབ་བཏུབ་པས་ལགས། དེ་ལས་ང་བཅས་ར་གི་ས་གི་ཏེ་མཐོ་དམན་ད་ཡར་ཨིང་སྐད་ནང་འབད་བ་ཅིན་དོ་རུང་ཨལ་ཊི་ཊུཌ་ལགས། ད་ང་བཅས་ར་2000ལས་ཡར་ཅིག་མེན་མ་མན་ཆད་འདི་ཚུ་ང་བཅས་ཀྱིས་མཐོ་ཚད་འདི་ཚུ་ཏེ་འདི་ནང་ལུ་གཞི་བཞག་སྟེ་གིས་སྦེ་དེ་ལས་ས་གི་བཅུད་ག་དེ་སྦེ་འདུག་ག་མིན་འདུག་ག། ཏེ་ཞིང་ཆུ་འདི་ཚུ་བཏོན་ནི་ཨིན་པ་ཅིན་འདི་ནང་ལུ་འོས་འབབ་ཅིག་འདུག་ག་མིན་འདུག་ག། ཧེ་མ་ལས་ཞིང་ཆུ་གི་མཐུན་རྐྱེན་སྦོ་ལོགས་ཁ་ལས་ཕར་ཡོད་ག་མེད་ག་འདི་ཚུ་ཡང་བལྟ་སྦེ་སྦེ་ཏེ་ང་བཅས་ཀྱིས་དེ་གི་ཏེ་གྲུབ་འབྲས་སྙན་ཞུ་ཅིག་ཡང་བཏོན་ཏེ་ཡོད་ལགས། ད་ཨ་ནི་འབདཝ་ད་ལུ་ད་རེས་ངེ་གི་ཡིག་ཚང་ནང་ལུ་རོགས་དག་པ་ཅིག་ཏེ་སྤྲོ་བ་གི་ཐོག་ལས་ཁོང་ར་གིས་ཏེ་གྲོས་འདེབས་འདི་ཚུ་འབག་སྦེ་འོངམ་ད་ལུ་ཏེ་གཙོ་བོ་ར་ང་གིས་ཏེ་ཁྱོད་ར་ས་མ་ཐོབ་ཨིན་པ་ཅིན་ཏེ་ཨ་ནི་བཟུམ་ཅིག་ང་བཅས་ཀྱིས་ནཱ་ལས་ཏེ་ཞིབ་ང་བཅས་ཀྱིས་ཏེ་ལཱ་ཅིག་འབད་དེ་གིས་སྦེ་གྲུབ་འབྲས་ཅིག་བཏོན་ཏེ་ཡོད་ཟེར་ཁོང་ལུ་འདི་ཚུ་ཡང་ཏེ་ཁོང་ལུ་ཕུལ་དོ་ཟེར་ཞུ་ནི་ལགས། ད་ཨ་ནི་བཟུམ་གྱི་རྒྱབ་སྐྱོར་འདི་ཚུ་ང་བཅས་ཀྱིས་ཕུལ་དང་ཕུལ་བཞིན་པ་ཡོད་ལགས། ལགས་སོ་ལགས་སོ། ད་ཅི་དཀའ་ངལ་གྱི་ལོ་རྒྱུས་ཐོན་འབདཝ་ད་མི་རྗེ་གིས་ཅིག་ག་ཅི་གསུངམ་སྨོ་ཟེར་བ་ཅིན་ཚོང་ལམ་འདི་ཏེ་དཀའ་ངལ་གྱི་གྲལ་ཁར་སྦེ་གསུངམ་ཨིན་པས་ཟེར། མ་གཞི་ང་བཅས་ར་གི་རྒྱལ་ཁབ་ནང་ལུ་སྡེ་ཚན་སྦོམ་སྦེ་བཟོ་སྟེ་གིས་སྦེ་སོ་ནམ་ཚོང་འབྲེལ་སྦོམ་སྦེ་འབད་མི་འདི་ཆེམ་ཅིག་མེད་ལགས། རེ་རེ་གཉིས་གཉིས་ཡོད་མི་ཚུ་ཡང་ན་ཧིང་གཞེས་ཧིང་ཚོང་ལམ་འགྱོ་མི་བཏུབ་པས་ཟེར་གྱི་བྱེད་སྐད་ཅིག་དེ་ར་ཤོར་ནི་ཡོད་ཟེར། ཨིན་རུང་སྐབས་ཅིག་ཚོང་ལམ་འགྱོ་མི་བཏུབ་པས་ཟེར་མི་བྱེད་སྐད་ཤོར་མི་ཆེམ་ཅིག་མིན་འདུག་ལགས། ཡང་ཅིན་འདི་གིས་དཀའ་ངལ་ར་སེལ་ད་པས་ན་ཟེར། ཡང་ཅིན་རེ་བ་རེ་ཆེ་ར་བཟོ་སྟེ་གིས་སྦེ་མི་ཚུ་ཁུ་སིམ་སི་སྦེ་སྡོདཔ་ཨིན་ན་ཟེར་གྱི་དོགས་པ་གཉིས་སྦེ་ཆགསཔ་ཨིན་པས་ཟེར་ག་ཅི་ཟེར་ནི་ཨིན་ལགས། ལགས། ད་དང་པ་ར་ནཱ་གི་ཐད་ཀར་ལན་སྦེ་ཞུ་འགྱོ་ཅིག་འབད་བ་ཅིན་ད་ཚོང་ལམ་གྱི་དཀའ་ངལ་འདི་མ་པ་ལས་ར་མེད་ཟེར་བ་ཅིན་འདི་ཤོབ་ཨིན་ལགས། ད་འདི་དཀའ་ངལ་འདི་ཡོད་ར་ཡོད་ཟེར་ཞུ་ནི་ལགས། ཨིན་རུང་ར་ད་འཕྲལ་ཁམས་ཅིག་ཁར་གྱི་ན་ཧིང་གཞེས་ཧིང་ཅིག་ཁར་གྱི་ནཱ་གི་ལོ་རྒྱུས་སྦེ་གསུངམ་ཨིན་པས། དེ་སྒང་ང་ར་ཡང་ཏེ་ད་ང་ར་གིས་ཡང་གོ་ཡི། ད་རྒྱུས་ནང་ལས་ཕར་ཡང་ག་དེ་ཅིག་ཡང་ཐོན་ཡི། ད་དཔེ་ཅིག་སྦེ་འབད་བ་ཅིན་ཕྱིར་ཚོང་འཐབ་ནི་གི་དོན་ལུ་ཨིན་པས་ལགས། ད་དཔེ་ཅིག་འབད་བ་ཅིན་ང་བཅས་ར་གི་ད་ཚལ་ལུ་ཕྱིར་ཚོང་འཐབ་ནི་གི་ད་དོན་ལུ་ཏེ་ཕྱིར་ཚོང་འཐབ་པའི་གི་ནམ་དུས་ལུ་ན་ཧིང་གཞེས་ཧིང་དེ་ཅིག་ཁར་འབད་བ་ཅིན་ད་འདི་ནང་ལུ་ད་ཚལ་ལུ་ཕྱིར་ཚོང་འཐབ་པའི་སྐབས་ལུ་ཏེ་དགོ་མི་འདི་ང་བཅས་སྒྲོམ་འདི་ཨིན་པས་ལགས། འདི་ནང་ལུ་ནད་ཡམས་ཀྱི་ཡང་སྟབས་མ་བདེཝ་ཐོན། དེ་གུ་ལུ་དུམ་གྲ་ཅིག་ང་བཅས་ར་གི་ཏེ་འཆར་གཞི་དང་ལཱ་འགོ་སྒྲིགཔ་ད་ཡང་ཏེ་སྟབས་མ་བདེཝ་ཐོན་སོཔ་ཨིནམ་འདྲས། ཏེ་འདི་ནང་ལུ་ལོག་ཅི་ལོག་ཅི་ར་ང་བཅས་ར་ནཱ་འབྲུག་རྒྱང་བསྒྲགས་ལས་འཛིན་གྱི་ཏེ་གནས་ཚུལ་ནང་ལས་ཕར་ཡང་ཐོན་ཡི། ཏེ་གཞན་མི་གསར་ཤོག་ནང་ལས་ཕར་ཡང་ཏེ་ང་བཅས་ར་གི་ད་ཚལ་ལུ་ཕྱིར་ཚོང་འཐབ་ནི་གི་སྒྲོམ་མ་ལང་པའི་གི་དཀའ་ངལ་ཨ་ནི་བཟུམ་ཅིག་ཏེ་ཐོན་ཡི་ལགས། ད་འདི་དང་ཅོག་ར་འཐདཔ་སྦེ་ཅིག་འདི་ཏེ་ཀེ་བ་གི་ཡང་འདི་ནང་ལུ་སྟབས་བདེཝ་མ་བདེཝ་ཨ་ནེམ་ཅིག་ཐོན་ཡི་ཟེར་ཞུ་ནི་ལགས། ཏེ་དུས་ཅི་གི་ཐད་ཁར་ལྷོདཔ་ད་ལུ་ད་དང་པ་ང་བཅས་ར་ད་ཚལ་ལུ་གི་ཏེ་གཞི་བཞག་སྟེ་གིས་སྦེ་ཞུ་དགོཔ་ཅིག་འབད་བ་ཅིན་དུས་ཅི་ང་བཅས་ར་ག་ར་གི་བསོད་བདེ་བསོད་ནམས་ཨིན་པས། གཅིག་ཟེར་ཏེ་གཅིག་ཟེར་ཏེ་ང་བཅས་ར་ད་ང་ར་གི་ལྷན་ཁག་འོག་ལུ་ཏེ་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱི་ཏེ་འདི་ནང་ལུ་ཕྱག་ལཱ་གནང་མི་དང་འབྲེལ་བ་ཡོད་པའི་གི་ཏེ་གཙུག་སྡེ་འདི་ཚུ་གིས་ཏེ་ཕྱག་ལཱ་མ་བཏུབ་བཏུབ་སྦེ་གནང་མི་གི་ཏེ་འབྲས་བུ་བཟུམ་ཅིག་སྦེ་ཏེ་ང་ར་གིས་ཏེ་དེ་སྦེ་ཆ་བཞག་དོ་ཟེར་ཞུ་ནི་ལགས། ད་ དུས་ཅི་གི་ཐད་ཁར་ལྷོདཔ་ད་ལུ་ཏེ་ཚལ་ལུ་གི་ཏེ་འདྲོག་མ་ལང་ལོ་ཟེར་འདི་ཚུ་ཏེ་གནས་ཚུལ་ནང་ཡང་ཏེ་ང་རའི་ཡང་ཏེ་གནམ་མེད་ས་མེད་མཐོང་ཡང་མ་མཐོང་ཏེ་གོ་ཡང་མ་གོ་ཟེར་ཞུ་ནི་ལགས། ཏེ་ང་ར་གི་ཁ་ཐུག་ལས་འདི་ཚྭ་གི་ཐེབས་ཅིག་འབག་སྟེ་གི་སྦེ་ང་ར་གིས་ཡང་ཏེ་མར་ཏེ་ཚལ་ལུ་ཕྱིར་ཚོང་འཐབ་ས་གི་ས་གོ་ནང་ལས་ཕར་འགྱོ་སྨན་བཟོ་བཏབ་སྦེ་སྦེ་ང་ར་ཏེ་སྒྲོམ་འདི་ཚུ་ག་དེ་ལང་མས་ག་མི་ལང་མས་ག་ཟེར་ཨ་ནི་ཅིག་ཡང་དྲིས་ཡི་ལགས། ཏེ་དེ་བ་ཁག་ཆེཝ་ང་ར་གི་ད་ལྷན་ཁག་གི་འོག་ལུ་ལས་ཁུངས་ཏེ་ལས་ཁུངས་ནང་ལུ་ཕྱག་ལཱ་གནང་མི་ཆ་རོགས་འདི་ཚུ་གི་ཁ་ཐུག་ལས་མ་བཏུབ་བཏུབ་སྦེ་ཏེ་ཧེ་མ་ལས་ར་སྔོན་འགོག་གི་ཕྱག་ལཱ་འདི་ཚུ་འཆར་གཞི་འདི་ཚུ་མ་བཏུབ་བཏུབ་སྦེ་བརྩམས་ཏེ་འཆར་གཞི་འདི་ཚུ་བསྟར་སྤྱོད་འབད་བའི་གི་གྲུབ་འབྲས་ཅིག་ཨིན་པས་ཟེར་ཞུ་ནི་ལགས། དཔྱེ་ཅིག་སྦེ་ཞུ་བ་ཅིན་ད་ཚལ་ལུ་ཚོང་སྒྱུར་འཐབ་ནི་གི་ད་དུས་ཡུན་འདི་མ་རན་པའི་གི་ཧེ་མ་ཟླཝ་གསུམ་གྱི་ཧེ་མ་ཁོང་གི་ཁ་ཐུག་ལས་འབྲེལ་བ་ཡོད་པའི་གི་ཏེ་ཕྱིར་ཚོང་འཐབ་མི་གི་རོགས་ཚོང་འབྲེལ་པ་འདི་ཚུ་དང་དེ་བཟུམ་སྦེ་ང་བཅས་ར་ནཱ་རྒྱལ་ཁབ་ནང་གི་ཏེ་གཙུག་སྡེ་སོ་སོ་དང་གཅིག་ཁར་མཉམ་འབྲེལ་འབད་དེ་གི་སྦེ་སྒེར་གྱི་ནང་ལུ་ཕྱག་ལཱ་གནང་མི་དཔེ་འབད་བ་ཅིན་ཤིང་དྲ་ཁང་དང་ཤིང་བཟོ་གྲྭ་ཁང་གི་མི་ཧ་ལམ་རོགས་ཁོང་གྲངས་ཀ་འབད་བ་ཅིན་30་དེ་ཅིག་དང་གཅིག་ཁར་ལུ་ཏེ་གསུང་གྲོས་ལོག་ཅི་ལོག་ཅི་གནང་། དེ་ལས་སྒྲོམ་གྱི་ཏེ་ཁེ་གུ་ད་སྒོ་ཁྱུད་ག་དེམ་ཅིག་དགོཔ་ཨིན་ན་འདི་ཚུ་ཡང་ཏེ་ཁོང་ལུ་ཁོང་ང་འབད་དེ་གི་སྦེ་ཏེ་འདི་ནང་ལུ་ཏེ་ང་ར་ལུ་ཁོང་གི་ཁ་ཐུག་ལས་སྙན་ཞུ་ལྷོད་དོ་བཟུམ་ཅིག་འབད་བ་ཅིན་ཧ་ལམ་ཆིངས་ཡིག་ཁོང་གིས་15་དེ་རེ་ཏེ་འདི་ནང་ལུ་མཚན་རྟགས་བཀོད་དེ་གི་སྦེ་ལཱ་འབད། དེ་བ་ཁག་ཆེཝ་ཅིག་ཏེ་ཁག་ཆེ་ཤོས་ཆེ་ཤོས་ང་བཅས་ར་ཏེ་བདེ་སྲུང་གི་ཏེ་བདེ་སྲུངཔ་འདི་ཚུ་གི་ཁ་ཐུག་ལས་སྦེ་ཡང་ཏེ་འདི་ནང་ལུ་ཁོང་གིས་ཡང་བཅའ་མར་གཏོགས་ཏེ་གི་སྦེ་ད་རེས་ཚལ་ལུ་གི་སྒྲོམ་འདི་ཚུ་བཟོ། ཏེ་ཧེ་མ་ཁོང་ར་ཕྱིར་ཚོང་འཐབ་མི་འདི་ཚུ་གིས་ཁོང་ང་འདི་ཧ་ལམ་འབུམ་གསུམ་ལྷགཔ་ཅིག་འབད་ནུག། འགྲུལ་གྱི་འགྲུལ་གྱི་དང་ཤུལ་ལས་འབད་སྒང་ལས་ཏེ་ང་བཅས་ར་ད་མཇུག་མཐའ་མཇུག་ལུ་ཏེ་དགོཔ་འདི་ཧ་ལམ་སྒྲོམ་ཏེ་འབུམ་དྲུག་ལྷགཔ་ཅིག་ཐོན་ནུག་ལགས། ཏེ་ཁོང་རའི་ཁ་ཐུག་ལས་ད་རེས་ང་བཅས་ར་ཤིང་བཟོ་གྲྭ་ཁང་30་དེ་ཅིག་དང་དེ་ལས་བདེ་སྲུང་གི་ཏེ་བདེ་སྲུངཔ་འདི་ཚུ་ཁོང་ག་ར་བསྡོམས་སྦེ་འབདཝ་ད་ལུ་ཏེ་མ་དངུལ་ཡང་ཧ་ལམ་ཏེ་ས་ཡ་80་དེ་ཅིག་གནས་པའི་གི་ཏེ་སྒྲོམ་འདི་ཚུ་བཟོ་སྦེ་སྦེ་ཏེ་ཁེབ་ས་འདི་ཚུ་བཟོ་ཚུགས་ནུག་ཟེར། ད་ཀེ་བ་གི་ཐད་ཁར་ལྷོདཔ་ད་ལུ་འདི་ནང་ལུ་གཅིག་ལས་འབདན་ཏེ་ང་བཅས་ར་དུས་ཅི་མི་གི་ང་བཅས་ར་མི་སེར་ཁོང་ར་གི་ཁ་རྗེ་བསོད་ནམས་ཨིན་པས། ཏེ་གཅིག་ལས་འབདན་ཏེ་ང་བཅས་ར་དོ་རུང་ལྷན་ཁག་གི་ཁ་ཐུག་ལས་འདི་ནང་ལུ་མཐུན་རྐྱེན་འདི་ཚུ་ད་ཅི་གོང་ལུ་ཞུ་དོ་བཟུམ་སྦེ་བསིལ་མཛོད་ཁང་འདི་ཚུ་ས་གནས་ཐེམ་ཐེ་ཁ་ལས་ཕར་རྐྱབ། ཏེ་ཨ་ནི་སྦེ་ཞབས་ཏོག་འདི་ཚུ་ཕུལ་ནི་འདི་གིས་ཨིན་ན། ད་དཔེ་འབད་བ་ཅིན་ཏེ་ང་བཅས་ར་ཕར་སྒང་སྟེང་ལུ་ཡོད་མི་གི་ད་ཏེ་ཚོང་འབྲེལ་གྱི་ཏེ་འདི་ནང་ལུ་མཐུན་རྐྱེན་ཅིག་བཟོ་སྟེ་ཡོད་པས་ལགས། ཨིང་སྐད་ནང་འབད་བ་ཅིན་Potato Trade Facilitation Center ཟེར། འདི་ནང་ལུ་ག་ཅི་འབད་འོང་ཟེར་བ་ཅིན་ད་ང་བཅས་ར་ཀེ་བ་འདི་ཚུ་འདི་ནང་ལུ་ལྷོད་པའི་སྒང་ལས་ཏེ་ཕྱི་བསིལ་ནང་བསིལ་རྐྱབ་སྟེ་གི་སྦེ་ཏེ་འདི་ནང་ལུ་ཆུ་འཁྱུ་ནི་ལོ་དེ་ལས་ལེགས་ཤོམ་སྦེ་སྐམ་སྟེ་གི་སྦེ་དེ་ལས་ཏེ་ཕར་དེད་དེ་གི་སྦེ་ལེགས་ཤོམ་སྦེ་བཟོ་སྟེ་གི་སྦེ་ཏེ་གོང་ཚད་ཏེ་མ་བཏུབ་བཏུབ་སྦེ་ཐོབ་སྦེ་སྦེ་ཏེ་འདི་ནང་ལུ་ཨིན་ཡང་ཏེ་ཡོངས་འབྲེལ་གྱི་ཐོག་ལས་སྦེ་ང་བཅས་ཀྱིས་ད་རིན་བསྡུར་འདི་ཚུ་འབད་ནི་ཡོད་པས་ལགས། ད་ཨ་ནི་ནང་ལས་ཡང་ཏེ་ཏི་རུ་མ་ཁོང་གིས་ད་ཧ་ལམ་མ་དངུལ་འདི་ཚུ་ཡང་མ་བཏུབ་བཏུབ་སྦེ་བཟོ་ཚུགས་པའི་གི་ཏེ་འདི་ནང་ལུ་གནས་ཚུལ་འདི་ཚུ་གོཝ་ཨིན་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་གཅིག་དུས་ཅི་ང་བཅས་ར་ཀེ་བ་གི་ཐད་ཁར་ལྷོདཔ་ད་ལུ་ཧེ་མ་ད་ལྟོ་ཚུན་ཚོད་ཏེ་ད་རེས་བཟུམ་གྱི་དུས་ཅི་བཟུམ་གྱི་གོང་ཚད་ཏེ་མ་ཐོབ་པའི་གི་ལོ་རྒྱུས་ཡང་ཏེ་ཨ་ནི་ཅིག་སླབ་སྟེ་ད་རེས་གནམ་མེད་ས་མེད་ལེགས་ཤོམ་འགྱོ་བཏུབ་པའི་གི་ཏེ་ཨ་ནི་གནས་ཚུལ་ཅིག་སྦེ་སླབ་སྟེ་ལགས། ཏེ་ང་བཅས་ར་གི་ཁ་ཐུག་ལས་འབད་བ་ཅིན་གཅིག་ཟེར་མི་སེར་ཁོང་ར་གི་ཁ་རྗེ་བསོད་ནམས་ཨིན་པས། གཉིས་པ་ཟེརཝ་ད་ལུ་ཏེ་དུས་ཅི་གི་ནང་ལུ་ཏེ་ང་བཅས་ར་གི་གོ་དོ་བཟུམ་སྦེ་འབད་བ་ཅིན་ཏེ་ང་བཅས་ར་གི་ཁྱིམ་ཚང་རྒྱ་གར་དང་ཏེ་ཕར་བལ་པོ་ལས་ཕར་ཏེ་ཀེ་བ་གི་ཐོན་སྐྱེད་ལེགས་ཤོམ་སྦེ་ཐོན་མ་བཏུབ་ལས་བརྟེན་ཏེ་གི་སྦེ་དུས་ཅི་ང་བཅས་ནང་ལུ་གོང་ལེགས་ཤོམ་འགྱོཝ་ཨིནམ་འདྲས་ཟེར་བའི་གི་ཏེ་དེ་སྦེ་ཏེ་བསམ་འཆར་འདི་ཚུ་བཀོད་མི་ཡང་འདུག་ཟེར་ཞུ་ནི་ལགས། ད་ཨ་ནི་སྦེ་ཨིན་ལགས། ད་ལྟོ། བཀའ་དྲིན་ཆེ། ལགས། ད་ཚོང་ལམ་གྱི་སྟབས་མ་བདེཝ་སེལ་ནི་གི་དོན་ལུ་ད་རེས་ཞལ་བཞུགས་པའི་གི་གཞུང་གི་དམིགས་བསལ་གྱི་གཙོ་རིམ་ཅིག་ག་ཅི་འོང་ཡི་ཟེར་བ་ཅིན་པ་རའིསི་གེ་རན་ཊི་ཟེར། ལགས། གོང་ཚད་འགན་ལེན་འབད་དེ་གི་སྦེ་སྲིད་བྱུས་ཅིག་འདི་ལག་ལེན་འཐབ་ནི་ཨིན་པས་གསུངས་ཡི་ཟེར། ལགས། དེ་ཅིག་ལག་ལེན་འཐབ་ཚུགས་ཅི་ག་ཟེར་མི་ཅིག་ཞུ་དགོ་ནི་མས་ཟེར། ལགས། ཨིན་ལགས། ང་ད་ཅི་ཞུ་དོ་བཟུམ་སྦེ་ད་ང་བཅས་ར་ནཱ་སྟབས་མ་བདེཝ་སྦོམ་ཤོས་འདི་ཏེ་སོ་ནམ་གྱི་ཏེ་ཐོན་སྐྱེད་སོ་ནམ་དང་སྒོ་ནོར་གྱི་ཐོན་སྐྱེད་འདི་ཚུ་ཏེ་ཚོང་ལམ་འདི་ལེགས་ཤོམ་སྦེ་འགྱོ་མ་བཏུབ་པའི་གི་དཀའ་ངལ། ད་ནཱ་ནང་ལུ་ཏེ་ང་བཅས་ད་ཅི་གོང་ལུ་ཞུ་དོ་བཟུམ་སྦེ་ཐབས་ལམ་ལེ་ཤ་བཏོན་ཡོད་པའི་གི་ནང་གསེས་ལས་གཅིག་འདི་གོང་ཚད་འགན་ལེན་གྱི་ཏེ་ལས་རིམ་ཅིག་ཨིང་སྐད་ནང་འབད་བ་ཅིན་པ་རའིསི་གེ་རན་ཊི་སི་ཀིམ་ཟེར་སྨོ་ལགས། ད་འདི་ང་བཅས་ར་གི་དཔལ་འབྱོར་ལྷན་ཐབས་ཀྱི་ལས་རིམ་འདི་ནང་ལས་ཏེ་ལས་རིམ་གཙོ་ཆེན་ཅིག་སྦེ་འདི་ཨིན་ཟེར་ཞུ་ནི་ལགས། འདི་ནང་ལུ་མ་དངུལ་འདི་ཚུ་ཡང་ཏེ་ང་བཅས་ར་ཏེ་དཔལ་འབྱོར་ལྷན་ཐབས་ཀྱི་ལས་རིམ་འདི་ནང་ལས་ཏེ་བགོ་བཀྲམ་འབད་དེ་ཡོད་ལགས། ཏེ་ལག་ལེན་འཐབ་ནི་གི་ཐད་ཁར་ལྷོདཔ་ད་ལུ་འདི་བསྟར་སྤྱོད་འབད་ནི་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ར་གཞུང་དབང་གི་ཏེ་ལས་སྡེ་གཉིས་ཏེ་འབྲུག་སྒོ་ནོར་གོང་འཕེལ་ལས་འཛིན་དང་ཏེ་སོ་ནམ་འཕྲུལ་ཆས་ལས་འཛིན་ཟེར་ཁོང་གཉིས་ཀྱིས་ཏེ་བརྒྱུད་དེ་གི་སྦེ་ང་བཅས་ཀྱིས་ཏེ་ལག་ལེན་འཐབ་ནི་ཨིན་ཟེར་ཞུ་ནི་ལགས། ད་འདི་གི་སྐོར་ལས་མ་པ་ང་ར་གི་ཁ་ཐུག་ལས་ན་ཧིང་ཏེ་སློབ་དཔོན་ཁྱོད་ར་གི་ལས་རིམ་ནང་ཨིན་ན་ང་བཅས་ར་ནཱ་ འབྲུག་རྒྱང་བསྒྲགས་ལས་འཛིན་གྱི་ལས་རིམ་ཅིག་ནང་ལུ་ར་ཨིན་ལགས། ད་ང་རའི་ཁ་ཐུག་ལས་ད་གོང་ཚད་འགན་ལེན་གྱི་ལས་རིམ་ཟེར་མི་འདི་ག་ཅི་བཟུམ་ཅིག་སྦེ་དགོ་ནི་སྨོ་ཟེར་བ་ཅིན་ཟེར་ད་འདི་གི་ཏེ་འགྲེལ་བཤད་ཏེ་ང་གིས་ཕུལ་ཡི་ཟེར་ཞུ་ནི་ལགས། འདི་ཡང་བསྐྱར་དྲན་གསོ་བཟུམ་ཅིག་སྦེ་ཞུ་དགོཔ་ཅིག་འབད་བ་ཅིན་ལགས། ད་གོང་ཚད་འགན་ལེན་གྱི་ལས་རིམ་འདི་ཨིང་སྐད་ནང་འབད་བ་ཅིན་རུང་Special Purpose Vehicle ཟེར་ད་རུང་དཔལ་འབྱོར་གྱི་ཁྱད་ཆོས་འདི་ཚུ་གིས་ཏེ་འདི་ནང་ལུ་རིག་པ་གི་ཐོག་ལས་སྦེ་བརྩམས་གནང་མི་གི་ཐབས་ལམ་ཐབས་བྱུས་ཅིག་ཨིན་པས་ལགས། ད་འདི་གིས་ག་ཅི་ལུ་ཕན་ཐོགས་ནི་སྨོ་ཟེར་བ་ཅིན་ད་ང་བཅས་ར་འབྲུག་རྒྱལ་ཁབ་བཟུམ་མའི་གི་ད་ས་གོ་ནང་ལུ་ད་ཅི་ཞུ་དོ་བཟུམ་སྦེ་ང་བཅས་ར་གི་ཐོན་སྐྱེད་འདི་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་ཐོན་ནི་མེད་པའི་གི་ས་གོ་ད་ཨ་ནི་གི་འདི་ལས་བརྟེན་ཏེ་གིས་སྦེ་ཏེ་ཚོང་ལམ་ལེགས་ཤོམ་སྦེ་འགྱོ་མ་བཏུབ་པའི་གི་སྐབས་ལུ་ཏེ་ང་བཅས་ར་ཁྲོམ་ཁ་ལུ་འདི་ཐོན་སྐྱེད་འདི་ཚུ་འབོར་ཆེ་ཏོག་ཏོ་སྦེ་ཐོན་བཅུག་ནི་གི་ཏེ་སེམས་ཤུགས་བསྐྱེད་བཅུག་ནི་གི་ཏེ་ང་བཅས་ར་གོང་ཚད་ཀྱི་ཐོག་ལས་འབད་རུང་འདི་ནང་ལུ་ཏེ་རན་ཏོག་ཏོ་སྦེ་ང་བཅས་ར་ད་ལོངས་སྤྱོད་མི་འདི་ཚུ་ཡང་ཏེ་གོང་ཚད་རན་ཏོག་ཏོ་སྦེ་ཐོབ་ཚུགསཔ་སྦེ་བཟོ་ནི་གི་ཐབས་ལམ་ཅིག་ཨིན་པས་ལགས། ཐབས་བྱུས་ཅིག། ད་ཨ་ནི་འབདཝ་ད་ད་རེས་ང་བཅས་ར་གི་ནཱ་ཏེ་ང་བཅས་ཀྱི་ལས་རིམ་ད་གོང་ཚད་འགན་ལེན་གྱི་ལས་རིམ་ནང་ལུ་ཏེ་ད་ང་བཅས་ར་གི་ད་ལོ་ཐོག་འབད་བ་ཅིན་དྲུག་དེ་ཅིག་དང་དེ་ལས་སྒོ་ནོར་གྱི་ཐོན་སྐྱེད་འབད་བ་ཅིན་གསུམ་དེ་ཅིག་བསྡོམས་ཀྱིས་དགུ་དེ་ཅིག་ཏེ་འདི་ནང་ལུ་ཚུད་དེ་ཡོད་ཟེར་ཞུ་ནི་ལགས། ད་འདི་གི་ཐད་ཁར་ལྷོདཔ་ད་ལུ་ད་གནས་ཚུལ་བཟུམ་ཅིག་སྦེ་ལགས། ད་ད་རེས་ཚུན་ཚོད་ཀྱི་བར་ན་ལུ་ཏེ་གནས་ཚུལ་བཟུམ་ཅིག་ཞུ་དགོཔ་ཅིག་འབད་བ་ཅིན་ད་ཅི་ཞུ་དོ་བཟུམ་སྦེ་ད་འབྲུག་སྒོ་ནོར་གོང་འཕེལ་ལས་འཛིན་གྱི་ཁ་ཐུག་ལས་ཏེ་སྒོ་ནོར་དང་འབྲེལ་བའི་གི་ད་ཐོན་སྐྱེད་འདི་ཚུ་ཁོང་ར་གི་ཁ་ཐུག་ལས་ཉོ་ཞིནམ་ད་ལས་ཏེ་ང་བཅས་ར་བཀྲམ་སྤེལ་འབད་དེ་གིས་སྦེ་ད་མི་སེར་ལུ་ད་འདི་ནང་ལུ་ཁོང་ར་གིས་ད་ལཱ་འདི་རྩ་འགེངས་ཏེ་འབད་དེ་གིས་སྦེ་ད་གྲུབ་འབྲས་འདི་ཚུ་ཐོན་མི་འདི་ཚུ་ལུ་ཏེ་ཁོང་ར་གི་ཁ་ཐུག་ལས་རེ་བ་བསྐྱེད་དོ་བཟུམ་སྦེ་ཏེ་གོང་ཚད་ཅིག་ཏེ་རིན་ཅིག་ཐོབ་ཚུགས་པའི་གི་འོང་འབབ་ཅིག་བཟོ་ཚུགས་པའི་གི་གོ་སྐབས་ཅིག་ཕུལ་དོ་ཟེར་ཞུ་ནི་ལགས། ད་འདི་དང་ཅོག་ར་འཐདཔ་སྦེ་ཅིག་ང་བཅས་ར་ད་ལོངས་སྤྱོད་མི་འདི་ཚུ་ད་ཉོ་སྦེ་སྦེ་ཏེ་འདི་ནང་ལུ་སྒོ་ནོར་གྱི་ཐོན་སྐྱེད་ཟ་མི་འདི་ཚུ་ལུ་བཟུམ་ཅིག་འབད་བ་ཅིན་ཁོང་ལུ་ཏེ་གོང་ཚད་གནམ་མེད་ས་མེད་ཏེ་མཐོ་ཤོས་སྦེ་མེན་པར་རན་ཏོག་ཏོ་ཅིག་ཁོང་གིས་ཏེ་འབད་ཚུགས་མི་ཅིག་ཨ་ནི་ཅིག་ཕུལ་ནི་གི་གོ་སྐབས་ཅིག་ང་བཅས་ཀྱིས་ཐབས་ལམ་ཅིག་སྒྲིག་སྟེ་ཡོད་ལགས། ད་འདི་གི་གནས་ཚུལ་བཟུམ་ཅིག་ཞུ་དགོཔ་ཅིག་འབད་བ་ཅིན་ལགས། ཅིག་ང་བཅས་ཀྱི་ད་བྱ་ཤ་ཨིན་པས་ལགས། བྱ་ཤ་གི་ཐད་ཁར་ལྷོདཔ་ད་ལུ་ད་རེས་ཚུན་ཚོད་ཀྱི་བར་ན་ལུ་ལགས་ཡོངས་བསྡོམས་ཧ་ལམ་ཀེ་ཇི་76,000་ལྷགཔ་ཅིག་ཏེ་ང་བཅས་ར་ཁོང་ར་གི་ཁ་ཐུག་ལས་བསྡུ་ལེན་འབད་དེ་གིས་སྦེ་ང་བཅས་ར་ཁྲོམ་ཁ་ལུ་ཏེ་ད་བཀྲམ་སྤེལ་ཏེ་འབད་ཚུགས་ནུག་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ཕག་ཤ་དང་དེ་ལས་ཏེ་ཉ་གི་དེ་ཚུ་འབདཝ་ད་ལུ་ཡོངས་བསྡོམས་ཧ་ལམ་གཞུང་གི་ཁ་ཐུག་ལས་འདི་ནང་ལུ་ཏི་རུ་ཡང་ས་ཡ་ཏེ་70་དེ་ཅིག་ཏེ་ཨ་ནེམ་ཅིག་ཏེ་ཞབས་འདི་ནང་ལུ་རྒྱབ་སྐྱོར་སྦེ་ཕུལ་ཏེ་ཡོད་ཟེར། དེ་ལས་ཅིག་ད་ང་བཅས་ར་སོ་ནམ་གྱི་ཐོན་སྐྱེད་ཀྱི་ལོ་ཐོག་གི་ཐད་ཁར་ལྷོདཔ་ད་ལུ་ད་ང་བཅས་ར་གི་གོང་ཚད་འགན་ལེན་གྱི་ལས་རིམ་འདི་ནང་ལུ་མ་གཞི་གི་འདི་ལོ་ཐོག་གི་རིགས་ཏེ་དྲུག་དེ་ཅིག་ཡོད་པས་ལགས། ཨིན་རུང་ར་དུས་ཅི་གི་ནང་ལུ་འབད་བ་ཅིན་ཏེ་ལོ་ཐོག་དྲུག་བཞི་དེ་ཅིག་ང་བཅས་ཀྱིས་བསྡུ་ལེན་འབད་དེ་གིས་སྦེ་ཡོད་ཟེར་ཞུ་ནི་ལགས། ཡོངས་བསྡོམས་འདི་ནང་ལུ་ད་མེ་ཊིག་ཊོན་916་དེ་ཅིག་ཏེ་ལོ་ཐོག་ཡང་ཏེ་འདི་ནང་ལུ་ང་བཅས་ར་གི་རས་དང་ཀར་དེ་ལས་གེ་ཛ་དང་ཏེ་ཨ་ཞེ་ཧེ་ཅུམ་ཟེར་ཀི་ནུ་ཝ་ཟེར་ཨ་ནི་བཞི་བསྡུ་ལེན་འབད་དེ་གིས་སྦེ་ང་བཅས་ད་སོ་ནམ་འཕྲུལ་ཆས་ལས་འཛིན་གྱི་ཁ་ཐུག་ལས་ད་ལྟོ་འདི་ནང་ལུ་ང་བཅས་ར་ཁྲོམ་ཁ་ལུ་འབག་འོང་སྟེ་གིས་སྦེ་ཏེ་ལོངས་སྤྱོད་མི་འདི་ཚུ་ལུ་འདི་ཕུལཝ་ཨིན་པས་ཟེར་ཞུ་ནི་ལགས། འདི་ནང་ལུ་མ་དངུལ་གྱི་ཐོག་ལས་འབད་བ་ཅིན་ཧ་ལམ་ཏེ་ས་ཡ་42་དེ་ཅིག་དང་དེ་གི་ཁེ་ཕན་འདི་ང་བཅས་ར་མི་སེར་སོ་ནམ་པ་ཧ་ལམ་1600་དེ་ཅིག་ལུ་ཏེ་འདི་གིས་ཕན་སྦོམ་སྦེ་ར་ཐོགས་ནུག་ཟེར། ལགས། དཔལ་འབྱོར་ལྷན་ཐབས་ཀྱི་ཆ་ཤས་སྦེ་ལག་ལེན་འཐབ་སྟེ་གིས་སྦེ་ཕན་ཐོགས་ཨིན་པས་ཟེར། ད་དཔལ་འབྱོར་ལྷན་ཐབས་ཀྱི་ལས་རིམ་གྱི་ཕན་ཐོགས་དང་གནོད་པ་གི་སྐོར་ལས་ང་མི་ཞུ་ཟེར། ཨིནམ་ད་ལུ་ད་རེས་དཔལ་འབྱོར་ལྷན་ཐབས་ལས་རིམ་ནང་ལུ་སོ་ནམ་དང་སྒོ་ནོར་གྱི་ལས་དོན་ནང་སྐྱིན་འགྲུལ་ལེན་མི་ཚུ་གིས་ཉོགས་བཤད་ཅིག་ག་ཅི་ཞུཝ་སྨོ་ཟེར་བ་ཅིན་ནཱ་ཉ་ཉོ་འདི་མི་རྗེ་ལུ་ཞུ་དགོ་ནི་མས་ཟེར། ལྷན་ཁག་གི་དབུ་ཁྲིདཔ་ནང་མི་རྗེ་འབདཝ་ལས་བརྟེན་ཡོདཔ་ཅིག་3000་4000་མ་ལངམ་ཅིག་གིས་ཞུ་ཡིག་ཕུལཝ་ད་ལུ་ཏེ་ཡོདཔ་ཅིག་800་ལྷགཔ་ཅིག་ཆ་མེད་འགྱོ། 700་ལྷགཔ་ཅིག་དེ་ཚུ་ངོས་འཛིན་གནང་སྟེ་གིས་སྦེ་ངོས་ལེན་གནང་སྟེ་གིས་སྦེ་ཏེ་སྐྱིན་འགྲུལ་གནང་འབདཝ་ད་ལུ་ཡོདཔ་ཅིག་བརྒྱ་ཆ་ལས་83་དེ་ཅིག་འོང་པ་ཅིན་81་དེ་ཅིག་ད་ལྟོ་དབྱེ་ཞིབ་རེ་འབད་བའི་སྒང་ཏེ་81་དེ་ཅིག་ཆ་མེད་81་དེ་ཅིག་ཨ་ནི་སྦེ་འགྱོ་འབདཝ་ད་ཆ་མེད་གནམ་མེད་ས་མེད་འགྱོཝ་ཨིན་པས་ཟེར། ང་བཅས་མི་སེར་གནམ་མེད་ས་མེད་མགུ་འཐོམ་དོ་ཟེར་ཉ་ཉོ་བརྡུང་མི་ལེ་ཤ་ཅིག་ར་འདུག་ལགས། ཨིན་རུང་ད་ལྟོ་འགོ་བཙུགས་འབད་འཕྲོ་འབད་འབདཝ་ད་ལུ་བཅོ་ཁ་རྐྱབ་ནི་གི་གོ་སྐབས་འདུག་པ་ལགས། དེ་ཚུ་དང་པ་ཅིག་ངོས་ལེན་ཅིག་ག་དེ་སྦེ་ཡོད་ག་ཟེར་མགུ་འཐོམ་སི་སི་འགྱོཝ་མས། མི་ཐོབ་པས། ང་བཅས་ཆ་མེད་འགྱོ་དོ་ཟེར་མི་ལུ་ངོས་ལེན་ཅིག་ག་དེ་སྦེ་གནང་ནི་སྨོ་ཟེར་མི་ཅིག་དང་ཅིག་འདི་ནང་ལས་ཕར་ལེགས་བཅོས་ཅིག་ག་དེ་སྦེ་ར་གནང་དོ་ག་ཟེར་མི་ཅིག། ཨ་ནི་གཉིས་གུ་མི་རྗེ་གི་མཇུག་གི་གསུང་ལན་ཅིག་ཨ་ནི་བཀའ་དྲིན་བསྐྱང་དགོ། ལགས། ལགས། སློབ་དཔོན་ཚུ་ཁྱོད་ར་གིས་ད་ལྟོ་ཏེ་ཞུ་མི་འདི་བདེན་ཟེར་ཞུ་ནི་ལགས། ཏེ་ད་རེས་ཚུན་ཚོད་ཀྱི་བར་ན་ལུ་ཏེ་ད་རེས་ཚུན་ཚོད་ཀྱི་ཟེར་རུང་མ་པ་ང་བཅས་ར་གི་ཁོང་གི་ཞུ་ཚིག་འདི་ཚུ་བཙུགས་ནི་གི་ཏེ་དུས་ཚོད་འདི་འབད་བ་ཅིན་ཚེས་གྲངས་འདི་འབད་བ་ཅིན་ན་ཧིང་དབྱིན་ལོ་2024་དབྱིན་ཟླ་ 12པའི་གི་ཏ་རིག་31ཚུན་ཚོད་ཨིན་ཟེར་ཞུ་ནི་ལགས། ཨ་ནེམ་ཅིག་ཚུན་ཚོད་ཀྱི་བར་ན་ལུ་བསྡོམས་ཀྱིས་ད་ཞུ་ཚིག་བཙུགས་མི་འདི་3247དེ་ཅིག། ཏེ་ཨ་ནཱ་ལས་ད་རེས་ཚུན་ཚོད་ཀྱི་གནས་ཚད་བཟུམ་ཅིག་འབད་བ་ཅིན་ཧ་ལམ་700ལྷགཔ་ཅིག་ཆ་ར་ད་ཧ་ལམ་800ལང་མ་ལང་ཅིག་ཏེ་འདི་ནང་ལུ་ཆ་འཇོག་གྲུབ་སྟེ་གི་སྦེ་ཕུལ་ནུག་ཟེར། ཏེ་ལྷག་མཇུག་ཡོད་མི་འདི་ཏེ་ཧེ་མ་ལྷོད་མི་འདི་ཚུ་ཧེ་མ་དང་ཤུལ་མ་ལྷོད་མི་འདི་ཚུ་ཤུལ་མ་སྦེ་ཁོང་གིས་ད་ལྟོ་ལེགས་ཤོམ་སྦེ་དབྱེ་ཞིབ་འདི་ཚུ་འབད་སྒང་འདུག་ཟེར། ཏེ་ད་ལྟོ་ད་རེས་ནཱ་གི་ལས་རིམ་བརྒྱུད་དེ་གི་སྦེ་ང་བཅས་ར་འབྲུག་མི་ཡོངས་ལུ་གནས་ཚུལ་བཟུམ་ཅིག་སྦེ་ཞུ་དོ་ཟེར་ཞུ་ནི་ལགས། ད་གཉིས་པ་ནཱ་གི་ད་དྲི་བ་གི་དབྱེ་རིམ་གཉིས་པ་གི་ནང་ལུ་འབད་བ་ཅིན་འདི་ནང་ལུ་སྟབས་བདེཝ་མ་བདེཝ་བྱུང་མི་གི་སྐོར་ལས་ཏེ་ང་བཅས་ར་མི་སེར་གྱི་ཁ་ཐུག་ལས་འདི་ནང་ལུ་ཏེ་ཉོགས་བཤད་འདི་ཚུ་ཡོད་པའི་གི་ལོ་རྒྱུས་སྦེ་ཨིན་པས་ལགས། ད་འདི་གི་ཐད་ཁར་ལྷོདཔ་ད་ལུ་ང་ར་གི་ཁ་ཐུག་ལས་འདི་ལགས། ད་ང་བཅས་ར་ལས་རིམ་ག་ཅི་ར་བརྩམས་ཏེ་འབད་རུང་ཏེ་ལས་སྣ་ག་ཅི་ར་བརྩམས་ཏེ་འབད་རུང་ཚར་གཅིག་གུ་ཏེ་གནམ་མེད་ས་མེད་ཏེ་རབ་སྦེ་ལེགས་ཤོམ་སྦེ་ཏེ་འགྱོ་ཚུགས་མི་གཅིག་དང་གཉིས་མ་གཏོགས་ཅིག་པོ་ལེ་ཤ་སྦེ་མིན་འདུག་ཟེར་ཞུ་ནི་ལགས། འདི་ནང་ལུ་ང་བཅས་ར་གི་ཁ་ཐུག་ལས་ཏེ་དམིགས་གཏད་འདི་གནམ་མེད་ས་མེད་ལེགས་ཤོམ་སྦེ་བསྐྱེད་དེ་གི་སྦེ་ཏེ་ལེགས་ཤོམ་སྦེ་བརྩམས་ཅི། ཨིན་རུང་ར་དུམ་གྲ་རེ་སྟབས་བདེཝ་མ་བདེཝ་འདི་བྱུང་ཡི་ཟེར་ཞུ་ནི་ལགས། འདི་ང་གིས་ད་ཁས་ལེན་འབད་འོང་ཟེར་ཞུ་ནི་ལགས། ད་འདི་ཨིནམ་ལས་བརྟེན་ཏེ་གི་སྦེ་ད་ང་བཅས་ར་ལས་རིམ་འདི་འགོ་བཙུགས་པའི་གི་ནམ་དུས་ལུ་འབད་བ་ཅིན་འདི་ནང་ལུ་བཅའ་མར་གཏོགས་ནི་ཨིན་མི་གི་ད་ང་བཅས་ར་གོ་སྐབས་འདི་ང་བཅས་ར་གི་དངུལ་ཁང་དང་དངུལ་འབྲེལ་གྱི་ཏེ་གཙུག་སྡེ་ག་ར་ལུ་གོ་སྐབས་འདྲན་འདྲ་སྦེ་ཕུལ་ནི་ཟེར་སླབ་སྦེ་ཏེ་ང་བཅས་ར་གི་གཞུང་གི་ཁ་ཐུག་ལས་དེ་སྦེ་ཏེ་ཕུལ་ཡི་ཟེར་ཞུ་ནི་ལགས། ད་ང་བཅས་ར་མི་སེར་གྱི་ཁ་ཐུག་ལས་འབད་དེ་འབད་རུང་ར་འདི་སྒང་འགོ་བཙུགས་པའི་གི་སྐབས་ལུ་ཏེ་སྐྱིན་འགྲུལ་འདི་འབད་བ་ཅིན་ད་ང་བཅས་ར་དཔལ་འབྱོར་ལྷན་ཐབས་ཀྱི་མ་དངུལ་གྱི་སྐྱིན་འགྲུལ་འདི་འབད་བ་ཅིན་ཏེ་དངུལ་ཁང་ག་ཏེ་ནང་འགྱོ་སྟེ་འབད་རུང་ཐོབ་ཚུགས་ཟེར་སླབ་སྦེ་ཏེ་གསལ་བསྒྲགས་ཡང་འབད་ཡི་ཟེར་ཞུ་ནི་ལགས། ཨིནམ་ད་ལུ་དུམ་གྲ་ཅིག་ང་བཅས་ར་གི་ཁ་ཐུག་ལས་རེ་བ་བསྐྱེད་དོ་བཟུམ་སྦེ་འགྱོ་མ་ཚུགས་ཟེར་ཞུ་ནི་ལགས། ཏེ་དང་པ་ར་དངུལ་འབྲེལ་དངུལ་ཁང་ལ་ལུ་ཅིག་ནང་ལུ་ཁོང་ར་གི་ཚ་གྱང་དང་ཁོང་ར་གི་སྟབས་བདེཝ་མ་བདེཝ་ཉེན་ཁ་འདི་ཚུ་གཟིགས་གཟིགསཔ་ད་ཏེ་ཁོང་གི་ཁ་ཐུག་ལས་ཡང་ཏེ་འདི་ནང་ལུ་གནམ་མེད་ས་མེད་སྤྲོ་བ་ཅིག་བསྐྱེད་མ་ཚུགས་ཟེར་ཞུ་ནི་ལགས། ད་དེ་འབདཝ་ལས་བརྟེན་ཏེ་གི་སྦེ་ད་ང་བཅས་ར་གི་ཁ་ཐུག་ལས་ལོག་སྟེ་ར་ལེགས་སྒྱུར་འབད་དེ་གི་སྦེ་ཏེ་གསུང་གྲོས་འདི་ཚུ་ཡང་ཞིབ་ཞིབ་སྦེ་ལོག་ཅི་ལོག་ཅི་གནང་། ཏེ་འབྲེལ་བ་ཡོད་མི་གི་གཙུག་སྡེ་དང་འགོ་དཔོན་འདི་ཚུ་ཏེ་གཅིག་ཁར་གསུང་གྲོས་གནང་སྟེ་གི་སྦེ་ཏེ་འདི་གི་ཤུལ་ལས་མཇུག་མཐའ་མཇུག་ལུ་ང་བཅས་ཀྱིས་ད་འབྲུག་གོང་འཕེལ་དངུལ་ཁང་བརྒྱུད་དེ་གི་སྦེ་ཕུལ་ནི་ཨིན་ཟེར་ཏེ་ཨ་ནི་སྦེ་ཐག་བཅད་ཅི་ཟེར་ཞུ་ནི་ལགས། ཏེ་འདི་ཚུ་ག་ར་ང་བཅས་ར་གིས་ལེགས་བཅོས་འབད་བའི་གི་ད་ལོ་རྒྱུས་སྦེ་ད་ལྟོ་གནས་ཚུལ་བཟུམ་ཅིག་སྦེ་ལ་ལུ་ཅིག་གིས་ཏེ་ང་བཅས་གཞུང་གི་ཁ་ཐུག་ལས་ལྟ་མ་ག་ཅི་ཡང་མ་འབད་བར་དེ་སྦེ་ར་བཞག་དཔ་འདྲས་ཟེར་བའི་གི་ཐུགས་བཞེད་གནང་ནི་གི་ཉེན་ཁ་ཅིག་ཡང་འདུག་པ་ལགས། ད་རེས་གོ་སྐབས་ཅིག་ཨིན་པས་ཟེར་མནོ་གོ་སྐབས་ཅིག་ལེན་སྦེ་ཞུ་དོ་ལགས། ད་ཨ་ནི་འབདཝ་ད་ད་རེས་འབྲུག་གོང་འཕེལ་དངུལ་ཁང་ལུ་ཏེ་ཕུལ་དགོ་མི་འདི་ཡང་ཏེ་ཁོང་གིས་ཧེ་མ་ལས་ར་ཏེ་ཡིག་ཚང་གི་ཡན་ལག་ཡིག་ཚང་འདི་ཚུ་ཡང་ཏེ་ང་བཅས་ར་རྫོང་ཁག་20གི་རྒེད་འོག་205གི་ས་གནས་ཐེམ་ཐོ་ཁ་ལས་ཕར་འདུག་ཟེར་ཞུ་ནི་ལགས། ཁོང་ཧེ་མ་ལས་ར་ཕྱག་ལཱ་ཡང་ཏེ་མང་ཤོས་ང་བཅས་ར་གི་ད་སོ་ནམ་དང་སྒོ་ནོར་དང་འབྲེལ་བ་ཡོད་མི་གི་ད་མི་སེར་འདི་ཚུ་དང་གཅིག་ཁར་འབྲེལ་བ་འཐབ་སྟེ་ནུག་ཟེར། ད་ཨ་ནི་ཚུ་ང་བཅས་ཀྱིས་བཙུགས་ཅི་ཟེར་ཞུ་ནི་ལགས། དེ་ལས་ཁོང་ལུ་ཕུལ་ཡི་ལགས། དེ་ལས་གཉིས་པ་ཟེརཝ་ད་ལུ་གཅིག་ང་བཅས་ར་ལེགས་བཅོས་ག་ཅི་འབད་ཡི་ཟེར་བ་ཅིན་འདི་ག་ང་བཅས་ར་འགོ་བཙུགསཔ་ད་ལུ་དེ་ལས་འགོ་ང་བཅས་ཀྱིས་གཅིག་ག་ཅི་འདུག་ཡི་ཟེར་བ་ཅིན་ད་ང་བཅས་ར་ཁྱད་རིག་གི་ཏེ་གཙུག་སྡེ་ནང་ལས་ཀྱི་ཏེ་བརྒྱུད་དེ་གི་སྦེ་འདི་ནང་ལུ་རྙོག་མེད་ལག་ཁྱེར་བཟུམ་ཅིག་སྦེ་ད་ཨིང་སྐད་ནང་འབད་བ་ཅིན་ཊེཀ་ནི་ཀལ་ཀི་ལི་ཡ་རེནསི་ཟེར་ཨ་ནི་གི་ཡི་གུ་ཅིག་དགོཔ་སྦེ་ང་བཅས་ཀྱིས་ཧེ་མ་བཟོ་སྟེ་སྡོད་ཅི་ཟེར་ཞུ་ནི་ལགས། ཤུལ་ལས་ང་བཅས་ར་བསྟར་སྤྱོད་འབད་བའི་གི་ནམ་དུས་ལུ་འདི་ནང་ལུ་སྟབས་བདེཝ་མ་བདེཝ་འདུག་ཟེར། ཏེ་འདི་ནང་ལུ་རོགས་ང་བཅས་མི་སེར་ལུ་འདི་གིས་སྟབས་མི་བདེ་ཟེར་ཟེར་ནི་འདི་གིས་འདི་ཡང་ང་བཅས་ཀྱིས་ཆ་མེད་བཏང་སྟེ་དགོཔ་མེདཔ་སྦེ་བཟོ་བཏང་ཡི་ཟེར། ད་ད་རེས་ཀྱི་ཐད་ཁར་ལྷོདཔ་ད་ལུ་ཧེང་སྐལ་ར་ང་བཅས་ཀྱིས་གཅིག་ག་ཅི་འབད་དོ་ཟེར་བ་ཅིན་ད་ང་བཅས་ར་གི་བློན་ཆེན་གྱི་ཡིག་ཚང་འོག་ལུ་ད་དཔལ་འབྱོར་ལྷན་ཐབས་ཀྱི་ཏེ་ང་བཅས་ར་གི་ཏེ་སྡེ་ཚན་ར་རུང་ཏེ་ལས་རིམ་ཏེ་བསྟར་སྤྱོད་འབད་ནི་གི་སྡེ་ཚན་ར་སོ་སོ་སྦེ་བཟོ། ང་བཅས་ར་འགོ་དཔོན་འདི་ཚུ་ཡང་ཏེ་འདི་ནང་ལུ་ཐེབས་སྦེ་བཙུགས་ཏེ་གི་སྦེ་ཏེ་ཕྱག་ལཱ་གནང་དོ་ཟེར། དེ་བ་ཁག་ཆེཝ་འདི་གཅིག་ང་བཅས་ར་གི་འབྲུག་གོང་འཕེལ་དངུལ་ཁང་ནང་ལུ་ཏེ་ཧེ་མ་ལས་རུང་ཁོང་གི་ནང་ལུ་ཏེ་ལས་རིམ་ཡང་གསརཔ་སྦེ་འབད་ནི་འདི་གིས་ཏེ་ཁོང་གི་ནང་ཡང་ཏེ་སྡེ་ཚན་ར་གསརཔ་སྦེ་ད་རེས་མི་འབད་བ་ཅིན་མི་སྟོབས་ཡང་ཏེ་ཐེབས་སྦེ་བཙུགས་ཏེ་གི་སྦེ་མི་བསྡོམས་ཀྱིས་17དེ་ཅིག་ནཱ་ལྟེ་བ་ལུ་བཟུམ་ཅིག་འབད་བ་ཅིན་དེ་ལས་ཁོང་ར་གི་ཏེ་རྫོང་ཁག་ནང་ལས་ཕར་གྱི་ཏེ་ཡན་ལག་ཡིག་ཚང་ནང་ལས་ཕར་ཧ་ལམ་ཡན་ལག་གི་ཡིག་ཚང་ཡང་70དེ་ཅིག་ཡོད་པའི་གི་ལོ་རྒྱུས་ཨིན་པས། སུམ་ཅུ་སོ་ཏེ་ད་ནི་ཏེ་ཁོང་གི་70དེ་ཅིག་མི་ཏེ་ཡན་ལག་ཡིག་ཚང་ནང་ལས་ཕར་ཁོང་ར་གི་གཉིས་གཉིས་འབད་སྒང་ལས་བསྡོམས་ཀྱིས་70ཨིན་པས། ཏེ་ནཱ་ལུ་ད་རུང་17དེ་ཅིག་འབད་སྒང་ལས་མི་ཡང་ཏེ་ཐེབས་སྦེ་བཙུགས་ཏེ་གི་སྦེ་ག་དེ་དྲག་དྲག་ཁོང་གི་ཁ་ཐུག་ལས་ཏེ་ངལ་གསོ་ཨིན་ཟེར་སྡོད་ནི་མེད། ཁོང་རའི་ཁ་ཐུག་ལས་རྩ་འགེངས་སྦེ་ལཱ་འབད་དོ་ཟེར། ཏེ་ཨ་ནི་ཅིག་ཏེ་དེ་བ་ཁག་ཆེཝ་ང་བཅས་ཁ་ཐུག་ལས་ནམ་དང་ནམ་ར་འབད་རུང་ལེགས་བཅོས་ཅིག་འབད་ཚུགསཔ་སྦེ་ཡོད་པ་ཅིན་ལེགས་ཤོམ་སྦེ་བཟོ་ནི་ཡོད་པ་ཅིན་ང་བཅས་ཁ་ཐུག་ལས་ད་ལྟོ་གསུང་གྲོས་འདི་ཚུ་ཡང་གནང་། ཏེ་ང་བཅས་ར་གི་ཁ་ཐུག་ལས་ད་ལྟོ་ཡང་ཏེ་འདི་ཚུ་ཕྱག་ཞུ་ཆོག་ཆོག་སྦེ་ཡོད་ཟེར། ཨ་ནི་ཅིག་ཞུ་གེ། ལགས་སོ། བཀའ་དྲིན་ཆེ་ལགས་མི་རྗེ། ད་རེས་ལོ་གཅིག་གི་ནང་འཁོད་ནང་ལུ་གྲུབ་འབྲས་ག་དེ་སྦེ་ཐོན་ཡི་ག་ཕྱག་ལཱ་ག་དེ་སྦེ་གནང་ཡི་ག་ཚུ་ཡང་མ་བཏུབ་བཏུབ་སྦེ་གསུངས་པའི་གི་ཁར་ལུ་ནཱ་ལས་ཕར་སྟབས་བདེཝ་མ་བདེཝ་ཡོད་མི་ཚུ་ཡང་བསྒྱུར་བཅོས་ལེགས་བསྒྱུར་མ་བཏུབ་བཏུབ་སྦེ་གནང་སྟེ་ཟེར་གསུངས་གནངམ་ཨིན་པས། ནཱ་ལས་ཕར་ཡང་རྐྱེན་བར་ཆད་ག་ནི་ཡང་མེད་པར་འཆར་གཞི་གི་རིམ་པ་ཚུ་ལེགས་ཤོམ་སྦེ་འགྱོ་ཚུགས་པའི་རེ་བ་དང་སྨོན་ལམ་ཅིག་ཁར་ད་རེས་ནཱ་བྱོན་གནང་མི་ལུ་བཀའ་དྲིན་ཆེ་ལགས། ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྱོད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་སྦེ་ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རེས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ས་དུས་ཟབ་ས་གི་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། AS Bhutan Travels གིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་22ལས་30ཚུན་གནམ་གྲུའི་ཐོག་ལས་ཉིན་གྲངས་དགུ་གི་རིང་སི་རི་ལང་ཀ་ལུ་ལོ་ངོ་16གི་རྒྱབ་ལས་མཇལ་ནི་ཡོད་མི་སངས་རྒྱས་ཀྱི་ཚེམས་མཇལ་ཁ་ཞུ་ནི་དང་གཞན་ནང་རྟེན་ཚུ་དང་ས་གནས་སོ་སོ་ཚུ་ནང་ལུ་གནས་ཁག་བདུན་དེ་ཅིག་མཇལ་ནི་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17664864དང་17397247གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱལ་ཁབ་ནང་གི་རྒྱང་འཕྲིན་ལས་སྡེ་གི་དོན་ལུ་National Disaster Risk and Resilience Assessment and Roadmap ལས་ཚབ་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་སྤྱི་ཚེས་1ནུབ་མོ་ཆུ་ཚོད་11དང་སྐར་མ་59གི་ནང་འཁོད་བཙུགས་གནང་ཟེར་ཨིན་མས། RFP ཡིག་ཆ་ཚུ་ཕབ་ལེན་འབད་ཞིནམ་ལས་དེ་ཚུ་བཀང་སྟེ་གློག་འཕྲིན་ཁ་བྱང་tender.project@cdra.world ནང་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་https://tender.bt/25030014 དང་www.tender.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་མི་ལོ་17གྱི་རིང་འབྲུག་རྒྱལ་ཁབ་ཀྱི་མི་སེར་ཚུ་ལུ་འབྲེལ་བ་འཐབ་སྟེ་གཅིག་མཐུན་གཅིག་སྒྲིལ་གྱི་ཞབས་ཏོག་ཕུལ་ཚུགས་མི་ལུ་དགའ་ཚོར་ཞུ་ནི་གི་དོན་ལུ་17th Anniversary Lucky Draw འགོ་འདྲེན་འཐབ་ནི་ཨིན་ཟེར་ཨིན་མས། ཁྱོད་ར་པི་རི་པེཌ་ཡུ་ཟརསི་ཨིན་པ་ཅིན་སྤྱི་ཟླ་4པའི་སྤྱི་ཚེས་5ཚུན་དངུལ་ཀྲམ་99དང་དེ་ལས་ལྷག་དངུལ་བསྐྱར་གསོ་འབད་དེ་SMS གི་ཐོག་ལས་ཤོག་འཛིན་ཚུ་ཐོབ་ཚུགས་ཟེར་ཨིན་མས། དེ་བཟུམ་སྦེ་པོསཊ་པེཌ་ཡུ་ཟརསི་ཚུ་སྤྱི་ཟླ་4པའི་སྤྱི་ཚེས་8ཚུན་པོསཊ་པེཌ་ལག་ལེན་འཐབ་སྟེ་ར་ཡོད་པ་ཅིན་རང་བཞིན་གྱིས་སྦེ་ཁ་རྗེ་ཅན་གྱི་བདམས་ཐོན་ནང་ལུ་འབྲེལ་གཏོགས་འབད་མི་སྦེ་ཚུད་དེ་འོང་ཟེར་ཨིན་མས། དེའི་གྲུབ་འབྲས་ཚུ་ཡང་སྤྱི་ཟླ་4པའི་སྤྱི་ཚེས་8ལུ་དངོས་མཐོང་སྦེ་བཀྲ་ཤིས་བརྒྱུད་འཕྲིན་ཚད་ཀྱི་མི་སྡེའི་བརྡ་བརྒྱུད་ནང་ལུ་གསལ་སྟོན་འབད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་7700དང་www.tashicell.com/tashicel-17th-anniversary-giveaway ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ་ལགས། རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་འདི་ཏེ་ཚོང་འབྲེལ་དང་ཚོང་ལས་འགྲེམས་སྟོན་སྦོམ་ཤོས་ཅིག་ཨིནམ་ལས་ལས་རིམ་འདི་སྤྱི་ཟླ་3པའི་སྤྱི་ཚེས་26ལས་ཏེ་30ཚུན་ཉིན་གྲངས་ལྔ་གི་རིང་ལུ་ཏེ་འགོ་འདྲེན་འཐབ་ནི་ཟེར་ཨིན་མས། ཚོང་འབྲེལ་འགྲེམས་སྟོན་འདི་ནང་ལུ་ཏེ་ནེ་པཱལ་དང་འབྲུག་དེ་ལས་རྒྱ་གར་རྒྱལ་ཁབ་ཚུ་ལས་ཐོན་པའི་གི་ནང་འཁོད་ཐོན་སྐྱེད་ཚུ་ཏེ་འགྲེམས་སྟོན་འབད་ནི་ཨིནམ་ད་ཏེ་ཚོང་འབྲེལ་འགྲེམས་སྟོན་འདི་ལས་བརྟེན་རང་སོའི་ས་གནས་ཀྱི་ཐོན་ཁུངས་ཚུ་ཚོང་འབྲེལ་འཐབ་སྟེ་ཏེ་རྒྱལ་སྤྱི་གི་གནས་ཚད་ཁར་ཚོང་འབྲེལ་འཐབ་ནི་ལུ་གོ་སྐབས་བཟོ་ཚུགས་ནི་ཨིན་མས། ཏེ་དུས་ཅི་རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་གྱི་ལས་རིམ་འདི་ནང་ལུ་ནེ་པཱལ་རྒྱལ་ཁབ་ལས་ཏེ་ལས་སྡེ་45དང་རྒྱ་གར་རྒྱལ་ཁབ་ལས་ཏེ་ལས་སྡེ་75། དེ་ལས་ང་བཅས་ར་འབྲུག་ལུ་བཟོ་མི་ཐོན་སྐྱེད་ཚུ་སྤྱན་འབུལ་འབད་དེ་ཏེ་ཚོང་འབྲེལ་གྱི་དོན་ལུ་འགྲེམས་སྟོན་པ་20གིས་བཅའ་མར་གཏོགས་དོ་ཟེར་ཨིན་མས། དེ་འབདཝ་ལས་ཏེ་དུས་ཅི་རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་འདི་ཏེ་ང་བཅས་ལྕང་གླིང་མི་ཐང་ལུ་ཡོད་པའི་སྣུམ་འཁོར་བཞག་སའི་གི་ས་གོ་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་ཏེ་ག་ར་གིས་འདི་ནང་ལུ་བཅའ་མར་གཏོགས་པར་བྱོན་གནང་། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་ད་ལྟོ་ཚུན་ཚོད་ཀྱི་རིང་ལུ་འབྲེལ་ཡོད་ཚོང་མགྲོན་པ་ཚུ་ལུ་ཞབས་ཏོག་ཚུ་མ་བཏུབ་བཏུབ་སྦེ་ར་ཕུལ་དོ་ཡོདཔ་ད་ད་རུང་ཡང་འབྲུག་མཁའ་འགྲུལ་གྱི་འཕུར་འགྲུལ་ཞབས་ཏོག་སྤྲོ་སྣང་ཅན་དང་སྟབས་བདེ་ཏོག་ཏོ་སྦེ་ར་ཕུལ་ཐབས་ལུ་ལས་རིམ་གསརཔ་ཚུ་གཞི་བཙུགས་འབད་དེ་ཡོད། ཁྱོད་རའི་ཧེ་མ་ལས་ཡོད་པའི་འཐུས་མིའི་ཨང་རིམ་ཚུ་ཨང་གནས་བདུན་ལུ་བསྒྱུར་བཅོས་འབད་དེ་ཡོདཔ་ད་དཔེར་ན་169027130། ཁྱོད་རའི་འཐུས་མི་ཨང་གསརཔ་ལེན་ནི་གི་དོན་ལུ་གཤམ་འཁོད་ཀྱི་གོ་རིམ་ལུ་གནས་གནང་། མཁའ་འགྲུལ་གྱི་ཡོངས་འབྲེལ་ནང་ལུ་འགྱོ་ཞིནམ་ལས་དང་པ་ར་ང་བཅས་འབྲུག་མཁའ་འགྲུལ་གྱི་ཡོངས་འབྲེལ་ནང་ལུ་འགྱོ་ཞིནམ་ལས་འཐུས་མི་ཨང་ཡང་ན་ཐོ་བཀོད་འབད་ཡོད་པའི་གློག་འཕྲིན་ཁ་བྱང་ཚུ་བཙུགས་ཏེ་གསང་ཡིག་བཙུགསཔ་ད་ཁྱོད་རའི་འཐུས་མི་ཨང་གསལ་སྟོན་འབད་འོང་། ཨང་འདི་ལག་ལེན་འཐབ་སྟེ་དངུལ་སྤྲོད་ལེན་འབད་ནི་དང་ཡང་ཅིན་Forgot Membership Number གུ་ཨེབ་པ་ཅིན་ཁྱོད་རའི་གློག་འཕྲིན་ནང་ལུ་འཐུས་མི་ཨང་ཚུ་ཐོན་འོང་། ག་དེམ་ཅིག་སྦེ་ཁྱོད་རའི་གསང་ཡིག་འདི་བརྗེད་སོང་པ་ཅིན་Forgot Password ནང་ལུ་འགྱོ་བ་ཅིན་གསང་ཡིག་ལོག་བཟོ་ནིའི་དོན་ལུ་ལམ་སྟོན་ཚུ་བྱིན་འོང་། དེ་མ་ཚད་རང་གི་ནོ་མི་ནི་བཞི་དེ་ཅིག་བཙུགས་ཚུགས་ནི་དང་དེ་བཙུགས་ནི་གི་དོན་ལུ་ ཡོངས་འབྲེལ་ནང་ལུ་བཀོད་དེ་ཡོད་པའི་ཨེ་ཀའུནཊ་ནང་ལུ་འགྱོ་ཞིནམ་ལས་མའི་ཕེ་མི་ལི་ཟེར་མི་འོག་ལུ་ཡོད་མི་ནོ་མི་ནི་ནང་ཚང་དགོ་མི་ཚུ་བཙུགས་ཏེ་དེའི་བྱ་འགུལ་རིམ་པ་ཚུ་ཚར་ཞིནམ་ལས་ནོ་མི་ནི་ཚུ་གསལ་སྟོན་འབད་འོང་། ཁ་གསལ་གྱི་དོན་ལུ་ཧེ་པི་ནེསི་སི་མའིལསི་ཊིམ་དང་གཅིག་ཁར་happiness@drukair.com.bt ནང་ལུ་འབྲེལ་བ་མཛད་གནང་། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་འབྲེལ་ཡོད་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་འཐུས་མི་ཚུ་གིས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་མ་ལེན་པར་ཡོད་པ་ཅིན་འཕྲལ་ར་ལེན་པར་བྱོན་གནང་ཟེར་ཨིན་མས། འཐུས་མི་ཚུ་གི་ཐོ་ཚུ་ཡང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་ཡོངས་འབྲེལ་འཆར་སྒོ་ནང་ལུ་བཀོད་དེ་ཡོད་ཟེར་ཨིན་མས། དེ་འབདཝ་ལས་འཐུས་མི་ངོ་རྐྱང་ཡང་ན་ཁྲིམས་མཐུན་ཐོག་ངོ་ཚབ་བཏོན་ཡོད་མི་ཚུ་གིས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ལེན་ནི་གི་དོན་ལུ་དགོས་མཁོའི་ཡིག་ཆ་བསྣམས་ཏེ་བྱོན་གནང་ཟེར་ཨིནམ་ད་འཐུས་ཚུ་མ་ལེན་པར་བཞག་པ་ཅིན་གཞུང་བཞེས་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་www.nppf.org.bt དང་ཡང་ན་གཤམ་འཁོད་ཀྱི་ཁ་བྱང་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དེ་ཡང་ཞི་གཡོགཔ་གི་དོན་ལུ་བཀྲ་ཤིས་སྒྲོལ་མ་དང་གཅིག་ཁར་17536373དང་དམག་སྡེའི་དོན་ལུ་འཕྲིན་ལས་རྡོ་རྗེ་དང་གཅིག་ཁར་1760832། དེ་ལས་སྒེར་སྡེ་ནང་ཨིན་པ་ཅིན་དཱན་ཀུ་མར་ག་ལེ་དང་གཅིག་ཁར་77369048ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ཁག་འབག་གི་ཐོག་མི་སྟོབས་འགོ་དཔོན་གོངམ་གཅིག་དང་གཏན་འཇགས་ཐོག་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་བཅས་ཀྱི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་གོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་བརྒྱད་དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་དྲུག་དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྐད་ཆ་གཙོ་འཛིན་འགོ་དཔོན་ལུ་སྤྱི་ཟླ་4པའི་སྤྱི་ཚེས་30ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600 དང་www.bbs.bt གི་ནང་ལུ་འབྲེལ་བ་འཐབ་གནང་། ཧེ་མ་ལས་ཞུ་ཡིག་བཙུགས་ཡོད་མི་ཚུ་གིས་ཡང་ཡིག་ཆ་དུས་མཐུན་འབད་དེ་ལོག་བཙུགས་དགོ་ཟེར་ཞུ་ནི། ནཱ་ག་ཏེ་འགྱོ་ནི་ཨིན་ན་ལགས། ཨོ་ནཱ་ག་ཏེ་འགྱོ་ནི་སྨོ་ལགས། ཨེ་རྟ་པ་འགྱོ་ནི་སྦེ་ཨིན། ཨེ་རྟ་པ། ཡ་ཨ་ཙི་འགྱོ་ན་མེན་ཨ་ཙི་ཅིག། ཡ་ང་རྟ་པ་ཨིན་ས་ད་ནཱ་ལྷོད་སོ་ནུག་ཏེ། སློབ་དཔོན་གྱིས་ད་ཅི་ག་ནི་ཡང་གསུང་ནི་མིན་འདུག་ཏེ་ལགས། ང་ནི་ཞབས་ཁྲ་གུ་ཨིན་ཞུ་ནི་བརྗེད་ར་བརྗེད་སོ་ནུག་མས། ཨིན་མས་ཟེར། ཁྱོད་ཀྱིས་ནཱ་ཞབས་ཁྲ་ཅོག་ཅིག་ཧིང་ཏོང་ཏོ་འདུག་པ་ཏེ། ང་ཡང་ཧིང་སོ་ནུག། ཁྱོད་ཀྱིས་ནཱ་ཡོད་པའི་གི་ཞབས་ཁྲ་འདི་ཚུ་ཡང་ང་ལེན་དགོ་པས། སློབ་དཔོན་ཞབས་ཁྲ་ང་ལས་ལེན་དགོཔ་མེད་ལགས། ང་ཡང་ཏེ་ལགས་ནཱ་རྒྱང་བསྒྲགས་རེ་ཌིའོ་ནང་ལས་ཉན་ནི། ཏེ་ང་བཅས་ར་ཞབས་ཁྲ་ག་ཅི་བཟུམ་ཉན་དགོ་རུང་གཅིག་བ་གཅིག་ཧེམ་སྦེ་རྒྱང་བསྒྲགས་རེ་ཌིའོ་ནང་ལས་བཏང་ནི་འདུག་ཏེ་ལགས། ད་ད་ལྟོ་ཞབས་ཁྲ་གི་ཚ་གྱང་མེན་པར་ཞིན་ན་ངེའི་ཚ་གྱང་དུས་ཚོད་འདི་ཚ་གྱང་ལང་ཅི་གི། ང་ཡང་སྐྱེལ་གནང་ད་བཏུབ་ག། དབང་མོ། ཁྱོད་རའི་སྒེར་གྱི་ལགཔ་འདི་ག་ཆ་རུང་རོགས་གཞུང་གི་ཅ་ལ་མེདཔ་བཏང་འོང་སྨ་རེ། ཏེ་སེམས་ཤུགས་བཏོན་ཏེ། མེན་ཟེར། ང་ད་རེས་ནཱ་དབང་འདུས་དང་རྒྱལ་སྲས་ཀྱི་རྩོད་གཞི་གི་གནས་ཚུལ་འདི་བལྟ་ནི་སྦེ་ཨིན་ས་ལཱ་ཚར་མ་ཚུགས་པར་ལཱ་ཁག་བཏང་དོ་ད། རྩོད་གཞི་འདི་དབང་འདུས་རྒྱལ་སྲས་པ་ཏེ། ཝེ་ཁྱོད་ག་དེ་སྦེ་ཤེས། ཏེ་འདི་ཏེ་ཨ་ནཱ་ཕེསི་བུཀ་ནང་རྫོང་ཁ་དངུལ་སེང་གི་ལས་རིམ་ནང་ད་ཅི་ལས་ཧིང་སངས་ས་སྦེ་སླབ་དེས་ཏེ། ད་འདི་གནས་ཚུལ་དང་བརྡ་དོན་འདི་ཚུ་ས་གནས་ག་ཏེ་འགྱོ་རུང་ཧིང་སངས་ས་སྦེ་གོ་ཚུགས་ནི་འདི་གིས་སྟབས་བདེ་མེན་ན། ད་རུང་འདི་གིས་མི་ཚད་དྲི་ལན་དང་གྲོས་བསྡུར་གྱི་ལས་རིམ་འདི་ཚུ་ཡང་རྒྱང་བསྒྲགས་རེ་ཌིའོ་གི་ཕེསི་བུཀ་པེཇ་ནང་ལུ་དངོས་མཐོང་སྦེ་བལྟ་ཚུགས་པས་ཏེ། ཝེ་ཨིན་ན། ཏེ་འདི་ང་ཡང་ལཱ་འདི་ལྷོད་ཏོག་ཏོ་སྦེ་འབད་ནི་གི་དོན་ལས་རྒྱང་བསྒྲགས་གཉིས་པའི་ཕེསི་བུཀ་འདི་ཕོ་ལོ་འབད་སྦེ་གནས་ཚུལ་ཚུ་འདི་ནང་ལས་བལྟ་དགོ་ནི་མས་སྨོ་ཤིག། འོང་ཏེ། ཨ་ནི་འབད་བ་ཅིན་སྟབས་བདེ་ཏོག་ཏོ་འདུག་ས་གི་ཡིད་ངེས་ཐེངས་ངེས་འདུག་པ་ཏེ། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིག་འཛིན་དབང་མོ་གིས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཁབ་ནང་ནད་གཞི་མཆེད་འགྱོ་ནི་ལས་བཀག་ནི་གི་དོན་ལུ་གསོ་བའི་ལྷན་ཁག་གིས་སྤ་རོ་རྒྱལ་སྤྱིའི་གནམ་གྲུ་ཐང་ནང་གཟུགས་ཀྱི་དྲོད་ཤུགས་བརྟག་དཔྱད་འབད་ནི་གི་འཕྲུལ་ཆས་བཙུགས་ཡོདཔ་ཨིན་མས། མཐའ་འཁོར་གནས་སྟངས་ལུ་གནོད་པ་མ་ཕོགཔ་སྦེ་ཏེ་རི་དྭགས་སེམས་ཅན་ཚུ་དང་མཐུན་པའི་གཞི་རྟེན་མཐུན་རྐྱེན་ཚུ་ཡར་དྲག་གཏང་ནི་གི་ཐབས་ལམ་ཚུ་སྟོན་ནི་གི་དོན་ལུ་ཐིམ་ཕུག་ལུ་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་པའི་བསྒང་ར་འདུག། ཐིམ་ཕུག་ལྕང་གླིང་མི་ཐང་ནང་འབྲུག་དང་ཡེ་མེན་རྐང་རྩེད་སྡེ་ཚན་གཉིས་ཀྱི་བར་ན་རྩེད་འགྲན་འབད་བའི་སྐབས་ཏེ་སྡེ་ཚན་གཉིས་ཆ་ར་གིས་གོལ་ཕུད་རྡོག་གཅིག་ར་བཙུགས་མ་ཚུགས་པར་རྒྱལ་ཕམ་ཕྱེ་མ་ཚུགས་པས། ད་གནས་ཚུལ་ཁ་གསལ། འབྲུག་རྒྱལ་ཁབ་ནང་ནད་གཞི་མཆེད་འགྱོ་ནི་ལས་བཀག་ནིའི་དོན་ལུ་གསོ་བའི་ལྷན་ཁག་གིས་སྤ་རོ་རྒྱལ་སྤྱིའི་གནམ་གྲུ་ཐང་ནང་གཟུགས་ཀྱི་དྲོད་ཤུགས་བརྟག་དཔྱད་འབད་ནི་གི་འཕྲུལ་ཆས་བཙུགས་ཡོདཔ་ཨིན་མས། ཏེ་དེ་ཡང་འཕྲུལ་ཆས་འདི་གིས་འགྲུལ་པ་ཚུ་ལུ་ནད་གཞི་ཀོ་བིཌ་19་དང་མང་ཀི་པོགསི་དེ་ལས་ཨི་བོ་ལ་སོགས་བཟུམ་ཚུ་ལུ་ཁྱབ་ཆེ་བའི་གི་ནད་རྟགས་ཅིག་ཨིན་མི་འགྲུལ་པ་རྐྱབ་སྟེ་ཡོད་ག་མེད་ག་བརྟག་དཔྱད་འབད་ཚུགས་ནི་ཨིན་མས། ཏེ་འཕྲུལ་ཆས་འདི་ཡང་ད་རིས་སྒོ་འབྱེད་འབད་ནུག། འཕྲུལ་ཆས་འདི་གིས་འགྲུལ་པ་ཚུ་ལུ་དྲོད་ཤུགས་བརྟག་དཔྱད་འབད་ཚུགས་དོ་ཡོདཔ་ལས་དམིགས་བསལ་གྱིས་ར་ནད་ཡམས་ཚུ་ཐོན་པའི་སྐབས་གསོ་བའི་འགོ་དཔོན་ཚུ་གིས་དེ་འཕྲོ་ལས་ར་དང་ལེན་འབད་ཚུགས་ནི་ཨིན་མས། གསོ་བའི་ལྷན་ཁག་གིས་བཀོད་མི་ནང་ཐབས་ལམ་འདི་གིས་གནམ་གྲུ་ཐང་གི་ས་གོ་ནང་ནད་གཞི་ཚུ་བཀག་ནི་དང་མི་མང་གསོ་བའི་ཉེན་སྲུང་འདི་ཡར་དྲག་གཏང་ཚུགས་ཟེར་ཨིན་མས། ཏེ་ང་བཅས་ནཱ་ཏེ་རྒྱལ་ཁབ་ནང་ལུ་བྱོན་ད་ལུ་ཏེ་རྒྱལ་སྲིད་སྐམ་ཆེ་སྦེ་ང་བཅས་ཉེ་འདབས་ཀྱི་རྒྱལ་ཁབ་ཏེ་འཛམ་གླིང་མཐའ་དབུས་མེད་པ་ལུ་ནད་ཡམས་དེ་བཟུམ་སྦེ་ཌི་ཟིས་ཨའུཊ་བྲེཀ་ཡོད་པ་ཅིན་ཏེ་ང་བཅས་ཨ་ནི་བཟུམ་གྱི་ནད་ཡམས་འབད་རུང་ནད་གཞི་འབད་རུང་ཨ་ནི་གི་རྟགས་མཚན་ངོ་མ་ར་ང་བཅས་ཀྱི་དྲོད་འབར་འདི་ལགས་ཕི་བར་ཨ་ནི་གནམ་མེད་ས་མེད་ཀོ་མཱན་སིམ་ཊམ་འབད་དོ་བ་ལགས། ཨ་ནི་འབད་ནི་དེ་གིས་ང་བཅས་ཨ་ནི་བཟུམ་གྱི་སྟབས་མ་བདེ་ཐོན་པ་ཅིན་དང་པ་ར་ང་བཅས་ཨ་ནི་དྲོད་འབར་ང་བཅས་ཕི་བར་ལས་ང་བཅས་བརྟག་ཞིབ་འབད་སྦེ་ཏེ་ང་བཅས་ཀྱིས་བདག་འཛིན་འབད་ཚུགས་ནི་མས་ཟེར་ཞུ་ནི་ལགས། གསོ་བའི་ལྷན་ཁག་གིས་ཀོ་བིཌ་19་གི་དུས་ཚོད་ཁར་དེ་བཟུམ་གྱི་འཕྲུལ་ཆས་གཉིས་མཁོ་སྒྲུབ་འབད་ཡོད་རུང་ལཱ་ལེགས་ཤོམ་སྦེ་འབད་མ་བཏུབ་ལས་གཡོག་བཀོལ་མ་ཚུགས་པར་འདུག། ཀོ་བིཌ་ཀྱི་རིང་ལུ་ཏེ་དེ་བཟུམ་སྦེ་གི་འཕྲུལ་ཆས་གཉིས་ང་བཅས་གསོ་བའི་ལྷན་ཁག་གིས་མཁོ་སྒྲུབ་འབད་ཡི་ཟེར་ཞུ་ནི་ལགས། ཏེ་ང་བཅས་ནད་ཡམས་ཀྱི་སྒང་ལུ་ཏེ་ཨ་ནི་འཕྲུལ་ཆས་གཉིས་དེ་ང་བཅས་ཀྱིས་མ་བཏུབ་བཏུབ་ལགས། ད་དང་པ་དུ་ནཱ་ང་བཅས་རྒྱལ་སྤྱིའི་གནམ་གྲུ་ཐང་སྤ་རོ་ལུ་ཨིན་མས་ལགས། ཏེ་གཉིས་པ་དུ་ང་བཅས་མར་ཕུན་ཚོགས་གླིང་ལུ་ལག་ལེན་འཐབ་ཅི་ཟེར་ཞུ་ནི་ལགས། དེ་སྒང་ལུ་ང་བཅས་ཀྱིས་ལག་ལེན་འཐབ་ད་ལུ་ཏེ་ང་བཅས་ཀྱིས་ད་ང་བཅས་དྲོད་འབར་ད་ཨ་ནི་འཕྲུལ་ཆས་འདི་གི་དམིགས་ཡུལ་གཙོ་བོ་ར་ང་བཅས་དྲོད་འབར་འདི་བདག་འཛིན་འབད་ཚུགས་པ་ལགས། ཨ་ནི་ང་བཅས་ད་ཕི་བར་ཌི་ཊེཀ་ཤཱན་འབད་དོ་བ་ལགས། ཨ་ནི་འདི་ང་བཅས་ཀྱིས་མནོ་དོ་བཟུམ་སྦེ་ང་བཅས་ཀྱིས་འབད་མ་ཚུགས་ཟེར་ཞུ་ནི་ལགས། ཏེ་འཕྲུལ་ཆས་འདི་ལུ་དངུལ་ཀྲམ་ས་ཡ་གཉིས་དང་འབུམ་བདུན་གནས་ཡོདཔ་ཨིན་མས། ད་རུང་འགོ་དཔོན་ཚུ་གིས་འཕྲུལ་ཆས་འདི་དང་གཅིག་ཁར་དོན་ཧིང་དང་འབྲེལ་བའི་ནད་གཞི་བརྟག་དཔྱད་འབད་ནི་གི་འཕྲུལ་ཆས་ཚུ་ཡང་རྩིས་སྤྲོད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། ན་ཧིང་རྒྱལ་ཁབ་ནང་ལས་ཏེ་ཚལ་ལུ་ཕྱིར་ཚོང་འདི་མེ་ཊིག་ཊོན་20,000་དེ་ཅིག་ལུ་ཡར་སེང་སོང་སྟེ་ཏེ་དེ་གི་འོང་འབབ་དངུལ་ཀྲམ་ས་ཡ་760་ལྷགཔ་ཅིག་བཟོ་ཚུགས་ནུག། དེ་ཡང་ཚལ་ལུ་ཕྱིར་ཚོང་འདི་སྤྱི་ལོ་2023་དང་ཕྱདཔ་ད་ཏེ་ན་ཧིང་བརྒྱ་ཆ་30་ལྷགཔ་ཅིག་ཡར་སེང་སོང་ནུག། ཏེ་ཚལ་ལུ་འདི་དེ་བ་ལྷགཔ་སྦེ་ཕྱིར་ཚོང་འཐབ་ཚུགས་ནི་ཨིན་རུང་ཏེ་ཚལ་ལུ་ཕྱིར་ཚོང་འཐབ་མི་ཚུ་ལུ་ཚལ་ལུ་སྒམ་རྐྱབ་ནི་གི་ཤིང་གི་སྒྲོམ་ལངམ་སྦེ་ཐོབ་མ་ཚུགས་མི་འདི་དང་ཏེ་རྒྱ་གར་གྱི་གཞུང་ལམ་དང་ཏེ་འཐུས་ལོག་ལྟབ་སྦེ་ལེན་མི་འདི་གིས་འབད་མ་ཚུགསཔ་ཨིན་མས། འབྲུག་གི་ཚོང་འབྲེལ་རྩིས་དཔྱད་དང་འཁྲིལཝ་ད་རྒྱལ་ཁབ་ནང་ལས་སོ་ནམ་གྱི་ཐོན་སྐྱེད་ཕྱིར་ཚོང་འཐབ་མི་ཨང་གཉིས་པ་འདི་ཚལ་ལུ་ཨིནམ་སྦེ་བཀོད་ནུག། ཏེ་སྤྱི་ལོ་2023་ལུ་འབྲུག་ལས་ཚལ་ལུ་མེ་ཊིག་ཊོན་15,000་ལྷགཔ་ཅིག་རྒྱ་གར་དང་བང་ལ་དེཤ་ལུ་ཕྱིར་ཚོང་འཐབ་སྟེ་དེ་གི་འོང་འབབ་དངུལ་ཀྲམ་ས་ཡ་600་མ་ལངམ་ཅིག་གི་རྩིས་བཟོ་ཚུགས་ཏེ་ཡོདཔ་ཨིན་མས། ཚལ་ལུ་ཚུ་ཡང་དགེ་ལེགས་ཕུག་དང་ངང་ལམ་ཕུན་ཚོགས་གླིང་དང་བསམ་གྲུབ་ལྗོངས་མཁར་དེ་ལས་བསམ་རྩེ་དང་གསང་སྔགས་ཆོས་གླིང་ཇོ་མོ་གཙང་ཁ་དང་ལྷ་མོའི་རྫིང་ཁ་བརྒྱུད་དེ་ཚོང་འབྲེལ་འཐབ་དོ་ཡོདཔ་ཨིན་མས། ཏེ་ན་ཧིང་ཚལ་ལུ་ཕྱིར་ཚོང་འཐབ་སའི་ས་གནས་ཚུ་གི་གྲས་ལས་དགེ་ལེགས་ཕུག་ལས་ཚལ་ལུ་མེ་ཊིག་ཊོན་9,600་ལྷགཔ་ཅིག་ཕྱིར་ཚོང་འཐབ་སྟེ་འོང་འབབ་དངུལ་ཀྲམ་ས་ཡ་385་ལྷགཔ་ཅིག་བཟོ་མི་འདི་མཐོ་ཤོས་ཅིག་ཨིནམ་སྦེ་བཀོད་ནུག། དེ་གི་འོག་ལས་ར་བསམ་གྲུབ་ལྗོངས་མཁར་ལས་ཚལ་ལུ་མེ་ཊིག་ཊོན་2,500་ལྷགཔ་ཅིག་ཕྱིར་ཚོང་འཐབ་སྟེ་འོང་འབབ་དངུལ་ཀྲམ་ས་ཡ་100་ལྷགཔ་ཅིག་བཟོ་ཡོདཔ་ཨིན་མས། ཏེ་སྙན་ཞུ་དང་འཁྲིལ་བ་ཅིན་ཚལ་ལུ་ཕྱིར་ཚོང་འཐབ་མི་ཚུ་གིས་ཚལ་ལུ་སྒམ་རྐྱབ་ནི་གི་ཤིང་གི་སྒྲོམ་བཟོ་མི་ཚུ་ལུ་ཏི་རུ་ཕྱེད་སུ་ཅིག་སྦེ་སྤྲོད་མི་དེ་གིས་ཚལ་ལུ་ཕྱིར་ཚོང་འཐབ་ནི་ལུ་བར་ཆད་རྐྱབ་ཡོདཔ་སྦེ་ཨིན་མས། དེ་ཡང་ཤིང་གི་སྒྲོམ་བཟོ་མི་ཚུ་གིས་སྒྲོམ་གྱི་རིན་ག་ར་མ་ཐོབ་ཚུན་ཚོད་སྒྲོམ་ཚུ་བཀལ་མ་བཏུབ་ལས་ཚལ་ལུ་ཕྱིར་ཚོང་འཐབ་ས་ཤིང་གི་སྒྲོམ་ལངམ་སྦེ་མེད་པར་ཚོང་འབྲེལ་ལུ་ཐོ་ཕོག་ཡོདཔ་སྦེ་བཀོད་ནུག། དེ་བཟུམ་སྦེ་རྒྱ་གར་གྱི་ས་མཚམས་བརྒྱུད་དེ་ཚལ་ལུ་འབག་མི་སྣུམ་འཁོར་ཚུ་ལུ་འཐུས་ལོག་ལྟབ་སྦེ་བཀལ་མི་དེ་གིས་ཚལ་ལུ་ཕྱིར་ཚོང་གི་ཟད་འགྲོ་ཡར་སེང་སོང་ཡོདཔ་སྦེ་ཨིན་མས། དེ་དང་གཅིག་ཁར་རྒྱལ་གཞུང་དངུལ་ལས་དབང་འཛིན་གྱིས་རུ་པི་ཐོབ་ནི་གི་ལམ་ལུགས་དམ་དམ་སྦེ་བཟོ་མི་དེ་གིས་ཚལ་ལུ་ཕྱིར་ཚོང་འཐབ་མི་ཚུ་ལུ་རྒྱ་གར་བརྒྱུད་དེ་འགྱོ་བའི་སྐབས་ཟད་འགྲོ་བཏང་ནི་གི་དོན་ལས་རུ་པི་ལང་མ་ཚུགས་དོ་ཡོདཔ་སྦེ་སྙན་ཞུ་འབད་ནུག། དེ་གིས་སྦེ་དཀའ་ངལ་ཚུ་སེལ་ཏེ་ཚལ་ལུ་ཕྱིར་ཚོང་འདི་ལེགས་ཤོམ་སྦེ་འཐབ་ཚུགས་ནི་གི་དོན་ལུ་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་གིས་ཚལ་ལུ་ཕྱིར་ཚོང་མ་རིན་པའི་ཧེ་མ་ཞལ་འཛོམས་ཚོགས་ནི་ཨིན་མས། དེ་དང་གཅིག་ཁར་ན་ཧིང་རྒྱལ་ཁབ་ནང་རྒྱ་གར་ལས་དངུལ་ཀྲམ་ས་ཡ་45ལྷགཔ་ཅིག་གནས་པའི་ཚལ་ལུ་ནང་འདྲེན་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། མི་དང་རི་དྭགས་སེམས་ཅན་གྱི་བར་ན་སྟབས་མ་བདེཝ་འདི་སེལ་ནི་གི་དོན་ལུ་རི་དྭགས་སེམས་ཅན་ཚུ་དང་མཐུན་པའི་གཞི་རྟེན་མཐུན་རྐྱེན་ཡར་དྲག་གཏང་ནི་ལུ་གཙོ་བོ་བཏོན་དགོཔ་ཡོདཔ་ཨིན་མས། ཏེ་དེ་ཡང་རྒྱལ་ཁབ་ནང་འཁོར་ལམ་བཟུམ་གྱི་གཞི་རྟེན་མཐུན་རྐྱེན་ཚུ་རྐྱབ་པའི་སྐབས་མཐའ་འཁོར་གནས་སྟངས་ལུ་གནོད་པ་མ་ཕོགཔ་འབད་ནི་གི་ཐབས་ལམ་ཚུ་བཏོན་དགོཔ་ཁག་ཆེ་ནི་ཨིན་མས། ཏེ་དེ་གི་དོན་ལུ་ཐིམ་ཕུག་ལུ་ཉིནམ་གསུམ་གྱི་རིང་རི་དྭགས་སེམས་ཅན་དང་མཐུན་པའི་གཞི་རྟེན་མཐུན་རྐྱེན་ཚུ་གི་ཐབས་ལམ་བཏོན་དགོ་པའི་གི་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་པའི་བསྒང་ར་འདུག། ཏེ་སྦྱོང་བརྡར་ལས་རིམ་འདི་ཡང་འཕྲུལ་རིག་གི་རིག་རྩལ་ཚུ་སྒྲིང་སྒྲིང་བཟོ་ནི་དང་མཉམ་འབྲེལ་འབད་ནི་ལུ་སེམས་ཤུགས་བསྐྱེད་བཅུག་ནི་དེ་ལས་རི་དྭགས་སེམས་ཅན་ཚུ་ཉེན་སྲུང་དང་ལྡནམ་སྦེ་བཞག་ནི་གི་དོན་ལུ་ཨིན་མས། ཏེ་དེ་བཟུམ་སྦེ་འབྲུག་གི་ཡུན་བརྟན་གོང་འཕེལ་གྱི་དམིགས་ཡུལ་ཚུ་ལུ་ཏེ་རྒྱབ་སྐྱོར་འབད་ནི་གི་དོན་ལུ་ཡང་ཨིན་མས། ཏེ་ལས་རིམ་འདི་ཡང་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་འཛམ་གླིང་རི་དྭགས་སེམས་ཅན་མ་དངུལ་དང་གཞན་མི་ལས་སྡེ་ཚུ་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། ཏེ་གནད་དོན་དེ་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་འོག་གི་ཏེ་མཐའ་འཁོར་ཉམས་སྲུང་སྡེ་ཚན་ནང་ལས་ནགས་ཚལ་འགོ་དཔོན་དཀོན་མཆོག་རིག་འཛིན་ཏེ་ང་བཅས་ནང་ལུ་བྱོན་ཏེ་དངོས་མཐོང་དྲི་ལན་གྱི་ལས་རིམ་ཅིག་ཕུལ་གེ་ལགས། ལགས་ད་དང་པ་ར་གནད་དོན་གཞན་མི་གུ་མ་འགྱོ་བའི་ཧེ་མ་ད་ཨ་ནི་རི་དྭགས་སེམས་ཅན་ཚུ་དང་མཐུན་པའི་གི་གཞི་རྟེན་མཐུན་རྐྱེན་ཟེར་མི་འདི་ར་ག་ཅི་བཟུམ་ཅིག་ལུ་སླབ་ཨིན་ན། ཏེ་དེ་ལུ་ག་ཅི་སྦེ་གཙོ་བོ་བཟུང་དགོཔ་ཨིན་ན། ཨ་ནི་གི་སྐོར་ལས་ཅིག་གསུང་སྟེ་བཀའ་དྲིན་བསྐྱང་གནང་ལགས། ལགས་སོ་བཀའ་དྲིན་ཆེ་ལགས། མ་པ་རི་དྭགས་དང་མཐུན་པའི་གི་གཞི་རྟེན་མཁོ་ཆས་ཟེརཝ་ད་ལུ་ད་མཐུན་རྐྱེན་མཁོ་ཆས་ག་ཅི་ར་འབད་དེ་གི་འབད་རུང་ལགས། དཔྱེ་འབད་བ་ཅིན་ང་བཅས་ཀྱི་འཁོར་ལམ་འདི་ཚུ་ཨིན་པས། དེ་ལས་ཟམ་འདི་ཚུ་ཨིན་པས་ལགས། ཨ་ནི་ཚུ་ག་ཅི་ར་རྐྱབ་སྟེ་གི་འབད་རུང་ཏེ་རི་དྭགས་སེམས་ཅན་དང་སེམས་ཅན་ལུ་གནོད་པ་མ་ཕོག་གནོད་པ་མེདཔ་ཅིག་སྦེ་ལགས། ད་ཁོང་གི་སྲོག་ལུ་ཏེ་གནོདཔ་མེདཔ་ཅིག་སྦེ་ཏེ་ང་བཅས་ཀྱིས་ཨ་ནི་སྦེ་རྐྱབ་དགོ་པའི་ད་མཁོ་ཆས་འདི་ཚུ་ཨིན་མས་པ་ལགས། ད་འདི་ཁག་ཆེ་ཤོས་ཁག་ཆེ་བའི་གནད་དོན་འདི་ག་ཅི་སྨོ་ཟེར་བ་ཅིན་གཙོ་བོ་འདི་ར་ད་ཁོང་ར་གི་ཁོང་འགྲོ་འགྲུལ་འབད་བའི་སྐབས་སུ་ལུ་ག་ཏེ་འགྱོ་སྟེ་གི་འབད་རུང་ལགས། ཁོང་ར་གི་རྒྱུན་ལམ་འདི་ཚུ་ག་ར་ང་བཅས་ཀྱིས་འདི་གཏན་འཇགས་དང་ཨ་རྟག་ཡོད་དོ་བཟུམ་སྦེ་ཏེ་སྲུང་སྐྱོབ་འབད་དགོཔ་ཁག་ཆེ་བས་ལགས། ཏེ་འདི་ཁ་སྲུང་སྐྱོབ་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་ཁོང་གི་གནས་ཚད་འདི་ཚུ་ག་ར་ལེགས་ཤོམ་སྦེ་འགྱོ་ཚུགས་ནི་གི་ཐབས་ལམ་ཅིག་ཨིན་པས་ཟེར་ཞུ་ནི་སྦེ་ལགས། ལགས་ད་ད་ལྟོ་མ་པ་མི་དང་རི་དྭགས་སེམས་ཅན་གྱི་བར་ན་གི་སྟབས་མ་བདེཝ་གི་ད་གནས་སྟངས་འདི་བཟུམ་ཅིག་འབད་བ་ཅིན་ག་ཏེ་ལས་ཕར་ལྷོད་དེ་ག་ག་དེ་སྦེ་ག་ཨ་ནི་གི་སྐོར་ལས་ཅིག་ལགས། ལགས་སྟབས་མ་བདེཝ་གི་ཐད་ཁར་ལུ་ལྷོདཔ་འདྲཝ་ཅིག་འབད་བ་ཅིན་ད་ལྟོ་ང་བཅས་འབྲུག་རྒྱལ་ཁབ་ནང་ལུ་ད་མཐུན་རྐྱེན་གྱི་མཁོ་ཆས་འདི་ཚུ་ག་ཅི་ར་རྐྱབ་སྟེ་གི་འབད་རུང་ཏེ་རི་དྭགས་སེམས་ཅན་དང་འབྲེལ་བའི་གི་མཁོ་ཆས་འདི་ཚུ་རྐྱབ་སྟེ་གནམ་མེད་ས་མེད་ཅིག་མེད་ལགས། ད་འདི་བཟུམ་སྦེ་རྐྱབ་འདྲཝ་ཅིག་འབད་བ་ཅིན་ཏེ་དང་པ་ཅིག་ལུ་ད་ད་ལྟོ་ང་བཅས་ར་གི་མི་དང་རི་དྭགས་སེམས་ཅན་བར་ན་ལུ་འདྲེས་རྫས་ཀྱི་དཀའ་ངལ་འདི་གནམ་མེད་ས་མེད་ཤུགས་ཆེ་སྦེ་ཐོན་ཏེ་ཡོད་ཟེར་ཞུ་ནི་སྦེ་ལགས། མ་གཙོ་བོ་འདི་ར་ང་བཅས་ར་མར་ལྷོ་ཁ་ཐུག་ལུ་ད་མར་དགེ་ལེགས་ཕུག་དང་དེ་ལས་མར་བསམ་རྩེ་ལོ་བསམ་རྫོང་ཁག་ལུ་ཨ་ནཱ་ཕར་ཚུར་ལུ་ད་གླངམོ་ཆེ་དང་མི་གི་བར་ན་ལུ་འདྲེས་རྫས་ཀྱི་དཀའ་ངལ་གནམ་མེད་ས་མེད་ཤུགས་སྦེ་ར་ཐོན་ཏེ་ཡོད་ལགས། ཏེ་ཨ་ནི་ཚུ་ང་བཅས་ཀྱིས་བཀག་ཐབས་ཀྱི་དོན་ལས་ཏེ་ཨ་ནི་བཟུམ་གྱི་རི་དྭགས་དང་མཐུན་པའི་གི་གཞི་རྟེན་མཁོ་ཆས་ཚུ་རྐྱབ་དགོཔ་འདི་ཏེ་གནམ་མེད་ས་མེད་ཁག་ཆེཝ་སྦེ་བརྩིཝ་ཨིན་ཟེར་ཞུ་ནི་སྦེ་ལགས། ལགས་ད་ཨ་ནི་སྦེ་ད་ལྟོ་གི་ད་རི་དྭགས་སེམས་ཅན་ཚུ་དང་མཐུན་པའི་གི་གཞི་རྟེན་མཐུན་རྐྱེན་འདི་གི་སྐོར་ལས་ཏེ་ད་སྦྱོང་བརྡར་གྱི་ལས་རིམ་ཅིག་འགོ་འདྲེན་འཐབ་ས་བལྟ་འབདཝ་ད་ལུ་ད་ལྟོ་ཚུན་ཚོད་ཡོད་པའི་གི་གཞི་རྟེན་མཐུན་རྐྱེན་འདི་གིས་ཏེ་ང་བཅས་ར་རི་དྭགས་སེམས་ཅན་འདི་ཚུ་ལུ་གནོད་དོ་བཟུམ་སྦེ་ཚོར་ཡོདཔ་ལགས། ཏེ་ཨ་ནི་གི་གནས་སྟངས་ཅིག་ག་དེ་སྦེ་ར་ཡོད་ག་ཨ་ནི་ཅིག་ལགས། ལགས་ད་ལྟོ་ཚུན་ཚོད་ཀྱི་བར་ན་ལུ་ད་རི་དྭགས་སེམས་ཅན་དང་འབྲེལ་བའི་གི་མཁོ་ཆས་འདི་ཚུ་ང་བཅས་རྒྱལ་ཁབ་ནང་ད་ཅི་ཞུ་དོ་བཟུམ་ཅིག་ཨིན་ལགས། ད་གནམ་མེད་ས་མེད་ཅིག་རྡོག་རྡོག་རིལ་རིལ་སྦེ་ང་བཅས་ཀྱིས་རྐྱབ་སྟེ་མིན་འདུག་པ་ལགས། ད་ཨ་ནི་ཚུ་ང་བཅས་ཀྱིས་རྐྱབ་ཚུགསཔ་འདྲཝ་ཅིག་འབད་བ་ཅིན་ད་སེམས་ཅན་ལུ་ཡང་གནོདཔ་ཅིག་མི་འོང་ནི་མས་ལགས། ཏེ་ཁོང་ར་ད་right of passage སླབ་མས་ལགས། ང་བཅས་ཨིང་སྐད་ནང་འབད་བ་ཅིན་ཁོང་ར་གི་རྒྱུ་ལམ་འདི་ཚུ་ག་ར་ད་འདི་ཨ་རྟག་ར་ཡོད་དོ་བཟུམ་སྦེ་ལགས། ད་ཕར་ད་ཚུར་འགྱོ་སྟེ་གི་འབད་རུང་ད་ལམ་གྱི་སྦུག་ནང་ལས་ཁོང་འགྱོ་སྟེ་གི་འབད་རུང་ད་ཟམ་གྱི་འོག་ལུ་འགྱོ་སྟེ་གི་འབད་རུང་ཏེ་ཁོང་ལུ་ཁོང་གི་སྲོག་ལུ་གནོད་པ་མེདཔ་ཅིག་སྦེ་ལགས། ཁོང་གནོདཔ་མེདཔ་ཅིག་སྦེ་ཏེ་ང་བཅས་ཀྱིས་སྒྲིང་སྒྲི་སྦེ་བདག་འཛིན་འཐབ་ནི་གི་དོན་ལུ་གནམ་མེད་ས་མེད་ཁག་ཆེ་བའི་གི་མཁོ་ཆས་ཅིག་ཨིན་མས་ཟེར་ཞུ་ནི་སྦེ་ལགས། མ་པ་ད་ལྟོ་ཚུན་ཚོད་དེ་ནང་ལུ་ད་ཨ་ནི་བཟུམ་ད་ལྟོ་ཡོད་པའི་གི་མཐུན་རྐྱེན་འདི་ལས་བརྟེན་ཏེ་གི་སྦེ་གནམ་མེད་ས་མེད་ར་སྟབས་མ་བདེཝ་ཐོན་ཐོན་མི་གི་དེ་ཚུ་འདི་མིན་འདུག་སྨོ་ལགས། ད་ལྟོ་ང་བཅས་ཀྱི་གནས་ཚད་འདྲཝ་ཅིག་ཞུ་འདྲཝ་ཅིག་འབད་བ་ཅིན་ང་བཅས་རྒྱལ་ཁབ་ནང་ལུ་གནམ་མེད་ས་མེད་ཅིག་ཤུགས་སྦེ་ར་འདི་མེད་ལགས། ད་གཞན་མི་གི་རྒྱལ་ཁབ་མར་རྒྱ་གར་ལུང་པ་གི་རྒྱལ་ཁབ་ལུ་ཨ་ནི་བཟུམ་ནང་འབད་བ་ཅིན་ད་ཁོང་ཐང་གནམ་མེད་ས་མེད་སྦོམ་ཨིན་དེ་གིས་རོགས་ག་ར་ཡང་གནམ་མེད་ས་མེད་ཤུགས་སྦེ་བཏང་ནི་གི་ཨ་ནི་ཅིག་འདུག་པ་ལགས། ཏེ་ང་བཅས་རྒྱལ་ཁབ་ནང་འབད་བ་ཅིན་ཏེ་ང་བཅས་ར་གི་རྒྱལ་ཁབ་འདི་ད་ཊོ་པོ་གྲ་ཕི་ལས་འབདཝ་འདྲཝ་ཅིག་འབད་བ་ཅིན་ཏེ་གནམ་མེད་ས་མེད་ར་གེཌ་ཨིན་མས་སྨོ་ལགས། ད་ཨ་ནི་ཚུ་ནང་ལུ་ཏེ་ལམ་འདི་ཚུ་ག་ར་ཏེ་ཧིང་སངས་ས་ལེགས་ཤོམ་སྦེ་མེད་ནི་དེ་གིས་ལགས། ཏེ་ག་ར་ཡང་གནམ་མེད་ས་མེད་ཏེ་ཤུགས་སྦེ་བཏང་ནི་གི་ཨ་ནི་ཅིག་གནས་སྟངས་ཅིག་མིན་འདུག་པ་ལགས། ཏེ་ཨ་ནི་འབདཝ་ལས་གནམ་མེད་ས་མེད་སེམས་ཅན་འདི་ཚུ་འདི་ད་ལྟོ་ཤི་བའི་གི་ཨ་ནི་ཚུ་འདི་མེད་ཟེར་ཞུ་ནི་སྦེ་ལགས། ཏེ་ང་བཅས་ར་གི་རྒྱལ་ཁབ་ནང་ལུ་མ་པ་ཨ་ནི་བཟུམ་གྱི་ གནས་སྟངས་མ་འབྱུང་ནི་གི་ཐབས་ལུ་ཏེ་ང་བཅས་ཀྱིས་གཞི་རྟེན་མཁོ་ཆས་འདི་ཚུ་ཏེ་ལེགས་ཤོམ་སྦེ་ད་ལྟོ་ལས་ར་འགོ་ཐོག་འགོ་ལས་ར་ཏེ་བསྟུན་གྲོས་ཀྱི་སྦུག་ལུ་ཐོག་ལས་སྦེ་ཏེ་ལེགས་ཤོམ་སྦེ་ཏེ་སྒྲུབ་འདྲཝ་ཅིག་འབད་བ་ཅིན་ཏེ་སེམས་ཅན་དང་མི་གི་བར་ན་ལུ་ཏེ་ད་མི་གི་འཚོ་བའི་གི་གནས་སྟངས་འདི་ཚུ་ཡར་རྒྱས་གཏང་ཐབས་ཀྱི་དོན་ལས་ཏེ་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་གཏང་ནི་གི་ཐབས་ལམ་ཟེར་རུང་མ་པ་ང་བཅས་ཀྱི་ད་གཞི་རྟེན་མཁོ་ཆས་འདི་ཚུ་གནམ་མེད་ས་མེད་ཁག་ཆེཝ་སྦེ་བརྩིཝ་མས་ལགས། ཏེ་འདི་ཚུ་ང་བཅས་ཀྱིས་ག་ར་ལེགས་ཤོམ་སྦེ་སྒྲུབ་འདྲཝ་ཅིག་འབད་བ་ཅིན་ཏེ་ང་བཅས་རྒྱལ་ཁབ་ཀྱི་དཔལ་འབྱོར་དང་དེ་ལས་མི་སྡེ་གི་འཚོ་བའི་གི་གནས་སྟངས་འདི་ཚུ་ག་ར་ཡར་རྒྱས་གཏང་ནི་གི་ཐབས་ལམ་ལེགས་ཤོམ་ཅིག་ཨིན་ཟེར་ཞུ་ནི་སྦེ་ལགས། ད་མ་པ་ད་ལྟོ་ཏེ་སྦྱོང་བརྡར་གྱི་ལས་རིམ་འདི་འགོ་བཙུགས་འབདཝ་ད་ལུ་ད་མི་ད་རུང་དེ་ནང་ལུ་ཏེ་མི་མ་འདྲཝ་མ་འདྲཝ་གི་ཐབས་ལམ་འདི་ཚུ་མ་འདྲཝ་སྦེ་ར་སྟོན་ཏེ་སྨོ། ཏེ་ད་ནཱ་ལས་ཕར་ད་ཚུར་ང་བཅས་ཀྱིས་ད་རི་དྭགས་སེམས་ཅན་ལུ་ཡང་གནོདཔ་མ་བཀལཝ་ཅིག་དེ་ལས་ང་བཅས་མི་འདི་ཚུ་གི་འཚོ་བའི་གནས་སྟངས་འདི་ཚུ་ཡང་ཏེ་ལེགས་ཤོམ་སྦེ་བཞག་ཚུགསཔ་སྦེ་ཏེ་ཨ་ནི་འདི་ཚུ་འདྲན་འདྲ་སྦེ་ཏེ་གཅིག་གིས་གཅིག་ལུ་མ་གནོདཔ་སྦེ་བཞག་ནི་གི་དོན་ལུ་གཞན་མི་ཐབས་ལམ་སྟོན་དགོཔ་འདི་ཚུ་ག་ཅི་ར་ཚོར་ཡི་ལགས། ལགས། ད་མ་གཞི་ཐབས་ལམ་ཟེརཝ་ད་ལུ་ཏེ་ཨ་ནི་ཐབས་ལམ་ང་བཅས་ཀྱིས་རྡོག་རྡོག་རིལ་རིལ་སྦེ་སྟོན་ནི་འདི་གནམ་མེད་ས་མེད་ཅིག་ལཱ་ཁག་ཡོད་ཟེར་ཞུ་ནི་སྦེ་ལགས། ཏེ་ཨིན་དེ་གིས་འབད་རུང་འདི་ང་བཅས་ཀྱིས་འབད་མ་ཚུགསཔ་མེད་ཟེར་ཞུ་ནི་སྦེ་ལགས། ད་འབད་ཚུགས་ཟེརཝ་ད་ལུ་ང་བཅས་ག་དེ་འབད་ཚུགས་སྨོ་ཟེར་བ་ཅིན་གཙོ་དེ་ར་ང་བཅས་ཀྱིས་ད་དང་པ་ཅིག་ལུ་ང་བཅས་ར་ད་མཁས་མཆོག་ཚུ་ང་བཅས་ཀྱིས་འཚོལ་ཞིནམ་ལས་སྦེ་ཏེ་ཁོང་ནཱ་ལས་སྦེ་ང་བཅས་ཀྱིས་ལེགས་ཤོམ་སྦེ་ལྷབ་ཞིནམ་ལས་སྦེ་ལགས། ད་ང་བཅས་ཀྱིས་ད་ལྟོ་གི་གནས་སྟངས་ནང་འབད་རུང་ཅིག་འབད་བ་ཅིན་ཕྱི་གི་མཁས་མཆོག་འདི་ཚུ་ནཱ་ལས་སྦེ་ཏེ་ང་བཅས་ཀྱིས་ཁོང་ལས་ཁོང་གི་ཨེགསི་པར་ཊིསི་འདི་ཚུ་ག་ར་ང་བཅས་ཀྱིས་ལེན་ཞིནམ་ལས་སྦེ་ཏེ་ང་བཅས་ཀྱིས་ད་འཆར་གཞི་འདི་ཚུ་ག་ཅི་ར་བརྩམས་ཏེ་གིས་འབད་རུང་ཏེ་ཨ་ནི་ནང་ལུ་ལེགས་ཤོམ་སྦེ་བཙུགས་ཏེ་གིས་སྦེ་ལགས། འཆར་གཞི་ལེགས་ཤོམ་སྦེ་སྒྲིག་སྟེ་གིས་སྦེ་ཏེ་འབདཝ་འདྲཝ་ཅིག་འབད་བ་ཅིན་ཏེ་ཚད་མཉམ་སྦེ་བཞག་ནི་གི་ཏེ་ཅིག་ཐབས་དང་གནས་སྐབས་འདི་ཨིན་མས་ལགས། ཏེ་གཉིས་པམ་འདི་ང་བཅས་ཀྱིས་ད་གཙོ་དེ་ར་ང་བཅས་ཀྱི་མི་གི་མའིནཌ་སེཊ་ཟེར་སླབ་མི་ལགས། ང་བཅས་ཀྱི་མི་གི་མནོ་བསམ་བཏང་ཐངས་འདི་ཨ་ཙི་བསྒྱུར་བཅོས་འབད་དགོཔ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ལགས། ཏེ་མ་གཞི་ང་བཅས་ཀྱི་དཀའ་ངལ་ད་ལྟོ་ཐོན་མི་འདི་ཚུ་ག་ར་གཙོ་བོ་ར་ང་བཅས་ར་གི་མི་གིས་འབད་འབདཝ་གི་ལཱ་ཨིན་མས་པ་ལགས། ད་ང་བཅས་མ་གཞི་ད་ཧེ་མ་རོགས་འཆམ་ས་གི་ས་གོ་འདི་ཚུ་ག་ར་རོགས་སེམས་ཅན་འཆམ་ས་གི་ས་གོ་ཨིན་མས་པ་ལགས། ཏེ་ཨིན་དེ་གིས་འབད་རུང་ང་བཅས་ད་ལྟོ་དཔལ་འབྱོར་གོང་འཕེལ་གྱི་ད་དེ་ལས་རང་གི་མི་སྡེ་གི་འཚོ་བའི་གནས་སྟངས་ཚུ་ཡར་རྒྱས་གཏང་ཐབས་ཀྱི་དོན་ལས་ག་ར་ད་མེད་ཐབས་མེད་པའི་གི་ད་ལམ་བཟུམ་ཅིག་ཨིན་པས། ཨ་ནི་མཁོ་ཆས་འདི་ཚུ་ག་ར་ཏེ་ལེགས་ཤོམ་སྦེ་སྒྲུབ་ནི་གི་དོན་ལུ་ད་ང་བཅས་རྒྱལ་ཁབ་ནང་ལུ་མཁོ་ཆས་འདི་ཚུ་ག་ཅི་ར་སྒྲུབ་འབད་དེ་གིས་འབད་རུང་ལགས། འཆར་གཞི་ག་དེ་བརྩམས་ཏེ་གིས་འབད་རུང་ཏེ་ཨ་ནི་བཟུམ་གྱི་ད་ང་བཅས་ར་གི་མི་གི་མའིནཌ་སེཊ་འདི་ཚུ་ཅེནཇ་འབད་ཚུགས་པ་ཅིན་ཨ་ཙི་ཅིག་གནམ་མེད་ས་མེད་ལེགས་ཤོམ་འགྱོ་འོང་ཟེར་ཞུ་ནི་སྦེ་ལགས། ལགས་ལགས། བཀའ་དྲིན་ཆེ་ལགས། ལགས། ད་གཞན་མི་གནས་ཚུལ་འདི་ཚུ་འཕྲོ་མཐུད་དེ་སྦེ་རྒྱང་བསྒྲགས་ཞུ་གེ། རྩི་རང་རྫོང་ཁག་དགའ་དགའ་གླིང་ཉི་མ་ཟོར་སྤྱི་འོག་ནང་ལུ་ཏེ་ཚལ་ལུའི་ཤིང་ཚུ་སི་ཊྲས་གི་རི་ནིང་ཟེར་མི་གི་ནད་གཞི་གིས་གནོད་པ་བཀལ་བའི་གི་ཤུལ་ལུ་མི་སེར་ཚུ་གིས་འོང་འབབ་ཀྱི་ཐབས་ལམ་གསརཔ་ཅིག་བཏོན་ནུག། དེ་ཡང་ད་རེས་མི་ཚུ་གིས་རྒུན་ཆང་གི་ལཱ་རྒྱ་སྦོམ་སྦེ་འབད་དེ་ཏེ་གུ་རམ་ཚུ་བཟོ་ཚོང་འབྲེལ་འཐབ་དོ་ཡོདཔ་ཨིན་མས། དགའ་དགའ་གླིང་ཉི་མ་ཟོར་འདི་ཚལ་ལུ་མཐོ་ཤོས་སྦེ་བཏོན་མི་སྤྱི་འོག་ཅིག་ཨིན་རུང་ཚལ་ལུ་ཤིང་ཚུ་ནད་གཞི་གིས་མེདཔ་བཏང་ཡོདཔ་ལས་མི་ཚུ་གིས་འཚོ་བ་སྐྱོང་ནི་གི་དོན་ལས་རྒུན་ཆང་གི་ལཱ་འབད་ནི་འགོ་བཙུགས་ནུག། ཏེ་སྤ་རོ་ལས་ཨིན་མི་ལྕང་ལོ་འདི་སྤྱི་འོག་འདི་ནང་གཞིས་ས་སྤོ་ཡོདཔ་ད་ཁོ་གིས་གཞན་མི་ཁྱིམ་ཚང་ཚུ་གིས་རྒུན་ཆང་གི་གུ་རམ་བཙོང་སྟེ་འོང་འབབ་བཟོ་ས་མཐོང་པའི་ཤུལ་མ་རྒུན་ཆང་བཙུགས་ཡོདཔ་ཨིན་མས། ཁོ་གིས་རྒུན་ཆང་གི་གུ་རམ་བཟོ་ནི་ལཱ་འབད་དེ་ལོ་གཉིས་ལང་ཡོདཔ་ད་རྒུན་ཆང་གི་གུ་རམ་འདི་ཡང་འཕྲུལ་ཆས་ཚུ་ལག་ལེན་འཐབ་སྟེ་བཟོ་དོ་ཡོདཔ་ཨིན་མས། ཏེ་ཁོ་གིས་འབད་བ་ཅིན་མི་སྡེ་འདི་ནང་རྒུན་ཆང་གི་གུ་རམ་འདི་ནང་འདྲེན་འབད་དེ་ཡོད་པའི་རྫས་སྦྱོར་ཚུ་ག་ནི་ཡང་ལག་ལེན་མ་འཐབ་པར་བཟོ་དོ་ཟེར་བཤད་ཅི། ལཱ་གཞན་མི་འབད་བ་ཅིན་ཏེ་བཅུ་འབད་སོ་འབད་བཞི་འབད་འབད་དགོ་པ། ད་ཨ་ནི་ང་བཅས་རྒུན་ཆང་འདི་འབད་བ་ཅིན་ལོ་གཅིག་བཙུགས་ཞིནམ་ལས་ལོ་10་11་བཙུགས་མི་དགོ་པ་ལགས། ཏེ་ང་ཨ་ནི་རྒྱབ་མས་པ་ལགས། རོགས་མི་ལོ་ཡར་སོང་སྟེ་ད་73ཡར་ནི་ལགས། ཏེ་ཨ་ནི་འབདཝ་ད་ནཱ་ལས་ཨ་ནཱ་རྩི་ནི་ཨ་ནི་རྩི་ནི་འདི་ར་ཨིན། ཏེ་གཞན་ག་ནི་འབད་མི་དགོ། ཏེ་བཙོང་ནི་འདི་འབད་བཙོང་སྟེ་རོགས་ཀྱིས་དགོ་ཟེར་ད་ང་བཅས་ཏི་རུ་500་རེ་འབད་དོ། ད་500་སྦེ་བཙོང་མི་ཚུགས། 450་400་ཨིན་ཟེར་ཏེ། ཏེ་ལྕང་ལོ་བཟུམ་སྦེ་ར་སྤྱི་འོག་འདི་ནང་གཞན་མི་སོ་ནམ་པ་20གིས་ཡང་ལོ་10དེ་ཅིག་གི་ཧེ་མ་ཚལ་ལུ་ཤིང་ཚུ་ནད་གཞི་གིས་མེདཔ་བཏང་པའི་ཤུལ་མ་གུ་རམ་བཟོ་ནི་གི་དོན་ལས་རྒུན་ཆང་གི་ལཱ་འབད་ནི་འགོ་བཙུགས་ནུག། हाम्रो सुन्तला थियो, यो खेतीबारी पनि राम्रो हुन्थ्यो। ཧེ་མ་འབད་བ་ཅིན་ཚལ་ལུ་དང་ལོ་ཐོག་གི་ཐོན་ཤུགས་ཚུ་ལེགས་ཤོམ་སྦེ་ར་བསྡུ་ཚུགས་ནི་ཡོད། ཨིན་རུང་ད་རེས་ཚལ་ལུ་ཤིང་ཚུ་རྩ་བ་ལས་ར་ཤི་ཡོདཔ་མ་ཚད་ཞིང་ཆུ་ལམ་སྦེ་མེད་མི་ལུ་བརྟེན་ལོ་ཐོག་ཚུ་ཡང་ལེགས་ཤོམ་སྦེ་སྐྱེ་མི་བཏུབ་པས། ཏེ་རྒུན་ཆང་གི་གུ་རམ་བཟའ་བ་ཅིན་ཕོཝ་ནང་རྨ་ཡོད་མི་ཚུ་དྲག་དོ་ཡོདཔ་ལས་གཟུགས་ཁམས་འཕྲོད་བསྟེན་ལུ་ཕན་ཐོགས་ཡོདཔ་སྦེ་ཧ་གོ་ཡི། खाँदाखेरि बिहान बेलुका खायो भने यसले राम्रो पनि गर्दो रहेछ सर। ཨིན་རུང་ཁོང་ཆ་ཁྱབ་ལུ་ཐོན་སྐྱེད་ཚུ་རྩི་རང་ལས་བརྒལ་ཏེ་གཞན་མི་རྫོང་ཁག་ཚུ་ནང་ཚོང་འབྲེལ་འཐབ་ནི་གི་ཐད་ཁར་གདོང་ལེན་བྱུང་དོ་ཡོདཔ་སྦེ་བཤད་ཅི། དེ་ཡང་སྒམ་རྐྱབ་ཐངས་དང་ཁ་གསལ་བཀོད་ནི་དེ་ལས་ཚོང་རྟགས་ཚུ་མེད་མི་ལུ་བརྟེན་ཨིན་མས། राम्रै छ, इन्कम गर्दै थियौँ ल सर। अहिले ཧེ་མ་རྒུན་ཆང་གི་གུ་རམ་གྱི་འོང་འབབ་ལེགས་ཤོམ་སྦེ་བཟོ་ཚུགས་ཏེ་ཡོདཔ་ལས་ཐོན་སྐྱེད་ཚུ་མངམ་སྦེ་བཟོ་ནི་འགོ་བཙུགས་ཅི། ཨིན་རུང་ད་རེས་ཚོང་འབྲེལ་འདི་མར་ཕབ་སོང་ཡི། དེ་གིས་སྦེ་སྒམ་རྐྱབ་ཐངས་ཀྱི་ཐོན་སྐྱེད་ཡོད་པ་ཅིན་སྤུས་ཚད་རྒྱུན་སྐྱོང་འབད་ཚུགས་ནི་ཨིནམ་ལས་ཚོང་འབྲེལ་འཐབ་མ་ཚུགས་པའི་དཀའ་ངལ་མི་འོང་ནི་མས། ད་རེས་སྒམ་རྐྱབ་ནི་གི་རྒྱུ་ཆ་ཚུ་མེདཔ་ལས་ཤིང་གི་འདབ་མ་དང་ཤོག་སྒྲོམ་ཚུ་ལག་ལེན་འཐབ་དོ། त्यसले गर्दा चाहिँ अलिक दुःख छ सर हामीलाई। हाम्रो आरएनआर स्टाफहरूले, गेवाक गणहरूले अलिक རྒེད་འོག་སོ་ནམ་རྒྱ་སྐྱེད་ཡིག་ཚང་དང་རྒཔོ་གི་ཧོངས་ལས་སྒམ་རྐྱབ་ནི་དང་ཁ་གསལ་བཀོད་ནི་གི་ཐད་ཁར་རྒྱབ་སྐྱོར་གནང་པ་ཅིན་བཀའ་དྲིན་ཆེ་ནི་མས། ཏེ་མི་ཚུ་གིས་དགུན་ཆ་གི་གུ་རམ་འདི་རྩི་ར་ཉི་མ་བཟོ་ལས་ཟེར་ཤེས་པའི་སྒང་ལས་ཚོང་འབྲེལ་ཡར་དྲག་འགྱོ་ནི་མས། जानकारी पाउन थियो र अलिक सेल पनि राम्रो हुन्थ्यो होला। དེ་དང་གཅིག་ཁར་རང་ཐང་གླིང་རྒཔོ་གིས་སླབ་མི་ནང་ད་ལྟོ་སོ་ནམ་པ་ཚུ་ལུ་སྒམ་རྐྱབ་ཐངས་དང་ཁ་གསལ་བཀོད་ནི་གི་ཐད་ཁར་རྒྱབ་སྐྱོར་འབད་ནི་གི་འཆར་གཞི་མེད་ཟེར་ཨིན་མས། ཨིན་རུང་སང་ཕོད་ལས་དགུན་ཆ་རྩི་ནི་གི་འཕྲུལ་ཆས་ཚུ་གོང་ཚད་བགོ་བཤའ་གི་ཐོག་ལུ་སྤྲོད་ནི་གི་ལཱ་ཚུ་འབད་དོ་ཟེར་བཤད་ཅི། ད་རུང་རྒཔོ་གིས་བཤད་མི་ནང་ཞིང་ཆུ་ཡར་དྲག་བཏང་ནི་དང་ད་རེས་ནངས་པའི་ཐབས་ལམ་དང་འཕྲུལ་རིག་ཚུ་ལག་ལེན་འཐབ་སྟེ་དགུན་ཆ་ལེ་ཤ་སྦེ་བཏོན་ནི་གི་འཆར་གཞི་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། ད་ཅི་ཕྱི་རུ་ཁམས་ཅིག་ཁར་ཐིམ་ཕུག་བརྗོད་གཞི་ནང་ལུ་ནགས་ཚལ་མེ་ཤོར་མི་འདི་བསལ་ཚུགས་ཏེ་ཡོདཔ་ད་ཏེ་མེ་རྐྱེན་འདི་གིས་འབྲུག་གློག་མེ་ལས་འཛིན་ནང་ལུ་ལཱ་འབད་མི་ཅིག་སྡོད་མི་གི་ཁྱིམ་འདི་དང་ཏེ་སྣུམ་འཁོར་གཉིས་མེ་གིས་འཚིག་སོཔ་ཨིན་མས། ཏེ་ཁྱིམ་མེ་ཤོར་བའི་སྐབས་ལུ་ཁྱིམ་དེ་ནང་འབྲུག་གློག་མེ་ལས་འཛིན་ནང་ལུ་ལཱ་འབད་མི་འདི་གི་ཨམ་སྲུ་དང་ཨ་ལུ་ཅིག་སྡོད་ཡོདཔ་ཨིན་རུང་ཏེ་ཁོང་གཉིས་གནོད་པ་ག་ནི་ཡང་མ་བྱུང་བར་ཕྱི་ཁར་བཏོན་ཚུགས་ཏེ་ཡོདཔ་སྦེ་བཤད་ཅི། ཨིན་རུང་ཁྱིམ་ནང་གི་རྒྱུ་ཆ་ལ་སོགས་ག་ར་མེ་གིས་འཚིག་སོཔ་ཨིན་མས། ད་རུང་མེ་རྐྱེན་འདི་གིས་སྤམ་མཚོ་གི་ས་གོ་ནང་ལུ་འཐུང་ཆུའི་ཆུ་དུང་ཚུ་ཡང་མེ་གིས་འཚིག་སོ་ནུག་ཟེར་ཨིན་མས། ཏེ་དེ་དང་གཅིག་ཁར་དབང་འཛིན་ཚུ་གིས་མེ་རྐྱེན་དེ་གི་སྐོར་ལས་ཞིབ་དཔྱད་ཚུ་འབད་བའི་སྒང་ར་འདུག། ཐིམ་ཕུག་ལུ་རྒྱལ་ཡོངས་རྩིས་རིག་སློབ་སྟོན་པའི་ཁང་གསརཔ་དེ་ད་རེས་མི་དབང་རྒྱལ་པོའི་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་གིས་སྒོ་འབྱེད་མཛད་གནང་ཡི། ཏེ་དེ་འབདཝ་ལས་ད་ལས་ཕར་རྩིས་རིག་གི་སློབ་སྟོན་པ་ཚུ་གིས་ཁོང་རའི་རིག་རྩལ་ཚུ་གོང་འཕེལ་བཏང་ཚུགས་ནི་ཨིན་མས། རྒྱལ་ཡོངས་རྩིས་རིག་སློབ་སྟོན་ཁང་འདི་རྩིས་རིག་གི་སློབ་སྟོན་པ་དང་ལུས་རྩལཔ་ཚུ་རྩིས་རིག་གི་སྦྱོང་བརྡར་དང་གོང་འཕེལ་ལྟེ་བ་སྦེ་ལག་ལེན་འཐབ་ནི་ཨིན་མས། དཔེ་ཁང་དེ་གི་གཞུང་འབྲེལ་གྱི་སྒོ་འབྱེད་ད་རེས་འབད་ཡོད་རུང་དེ་ནང་ལས་སྦྱོང་བརྡར་ལས་རིམ་ཚུ་ན་ཧིང་ལས་བྱིན་ནི་གི་འགོ་བཙུགས་ཡོདཔ་ཨིན་མས། དེ་ཡང་རྩིས་རིག་ཚོགས་པ་ཚུ་ནང་ལས་སློབ་སྟོན་པ་15ལུ་ཉིནམ་25འི་རྩིས་རིག་ལག་ཁྱེར་གྱི་ལས་རིམ་སྦྱོང་བརྡར་ཤོ་ཐེངས་དང་པ་དེ་བྱིན་ཡོདཔ་སྦེ་བཤད་ཅི། ཨེ་ཤི་ཡན་གེམས་ནང་འབད་རུང་འདྲ་ཨོ་ལིམ་པིཀསི་ནང་འབད་རུང་འདྲ་ང་བཅས་ར་གི་ད་སའུཐ་ཨེ་ཤི་ཡན་གེམས་ནང་འབད་རུང་འདྲ་ལེགས་ཤོམ་སྦེ་འགྱོ་དགོ་པ་ཅིན་ཁོང་གི་སྦྱོང་བརྡར་འདི་ལེགས་ཤོམ་སྦེ་མ་པ་ལས་དགོ་པས། ཏེ་སྦྱོང་བརྡར་འདི་ལེགས་ཤོམ་སྦེ་བཏོན་ནི་གི་དོན་ལས་སློབ་སྟོན་པ་ཚུ་མ་པ་ལས་ལྕོགས་གྲུབ་ཅན་དགོ་པས། དེ་འབད་ནི་དེ་གིས་ད་ང་བཅས་ཀྱི་ནཱ་སློབ་སྟོན་པ་ཚུ་གིས་འདི་ད་ང་བཅས་ར་གིས་ལེགས་ཤོམ་སྦེ་བཏོན་དགོ་པས་ཟེར་མནོ་བས། ཏེ་སྦྱོང་བརྡར་ཤོ་ཐེངས་གཉིས་པ་འདི་ཡང་གཟའ་སྤེནམ་ལས་འགོ་བཙུགས་ནི་སྦེ་ཡོདཔ་ཨིན་མས། དེ་བཟུམ་སྦེ་ནངས་པ་ལས་ཉིནམ་གཉིས་ཀྱི་རིང་ཇ་པཱན་ནི་པོན་རྩིས་རིག་དང་ཚན་རིག་གཙུག་ལག་སློབ་སྡེ་ནང་ལས་མཁས་མཆོག་ཚུ་གིས་རྒྱལ་ཡོངས་རྩིས་རིག་ཚོགས་པའི་སློབ་སྟོན་པ་ཚུ་ལུ་སྦྱོང་བརྡར་ཅིག་འགོ་བཙུགས་ནི་སྦེ་འདུག། ཏེ་འབྲུག་ཨོ་ལིམ་པིག་ཚོགས་པ་གིས་བཀོད་མི་ནང་དཔེ་ཁང་འདི་ནང་ལས་རྩིས་རིག་གི་སློབ་སྟོན་ཚུ་ཆ་ཚང་སྦེ་བྱིན་འོང་ཟེར་ཨིན་མས། ཅེ་ལེན་ཇེསི་འདི་ཚུ་ག་ཅི་ར་འདི་ཟེར་སླབ་པ་ཅིན་ང་བཅས་ཀོ་ཅེསི་འདི་ཚུ་པྲོ་པར་པི་ལེཊ་ཕོམ་རི་སརཆ་འདི་ཚུ་ཨའི་ཌི་ཡཱསི་འདི་ཚུ་ཨ་ནི་བཟུམ་ཐོབ་མ་ཚུགས་ལགས། ད་ད་ལས་ཕར་ཨ་ནི་ཀོ་ཅེསི་ཨེ་ཀ་ཌེ་མི་འགོ་བཙུགས་ཞིནམ་ལས་ཨེགསི་པརཊ་འདི་ཚུ་ཕར་ཕྱི་རྒྱལ་ཁབ་ལས་ཨི་ཝན་ནཱ་བྷུ་ཊཱན་ནང་ལས་ཏེ་ཨ་ནི་འདི་ཚུ་གིས་ལེགས་ཤོམ་སྦེ་ང་བཅས་ལུ་ཨེགསི་པི་ལེན་འབད་དེ་གིས་དེ་ལས་ལམ་ལུགས་ཟེར་ག་དེ་སྦེ་འབད་ན་ཨེ་ཐི་ལིཊ་རྣམས་ག་དེ་སྦེ་འབྲེལ་བ་འཐབ་ནི་ན་ག་དེ་སྦེ་འབདཝ་ད་ན་ཆུ་ཚོད་དང་ཤུལ་ལས་འདི་ཚུ་ནམ་འབད་དགོཔ་ཨིན་ན་འདི་ཚུ་ག་ར་ཨའི་ཌི་ཡ་འདི་ཚུ་ནཱ་སྟོན་ནི་སྦེ་ཨིན་པས་ལགས། ད་ང་ར་མ་པ་ཏེ་ད་ལྟོ་ད་ནཱ་ལུ་མ་པ་འགོ་བཙུགས་ཏེ་ཧ་ལམ་ལོ་དགུ་དེ་ཅིག་འགྱོ་སྟེ་འབད་རུང་ཏེ་ད་ལྟོ་ང་ར་ད་ལྟོ་ལྷབ་པའི་སྒང་ཨིན་པས་ལགས། ཨ་ནི་འབདཝ་ད་ལུ་ཏེ་ད་ང་བཅས་ཀོ་ཅེསི་ལ་ལུ་ཅིག་ངོ་ཚ་སྦེ་ཞུ་མི་འོང་མས་སྨོ་ལགས། ལ་ལུ་ཅིག་ཏེ་ད་ཨིང་སྐད་ལས་འབད་བ་ཅིན་ང་བཅས་ཕོར་ཝརཌ་འགྱོ་སྦེ་འབད་མི་མིན་འདུག་པ། ཨ་ནི་འབདཝ་ད་ལུ་ཏེ་ད་དེ་སྦེ་མ་ཞུ་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཏེ་ནཱ་གདོང་ཁར་འཐོན་སྦེ་ཏེ་ལེགས་ཤོམ་སྦེ་ཏེ་ང་བཅས་ར་གི་སྦྱོང་བརྡར་འདི་ཚུ་འབད་བ་ཅིན་ཏེ་རང་ལུ་ཕན་ཐོགས་ནི་མ་གཏོགས་ཏེ་རང་གི་ཏེ་མ་འོངས་ལུ་ཨིན་མི་རང་གི་སློབ་ཕྲུག་འདི་ཚུ་ལུ་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་ལགས། ཏེ་རྒྱལ་ཡོངས་རྩེད་རིགས་ཚོགས་པ་ཚུ་ནང་ལས་སྦྱོང་བརྡར་ནང་གྲལ་ཁར་གཏོགས་མི་ཚུ་གིས་རྩེད་རིགས་ལག་ཁྱེར་ལས་རིམ་གྱི་འཐུས་སྦེ་དངུལ་ཀྲམ་2000རེ་སྤྲོད་དགོཔ་ཨིན་མས། དེ་དང་གཅིག་ཁར་དུས་ཅི་ལས་སྦྱོང་བརྡར་ལས་རིམ་འདི་རྩེད་རིགས་ཀྱི་སློབ་སྟོན་འབད་མི་མི་མང་ལུ་གོ་སྐབས་བྱིན་ནི་ཨིནམ་ད་སྦྱོང་བརྡར་ནང་གྲལ་ཁར་གཏོགས་མི་རེ་གིས་འཐུས་དངུལ་ཀྲམ་5000སྤྲོད་དགོ་ནི་ཨིན་མས། དེ་ཡང་རྩེད་རིགས་ལུ་དང་འདོད་བསྐྱེད་མི་སློབ་སྟོན་པ་ཚུ་ལུ་རྩེད་རིགས་ཀྱི་རིག་རྩལ་ཡར་དྲག་བཏང་ནི་དང་རྒྱལ་ཁབ་ནང་རྩེད་རིགས་ཀྱི་ཤེས་ཡོན་གནས་ཚད་དང་ལྡནམ་སྦེ་བཟོ་ནི་གི་དོན་ལུ་ཨིན་མས། ཏེ་ལས་རིམ་འདི་སློབ་ཚན་གཉིས་སྦེ་ཡོདཔ་ད་དེ་ཡང་ཚན་རིག་གི་རྩེད་རིགས་གོང་འཕེལ་དང་རྩེད་རིགས་འཛིན་སྐྱོང་དང་བདག་སྐྱོང་སྦེ་ཡོདཔ་ད་སྦྱོང་བརྡར་ནང་གྲལ་ཁར་གཏོགས་མི་ཚུ་ལུ་ཤེས་ཡོན་དང་སྦྱོང་བརྡར་ཚུ་ཆ་ཚང་སྦེ་བྱིན་ནི་ཨིན་མས། དཔེ་ཁང་འདི་རྒྱལ་སྤྱིའི་ཨོ་ལིམ་པིག་ཚོགས་པ་གིས་མ་དངུལ་རྒྱབ་སྐྱོར་འབད་དེ་གཞི་བཙུགས་འབད་ནུག། སྐལ་བཟང་ཆོས་འཕེལ་གྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། སྤྱི་ལོ་2027ལོའི་AFC ཨེ་ཤི་ཡན་ཀབ་འགྲན་བསྡུར་གྱི་དོན་ལུ་ཏེ་གོ་སྐབས་རྩེད་འགྲན་འདི་ད་རེས་ཐིམ་ཕུག་ལྕང་གླིང་མའི་ཐང་ནང་འབྲུག་དང་ཡེ་མེན་གྱི་སྡེ་ཚན་གཉིས་ཀྱི་བར་ན་རྩེད་འགྲན་འབད་ཡི། ཏེ་དེ་ཁར་རྩེད་འགྲན་མཇུག་བསྡུ་དོ་ཏེ་སྡེ་ཚན་གཉིས་ཆ་ར་གིས་གོལ་ཅིག་ཡང་བཙུགས་མ་ཚུགས་པར་རྒྱལ་ཕམ་ཕྱེ་མ་ཚུགས་པས། ཏེ་འཛམ་གླིང་རྐང་རྩེད་ཚོགས་པ་ཕི་ཕ་གི་གནས་རིམ་ནང་ལུ་འབྲུག་པའི་སྡེ་ཚན་འདི་ཨང་182པ་དང་ཏེ་ཡེ་མེན་འདི་ཨང་158པ་སྦེ་ཡོདཔ་ཨིན་མས། ཏེ་གོ་སྐབས་རྩེད་འགྲན་འདི་ནང་འབྲུག་པའི་སྡེ་ཚན་འདི་བྷྲུ་ནའི་དང་ལེ་བྷ་ནོན་ཚུ་དང་གཅིག་ཁར་སྡེ་ཚན་ཁ་པའི་དབྱེ་ཁག་ནང་ལུ་ཚུད་དེ་ཡོདཔ་ད་ཏེ་འབྲུག་པའི་སྡེ་ཚན་གྱིས་ པུར་ནའི་དང་གཅིག་ཁར་སྤྱི་ཟླ་དྲུག་པའི་ནང་དང་ཏེ་ལེ་བྷ་ནོན་དང་གཅིག་ཁར་སྤྱི་ཟླ་10པའི་ནང་ལུ་རྩེད་འགྲན་འབད་ནི་སྦེ་འདུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། རྒྱལ་ཁབ་ནང་ནད་གཞི་མཆེད་འགྱོ་ནི་ལས་བཀག་ནིའི་དོན་ལུ་གསོ་བའི་ལྷན་ཁག་གིས་སྤ་རོ་རྒྱལ་སྤྱིའི་གནམ་གྲུ་ཐང་ནང་གཟུགས་ཀྱི་དྲོད་ཤུགས་བརྟག་དཔྱད་འབད་ནི་གི་འཕྲུལ་ཆས་བཙུགས་ཡོདཔ་ཨིན་མས། མཐའ་འཁོར་གནས་སྟངས་ལུ་གནོད་པ་མ་ཕོགཔ་སྦེ་ཏེ་རི་དྭགས་སེམས་ཅན་ཚུ་དང་མཐུན་པའི་གཞི་རྟེན་མཐུན་རྐྱེན་ཡར་དྲག་གཏང་ནི་གི་ཐབས་ལམ་ཚུ་སྟོན་ནིའི་དོན་ལུ་ཐིམ་ཕུག་ལུ་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་པའི་བསྒང་ར་འདུག། ཐིམ་ཕུག་ལྕང་གླིང་མའི་ཐང་ནང་འབྲུག་དང་ཧི་མན་རྐང་རྩེད་སྡེ་ཚན་གཉིས་ཀྱི་བར་ན་རྩེད་འགྲན་འབད་བའི་སྐབས་སྡེ་ཚན་གཉིས་ཆ་ར་གིས་གོལ་གཅིག་ར་བཙུགས་མ་ཚུགས་པར་རྒྱལ་ཕམ་ཕྱེ་མ་ཚུགས་པས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ས་སྨུག་སྤུབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གཞིས་རྩེ་གནམ་སྤུབ་ནི་བཟུམ་ཅིག་ཡོདཔ་མ་ཚད་ནུབ་དང་བྱང་ཁ་ཐུག་གི་ས་གནས་ཁག་ཚུ་ནང་ལས་ཕར་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་དང་པའི་27གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་ལྷ་བསང་ཁྲུས་གསོལ་འབད་ནི་དང་ལྷ་སྲུང་གསོལ་ནི་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་རིག་གནས་ཡིག་རྩིས་ལྷབ་ནི་དང་བང་མཛོད་བཙུགས་ནི་ཚོང་ལཱ་གསརཔ་འགོ་བཙུགས་ནི་ལཱ་འབད་བསྟུན་གྲོས་འབད་ནི་དང་མནའམ་གཏོང་ལེན་འབད་ནི་ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ལོ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་28གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྒྱལ་བའི་སྐུ་གསུང་ཐུགས་རྟེན་བཞེངས་ནི་དང་རབ་གནས་དབང་བསྐུར་འབད་ནི་ལྷ་སྲུང་གསོལ་ནི་དང་ཇ་སྒོ་རྐྱབ་ནི་གོ་གནས་གསར་བསྐོ་འབད་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལཱ་འབད་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་དུར་ཁྲོད་གསརཔ་བཅའ་ནི་དང་ལོ་མཆོད་ནི་དེ་ལས་ས་བརྐོ་རྡོ་སློག་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཨིན་པས། ཏེ་ཕྱི་རུ་ཆུ་ཚོད་དྲུག་དང་སྐར་མ་1ལས་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། ཏེ་ད་ལྟོ་གནས་ཚུལ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ། ཨེ་ཨེསི་བྷུ་ཊཱན་ཊེ་ཝེལསི་གིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་22ལས་30ཚུན་གནམ་གྲུའི་ཐོག་ལས་ཉིན་གྲངས་དགུ་གི་རིང་སི་རི་ལང་ཀ་ལུ་ལོ་ངོ་16གི་རྒྱབ་ལས་མཇལ་ནི་ཡོད་མི་སངས་རྒྱས་ཀྱི་ཚེམས་མཇལ་ཁ་ཞུ་ནི་དང་གཞན་ནང་རྟེན་ཚུ་དང་ས་གནས་སོ་སོ་ཚུ་ནང་ལུ་གནས་ཁག་བདུན་དེ་ཅིག་མཇལ་ནི་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17664864དང་17397247གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱལ་ཁབ་ནང་གི་རྒྱང་འཕྲིན་ལས་སྡེ་གི་དོན་ལུ་National Disaster Risk and Resilience Assessment and Roadmap ལས་ཚབ་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་སྤྱི་ཚེས་1ནུབ་མོ་ཆུ་ཚོད་11དང་སྐར་མ་59གི་ནང་འཁོད་བཙུགས་གནང་ཟེར་ཨིན་མས། ཨར་ཨེཕ་པི་ཡིག་ཆ་ཚུ་ཕབ་ལེན་འབད་ཞིནམ་ལས་དེ་ཚུ་བཀང་སྟེ་གློག་འཕྲིན་ཁ་བྱང་tender.project@cdra.world ནང་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་https://tender.bt/25030014 དང་www.tender.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་མི་ལོ་17གྱི་རིང་འབྲུག་རྒྱལ་ཁབ་ཀྱི་མི་སེར་ཚུ་ལུ་འབྲེལ་བ་འཐབ་སྟེ་གཅིག་མཐུན་གཅིག་སྒྲིལ་གྱི་ཞབས་ཏོག་ཕུལ་ཚུགས་མི་ལུ་དགའ་ཚོར་ཞུ་ནི་གི་དོན་ལུ་17th Anniversary Lucky Draw འགོ་འདྲེན་འཐབ་ནི་ཨིན་ཟེར་ཨིན་མས། ཁྱོད་ར་པི་རི་པེཌ་ཡུ་ཟརསི་ཨིན་པ་ཅིན་སྤྱི་ཟླ་4པའི་སྤྱི་ཚེས་5ཚུན་དངུལ་ཀྲམ་99དང་དེ་ལས་ལྷག་དངུལ་བསྐྱར་གསོ་འབད་དེ་ཨེསི་ཨེམ་ཨེསི་གི་ཐོག་ལས་ཤོག་འཛིན་ཚུ་ཐོབ་ཚུགས་ཟེར་ཨིན་མས། དེ་བཟུམ་སྦེ་པོསཊ་པེཌ་ཡུ་ཟརསི་ཚུ་སྤྱི་ཟླ་4པའི་སྤྱི་ཚེས་8ཚུན་པོསཊ་པེཌ་ལག་ལེན་འཐབ་སྟེ་ར་ཡོད་པ་ཅིན་རང་བཞིན་གྱིས་སྦེ་ཁ་རྗེ་ཅན་གྱི་བདམས་ཐོན་ནང་ལུ་འབྲེལ་གཏོགས་འབད་མི་སྦེ་ཚུད་དེ་འོང་ཟེར་ཨིན་མས། དེའི་གྲུབ་འབྲས་ཚུ་ཡང་སྤྱི་ཟླ་4པའི་སྤྱི་ཚེས་8ལུ་དངོས་མཐོང་སྦེ་བཀྲ་ཤིས་བརྒྱུད་འཕྲིན་ཚད་ཀྱི་མི་སྡེ་བརྡ་བརྒྱུད་ནང་ལུ་གསལ་སྟོན་འབད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་77.tashicell.com/tashicell-17th-anniversary-giveaway ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ་ལགས། རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་འདི་ཏེ་ཚོང་འབྲེལ་དང་ཚོང་ལས་འགྲེམས་སྟོན་སྦོམ་ཤོས་ཅིག་ཨིནམ་ལས་ལས་རིམ་འདི་སྤྱི་ཟླ་3པའི་སྤྱི་ཚེས་26ལས་ཏེ་30ཚུན་ཉིན་གྲངས་ལྔ་གི་རིང་ལུ་ཏེ་འགོ་འདྲེན་འཐབ་ནི་ཟེར་ཨིན་མས། ཚོང་འབྲེལ་འགྲེམས་སྟོན་འདི་ནང་ལུ་ཏེ་ནེ་པཱལ་དང་འབྲུག་དེ་ལས་རྒྱ་གར་རྒྱལ་ཁབ་ཚུ་ལས་ཐོན་པའི་གི་ནང་འཁོད་ཐོན་སྐྱེད་ཚུ་ཏེ་འགྲེམས་སྟོན་འབད་ནི་ཨིནམ་ད་ཏེ་ཚོང་འབྲེལ་འགྲེམས་སྟོན་འདི་ལས་བརྟེན་རང་སོའི་ས་གནས་ཀྱི་ཐོན་ཁུངས་ཚུ་ཚོང་འབྲེལ་འཐབ་སྟེ་ཏེ་རྒྱལ་སྤྱི་གི་གནས་ཚད་ཁར་ཚོང་འབྲེལ་འཐབ་ནི་ལུ་གོ་སྐབས་བཟོ་ཚུགས་ནི་ཨིན་མས། ཏེ་དུས་ཅི་རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་གྱི་ལས་རིམ་འདི་ནང་ལུ་ནེ་པཱལ་རྒྱལ་ཁབ་ལས་ཏེ་ལས་སྡེ་45དང་རྒྱ་གར་རྒྱལ་ཁབ་ལས་ཏེ་ལས་སྡེ་75དེ་ལས་ང་བཅས་ར་འབྲུག་ལུ་བཟོ་མི་ཐོན་སྐྱེད་ཚུ་སྤྱན་འབུལ་འབད་དེ་ཏེ་ཚོང་འབྲེལ་གྱི་དོན་ལུ་འགྲེམས་སྟོན་པ་20གིས་བཅའ་མར་གཏོགས་དོ་ཟེར་ཨིན་མས། དེ་འབདཝ་ལས་ཏེ་དུས་ཅི་རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་འདི་ཏེ་ང་བཅས་ལྕང་གླིང་མི་ཐང་ལུ་ཡོད་པའི་སྣུམ་འཁོར་བཞག་སའི་གི་ས་གོ་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་ཏེ་ག་ར་གིས་འདི་ནང་ལུ་བཅའ་མར་གཏོགས་པར་བྱོན་གནང་། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་ད་ལྟོ་ཚུན་ཚོད་ཀྱི་རིང་ལུ་འབྲེལ་ཡོད་ཚོང་མགྲོན་པ་ཚུ་ལུ་ཞབས་ཏོག་ཚུ་མ་བཏུབ་བཏུབ་སྦེ་ར་ཕུལ་དོ་ཡོདཔ་ད་ད་རུང་ཡང་འབྲུག་མཁའ་འགྲུལ་གྱི་འཕུར་འགྲུལ་ཞབས་ཏོག་སྤྲོ་སྣང་ཅན་དང་སྟབས་བདེ་ཏོག་ཏོ་སྦེ་ར་ཕུལ་ཐབས་ལུ་ལས་རིམ་གསརཔ་ཚུ་གཞི་བཙུགས་འབད་དེ་ཡོད། ཁྱོད་རའི་ཧེ་མ་ལས་ཡོད་པའི་འཐུས་མིའི་ཨང་རིམ་ཚུ་ཨང་གནས་བདུན་ལུ་བསྒྱུར་བཅོས་འབད་དེ་ཡོདཔ་ད་དཔེར་ན་16002071 ཨིན། ཁྱོད་རའི་འཐུས་མི་ཨང་གསརཔ་ལེན་ནི་གི་དོན་ལུ་གཤམ་འཁོད་ཀྱི་གོ་རིམ་ལུ་གནས་གནང་། མཁའ་འགྲུལ་གྱི་ཡོངས་འབྲེལ་ནང་ལུ་འགྱོ་ཞིནམ་ལས་དང་པ་ར་ང་བཅས་འབྲུག་མཁའ་འགྲུལ་གྱི་ཡོངས་འབྲེལ་ནང་ལུ་འགྱོ་ཞིནམ་ལས་འཐུས་མི་ཨང་ཡང་ན་ཐོ་བཀོད་འབད་ཡོད་པའི་གློག་འཕྲིན་ཁ་བྱང་ཚུ་བཙུགས་ཏེ་གསང་ཡིག་བཙུགསཔ་ད་ཁྱོད་རའི་འཐུས་མི་ཨང་གསལ་སྟོན་འབད་འོང་། ཨང་འདི་ལག་ལེན་འཐབ་སྟེ་དངུལ་སྤྲོད་ལེན་འབད་ནི་དང་ཡང་ཅིན་Forgot Membership Number གུ་ཨེབ་པ་ཅིན་ཁྱོད་རའི་གློག་འཕྲིན་ནང་ལུ་འཐུས་མི་ཨང་ཚུ་ཐོན་འོང་། ག་དེམ་ཅིག་སྦེ་ཁྱོད་རའི་གསང་ཡིག་འདི་བརྗེད་སོང་པ་ཅིན་Forgot Password ནང་ལུ་འགྱོ་བ་ཅིན་གསང་ཡིག་ལོག་བཟོ་ནིའི་དོན་ལུ་ལམ་སྟོན་ཚུ་བྱིན་འོང་། དེ་མ་ཚད་རང་གི་ནོ་མི་ནི་བཞི་དེ་ཅིག་བཙུགས་ཚུགས་ནི་དང་དེ་བཙུགས་ནི་གི་དོན་ལུ་ཡོངས་འབྲེལ་ནང་ལུ་འཁོད་དེ་ཡོད་པའི་ཨེ་ཀའུནཊ་ནང་ལུ་འགྱོ་ཞིནམ་ལས་My Family ཟེར་མི་འོག་ལུ་ཡོད་མི་ནོ་མི་ནི་ནང་ཚང་དགོ་མི་ཚུ་བཙུགས་ཏེ་དེའི་བྱ་འགུལ་རིམ་པ་ཚུ་ཚར་ཞིནམ་ལས་ནོ་མི་ནི་ཚུ་གསལ་སྟོན་འབད་འོང་། ཁ་གསལ་གྱི་དོན་ལུ་Happiness Smiles Team དང་གཅིག་ཁར་happiness@drukair.com.bt ནང་ལུ་འབྲེལ་བ་མཛད་གནང་། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་འབྲེལ་ཡོད་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་འཐུས་མི་ཚུ་གིས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་མ་ལེན་པར་ཡོད་པ་ཅིན་ཁྲལ་ར་ལེན་པར་བྱོན་གནང་ཟེར་ཨིན་མས། འཐུས་མི་ཚུ་གི་ཐོ་ཚུ་ཡང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་ཡོངས་འབྲེལ་འཆར་སྒོ་ནང་ལུ་འཁོད་དེ་ཡོད་ཟེར་ཨིན་མས། དེ་འབདཝ་ལས་འཐུས་མི་ངོ་རྐྱང་ཡང་ན་ཁྲིམས་མཐུན་ཐོག་ངོ་ཚབ་བཏོན་ཡོད་མི་ཚུ་གིས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ལེན་ནི་གི་དོན་ལུ་དགོས་མཁོའི་ཡིག་ཆ་བསྣམས་ཏེ་བྱོན་གནང་ཟེར་ཨིནམ་ད་འཐུས་ཚུ་མ་ལེན་པར་བཞག་པ་ཅིན་གཞུང་བཞེས་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་www.nppf.org.bt དང་ཡང་ན་གཤམ་འཁོད་ཀྱི་ཁ་བྱང་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དེ་ཡང་ཞི་གཡོགཔ་གི་དོན་ལུ་བཀྲ་ཤིས་སྒྲོལ་མ་དང་གཅིག་ཁར་17536373དང་དམག་སྡེའི་དོན་ལུ་འཕྲིན་ལས་རྡོ་རྗེ་དང་གཅིག་ཁར་1760432། དེ་ལས་སྒེར་སྡེ་ནང་ཨིན་པ་ཅིན་དཱན་ཀུ་མར་ག་ལེ་དང་གཅིག་ཁར་773690448ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ཁག་འབག་གི་ཐོག་མི་སྟོབས་འགོ་དཔོན་གོངམ་གཅིག་དང་གཏན་འཇགས་ཐོག་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་བཅས་ཀྱི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་གོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་8དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་6དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྐད་ཆ་གཙོ་འཛིན་འགོ་དཔོན་ལུ་སྤྱི་ཟླ་4པའི་སྤྱི་ཚེས་30ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་www.bbs.bt གི་ནང་ལུ་འབྲེལ་བ་འཐབ་གནང་། ཧེ་མ་ལས་ཞུ་ཡིག་བཙུགས་ཡོད་མི་ཚུ་གིས་ཡང་ཡིག་ཆ་དུས་མཐུན་འབད་དེ་ལོག་བཙུགས་དགོ་ཟེར་ཞུ་ནི། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི་ཨིན་ལགས། ད་རིས་ཏེ་ང་བཅས་ར་འཛམ་གླིང་ཆུ་གི་ཉིནམ་དང་འབྲེལ་ཏེ་གིས་སྦེ་ཏེ་ང་བཅས་ར་རྒྱལ་ཁབ་ནང་ལུ་བཟུམ་ཅིག་འབད་རུང་ད་རིས་ལས་འགོ་བཙུགས་ཏེ་གིས་སྦེ་ཏེ་ང་བཅས་ར་ཏེ་གཙང་ཆུ་འདི་ཚུ་ག་དེམ་ཅིག་ཁག་ཆེཝ་ཨིན་ན་འདི་ཚུ་ག་ར་ང་བཅས་ཀྱིས་ ཏེ་ཧ་གོ་བ་ལས་བརྟེན་ཏེ་གིས་སྦེ་ཏེ་ད་རིས་ལས་འགོ་བཙུགས་ཏེ་གིས་སྦེ་གཙང་ཆུ་གི་མཐའམ་དང་རོང་ཆུ་གི་མཐའམ་དང་འདི་ང་བཅས་ར་ཕྱགས་དར་གྱི་ལས་རིམ་འདི་ཚུ་ཏེ་འབད་ནི་འགོ་བཙུགས་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ཏེ་ད་རིས་འབདཝ་ད་ང་བཅས་ར་ཏེ་སྤ་རོ་ཐིམ་ཕུ་དེ་ལས་ཧཱ་རྫོང་ཁག་གསུམ་ནང་ལུ་ཏེ་ད་རིས་འགོ་བཙུགསཔ་ཨིན་པས་ཟེར་ཞུ་ནི་ལགས། གཞན་རྫོང་ཁག་གསུམ་ནང་ལས་འབད་དེ་འབད་ཞུ་རུང་ཏེ་ང་བཅས་ར་ད་རིས་བློན་ཆེན་ཡིག་ཚང་གི་ཁ་ཐུག་ལས་སྦེ་མི་རྗེ་བློན་ཆེན་གྱི་ཁ་ཐུག་ལས་སྦེ་ཏེ་ག་ཅི་གསུངས་ཏེ་ཡོད་ཟེར་བ་ཅིན་ད་ཕྱགས་དར་གྱི་ལས་རིམ་འདི་ཚུ་ང་བཅས་ར་གི་གཙང་ཆུ་འདི་ཚུ་ཧིང་སངས་ས་བཞག་ནི་གི་དོན་ལས་ཏེ་ཕྱགས་དར་གྱི་ལས་རིམ་འདི་ཚུ་ཏེ་རྫོང་ཁག་20་ག་ར་ནང་ལུ་འགོ་བཙུགས་ནི་ཨིན་ཟེར་འདི་ཚུ་རྒྱབ་སྐྱོར་ཡང་ཏེ་བློན་ཆེན་ཡིག་ཚང་གི་ཁ་ཐུག་ལས་ཕུལ་ནི་ཨིནམ་ད་ལྟ་རྟོག་འདི་ཚུ་ཡང་ཁོང་ཡིག་ཚང་གི་ཁ་ཐུག་ལས་ར་འདི་ཚུ་མཛད་ནི་ཨིན་ཟེར་དེ་སྦེ་གསུངམ་ཨིན་མས་ཟེར་ཞུ་ནི་ལགས། ཏེ་འདི་ཚུ་རྒྱལ་ཡོངས་ཀྱི་ནང་ལུ་སྦེ་ཏེ་ག་དེ་སྦེ་ཕྱག་ལཱ་འདི་ཚུ་མཛད་དགོཔ་ཨིན་ན་གསུང་བཤད་འདི་ཚུ་གནང་སྟེ་ཡོད་ཟེར་ཞུ་ནི་ལགས། འདི་ཚུ་ང་བཅས་ཀྱིས་ནཱ་ལས་མར་ཕུལ་འོང་ཟེར་ཞུ་ནི། ད་རིས་གནམ་མེད་ས་མེད་ཁག་ཆེ་བའི་གི་ང་བཅས་ཀྱི་ལས་རིམ་ཅིག་སྒོ་འབྱེད་འབད་ནི། ད་ཨ་ནི་ཁག་ཆེ་བའི་གི་ལས་རིམ་སྒོ་འབྱེད་འབད་ས་ཁྱེད་ར་ག་ར་ནཱ་བྱོན་གནང་མི་འདི་ངེའི་ཧོངས་ལས་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི། ད་ལས་རིམ་འདི་གཅིག་ལས་བལྟ་བ་ཅིན་འཇམ་ཏོང་ཏོ་ཨིན། གཅིག་ལས་འབད་བ་ཅིན་གནམ་མེད་ས་མེད་ལཱ་ཁག་ཡོད། ཏེ་འཇམ་ཟེརཝ་ད་ལུ་ཨ་ནི་ལས་རིམ་གྱི་དམིགས་ཡུལ་འདི་ཕུད་རྡོག་གཅིག་གིས་ལྷགཔ་མེད། ཨ་ནི་ང་བཅས་ར་གི་རྒྱལ་ཁབ་ནང་ལུ་ཆུ་ཡོད་རུང་ཡོད་ཚད་ཅིག་ང་བཅས་ཀྱིས་ཟ་ཕ་རྐྱབ་ནི། གཙང་ཆུ་རོང་ཆུ་ཏེ་དེ་ལས་ཡར་གངས་རི་ནང་ལས་གླེ་ཤརསི་ལས་ཏེ་ཁྱེགས་ཆུ་ཚུ་ཆ་མཉམ་ང་བཅས་ར་གི་རྒྱལ་ཁབ་ནང་ལུ་ཆུ་གི་རིགས་རྣམས་ཡར་གླེ་ཤརསི་ལས་འགོ་བཙུགས་ཏེ་ཆུ་འབབ་མི་ཚུ་རོང་ཆུ་གཙང་ཆུ་ཆ་མཉམ་ང་བཅས་ཀྱིས་ཟ་ཕ་རྐྱབ་ནི། དམིགས་ཡུལ་ཟེར་རུང་ཨ་ནི་ཅིག་ར་ཨིན། དེ་འབདཝ་ད་ལུ་ལཱ་ཁག་ཡོད་ཟེར་མི་འདི་ཏེ་ང་བཅས་ར་རྒྱལ་ཁབ་མཐའ་དབུས་མེད་པར་ག་ར་དེ་སྦེ་ཟ་ཕ་རྐྱབ་ནི་ཟེར་ཞུ་ནི། ད་ཨ་ནི་སྦེ་ང་བཅས་ཀྱིས་ཟ་ཕ་རྐྱབ་དགོ་པ་ཅིན་ཉིནམ་གཅིག་དང་གཉིས་ནང་ལུ་མ་པ་ལས་ཟ་ཕ་རྐྱབ་མི་ཚུགས་ཟེར་ཞུ་ནི། ལོ་ལས་བཅད་དེ་དགོ་འོང་། ཚར་གཅིག་ཧིང་སངས་ས་བཟོ་ཞིནམ་ལས་ཕྱགས་སྙིགས་ཚུ་ག་ར་བཏོན་བཀོ་ཞིནམ་ལས་ཧིང་སངས་ས་བཟོ་ཞིནམ་ལས་ད་རུང་ཕྱགས་སྙིགས་བཀོ་མི་ཐོན་འོང་ར། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་རུང་ཡུན་བརྟན་གྱི་ཐོག་ལས་སྦེ་ཧིང་སངས་ས་བཞག་ནི་གི་དོན་ལུ་ད་རུང་ཟ་ཕ་རྐྱབ་དགོ་ཟེར་ཞུ་ནི། ཉིནམ་གཅིག་དང་གཉིས་ཀྱི་ལཱ་མེན་པས། ལོ་ལས་ལོ་ཏེ་དགོ་པའི་གི་ཏེ་ང་བཅས་ཀྱིས་ཕྱག་ལཱ་འགོ་བཙུགསཔ་ཨིན་ཟེར་ཞུ་ནི། དེ་གིས་མ་ཚད་མི་གཅིག་དང་གཉིས་ཀྱིས་འབད་མི་ཚུགས་ཟེར་ཞུ་ནི། ང་བཅས་ར་གི་རྒྱལ་ཁབ་ནང་ལུ་མི་ཡོད་རིགས་ཡོད་ཚད་ཅིག་གིས་ཨ་ནི་ལཱ་འདི་ཁག་ཆེ་ཟེར་ཐུགས་ཁར་བསྣམས་ཏེ་གིས་སྦེ་ཁས་བླངས་ཀྱི་ཐོག་ལས་སྦེ་ཕྱག་ཞུ་ནི་འདི་དུས་བཟང་སྟེ་གིས་སྦེ་ཕྱག་ཞུ་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ད་དེ་སྦེ་ཞུ་དགོ་མི་འདི་ཡང་ད་ང་བཅས་ར་གི་རྒྱལ་ཁབ་ནང་ལུ་ནོརབུ་ལེ་ཤ་ཡོད་པའི་གི་ནང་ལས་འདི་ཏེ་ང་བཅས་ར་གི་རྒྱལཔོ་རིམ་བྱོན་ཚུ་དང་དེ་ནང་དེ་ཉིད་ལས་དྲིན་ཅན་གྱི་ཕམ་འབྲུག་རྒྱལ་བཞི་པ། ཏེ་དེ་ལས་ང་བཅས་ར་གི་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་མཆོག་གིས་ང་བཅས་ར་གི་འབྲུག་པའི་གི་མི་སེར་ཚུ་ལུ་གནང་མི་གི་ནོརབུ་ཁག་ཆེ་ཤོས་འདི་ར་རང་བཞིན་གནས་སྟངས་འདི་ཨིན། རང་བཞིན་གནས་སྟངས་བདག་འཛིན་འབད་དགོ་ཟེར་ཞུ་ནི། འདི་ང་བཅས་ར་གི་འབྲུག་པའི་མི་སེར་ཆེ་འབྲིང་ཆུང་གསུམ་ག་ར་གིས་ཤེས་ཟེར་ཞུ་ནི། བདག་འཛིན་འབད་དགོཔ་ད་ལུ་ཁག་ཆེ་ཤོས་འདི་ར་ད་ང་བཅས་ར་གི་ཆུ་ཚུ་ཨིན། ཆུ་འདི་ར་ང་བཅས་ར་གིས་གཙང་ཏོག་ཏོ་སྦེ་བཞག་མ་ཚུགསཔ་འདྲཝ་ཅིག་འབད་བ་ཅིན་རང་བཞིན་གནས་སྟངས་འདི་ག་དེ་སྦེ་བདག་འཛིན་འབདཝ་སྨོ་ང་བཅས་ཀྱིས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་ཀྱི་ཧོངས་ལས་ཨ་ནི་ཁག་ཆེ་ཟེར། རང་བཞིན་གནས་སྟངས་ལེགས་ཤོམ་སྦེ་བདག་འཛིན་འབད་དགོ་པ་ཅིན་གཙང་ཆུ་རོང་ཆུ་ཚུ་ག་ར་བདག་འཛིན་ལེགས་ཤོམ་སྦེ་འབད་དགོ། གཙང་ཏོག་ཏོ་སྦེ་བཞག་དགོ་པས་ཟེར། རྩ་ཆེ་ཏོག་ཏོ་གི་ཆུ་ཚུ་ང་བཅས་ཀྱིས་བདག་འཛིན་འབད་དགོ་པས་ཟེར། ང་བཅས་ག་ར་དེ་སྦེ་མནོ་བསམ་བཏང་སྟེ་གིས་སྦེ་ཏེ་ད་རེས་ལས་ཨ་ནི་ལས་རིམ་འདི་འགོ་བཙུགསཔ་ཨིན་ཟེར་ཞུ་ནི། ད་རེས་ཁྱེད་ཆ་ཁྱབ་ཀྱིས་ལས་རིམ་འདི་སྒོ་འབྱེད་འབད་ས་ཏེ་ཁས་བླངས་ཀྱི་ཐོག་ལས་སྦེ་ད་རེས་བཅའ་མར་གཏོགས་ཏེ་གཏོགས་གནང་མི་འདི་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི། ཨ་ནི་འབདཝ་ད་ལུ་རྒྱལ་ཁབ་མཐའ་དབུས་མེད་པར་ང་བཅས་ར་གི་ཆུ་ཆ་མཉམ་ཏེ་བདག་འཛིན་འབད་དགོ་པ་ཅིན་ཟ་ཕ་རྐྱབ་དགོ་པ་ཅིན་ང་བཅས་མི་ཨ་ནེམ་ཅིག་གིས་མ་པ་ལས་མི་ལང་ཟེར་ཞུ་ནི། ང་བཅས་ཁས་བླངས་འབད་མི་ག་ར་ག་དེ་མང་མང་དགོ་ཟེར་ཞུ་ནི། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་རྫོང་ཁག་20་གི་དྲག་ཤོས་རྫོང་བདག་ཚུ་ལུ་ ང་ར་གི་ཧོངས་ལས་དམིགས་བསལ་གྱི་འགན་ཁུར་ཕུལཝ་ཨིན་ཟེར་ཞུ་ནི། རང་གི་རྫོང་ཁག་ནང་ལུ་ཆུ་ཡོད་རུང་ཡོད་ས་ཅིག་ཁྱེད་ར་གིས་ར་འགོ་འདྲེན་འཐབ་སྟེ་གི་སྦེ་བདག་འཛིན་འབད་གནང་ཟེར། དེ་ལས་ཁྲོམ་སྡེ་ཁག་གི་དྲག་ཤོས་ཁྲོམ་དཔོན་ཚུ་ལུ་ཡང་ང་ར་གི་ཧོངས་ལས་ད་རེས་འགན་ཁུར་ཐེབས་ཅིག་སྤྲོདཔ་ཨིན་ཟེར་ཞུ་ནི། རང་གི་ཁྲོམ་སྡེ་གི་ས་གོ་ནང་ལུ་ཆུ་ད་ཨ་ནེ་སྦེ་ཟ་ཕ་རྐྱབ་ནི་གི་དོན་ལུ་འགན་ཁུར་འདི་བསྣམས་ཏེ་གི་སྦེ་ཟ་ཕ་རྐྱབ་གནང་ཟེར། དེ་བཟུམ་སྦེ་ང་བཅས་གཞུང་གི་ཧོངས་ལས་འབད་བ་ཅིན་འབྲེལ་བ་ཡོད་པའི་གི་ལས་ཁུངས་ཚུ་ནུས་ཤུགས་ཀྱི་ལྷན་ཁག་ཏེ་དེ་ལས་ང་བཅས་ནགས་ཚལ་ལས་ཁུངས་ཏེ་ཁྱེད་ལུ་ཡང་འགན་ཁུར་ང་ར་གི་ཧོངས་ལས་དམིགས་བསལ་གྱི་འགན་ཁུར་ཁྱེད་ལུ་ཏེ་ཕུལ་དོ་ཟེར་ཞུ་ནི། ཏེ་ཆུ་ཡོད་རུང་ཡོད་ས་ཅིག་ཚུ་བདག་འཛིན་འབད་ནི་དང་ཏེ་ང་བཅས་ཀྱི་གླིང་ག་ནང་ལས་ཕར་ཡང་གླིང་ག་བདག་འཛིན་འབད་མི་པྲོ་ཊེཀ་ཊེཌ་ཨེ་རི་ཡ་ཚུ་ཨ་ནི་སྲུང་སྐྱོབ་ཀྱི་གླིང་ག་ཚུ་བདག་འཛིན་འབད་མི་ཆ་ཁྱབ་ལུ་ཡང་ད་ཨ་ནི་འགན་ཁུར་ཁག་ཆེ་ཏོག་ཏོ་ཨིནམ་སྦེ་ཧེ་མ་ལས་ར་མནོ་བསམ་བཏང་སྟེ་ཡོད། ད་ད་རེས་ལས་འབད་བ་ཅིན་ད་ཨ་ནི་ལག་ལེན་འཐབ་གནང་ཟེར་ཞུ་ནི། དེ་ལས་ང་ར་གི་ཧོངས་ལས་ད་བརྡ་བརྒྱུད་ཚུ་ལུ་ཏེ་གསོལ་འདེབས་ཅིག་ཞུ་ནི་ཡོད། ཨ་ནི་ག་དེ་ཅིག་ཁག་ཆེཝ་ཨིན་ན། ལས་རིམ་འདི་ག་དེ་སྦེ་ཁག་ཆེཝ་ཨིན་ན་ཁྱེད་ཀྱིས་ཏེ་ཁྱབ་བསྒྲགས་མཛད་བཀའ་དྲིན་བསྐྱང་གནང་ཟེར་ཞུ་ནི། ཏེ་ང་བཅས་ར་གི་ཏེ་ཁས་བླངས་པ་ཚུ་གིས་དུས་ཡུན་བཟང་སྟེ་གི་སྦེ་ལཱ་འབདཝ་ད་ལུ་གྲུབ་འབྲས་སྟོནམ་ད་ལུ་གྲུབ་འབྲས་ག་དེ་སྦེ་ཐོན་དོ་ག་དེ་ཡང་ཁྱབ་བསྒྲགས་འབད་བཀའ་དྲིན་བསྐྱང་གནང་ཟེར་ཞུ་ནི། གྲུབ་འབྲས་མ་ཐོན་པ་ཅིན་ག་ཅི་ལས་བརྟེན་ཏེ་མ་ཐོནམ་ཨིན་ན། ང་བཅས་ཀྱིས་བཅོ་ཁ་འདི་ག་དེ་སྦེ་རྐྱབ་དགོཔ་ཨིན་ན་དེ་ཡང་ང་བཅས་ཀྱི་བརྡ་བརྒྱུད་དང་ཏེ་དེ་ལས་མི་སྡེ་བརྡ་བརྒྱུད་ཏེ་དེ་ལས་ཁག་ཆེ་ཤོས་འདི་ང་བཅས་འབྲུག་རྒྱང་བསྒྲགས་ཀྱི་ཧོངས་ལས་ཏེ་མཛད་བཀའ་དྲིན་བསྐྱང་གནང་ཟེར་ཞུ་ནི། ནཱ་བུ་གིས་ཡང་ཏེ་གནས་ཚུལ་ཏེ་ཨ་ནེ་སྦེ་ཁྱབ་བསྒྲགས་འབདཝ་ད་ལུ་ང་བཅས་ར་གི་མི་སེར་ཚུ་གིས་ལེགས་ཤོམ་སྦེ་ཧ་གོ་ཟེར་ཞུ་ནི། དེ་ལས་ཁག་ཆེ་ཤོས་འདི་ང་བཅས་ར་གི་འབྲུག་པའི་མི་སེར་ཚུ་ཨིན། ད་གྲོང་གསེབ་ནང་སྡོད་མི་ཟེར་ཁྲོམ་སྡེ་ནང་ལས་ཕར་སྡོད་མི་ཟེར་དབྱེ་བ་ག་ནི་མེད་པར་སློབ་གྲྭ་ནང་ལས་ཕར་དཔེ་ཆ་ལྟ་མི་དང་སྒེར་སྡེ་ནང་ལས་ཕར་ལཱ་འབད་མི་ལཱ་གཡོག་ཡོད་མི་མེད་མི་དབྱེ་བ་ག་ནི་མེད་པར་ང་བཅས་ར་གི་རྒྱལ་ཁབ་ནང་ལུ་ཁག་ཆེ་བའི་གི་ཆུ་འདི་བདག་འཛིན་འབད་གེ་ཟ་ཕ་རྐྱབ་གེ་ཟེར་ཞུ་ནི། ད་ག་ཅི་ལས་བརྟེན་ཏེ་ཁག་ཆེཝ་སྨོ། ད་ཁག་ཆེ་ཤོས་འདི་འདི་ང་བཅས་ར་གི་རྒྱལཔོ་རིམ་བྱོན་ཚུ་གིས་མི་དབང་རྒྱལཔོ་རིམ་བྱོན་ཚུ་གིས་ང་བཅས་ར་གི་འབྲུག་པའི་མི་སེར་ཚུ་ལུ་གསོལ་རས་སྦེ་གནང་མི་གི་རང་བཞིན་གནས་སྟངས་མཐའ་འཁོར་གནས་སྟངས་ཆུ་ཚུ་ང་བཅས་ལུ་གསོལ་རས་སྦེ་གནང་མི་འདི་ང་བཅས་ར་གིས་བདག་འཛིན་འབད་དགོ། བདག་འཛིན་འབད་དེ་གི་སྦེ་ང་བཅས་ར་གི་མ་འོངས་བུ་གཞི་ཚུ་ལུ་སྤྲོད་ནི་མེད་པ་ཅིན་འཐུས་ཤོར་མི་ང་བཅས་ཨིན་ཟེར་ཞུ་ནི། གསོལ་རས་འདི་ཆུད་ཟོས་བཏང་མི་ང་བཅས་ཨིན་ཟེར་ཞུ་ནི། དེ་གིས་མ་ཚད་ང་བཅས་ར་གི་རྒྱལ་ཁབ་འདི་ད་ང་བཅས་ར་གི་ནང་པའི་ཆོས་ལྡན་གྱི་རྒྱལ་ཁབ་ཨིནམ་ལས་བརྟེན་ཏེ་གི་སྦེ་དེ་ཚུ་རང་བཞིན་ལས་འབྱུང་མི་གི་ཆུ་ཚུ་ག་ར་རྩ་ཆེ་ཏོག་ཏོ་སྦེ་ལ་ལུ་འདི་གནས་སྦེ་ཨིན། གནས་རྩ་ཆེ་ཏོག་ཏོ་སྦེ་ཚུདཔ་ཨིན། གནས་མེན་ཏེ་ར་འབད་ཟེར་ཅི་རུང་ཆུ་ག་ར་ང་བཅས་ར་གི་ཏེ་གངས་རི་ལས་ཏེ་ཐོན་མི་གི་ཆུ་ཨིན་མས། འདི་ག་ར་ཏེ་ང་བཅས་ཀྱིས་ཧ་ལམ་འཐུང་ཆུ་སྦེ་མནོ་བསམ་བཏང་སྟེ་གི་སྦེ་ཏེ་ངོས་ལེན་འབད་དེ་གི་སྦེ་བདག་འཛིན་འབད་ནི་འདི་ཁག་ཆེ་ཟེར་ཞུ་ནི། ཆུ་ལེགས་ཤོམ་མེད་པ་ཅིན་འཐུང་ཆུ་ཡང་ལེགས་ཤོམ་མི་ཐོབ་ཟེར་ཞུ་ནི། ད་རེས་ནངས་པ་གྲོང་གསེབ་ནང་ལས་ཕར་འཐུང་ཆུ་ཏེ་ཧེ་མ་ལས་ར་ཏན་ཏན་ཡོད་དེ་ར་འབད་ཟེར་ཅི་རུང་རྐ་སྐམ་སྟེ་གི་སྦེ་ཏེ་མ་ཐོབ་པར་ལེ་ཤ་ཡོད་ཟེར་ཞུ་ནི། འདི་ཚུ་སྐམ་མི་འདི་མ་པ་གནམ་གཤིས་འགྱུར་བ་ཨིན། དེ་འབདཝ་ད་ལུ་ང་བཅས་ར་གི་མཐའ་འཁོར་གནས་སྟངས་འདི་ལེགས་ཤོམ་སྦེ་བདག་འཛིན་མ་འབདཝ་ལས་བརྟེན་ཏེ་ཡང་ཨིན་ཟེར་ཞུ་ནི། འཐུང་ཆུ་འདི་ཁག་ཆེ་བ་ཅིན་གྲོང་གསེབ་ནང་ལས་ཕར་ཨིན་དེ་ར་འབད་ཟེར་ཅི་རུང་འདྲ། ཁྲོམ་སྡེ་ནང་ལས་ཕར་འབད་རུང་འདྲ། འཐུང་ཆུ་འདི་ཁག་ཆེ་བ་ཅིན་ང་བཅས་ཀྱིས་ཆུ་འདི་བདག་འཛིན་འབད་གེ་ཟེར་ཞུ་ནི། དེ་ལས་ང་བཅས་ར་གི་སོ་ནམ་འདི་ཁག་ཆེ། སོ་ནམ་གྱི་དོན་ལུ་འདི་ཞིང་ཆུ་འདི་ཁག་ཆེ། ཞིང་ཆུ་ཁག་ཆེ་བ་ཅིན་ཡོད་པའི་སྒང་ལས་ར་ད་ལྟོ་བདག་འཛིན་འབད་གེ་ཟེར་ཞུ་ནི། ང་བཅས་ཆུ་འདི་ལེགས་ཤོམ་སྦེ་བདག་འཛིན་འབད་མ་ཚུགས། ང་བཅས་ར་གིས་ཟ་ཕ་འདི་རྐྱབ་མ་ཚུགས། འབདཝ་འདྲཝ་ཅིག་འབད་བ་ཅིན་མ་འོངས་པ་ལུ་ཆུ་འདི་སྐམ་ཞིནམ་ལས་ཏེ་ང་བཅས་ཀྱིས་སོ་ནམ་གྱི་ལཱ་ཡང་ཏེ་འབད་མི་ཚུགས་ཟེར་ཞུ་ནི། ཏེ་དེ་ལས་ད་རེས་ནངས་པ་འདི་ཁག་ཆེ་ཤོས་ཅིག་ཏེ་གློག་ཤུགས་འདི་ཨིན། གློག་ཤུགས་འདི་ཆུ་མེད་པ་ཅིན་མ་པ་ལས་བཏོན་མི་ཚུགས་ཟེར་ཞུ་ནི། གློག་ཤུགས་འདི་དགོ་པ་ཅིན་ཡུན་བརྟན་གྱི་ཐོག་ལས་སྦེ་བྱ་རྒྱུ་མེད་པར་གློག་ཤུགས་འདི་བཏོན་དགོཔ་འདྲཝ་ཅིག་འབད་བ་ཅིན་བྱ་རྒྱུ་མེད་པར་ཆུ་འདི་ར་ལེགས་ཤོམ་སྦེ་ཏེ་དགོཔ་འདི་ཁག་ཆེ་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གི་སྦེ་ང་བཅས་ར་གི་རྒྱལ་ཁབ་ཀྱི་འོང་འབབ་འདི་ཏེ་ཁག་ཆེ་ཤོས་འདི་མང་ཤོས་འདི་གློག་ཤུགས་ལས་བརྟེན་ཏེ་ཨིན། ཨ་ནི་བདག་འཛིན་འབད་ནི་གི་དོན་ལུ་ང་བཅས་ར་གི་ཆུ་འདི་ཚུ་ག་ར་ད་གུས་ཞབས་ཀྱི་ཐོག་ལས་སྦེ་ ང་བཅས་ཀྱིས་ཆུ་འདི་ཚུ་ག་ར་ས་ཕག་རྐྱབ་སྟེ་གིས་སྦེ་བདག་འཛིན་འབད་བཀའ་དྲིན་བསྐྱང་གནང་ཟེར་ཞུ་ནི། གློག་ཤུགས་འདི་ད་རེས་ཁག་ཆེཝ་ཨིན། ཆུ་ལས་བརྟེནམ་ཨིན། མ་འོངས་པ་ལུ་ག་ཅི་ཁག་ཆེཝ་སྨོ་ཟེར་བ་ཅིན་ཆུ་འདི་ར་ཨིན། Fresh water. མ་འོངས་པ་ལུ་རྒྱལ་ཁབ་དང་རྒྱལ་ཁབ་ཀྱི་བར་ན་ཕེ་རེཤ་ཝ་ཊར་ལས་བརྟེན་ཏེ་གིས་སྦེ་དམག་རྐྱབ་ནི་འོང་ཟེར་ཞུ་ནི། ཆད་ལྟ་རྐྱབ་ནི་འོང་ཟེར་ཞུ་ནི། ང་བཅས་ར་གི་རྒྱལ་ཁབ་ནང་ལུ་ད་རེས་ཕེ་རེཤ་ཝ་ཊར་ཆུ་གཙང་ཏོག་ཏོ་ལེ་ཤ་ཡོད་མི་འདི་ད་རེས་ལས་ར་བདག་འཛིན་འབད་དོ་བ་ཅིན་མ་འོངས་པ་ལུ་མ་འོངས་པ་ཟེརཝ་ད་ལུ་ང་བཅས་ར་མ་འོངས་བུ་གཞི་གི་སྐབས་ལུ་མེན། ང་བཅས་ར་གི་སྐབས་ལུ་ར་ལོ་ལྔ་དང་དྲུག་ལོ་10དེ་ཅིག་གི་ནང་འཁོད་ལུ་ཨ་ནི་ཆུ་ལས་བརྟེན་ཏེ་གིས་སྦེ་ང་བཅས་ར་གིས་འཐུང་ནི་ཐོབ། སོ་ནམ་གྱི་ལཱ་འབད་ནི་ཐོབ། ཏེ་དེ་ལས་ང་བཅས་ར་གི་མཐའ་འཁོར་གནས་སྟངས་དེ་ལས་ནགས་ཚལ་ཚུ་བདག་འཛིན་འབད་ནི་ཐོབ། ཆུ་ལས་བརྟེན་ཏེ་གིས་སྦེ། ཏེ་དེ་ལས་ང་བཅས་ཀྱིས་ནུས་ཤུགས་བཏོན་ནི་ཐོབ། ཏེ་ཁག་ཆེ་ཤོས་འཐུང་ནི་གི་ཆུ་ཕྱིའི་རྒྱལ་ཁབ་ལས་ཕར་བཙོང་ནི་གི་གོ་སྐབས་ཐོབ་ཟེར་ཞུ་ནི། ད་ཨ་ནི་གོ་སྐབས་ཚུ་ག་ར་ལེན་དགོ་པ་ཅིན་ད་རེས་ང་བཅས་ཀྱིས་ཆུ་འདི་ར་བདག་འཛིན་འབད་དགོ་པས་ཟེར་ཞུ་ནི། ད་རེས་ནངས་པ་འདི་ང་བཅས་ར་གི་འབྲུག་པའི་མི་ཆུའི་འཐབ་ཟླ་འདི་ཏེ་གནམ་མེད་ས་མེད་ཏེ་འདི་ལུས་སྦྱོང་འབད་བ་དང་ཏེ་ཨ་ནི་ཁམས་སངས་སྦེ་མ་བྱོན་མི་འདི་གཅིག་འདི་ཏེ་ང་བཅས་ཀྱི་ཆུའི་མཐའ་མ་ལས་ཕར་ཏེ་གནམ་མེད་ས་མེད་ཁམས་ལོག་སི་སི་ཡོདཔ་ལས་བརྟེན་ནི། དེ་ནང་དེ་ཉིད་ལས་ཕྱི་ཁ་ལས་ལྟ་བཤལཔ་ཚུ་ནཱ་འོང་འབདཝ་ད་ལུ་ཏེ་ཁོང་གིས་འདི་ལ་ལུ་གིས་ཧ་ལས། ལ་ལུ་གིས་དབུགས་དགའཝ་མས། ཝའི་ང་བཅས་ར་ནཱ་འབྲུག་རྒྱལ་ཁབ་ལུ་འོང་དགོ་མི་དོན་དག་འདི་ར་ཁྱེད་ཀྱི་མཐའ་འཁོར་གནས་སྟངས་ལེགས་ཤོམ་ཡོད་ཟེར་གོ་ནི་འདི་གིས་གནམ་མེད་ས་མེད་ཡོངས་གྲགས་ཏེ་ང་བཅས་ཀྱི་ཧོ་ཊེལ་ལས་འདི་དེ་སྦེ་མཐོང་ཅི། ཏེ་ཁྱེད་ཀྱི་མཐའ་འཁོར་གནས་སྟངས་འདི་བདག་འཛིན་འབདཝ་མས་ཟེར། ནཱ་ལྷོདཔ་ད་ག་ཏེ་ག་ཏེ་བལྟ་རུང་ཏེ་ཕྱགས་སྙིགས་ཨིན་མས་ཟེར། ཏེ་ཆུའི་མཐའ་མ་འདི་ཏེ་བལྟ་ར་མི་ཚུགས་པས་ཟེར་ཨ་ནི་བཟུམ་སླབ་མི་ཐོནམ་མས། ད་ཨ་ནི་འདི་ང་བཅས་ར་གི་རྒྱལ་ཁབ་ཀྱི་མིང་གཏམ་འདི་ལུ་ཁག་ཆེ། གཉིས་པ་ཟེརཝ་ད་ལུ་ལྟ་བཤལ་ལས་བརྟེན་ཏེ་འོང་འབབ་ལུ་ཁག་ཆེ། གསུམ་པ་ཟེརཝ་ད་ལུ་ཁག་ཆེ་ཤོས་འདི་ར་ང་བཅས་ར་གི་རྒྱལ་ཁབ་འདི་ནོརབུ་བདག་འཛིན་མ་འབད་བའི་གི་རྟགས་མཚན་ཨིནམ་འདྲཝ་ཅིག་འབད་བ་ཅིན་ཨ་ནི་འདི་ཨིན་ཅི་མིན་ཅི་བཅོ་ཁ་རྐྱབ་དགོ་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་རེས་ཀྱི་ལས་རིམ་ང་བཅས་ཀྱིས་སྒོ་འབྱེད་འབད་མི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ལས་རིམ་འགོ་འདྲེན་འཐབ་ཐངས་ཡང་གཞན་དང་མི་འདྲ་ཟེར་ཞུ་ནི། ད་ཧེ་མ་འབད་བ་ཅིན་ཏེ་ཨ་ནི་འགན་ཁུར་འདི་ད་ཅི་ང་གིས་ཞུ་དོ་བཟུམ་སྦེ་དྲག་ཤོས་རྫོང་བདག་དང་དྲག་ཤོས་ཁྲོམ་དཔོན་ཚུ་ལུ་རྩིས་སྤྲོད། ནང་སྲིད་ལས་ཁང་ལུ་རྩིས་སྤྲོད་དེ་གིས་སྦེ་ཡ་ཁྱེད་ཀྱིས་འབད་སྨ་རེ་ཟེར་སླབ་སྟེ་གིས་སྦེ་ཏེ་དེ་ཅིག་སྦེ་བཞག་པས། རྩིས་ད་བཏང་མི་ག་ཡང་མེད་ཟེར་ཞུ་ནི། ད་རེས་འབད་བ་ཅིན་རྩིས་ད་བཏང་ནི་གི་འགན་ཁུར་རྒྱབ་སྐྱོར་འབད་ནི་གི་འགན་ཁུར་ང་ལུ་ཕོག། བློན་ཆེན་ང་ར་གིས་ང་ར་ལུ་ཕོག་སྦེ་ཏེ་ང་གིས་དེ་སྦེ་ངོས་ལེན་འབད་དོ་ཟེར་ཞུ་ནི། ཏེ་འགོ་འདྲེན་ངོ་མ་སྦེ་འཐབ་ནི་འདི་ལས་ཁུངས་ཁག་དང་རྫོང་ཁག་ཁག་ལུ་སྦེ་མེན་པར་འགོ་འདྲེན་ངོ་མ་སྦེ་འཐབ་མི་འདི་མི་ངོམ་གཅིག་ལུ་ཏེ་བྱིན་ནི་ཟེར་ཞུ་ནི། ཨ་ནི་མི་ངོམ་གཅིག་འདི་གིས་སྦེ་འགོ་འདྲེན་ཚུ་རྫོང་བདག་དང་ཁྲོམ་དཔོན་ས་གནས་གཞུང་ཏེ་དེ་ལས་ང་བཅས་ར་གི་ནཱ་ལས་ཁུངས་ཁག་ཁྲོམ་ནང་ལས་ཕར་སྡོད་མི་གི་མི་སེར་ཚུ། གྲོང་གསེབ་ནང་ལས་ཕར་སྡོད་མི་གི་མི་སེར་ཚུ། ཆུའི་མཐའ་མ་ལས་ཕར་སྡོད་མི་མི་སེར་ཚུ། ཕྱགས་སྙིགས་བཀོ་མི་གི་མི་སེར་ཚུ་ག་ཨིན་དེ་ར་སྦེ་ཨ་ནི་མི་གཅིག་གིས་འགོ་འདྲེན་འཐབ་སྟེ་གིས་སྦེ་ཏེ་སྙན་ཞུ་འདི་ང་བཅས་ར་གི་འབྲུག་རྒྱལ་ཁབ་ཀྱི་མི་སེར་ཡོངས་ལུ་ཨ་ནི་མི་གཅིག་འདི་གིས་ཕུལ་ནི་ཟེར་ཞུ་ནི། ཏེ་ད་ལྟོ་ཨ་ནཱ་རྒྱལ་སྲས་ངོ་སྤྲོད་འབད་དགོ་པས། ཏེ་རྒྱལ་སྲས་ཁོ་ར་ཏེ་ཨ་ནི་ལས་རིམ་འགོ་འདྲེན་འཐབ་མི་ང་མི་གཅིག་འོང་ནི་ཟེར། ང་ཚོགས་ཆུང་ཡང་མི་ཚུད། ཚོགས་པ་ཡང་མི་ཚུད། ཡིག་ཚང་ཚུ་ཡང་རྩ་སྦེ་མི་ཚུད། ཡིག་ཚང་ཡོད་མི་ཚུ་ལུ་ཡང་ང་འགན་ཁུར་མི་བཏུབ། མི་གཅིག་ལུ་འགན་ཁུར་སྤྲོད་དགོ་པས་ཟེར། ཏེ་ང་ཆ་རོགས་ཚུ་དང་བསྟུན་ཏེ་འབད་བལྟཝ་ད་ལུ་ཏེ་ཆ་རོགས་ལེ་ཤ་ཅིག་གིས་ར་ད་ཨ་ནི་གི་འགན་ཁུར་འདི་རྒྱལ་སྲས་འབྲུག་པ་བཟུམ་ཅིག་གིས་འབད་ཚུགས་ནི་འབད་ནི་ཨིན་མས། གཞན་མི་ཚུ་གིས་འབད་མི་ཚུགས་ཟེར་ང་ལུ་ཏེ་དེ་སྦེ་སླབ་མི་ཐོན་ཡི། ངེའི་ཧོངས་ལས་རྒྱལ་སྲས་ལུ་ཏེ་ཁྱོད་ཨ་ནི་ཏེ་འགན་ཁུར་འདི་ཐེག་ག་ཟེར་ཏེ་སླབ་ཅི། ཁོ་གིས་ད་ཨ་ནི་འདི་གནམ་མེད་ས་མེད་ཁག་ཆེཝ་ལས་བརྟེན་ཏེ་གིས་སྦེ་ཨིན་ཅི་མིན་ཅི་ང་གིས་གྲུབ་འབྲས་འདི་བཏོན་ཚུགསཔ་སྦེ་ར་ཏེ་ཕྱག་ཞུ་འོང་ཟེར། ང་བཅས་ཀྱིས་ཏེ་རྩ་བ་གསུམ་ལུ་ཨ་ནེ་སྦེ་ཕྱག་ཞུ་ནི་ཨིན་ཟེར་ཐད་རི་བ་རི་སྦེ་ང་ལུ་ཏེ་ཐེ་ཚོམ་ག་ནི་མེད་པར་སླབ་ལས་བརྟེན་ཏེ་གིས་སྦེ་ཏེ་ང་གནམ་མེད་ས་མེད་ཏེ་བློ་བདེ་ཡི། མི་ངོམ་གཅིག་གིས་སྦེ་འགོ་འདྲེན་འཐབ་སྟེ་གིས་སྦེ་གནང་མི་འདི་ཨིན་པ་ཅིན་ནཱ་རྒྱལ་སྲས་འབྲུག་པ་སློབ་དཔོན་རྒྱལ་སྲས་འབྲུག་པ་ཨིན་པས་ཟེར་ཞུ་ནི་ལགས། ད་ནཱ་ལུ་དང་པ་ར་ཅིག་ཨ་ནི་ཞུ་དགོ་པས་ཟེར། ད་ཨ་ནི་བཟུམ་མའི་གི་ལས་རིམ་དང་ལས་འགུལ་ཚུ་ག་ཅི་ར་འགོ་བཙུགས་རུང་རོགས་གཙུག་སྡེ་ཁག་ལུ་འགན་ཁུར་སྤྲོད། དེ་ལས་མི་ངོམ་སྡེ་ཚན་བཟོ་སྟེ་གིས་སྦེ་གནངམ་ཨིན་པས་ཟེར། ད་རེས་འགོ་འདྲེན་ར་ནཱ་གཅིག་གིས་སྦེ་འཐབ་འབདཝ་ད་ལུ་ ཏེ་འགོ་འདྲེན་འཐབ་འཐབ་ཨིན་ཟེར་ཞུ་ནི་སྦེ་ཨིན་ལགས། ཨ་ནི་འདི་ད་བཟུམ་ཐོན་པ་ཅིན་ང་བཅས་ཀྱི་མངམ་གིས་ར་ཤོག་ཀོ་དང་ཨ་ནི་ཚུ་འདྲཝ་སྦེ་བཟུང་མས་པ་ལགས། ཡང་ན་ཤོག་ཀོ་རྐྱངམ་ཅིག་མེན་པར་དེ་ལས་གོ་ལ་ར་དུ་ལོ། དེ་ལས་འགྱིབ་ཀྱི་དེ་ནི་ཤིང་འདི་ཚུ་མ་འདྲཝ་མ་འདྲཝ་མ་དགོ་མི་ཅ་ལ་ཚུ་པུ་ར་མར་ཆུ་ཐང་མར་བཀོ་ཨ་ནི་སྦེ་བཞག་མི་ཅིག་ཞུ་ནི་ལགས། ཉེན་ཁ་འདི་མ་པ་ད་གཙོ་བོ་མནོ་བསམ་བཏང་བ་ཅིན་ག་ར་ཉེན་ཁ་འདུག་ལགས། དང་པ་ལུ་ང་བཅས་ར་ལྕང་དྲ་ལུ་མི་བཏུབ་པས་སྨོ་ཤིག་ལགས། ཏེ་གཉིས་པ་ཟེརཝ་ད་ནཱ་ཆུ་ནང་སེམས་ཅན་མ་འདྲཝ་ལེ་ཤ་ཡོད། ཏེ་ཨ་ནི་ཆུ་འདི་ང་བཅས་ར་གིས་མར་འགྱོ་ལ་ལུ་གིས་ཞིང་ཁ་ལུ་ཕར་ལག་ལེན་འཐབ་ཨིན། ལ་ལུ་གིས་འཐུང་ཆུ་སྦེ་འཐུང་མས་ལགས། ཏེ་ཨ་ནི་ག་ཚོད་ལྕང་དྲ་མི་བཏུབ་པས་ཟེར་ཞུ་ནི་ཨིན། ད་གཞན་རྒྱལ་ཁབ་དང་ཕྱདཔ་ད་གཙང་ཏོག་ཏོ་ཨིན། ཧེ་མ་ལས་ད་འདི་ནང་འདི་ལས་ད་ལས་ཕར་ད་མ་འོངས་པ་ནང་ལུ་ཡང་ཆུ་ལས་བརྟེན་ཏེ་གིས་སྦེ་ད་རྒྱུ་ནོར་ལོངས་སྤྱོད་སྒྲུབ་དགོ་པ་ཅིན་ད་ང་བཅས་གཙང་ཏོག་ཏོ་བཞག་དགོཔ་འདི་ཁག་ཆེ་བས་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ད་ཨ་རྟག་ར་འབད་མ་ཚུགས་ཏེ་འབད་ཟེར་རུང་ད་རེས་ཉིནམ་གཅིག་འདི་ཁས་བླངས་ཀྱི་ཐོག་ལས་ཆ་རོགས་འབད་ནི་ཟེར་འོང་ཡི་ཟེར་ཞུ་ནི་ལགས། ལགས་ང་ར་གའིཌ་འབད་འབདཝ་ད་ལགས། ཏེ་ཧེ་མ་ལས་གའིཌ་དགོནམ་ཕར་ལས་ང་བཅས་དགོནམ་ཕར་ལས་འཁྱིད་འོངམ་ཅིག་ལགས། དགོནམ་གིས་ཝའོ་ཁྱོད་རྒྱལ་ཁབ་ནང་ཧིང་སངས་ས་འདུག་ཟེར་ཨ་ནི་གསུངམ་མས་པ་ལགས། གསུངམ་ད་ཉིནམ་གཅིག་བ་ཉིནམ་གཅིག་ལོ་གཅིག་བ་ལོ་གཅིག་ཆ་མཉམ་མར་མར་འགྱོཝ་མས་ལགས། ཏེ་དགོནམ་ཡང་མར་མར་འོངམ་མས་པ་ལགས། ཨ་ནི་འབདཝ་ད་ལུ་ཏེ་མནོ་བསམ་ཅིག་བཏང་ཡི་ལགས། ཡ་ད་བསྟུད་མར་ཏེ་རྒྱལ་ཁབ་ནང་དགོནམ་གིས་ཧིང་སངས་ས་འདུག་ཏེ་འདི་གིས་འོང་མི་ཟེར་སྨོ་ལགས་ནཱ་ལུ། ཏེ་ཉིནམ་གཅིག་བ་ཉིནམ་གཅིག་ཆ་མཉམ་མར་མར་མཐོང་བ་ཏེ་ལ་ལུ་གིས་ཁ་ཡ་བཏང་ནི་འགོ་བཙུགས་ཡི་ལགས། ཨ་ནཱ་ལས་འགོ་བཙུགས་ཡི་ལགས་ང་ཆ་མཉམ་ཚུ་ཨིན་ཏེ་ལགས། ད་རེས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ག་ཅི་ཟེར་བ་ཅིན་མངམ་ར་ང་ར་རྐྱངམ་འགྱོ་དོ་བ་ལགས། ཏེ་རང་རྐྱངམ་འགྱོ་མ་ཡང་ཐབས་ར་མིན་ནུག་ལགས། ཏེ་ང་མི་འཁྱིད་འགྱོ་ཡོད་གང་ཏེ་ངེའི་ལགཔ་སྦེ་འགྱོ་འོང་བ་ཡར་མར་ར་ཁོ་གིས་འགྱོ་ང་ཏེ་ལཱ་ཁག་བཏངམ་མས། ད་རེས་འདི་གཞུང་གིས་གནམ་མེད་ས་མེད་མི་མངམ་འཁྱིད་འོང་སྦེ་ཏེ་ཆ་མཉམ་ཐོབ་གནམ་མེད་ས་མེད་དགའ་ཡི་ཟེར་ཞུ་ནི་ལགས། ག་ཅི་ཟེར་བ་ཅིན་ཆུ་མཐའམ་བདའ་སྟེ་གནམ་མེད་ས་མེད་འདུག་པ་ལགས། ཆ་མཉམ་ང་ཚུ་ག་ར་ཐུག་ཚུགསཔ་ཅིག་ཟེར་ཞུ་ནི་ལགས། ད་རེས་ད་ང་གིས་གནམ་མེད་ས་མེད་མངམ་ཞུ་ནི་མེད་ལགས། ཨ་རྟག་ར་ཞུ་ཞུ་ཟེར་ཨིན་ལགས། ག་མཐོངམ་ཅིག་ཤར་སུ་ག་འབད་རུང་ཞུ་ཞུ་ཟེར་ཨིན་ལགས། ང་གིས་གཟའ་ཉིམ་ཨ་རྟག་ར་ཆ་མཉམ་ཐུག་འབདཝ་ད་ལུ་མི་མངམ་ཆ་མཉམ་འདུག། ཨ་ནི་གང་ད་མཇུག་ར་ང་གིས་ལགས་རོགས་ཀྱིས་ཆ་མཉམ་ཐུག་མ་ཚུགས་ཏེ་འབད་དོ་རུང་རང་གིས་ཕར་བཀོ་མ་ད་ཟེར་ཞུ་ནི་ལགས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་འབྲེལ་ཡོད་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་འཐུས་མི་ཚུ་གིས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་མ་ལེན་པར་ཡོད་པ་ཅིན་འཕྲལ་ར་ལེན་པར་བྱོན་གནང་ཟེར་ཨིན་མས། འཐུས་མི་ཚུ་གི་ཐོ་ཚུ་ཡང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་ཡོངས་འབྲེལ་འཆར་སྒོ་ནང་ལུ་བཀོད་དེ་ཡོད་ཟེར་ཨིན་མས། དེ་འབདཝ་ལས་འཐུས་མི་ངོ་རྐྱང་ཡང་ན་ཁྲིམས་མཐུན་ཐོག་ངོ་ཚབ་བཏོན་ཡོད་མི་ཚུ་གིས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ལེན་ནི་གི་དོན་ལུ་དགོས་མཁོའི་ཡིག་ཆ་བསྣམས་ཏེ་བྱོན་གནང་ཟེར་ཨིནམ་ད་འཐུས་ཚུ་མ་ལེན་པར་བཞག་པ་ཅིན་གཞུང་བཞེས་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་www.nppf.org.bt དང་ཡང་ན་གཤམ་འཁོད་ཀྱི་ཁ་བྱང་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དེ་ཡང་ཞུ་ཡོདཔ་གི་དོན་ལུ་བཀྲ་ཤིས་སྒྲོལ་མ་དང་གཅིག་ཁར་17536373དང་དམག་སྡེའི་དོན་ལུ་འཕྲིན་ལས་རྡོ་རྗེ་དང་གཅིག་ཁར་1760832། དེ་ལས་སྒེར་སྡེ་ནང་ཨིན་པ་ཅིན་དཱན་ཀུ་མར་ག་ལེ་དང་གཅིག་ཁར་77369048ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་ད་ལྟོ་ཚུན་ཚོད་ཀྱི་རིང་ལུ་འབྲེལ་ཡོད་ཚོང་མགྲོན་པ་ཚུ་ལུ་ཞབས་ཏོག་ཚུ་མ་བཏུབ་བཏུབ་སྦེ་ར་ཕུལ་དོ་ཡོདཔ་ད་ད་རུང་ཡང་འབྲུག་མཁའ་འགྲུལ་གྱི་འཕུར་འགྲུལ་ཞབས་ཏོག་སྤྲོ་སྣང་ཅན་དང་སྟབས་བདེ་ཏོག་ཏོ་སྦེ་ར་ཕུལ་ཐབས་ལུ་ལས་རིམ་གསརཔ་ཚུ་གཞི་བཙུགས་འབད་དེ་ཡོད། ཁྱོད་རའི་ཧེ་མ་ལས་ཡོད་པའི་འཐུས་མིའི་ཨང་རིམ་ཚུ་ཨང་གནས་བདུན་ལུ་བསྒྱུར་བཅོས་འབད་དེ་ཡོདཔ་ད་དཔེར་ན་16902710ཨིན། ཁྱོད་རའི་འཐུས་མི་ཨང་གསརཔ་ལེན་ནི་གི་དོན་ལུ་གཤམ་འཁོད་ཀྱི་གོ་རིམ་ལུ་གནས་གནང་། མཁའ་འགྲུལ་གྱི་ཡོངས་འབྲེལ་ནང་ལུ་འགྱོ་ཞིནམ་ལས་དང་པ་ར་ང་བཅས་འབྲུག་མཁའ་འགྲུལ་གྱི་ཡོངས་འབྲེལ་ནང་ལུ་འགྱོ་ཞིནམ་ལས་འཐུས་མི་ཨང་ཡང་ན་ཐོ་བཀོད་འབད་ཡོད་པའི་གློག་འཕྲིན་ཁ་བྱང་ཚུ་བཙུགས་ཏེ་གསང་ཡིག་བཙུགསཔ་ད་ཁྱོད་རའི་འཐུས་མི་ཨང་གསལ་སྟོན་འབད་འོང་། ཨང་འདི་ལག་ལེན་འཐབ་སྟེ་དངུལ་སྤྲོད་ལེན་འབད་ནི་དང་ཡང་ཅིན་Forgot Membership Number གུ་ཨེབ་པ་ཅིན་ ཁྱོད་རའི་གློག་འཕྲིན་ནང་ལུ་འཐུས་མི་ཨང་ཚུ་ཐོན་འོང་། ག་དེམ་ཅིག་སྦེ་ཁྱོད་རའི་གསང་ཡིག་འདི་བརྗེད་སོང་པ་ཅིན་Forgot Password ནང་ལུ་འགྱོ་བ་ཅིན་གསང་ཡིག་ལོག་བཟོ་ནིའི་དོན་ལུ་ལམ་སྟོན་ཚུ་བྱིན་འོང་། དེ་མ་ཚད་རང་གི་ནོ་མི་ནི་བཞི་དེ་ཅིག་བཙུགས་ཚུགས་ནི་དང་དེ་བཙུགས་ནི་གི་དོན་ལུ་ཡོངས་འབྲེལ་ནང་ལུ་བཀོད་དེ་ཡོད་པའི་ཨེ་ཀའུནཊ་ནང་ལུ་འགྱོ་ཞིནམ་ལས་My Family ཟེར་མི་འོག་ལུ་ཡོད་མི་ནོ་མི་ནི་ནང་ཚང་དགོ་མི་ཚུ་བཙུགས་ཏེ་དེའི་བྱ་འགུལ་རིམ་པ་ཚུ་ཚར་ཞིནམ་ལས་ནོ་མི་ནི་ཚུ་གསལ་སྟོན་འབད་འོང་། ཁ་གསལ་གྱི་དོན་ལུ་Happiness Smiles Team དང་གཅིག་ཁར་happiness@drukair.com.bt ནང་ལུ་འབྲེལ་བ་མཛད་གནང་། སྐུ་གཟུགས་བཟང་པོ་ལགས། རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་འདི་ཏེ་ཚོང་འབྲེལ་དང་ཚོང་ལས་འགྲེམས་སྟོན་སྦོམ་ཤོས་ཅིག་ཨིནམ་ལས་ལས་རིམ་འདི་སྤྱི་ཟླ་3པའི་སྤྱི་ཚེས་26ལས་ཏེ་30ཚུན་ཉིན་གྲངས་ལྔ་གི་རིང་ལུ་ཏེ་འགོ་འདྲེན་འཐབ་ནི་ཟེར་ཨིན་མས། ཚོང་འབྲེལ་འགྲེམས་སྟོན་འདི་ནང་ལུ་ཏེ་ནེ་པཱལ་དང་འབྲུག་དེ་ལས་རྒྱ་གར་རྒྱལ་ཁབ་ཚུ་ལས་ཐོན་པའི་གི་ནང་འཁོད་ཐོན་སྐྱེད་ཚུ་ཏེ་འགྲེམས་སྟོན་འབད་ནི་ཨིནམ་ད་ཏེ་ཚོང་འབྲེལ་འགྲེམས་སྟོན་འདི་ལས་བརྟེན་རང་སོའི་ས་གནས་ཀྱི་ཐོན་ཁུངས་ཚུ་ཚོང་འབྲེལ་འཐབ་སྟེ་ཏེ་རྒྱལ་སྤྱི་གི་གནས་ཚད་ཁར་ཚོང་འབྲེལ་འཐབ་ནི་ལུ་གོ་སྐབས་བཟོ་ཚུགས་ནི་ཨིན་མས། ཏེ་དུས་ཅི་རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་གྱི་ལས་རིམ་འདི་ནང་ལུ་ནེ་པཱལ་རྒྱལ་ཁབ་ལས་ཏེ་ལས་སྡེ་45དང་རྒྱ་གར་རྒྱལ་ཁབ་ལས་ཏེ་ལས་སྡེ་75དེ་ལས་ང་བཅས་ར་འབྲུག་ལུ་བཟོ་མི་ཐོན་སྐྱེད་ཚུ་སྤྱན་འབུལ་འབད་དེ་ཏེ་ཚོང་འབྲེལ་གྱི་དོན་ལུ་འགྲེམས་སྟོན་པ་20གིས་བཅའ་མར་གཏོགས་དོ་ཟེར་ཨིན་མས། དེ་འབདཝ་ལས་ཏེ་དུས་ཅི་རྒྱལ་སྤྱིའི་ཚོང་འབྲེལ་འགྲེམས་སྟོན་འདི་ཏེ་ང་བཅས་ལྕང་གླིང་མི་ཐང་ལུ་ཡོད་པའི་སྣུམ་འཁོར་བཞག་སའི་གི་ས་གོ་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་ཏེ་ག་ར་གིས་འདི་ནང་ལུ་བཅའ་མར་གཏོགས་པར་བྱོན་གནང་། AS Bhutan Travels གིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་22ལས་30ཚུན་གནམ་གྲུའི་ཐོག་ལས་ཉིན་གྲངས་དགུ་གི་རིང་སི་རི་ལང་ཀ་ལུ་ལོ་ངོ་16གི་རྒྱབ་ལས་མཇལ་ནི་ཡོད་མི་སངས་རྒྱས་ཀྱི་ཚེམས་མཇལ་ཁ་ཞུ་ནི་དང་གཞན་ནང་རྟེན་ཚུ་དང་ས་གནས་སོ་སོ་ཚུ་ནང་ལུ་གནས་ཁག་བདུན་དེ་ཅིག་མཇལ་ནི་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17664864དང་17397247གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱལ་ཁབ་ནང་གི་རྒྱང་འཕྲིན་ལས་སྡེ་གི་དོན་ལུ་National Disaster Risk and Resilience Assessment and Roadmap ལས་ཚབ་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་སྤྱི་ཚེས་1ནུབ་མོ་ཆུ་ཚོད་11དང་སྐར་མ་59གི་ནང་འཁོད་བཙུགས་གནང་ཟེར་ཨིན་མས། RFP ཡིག་ཆ་ཚུ་ཕབ་ལེན་འབད་ཞིནམ་ལས་དེ་ཚུ་བཀང་སྟེ་གློག་འཕྲིན་ཁ་བྱང་tender.project@cdra.world ནང་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་https://tender.bt/25030014དང་www.tender.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་མི་ལོ་17གྱི་རིང་འབྲུག་རྒྱལ་ཁབ་ཀྱི་མི་སེར་ཚུ་ལུ་འབྲེལ་བ་འཐབ་སྟེ་གཅིག་མཐུན་གཅིག་སྒྲིལ་གྱི་ཞབས་ཏོག་ཕུལ་ཚུགས་མི་ལུ་དགའ་ཚོར་ཞུ་ནི་གི་དོན་ལུ་17th Anniversary Lucky Draw འགོ་འདྲེན་འཐབ་ནི་ཨིན་ཟེར་ཨིན་མས། ཁྱོད་ར་པི་རི་པེཌ་ཡུ་ཟརསི་ཨིན་པ་ཅིན་སྤྱི་ཟླ་4པའི་སྤྱི་ཚེས་5ཚུན་དངུལ་ཀྲམ་99དང་དེ་ལས་ལྷག་དངུལ་བསྐྱར་གསོ་འབད་དེ་SMS གི་ཐོག་ལས་ཤོག་འཛིན་ཚུ་ཐོབ་ཚུགས་ཟེར་ཨིན་མས། དེ་བཟུམ་སྦེ་པོསཊ་པེཌ་ཡུ་ཟརསི་ཚུ་སྤྱི་ཟླ་4པའི་སྤྱི་ཚེས་8ཚུན་པོསཊ་པེཌ་ལག་ལེན་འཐབ་སྟེ་ར་ཡོད་པ་ཅིན་རང་བཞིན་གྱིས་སྦེ་ཁ་རྗེ་ཅན་གྱི་བདམས་ཐོན་ནང་ལུ་འབྲེལ་གཏོགས་འབད་མི་སྦེ་ཚུད་དེ་འོང་ཟེར་ཨིན་མས། དེའི་གྲུབ་འབྲས་ཚུ་ཡང་སྤྱི་ཟླ་4པའི་སྤྱི་ཚེས་8ལུ་དངོས་མཐོང་སྦེ་བཀྲ་ཤིས་བརྒྱུད་འཕྲིན་ཚད་ཀྱི་མི་སྡེ་བརྡ་བརྒྱུད་ནང་ལུ་གསལ་སྟོན་འབད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་7700དང་www.tashicel.com/tashicel-17th-anniversary-giveaway ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ཁག་འབག་གི་ཐོག་མི་སྟོབས་འགོ་དཔོན་སྒོམ་གཅིག་དང་གཏན་འཇགས་ཐོག་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་བཅས་ཀྱི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་སྒོམ་གྱི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་8དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་6དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྐད་ཆ་གཙོ་འཛིན་འགོ་དཔོན་ལུ་སྤྱི་ཟླ་4པའི་སྤྱི་ཚེས་30ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་www.bbs.bt གི་ནང་ལུ་འབྲེལ་བ་འཐབ་གནང་། ཧེ་མ་ལས་ཞུ་ཡིག་བཙུགས་ཡོད་མི་ཚུ་གིས་ཡང་ཡིག་ཆ་དུས་མཐུན་འབད་དེ་ལོག་བཙུགས་དགོ་ཟེར་ཞུ་ནི། Kuzuzangpo and a very warm welcome to the English News Bulletin on BBS with me, Kipchu. First, the headlines. Health Ministry installs thermal scanner at Paro International Airport to detect and prevent spread of viral diseases. Bhutan to explore wildlife-friendly infrastructure to minimize impacts on wildlife habitat. And Bhutan play out a goalless draw against Yemen in the first leg of AFC Asian Cup qualifiers. Now the details. To improve early detection and prevent the spread of diseases in the country, the Health Ministry has installed a thermal scanner system at Paro International Airport. It will quickly detect travelers with fever, a common symptom of diseases such as COVID-19, Ebola and monkeypox. The system was inaugurated today. The thermal scanner Sentry MK4 checks passengers for high temperatures and alerts when it detects a fever. By identifying potential cases early, health officials can take swift action to prevent the spread of infections, particularly during pandemics. Health Ministry says this measure ensures effective disease control at the country's air entry points and strengthens public health security. It will be used only during the times of pandemic or epidemic. Whenever there is outbreak or epidemic in the region, then there will be recommendations from the Ministry of Health, the technical advisory group. So they will recommend when to use the thermal screening system. Having said that, thermal scanning system is not only the solutions or measures that we have at the point of entry. So along with this thermal scanning system, we will also have other, like, measures like having a small rapid test kit for that particular diseases. Health Ministry during the COVID-19 pandemic procured two similar machines but discontinued their use due to performance issues. COVID-19 pandemic, we had a similar device. We tried to use that one, but the sensitivity of that device was too high that it was not giving a very accurate readings. Sometimes we have had many incidents whereby even people not having fever were be detected by that very device. So eventually, I think we decided not to use during the last phase of the pandemic la. The system is worth 2.7 million ngultrum. Along with the scanner, an automated external defibrillator, AED, was handed over to health officials at the airport. The AED is a portable device used to treat sudden cardiac arrest. For Namgay Wangchuk in Paro, Sonam Pem for BBS News. Last year, the country's orange exports surged to nearly 20,000 metric tons, generating over 760 million ngultrum. This is an increase of more than 30% compared to 2023. The export would have been more if not for the shortages of wooden boxes and double toll payments in India the exporters faced. According to Bhutan Trade Statistics, oranges were the country's second most exported agricultural commodity. In 2023, Bhutan exported over 15,000 metric tons of oranges to India and Bangladesh, generating nearly 600 million ngultrum. Oranges were exported through eight different gateways. They were exported via Gelephu, Nganglam, Phuentsholing, Samdrup Jongkhar, Samtse, Sangay Chhoeling in Samtse, Jomotsangkha in Samdrup Jongkhar, and Lhamoizingkha in Dagana. Last year, Gelephu exported the highest quantity with over 9,600 metric tons, worth more than 385 million ngultrum. This was followed by Samdrup Jongkhar, which exported more than 2,500 metric tons of oranges, worth more than 100 million ngultrum. The report indicated that delays in payments from the exporters to sawmills for wooden boxes disrupted production. In response to delayed payments, box deliveries were withheld until full payments were received, leading to shortages of wooden boxes and affecting overall export. Moreover, the suspension of FASTag for Bhutanese vehicles traveling through India resulted in double toll payments, thereby increasing overall logistical costs. FASTag is an Indian electronic toll collection system. Exporters also reported insufficient Indian rupees to cover their expenditure in India due to restrictions imposed by the Royal Monetary Authority on availing rupees. To address these challenges and ensure the smooth conduct of orange exports, the Department of Agricultural Marketing and Cooperatives will be conducting a meeting before the orange export season. On the other hand, the country imported over 370 metric tons of oranges from India worth more than 45 million ngultrum. With additional information from Jamyang Lodey, Deki Lhazom for BBS News. There is an increasing need to focus on wildlife-friendly infrastructure to foster human-wildlife coexistence. This means the country need to focus more on mitigating the environmental impacts of infrastructure such as roads and highways, which can cause habitat fragmentation, wildlife mortality, and increased human-wildlife conflicts. To explore strategies for integrating wildlife-friendly designs into Bhutan's infrastructure, a 3-day wildlife-friendly infrastructure training workshop is underway in the capital. The workshop aims to strengthen technical skills, encourage collaboration, and support Bhutan's sustainable development goals while ensuring wildlife safety. It is organized by the Department of Forests and Park Services in collaboration with the World Wildlife Fund and IUCN's Asian Elephant Transport Working Group. To get more insights into the story, we have Kinchu Rigzin, Senior Forestry Officer with the Nature Conservation Division, in the studio. Thank you for joining us, sir. First up, what does wildlife-friendly infrastructure mean? Yes, thank you for having me. Good evening. Well, the wildlife infrastructures, friendly infrastructure refers to the man-made structures like road and bridges which are currently built in places such as the protected areas or in the forest, which run down through the valleys, any places, the infrastructure that is constructed, which are built in a way, designed in a way that all the wildlife are put into a safety. This ensures that the structures keeps the animal in the safe conditions, like to avoid the accidents and the kills which usually happens if we don't put the structures in places. Why is there a need to focus on wildlife-friendly infrastructure, and what's the overall scenario of human-wildlife conflict in Bhutan currently, la? Well, first to jump into the human-wildlife conflict scenario in the country. The human-wildlife conflict scenario in the country is not so rampant, yet there is a need to consider some mitigation measures such as building the linear infrastructures which are friendly in nature, so that the animals are not killed, so that we can secure the safety of the wildlife at all the times. So these structures like the overpassage or the underpassage which are built over the roads or the bridges ensures that the wildlife are secured, their safety is secured at all the times. Yes, la. We know that there are pipelines, as well as electric lines, roads and other infrastructure like bridges which cross wildlife sanctuaries as well as national parks in the country. So what are some of the challenges that these infrastructure pose to wildlife, la? Thus, the infrastructures that are in place are not designed in such a way that the animals are ensured, the safety of the animals are ensured, and these structures, when designed and built in such a way, it ensures that the animals are safe, and there is less conflicts or the threats to the animals, because these animals depend, their movement is not confined to one small areas, and there are some wide-ranging, wide-moving animals which needs a large space. So particularly when the infrastructures like linear infrastructures like roads and bridges are built in an area, the safety of the animals will be secured through such infrastructures, la. And we know that in human-wildlife conflict, it happens both the ways, la. Animals attack humans and as well as humans encroach wildlife habitat, la. So how do we strike a balance in this scenario, la? Well, striking a balance between the humans and the wildlife is quite challenging, la. Particularly because wildlife are usually wild in nature, and it's always the man or the human-induced factors which causes the problem at the first instance, la. So in order to overcome such challenges or issues and to ensure the balance, the first and foremost thing that we need to put into place is the standard guidelines, so that on the infrastructures, linear infrastructure development, so that the safety of the animals are ensured. And secondly, I think there is a need for the change in the mindset of humans, particularly because the conflicts are always there in place, and it is not possible for us to eradicate it completely. But to reduce it, these are some of the ways in which we can reduce the conflict between the humans and the animals la. And lastly, what would be the outcome of the 3-day workshop la? Well, we are looking forward for developing a standard guideline so that the linear infrastructures that we come into, that are put into place, that are upcoming, are built or designed in such a way that the animals and the humans coexist in nature, and the safety of the animals are ensured for all the time to come. Yes, thank you, sir, for joining us and sharing your insights on the story la. Yes, thank you. Moving on with other stories, in Tsirang, after losing their orange orchards to citrus greening, farmers of Gagaling Nyimazo Chiwog have found a new source of livelihood. The farmers there now produce jaggery for commercial purposes by growing sugarcane on a large scale. Tsirang's Gagaling Nyimazo Chiwog was once renowned for being one of the largest producers of orange. However, like other orange growers across the country, farmers in the Chiwog lost their orange orchards to citrus greening and eventually began growing sugarcane to sustain. Chanlo from Paro resettled in the Chiwog. He started growing sugarcane after realizing that his neighbors are making a decent income from jaggery production. This is his second year producing jaggery. The process begins with harvesting sugarcanes and removing dirt. He then squeezes the cleaned stalks using his recently procured electric sugarcane extraction machine. The extracted juice is boiled until it turns into a rich brown chocolate-like color. The juice is poured into lightly oiled steel cups and left to cool for around 15 minutes. The final product is jaggery, locally known as Guncha Guram. Chanlo says jaggery from his community is naturally made without mixing any imported ingredients. Unlike other farm works, sugarcane cultivation is much easier. The plants last for at least 10 years, so we don't have to replant them annually. This work is doable for an elderly like me. The only effort required is extracting the juice and making jaggery. We set the price at 500 ngultrum per kilogram, but often end up to sell it at 450 ngultrum per kilogram. Around 20 other farmers in the Chiwog grow sugarcane on a large scale for jaggery production after their orange trees started drying up over a decade ago. They believe that jaggery has rich medicinal values and used to be affordable by only the wealthy families for consumption in the past. हाम्रो सुन्तला थियो, यो खेतीबारी पनि राम्रो हुन्थ्यो। In the past, orange farming and growing crops provided us with a bountiful harvest, but now the orange trees have completely dried up and other crops struggle to grow due to limited irrigation water. We believed consuming jaggery has health benefits such as curing gastritis and detoxifies the stomach if consumed in the morning and evening. खाँदाखेरि बिहान बेलुका खायो भने यसले राम्रो पनि गर्दो रहेछ sir. However, jaggery producers face challenges in expanding their market beyond the district. They say that lack of proper packaging, labeling, and branding has affected the marketing. राम्रै छ, इन्कम गर्दै थियौँ ल सर। अहिले चाहिँ हालमा चाहिँ Jaggery began as a profitable business initially, and we started producing more. However, sales have decreased now. Proper packaging facilities would help maintain quality and attract more buyers. Currently, we rely on leaves and cardboard boxes as we lack other packaging materials. त्यसले गर्दा चाहिँ अलिक दुःख छ सर हामीलाई। हाम्रो आरएनआर स्टाफहरूले, गेवक गपहरूले We would be grateful if the Gewog Agriculture Extension Office and GAP could assist us in packaging and labeling. When customers know that jaggery is a product of Nyimazor in Tsirang, it would help improve market our produce. पाउने थियो र अलिक सेल पनि राम्रो हुन्थ्यो होला। Meanwhile, Ranthaling Gup, in a telephone interview, told BBS that as of now, there is no plan to assist farmers with packaging and labeling. The Gup, however, said efforts are underway to provide electric sugarcane extraction machines on a cost-sharing basis from next year. The Gup also added that there are plans to improve irrigation facilities and introduce modern sugarcane farming techniques to boost production in the community. For Pema Tshewang in Tsirang, Karma Samten Wangda, BBS News. A fire that broke out at Junjina in Thimphu this evening has been contained. It destroyed a single-story house and two cars. The house, occupied by a Bhutan Power Corporation caretaker and his family, was engulfed in flames after a gas explosion further spread the blaze. At the time of the incident, the caretaker's pregnant wife and his 7-year-old paralyzed son were inside, but managed to escape unharmed before the fire consumed their structure. While no casualties were reported, the family lost all their belongings. It also damaged a pipe supplying water to Pamtso area. Further investigations are underway. Now, if you are a sports coach or aspire to become one, look no further than the newly inaugurated National Coaching Academy in Thimphu to build your skills. His Royal Highness Prince Jigyel Ugyen Wangchuck opened the facility today at the Bhutan Olympic Committee, or BOC, campus. The National Coaching Academy will be used as a training and development center for foundational coaching and athletic training. Though the academy is officially launched today, it has been functioning since last year. It already hosted the first cohort of coaches from various sports federations for the Foundational Sport Science Certificate Program. 15 coaches took part in the 25-day course designed by the Bhutan Olympic Committee. Asian Games ནང་འབད་རུང་འདྲ་ཨོ་ལིམ་པིགསི་ནང་འབད་རུང་འདྲ་ང་བཅས་ར་གི་ད་སའུཐ་ཨེ་ཤི་ཡན། For the players to perform well, be it in the Asian Games, the Olympics, or the South Asian Games, they need to train well. For this, coaches need to be capable. Therefore, we need to build their capacity. སློབ་སྟོན་པ་ཚུ་གིས་འདི་ད་ང་བཅས་ར་གིས་ལེགས་ཤོམ་སྦེ་བསྟེན་དགོ་པས་ཟེར་མནོ་བས། The second cohort for the same course will commence their class on Friday. A two-day coaches development course will also be given by experts from Japan's Nippon Sports Science University for the coaches of Bhutan's national sports federations from tomorrow. BOC said the academy takes a holistic approach to learning, combining theoretical knowledge with practical experience. Prior to this academy, there were a lot of challenges. Basically, we didn't have a right resources, right person to guide us. Now, with this academy, there is an expert tutor where he will be teaching us the systematic, holistic approach to develop a athlete. ད་ང་ར་མ་པ་ཏེ་ད་ལྟོ་ད་ནཱ་ལུ་མ་པ་འགོ་བཙུགས་ཏེ་ཧ་ལམ་ལོ་དགུ་དེ་ཅིག། Even after being in this career for 9 years, I'm still learning. Some coaches are shy and some are reluctant to come forward. I urge them not to be like that because coming forward and training not only benefit ourselves but also those we train. ཏེ་རང་ལུ་ཕན་ཐོགས་ནི་མ་གཏོགས་ཏེ་རང་གི་ཏེ་མ་འོངས་ལུ་ཨིན་མི་རང་གི་སློབ་ཕྲུག་དེ་ཚུ་ལུ་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་ལགས། Participants from national sports federations are required to pay 2,000 ngultrum as fees for the Foundational Sports Science Certificate Program. Starting this year, this course is also open to the general public passionate about pursuing a career in sports coaching. Individuals will have to pay 5,000 ngultrum for the course. This inclusive approach aims to broaden opportunities for aspiring coaches and elevate the standard of sports education in Bhutan. The sports has two modules, Introduction to Sports Science and Development and Sports Management and Administration. It provides both theory and practical lesson to equip participants with sports science skills and knowledge. A senior coach from Bhutan Football Federation and an expert from BOC provide the classes. The facility is funded by the Olympic Solidarity, the International Olympic Committee's global development arm. With Bhutan's growing emphasis on athletic excellence and well-being, the initiative aims to provide essential knowledge and practical skills for those looking to build a career in sports, exercise, and health. For Kezang Chophel, this is Singye Dema for BBS News. In football, it is all square after 90 minutes of action in the AFC Asian Cup 2027 qualifiers. First leg between Bhutan and Yemen tonight at Changlimithang. Both the sides had plenty of chances to break the deadlock, but wasteful finishing kept the scoreline level. Bhutan's goalkeeper was exceptional, making several brilliant saves to keep the Yemeni side at bay. Next, Bhutan will face Brunei on June 10. A reminder of the headlines. Health Ministry installs thermal scanner at Paro International Airport to detect and prevent spread of viral diseases. Bhutan to explore wildlife-friendly infrastructure to minimize impacts on wildlife habitat. And Bhutan play out goalless draw against Yemen in the first leg of AFC Asian Cup qualifiers. In a weather forecast from the NCHM, partly cloudy to mostly cloudy weather is expected over the country during the next 2 days. The weather on Friday is expected to remain mostly cloudy with thunderstorms over the western parts of the country. Gusty winds are likely over the northern places of the country in the next 3 days. And that's it from the newsroom today. You can get all our stories on our website, bbs.bt, and our social media accounts. Take care and see you soon. The Bhutan Telecom Limited invites interested and eligible parties to submit tender for an agency for national disaster risk and resilience assessment and roadmap for the Telecommunications Center for Bhutan. Tender must be submitted within 1st of May 2025 before 11:59 PM. Please download the RFP and submit field RFP via tender.projects@ctri.world. For more details, please visit tender.bt/1025030014 or tender.bt or email at procurement@bt.bt. For 17 years, TashiCell has been keeping Bhutan connected, and now it is the time to celebrate with you. To thank you for your support, we are giving away amazing prizes in our 17th anniversary lucky draw. On how to enter: for the prepaid users, recharge Ngultrum 99 or more between March 21st to April 5th, 2025, and receive a unique ticket number via SMS. For postpaid users, if you are an active postpaid user on April 8, 2025, you are automatically eligible. The grand draw results will be announced live on TashiCell's official social media pages on April 8, 2025. Call 7700 for details or visit www.tashicell.com/TashiCell17thAnniversaryGiveaway. Recharge, stay connected, and win big. Unlock a world of benefits with Drukair's upgraded frequent flyer program. We are thrilled to announce an exciting update to your Happiness Smiles loyalty program. As a part of our continuous commitment to enhancing your experience, we have upgraded to a brand new, more efficient loyalty system. What's changing? Membership number. Your existing membership number has been changed to a seven-digit number, for example, 1690271. To retrieve your new membership number, simply follow these steps. One, visit our website and log in using your old membership number or registered email. Two, enter your password and log in. Three, your new membership number will be displayed in your account. Use this number for all future transactions, or you can get your new membership number by clicking on Forgot Membership Number, and an email will be sent to your registered email with your new membership number. If you have forgotten your password, you can click on Forgot Password and follow the instructions to reset it. New feature, Nominees for Redemption. We are excited to introduce the nominee feature, which allows you to add up to four nominees to your account. While nominees cannot accrue miles, they will be eligible for redemption of award tickets and upgrades. Going forward, only individuals listed as your nominees will be eligible to use your miles for award tickets or airport upgrades. How to add nominees? 1. Log into your account on our website. 2. Under My Family, select the nominee option. 3. Fill in the required details and submit the request. 4. Once processed on our end, your nominee list will be visible in your account. Should you have any questions or require assistance, please feel free to contact our Happiness Miles team at the email address happiness@drukair.com.bt. The Bhutan Broadcasting Service is pleased to re-announce the vacancies for one Human Resource Officer on contract and one Internal Auditor or Audit Manager on regular appointment. For Senior Human Resource Officer, applicants must hold a minimum of a bachelor's degree in human resources, business administration, or a related field. Additionally, candidates should have at least 8 years of progressive experience in HR in a similar role. For Internal Auditor or Audit Manager, applicants must have a bachelor's degree in accounting, finance, or a related field. Candidates should also have a minimum of 6 years of experience in finance, accounts, internal auditing, or other related areas. Interested candidates who meet the eligibility criteria are invited to submit their applications addressed to the CEO by 30th April 2025 before 5 p.m. For further details or to view the terms of reference, please call 02 322 600 during office hours or visit our website at www.bbs.bt. Applicants who have already applied before are requested to reapply with updated documents. The National Pension and Provident Fund notifies all members with unclaimed pension and provident fund benefits to claim them at the earliest. The list of members has been published on its official website. Therefore, the members or their legal nominees are requested to visit the NPPF office with the necessary documents to process their claims. Failure to claim the benefits will result in forfeiture. For further details, please visit nppf.org.bt or contact the designated focal person mentioned below. For civil category, contact Tashi Dema at 17536373. For armed forces category, contact Thinley Dorji at 17600832. And for private, please contact Dhan Kumar Ghale at 77369048. Kuzuzangpo la and welcome. I'm Samten Dolkar. Today we are honored to be joined by Ms. Andrée Wochner, the Country Director for Bhutan at the United Nations Population Fund, or UNFPA. Based in New Delhi, she is currently in Bhutan for a visit. UNFPA collaborates closely with Bhutan to advance reproductive health, gender equality, and youth empowerment. In this interview, we will explore UNFPA's impact, ongoing initiatives, and future plans for Bhutan. Stay with us for this insightful conversation. Now, over to you, Ms. Andrée. Welcome to Bhutan, and thank you so much for joining us today. Thank you so much. Kuzuzangpo la. Yes. Now, to kickstart, Bhutan became a member of UNFPA in the 1970s, and I believe the first country program started in 1988. So, how has the partnership between UNFPA and the Royal Government of Bhutan evolved over the years, especially in the context of, you know, changing demographic and social challenges? Okay, thank you so much. It's always a delight to be here in Bhutan. I'm based in Delhi and I come frequently to work with the team here. And because Bhutan is so committed to what we call the International Conference on Population and Development, and that was a famous conference that took place in 1994, so 20 years after Bhutan had already started working with UNFPA. But that conference was really about changing how the world sees population, not as numbers, but as human beings who have potential that needs to be developed to preserve dignity and for us to blossom and live as full-fledged humans. But if I roll back to our partnership that began in the 70s, it really began with a program on family planning, as did the work of UNFPA in many countries in the 70s, including India, by the way, which started even earlier. At that time, you might not remember, you're a bit young, but the world was worried about population explosions. And the world was worried, countries were worried about being able to respond to the needs of their populations, whether it was food, whether it was sanitation, whether it was education, whether it was health. And so many countries initiated family planning programs. So that was our very first program with Bhutan. Now, Ms. Andre, you said it wasn't, you know, back then it wasn't focused on numbers. But now, talking about numbers, UNFPA started its program, like you said, in Bhutan by formally integrating family planning into the healthcare system. So in 70s. So in fact, a lot of programs from 70s to 80s were on family planning. So Bhutan then was following this principle called, you know, small family, happy family policy. And now looking at the current trend, Bhutan's total fertility rate has, you know, decreased, has fallen below replacement level. We have two sources, like from the national survey, it's 2%. From the NSP from 2017, our replacement, our fertility rate has dropped to 1.7. So now, what were the key factors that led to the integration of family planning into Bhutan's primary healthcare system first? And what are the crucial factors to consider in developing policies or interventions to address this trend now and ensure a balanced and sustainable future? So first I want to say, what Bhutan is experiencing is not out of the ordinary. There are many countries in Asia who have also experienced a rapid decline in fertility rates, and many countries around the world. But it's not a sign for panic. Really, it's a sign of an achievement for humanity, because let's look at the population structure. Why does fertility decline? There are several reasons. One of them is populations begin to age, right? And it's because life expectancy is increasing. So you have people living longer. You have people also living healthier lives. So that's already an achievement for humanity. People are not dying of all those vicious diseases that they were before and living very short lives. So when you introduce family planning, it gives women and couples the opportunity to choose when, if, with whom, and how many children they would like to have, which can correspond then to the individual's means to support that child and also the country's means to provide services, whether it's in education or health, or available jobs. So these are some of the factors that will influence. But if we look at Bhutan's education system, Bhutan has had a very strong education system, and it has a very highly educated population, almost 100%, almost universal education. It has a very highly educated English-speaking population, which is very sought after by many other countries. So that has also led to changes in the way that women and couples see the need for large families. It's one thing when you're living on a farm and you need a lot of hands to pick crops. It's another when you're working using your mind and your educated brain to perform a service or a task. And so that also has a big impact on people's desire for smaller family sizes. The other is, of course, as life becomes more expensive, economies grow, they modernize, it becomes more expensive to have more children. So families are taking the decision that instead of having many children that they can't feed properly, they can't educate properly, they prefer to have smaller numbers that they can see through to their full human potential, if I can say it that way. And then finally, there's the worldwide scenario, and it's not unique to Bhutan, of an inequality in the household. So the fact of the matter is, here in Bhutan, you actually have more women going to university. And we see that trend in many countries. But what we don't see in many countries is men taking on a greater share of the household labor. I'm not saying it's not happening, it does, it is, and many, many men have come along, but it's far from the norm. It's far from the norm in other countries, and it's far from the norm in Bhutan. So when women are given choices and options, they choose to prioritize their own development and their own contributions to society through work and education, as opposed to as householders. UNFPA has contributed a lot in reproductive health, in family planning, in lot of other areas. So now, how has Bhutan's approach to reproductive health changed over the decades? How have you seen it changing over the times? Okay. There are some really great examples and statistics here in Bhutan. First of all, maternal mortality has greatly reduced. It's now down to 53 per 100,000 women giving birth. That's way below the Sustainable Development Goal target. It's not great 'cause, of course, even one preventable maternal death is too many, but already 53 is a very good number. And Bhutan has really declined several hundred percent each time it goes to measure that. So it's doing very, very well. And we are working with government now to try to figure out where are those last remaining maternal deaths occurring and why. That's what we need to find out. And it's really what we call the last mile, looking at the data, looking at where it's happening and why, and trying to then set up systems and procedures to prevent that from happening. So that's a very positive example for Bhutan. Another is Bhutan's ability to manage HIV and sexually transmitted diseases. Bhutan was very open. And thanks, I have to say, to Her Majesty Sangay Wangchuck. She has been an indomitable force, and she has gone from low to high and back again, and from left to right and across to really spread the word. And she's been doing that for over 25 years. And we really can't even put a qualifier on how much that has done, because there are very few countries that have that kind of backing like that over two and a half decades. And her voice has been so important in influencing people to change their norms, to understand how to be healthy, and to seek services. So Bhutan has done very well in managing its HIV and sexually transmitted diseases. And if I give the specific case of HPV, Bhutan has done a fabulous job on human papillomavirus vaccine. And it has also vaccinated not just girls, but boys, because boys can be transmitters and they can also end up as cancer victims because of HPV. But most countries don't vaccinate boys. They don't go to that trouble. But Bhutan has, and it's done an amazing job. So that's very, very commendable. Bhutan has done a really good job on meeting unmet need for family planning. There's still a little bit of work to do, and that's really linked at the lower levels of the population, the younger girls, the under 19, like the 15 to 19-year-olds, where we're seeing teen pregnancies still happening. But otherwise, it's done well on unmet need. And it has introduced new contraceptives that give women and couples more choice. The long-acting ones that allow them to pursue education and to pursue careers that other methods maybe would not be so appropriate for. Right. So it's really nice to hear that Bhutan has improved a lot in some area. But now talking about an area which is again taken care of by UNFPA is gender-based violence. And gender-based violence remains a significant, it's a very significant issue in Bhutan, with studies showing that two in five ever partnered women have experienced, you know, some form of violence in their lifetime. So what specific actions is UNFPA taking in partnership with the government and the civil society organization to tackle this issue? A lot of people don't even know what gender-based violence means. We could maybe say violence against women as a short way of saying it, but it doesn't always mean just women. It's sexual violence against all people. But when we talk about gender-based violence, it's a complex issue, and it requires a multi-sectoral response. So we've worked with the government and civil society and academia on many different facets. The first is on a framework for the elimination of gender-based violence, which was launched today. And that framework really sets about how the government and partners can work across the various sectors. So first you have always services to respond to gender-based violence and making sure those services are friendly, that they don't stigmatize women, that they don't blame women, that they don't accuse them of being the ones who caused the problem. The next is making sure they're confidential and making sure they're available in all places. The next is making sure there's psychosocial support, because of course it's extremely traumatic and it's usually not a one-off affair. It's usually something that continues. The next is making sure there's police support and that police are well sensitized to a survivor-centered approach, which means you always take into account the person who has undergone that trauma and try not to re-traumatize them while you're giving them that police support. And then the final is juridical in the courts, if it ever goes to that stage, making sure that all are well briefed on the laws, that they understand what the laws are, and that the woman is given proper support to take her case through if she desires. So, once again, Her Majesty has been an amazing force, not just on sexual and reproductive health, but also on the elimination of gender-based violence. And she has advocated far and wide on why this needs to change. We've also worked with civil society organizations, with her NGO, Renew, who has been extremely active in setting up community service centers and making sure that there are resources available across the country. We conducted a study last year on social norms assessment here in Bhutan. And it's always important to do that because norms can differ from place to place. And the violence can be caused by different reasons. In some places, it's because there's a desire to protect honor of the family. And so women are treated in a particular way if they're perceived to dishonor the family. In some places, it's just linked to economics. Other places, it's linked to alcohol abuse. There are many different reasons. In some cases, it's urbanization. In other cases, it's a rural phenomenon, or both. So we undertook this assessment and will be unlocking and really unraveling what the content of that assessment to try to understand where are the best entry points and where government resources need to be most invested for preventing and responding to. We also work, and we haven't yet talked about it, but one of our big programs here is the life skills education and comprehensive sexuality education. And please allow me to clarify, we don't say comprehensive sex education. We don't teach sex to anybody. Right. We teach sexuality, human sexuality, which is a naturally occurring phenomenon. And we have hormones, we have bodies, we have physical reactions, that's what we teach. We don't teach sex. So, through these programs, we start to change mindsets and we start to work on critical thinking and helping people understand that they have rights based on your constitution and that they are entitled to those rights. We also work on attitudes. We work with young girls and boys on what does it mean to be positively masculine? What does it mean to be toxic masculine? And what does it mean to be an empowered woman? And what does it mean to not assume one's rights? So these are some of the ways we work across different sectors, prevention, services, and most of all, attitudes. Right. Now, recently, talking about the life skills, 3, 4 days back, UNFPA, in partnership with the Central Monastic Body, also launched the life skill curriculum in the monastic schools. So, what's the main objective? Of course, you said why it has been introduced to young boys and girls in schools. Now, why particularly specific to Central Monastic Body? UNFPA works in many countries with religious leaders because they're very influential. And who do we listen to in life? We listen to our parents usually, we listen to our teachers, we listen to our religious leaders, we listen to our king or to our government leaders. Here, that was a missing piece, was working through the monastics, because they have such an influence, and people respect them so much. So we worked, it started already more than 20 years ago, these discussions, but really bringing the course into the curriculum has just come about now. And it was through, frankly, the far-sightedness of the monastics. They see that there's a need there. They see a changing world. They see the importance of those children, girls and boys, having those critical thinking skills. And so that's why we approached them, and that's why we wanted to help support them to introduce this into their curriculum. Now, Miss Andre, earlier you spoke about how Bhutan, like any other countries, is facing this challenge of having more aging population. In fact, Bhutan's elderly population is expected to reach 14% of the population. And then we have lesser and lesser working age population. So now, what challenges should Bhutan prepare for, and how can UNFPA assist in addressing the needs of an aging population? Okay. Yes, it's true. Bhutan's population will reach 14%. I think it's 2053. So there's a little bit of time, at least a generation. And good that Bhutan's thinking about it. Because what happens is, as we know, without proper social protection systems and pension systems, elderly people become very vulnerable and they're very dependent. So the idea is to assist countries to make sure that they're planning for that eventuality, so that that older population is not dependent, just like the younger non-working age population is very dependent. And so when you have a huge youth population that's not working, if your population's like a pyramid, that's very heavy to support on the bottom and on the top when you have a small working age population. So the idea is to make sure you're already planning for those populations. So we worked with the government on the senior citizens policy 2 years ago, and now we're working with the government to do what's called national transfer accounting. And what that does is look at the country's needs and resources and expenditures across time and across generations as a population is changing. So the reality is you have a smaller aging population now, so the needs of that population are small in comparison. But as they start to grow and as the working population stabilizes and may eventually even decrease a bit, how will they be able to support the rising, you know, that large youth population will grow old and then become the elderly population. So how to support them? And what we try to do with governments is talk about a life cycle or a life course approach, whereby we go from cradle to grave. What are the best investments a government can make to make sure that that baby is born healthy? And that starts with prenatal care and good treatment of the mother during the pregnancy. That starts with a healthy delivery that continues with a healthy childhood, with vaccinations, with nutrition. Then you go into adolescence. And that's why we insert the comprehensive sexuality education at that time, although we actually do it even earlier here in Bhutan, to make sure that young people understand how to protect their bodies and how to take care of their bodies and their minds so that they can move into the next phases of their lives. Because an adolescent who only eats chips and chocolate and drinks Coca-Cola is not gonna be a healthy adult. And that unhealthy adult will then be a burden on the Bhutanese medical system when they contract diabetes and high blood pressure and cholesterol problems. So you see, it really has to start from before the womb and carry on all the way through. So we're looking at where the best investments can be made with a government's limited resources and how they can get the most bang for their ngultrum in keeping the population healthy, living a dignified life, and also have savings to live off of. Now, Ms. Andre, lastly but not the least, looking ahead, what are some of the other areas, beside what you just spoke about? What are new and emerging issues that you see shaping future collaboration between UNFPA and the Bhutanese government? And how can both the parties work together to address these challenges effectively? There are a couple of things in general that not just Bhutan, but all countries are facing, and that is the digital divide and making sure that girls and boys have the same access, because we all know that the future is digital, and making sure that elderly have access to digital, because we all know that that will become the way of them receiving a lot of information and services, and even keeping them from being isolated, which is a huge issue. The next will be on gender-based violence online. Online bullying and harassment is a huge problem, and very unfortunately, it's growing across the world. As you know, with fake news, it's your business, it's what you do. As you know, with algorithms and how it impacts what we see on our screens, we have to be very, very vigilant about what especially young men and young boys are being fed online, because we see a very disturbing trend of misogynistic, anti-woman postings and trying to influence those men into very harmful behaviors and attitudes. So that's something that we'll be working on. We'll be looking at innovations. How can we reach the furthest behind populations, whether it's persons with diverse sexuality orientations, whether it's rural populations, whether it's persons with disability, and we've already worked on the disability policy with the government, how to make sure we're reaching them through innovations, whether they're tech or alternative means of meeting their needs. Because, of course, all those populations I just mentioned are between 6 and 10 times more vulnerable to abuse. Right, right. So, again, that brings us to the end of our conversation. We sincerely thank you, Ms. Andre, for sharing us your insights. And as the country continues its journey toward, you know, improved reproductive health, gender equality, youth empowerment, and areas you spoke about right now, collaborations like these play a crucial role in shaping a better future. So thank you so much again. Tashi delek, thank you so much, and we will be together for as long as Bhutan has needs. Thank you. Thank you. The Bhutan Telecom Limited invites interested and eligible parties to submit tender for an agency for national disaster risk and resilience assessment and roadmap for the Telecommunications Center for Bhutan. Tender must be submitted within 1st of May 2025 before 11:59 PM. Please download the RFP and submit filled RFP via tender.projects@cdri.world. For more details, please visit tender.bt/1025030014 or tender.bt or email at procurement@bt.bt. For 17 years, TashiCell has been keeping Bhutan connected, and now it is the time to celebrate with you. To thank you for your support, we are giving away amazing prizes in our 17th anniversary lucky draw. On how to enter: for the prepaid users, recharge Ngultrum 99 or more between March 21st to April 5th, 2025, and receive a unique ticket number via SMS. For postpaid users, if you are an active postpaid user on April 8, 2025, you are automatically eligible. The grand draw results will be announced live on TashiCell's official social media pages on April 8, 2025. Call 7700 for details or visit www.tashicell.com/TashiCell17thAnniversaryGiveaway. Recharge, stay connected, and win big. Unlock a world of benefits with Drukair's upgraded frequent flyer program. We are thrilled to announce an exciting update to your Happiness Smiles loyalty program. As a part of our continuous commitment to enhancing your experience, we have upgraded to a brand new, more efficient loyalty system. What's changing? Membership number. Your existing membership number has been changed to a seven-digit number, for example, 1690271. To retrieve your new membership number, simply follow these steps. One, visit our website and log in using your old membership number or registered email. Two, enter your password and log in. Three, your new membership number will be displayed in your account. Use this number for all future transactions, or you can get your new membership number by clicking on Forgot Membership Number, and an email will be sent to your registered email with your new membership number. If you have forgotten your password, you can click on Forgot Password and follow the instructions to reset it. New feature, nominees for redemption. We are excited to introduce the nominee feature, which allows you to add up to four nominees to your account. While nominees cannot accrue miles, they will be eligible for redemption of award tickets and upgrades. Going forward, only individuals listed as your nominees will be eligible to use your miles for award tickets or airport upgrades. How to add nominees? One, log into your account on our website. Two, under My Family, select the nominee option. Three, fill in the required details and submit the request. Four, once processed on our end, your nominee list will be visible in your account. Should you have any questions or require assistance, please feel free to contact our Happiness Smiles team at the email address happiness@drukair.com.bt. The Bhutan Broadcasting Service is pleased to re-announce the vacancies for one Human Resource Officer on contract and one Internal Auditor or Audit Manager on regular appointment. For Senior Human Resource Officer, applicants must hold a minimum of a bachelor's degree in human resources, business administration, or a related field. Additionally, candidates should have at least 8 years of progressive experience in HR in a similar role. For Internal Auditor or Audit Manager, applicants must have a bachelor's degree in accounting, finance, or a related field. Candidates should also have a minimum of 6 years of experience in finance, accounts, internal auditing, or other related areas. Interested candidates who meet the eligibility criteria are invited to submit their applications addressed to the CEO by 30th April 2025 before 5 p.m. For further details or to view the terms of reference, please call 02 322 600 during office hours or visit our website at www.bbs.bt. Applicants who have already applied before are requested to reapply with updated documents. The National Pension and Provident Fund notifies all members with unclaimed pension and provident fund benefits to claim them at the earliest. The list of members has been published on its official website. Therefore, the members or their legal nominees are requested to visit the NPPF office with the necessary documents to process their claims. Failure to claim the benefits will result in forfeiture. For further details, please visit nppf.org.bt or contact the designated focal person mentioned below. For civil category, contact Tashi Dema at 17536373. For armed forces category, contact Thinley Dorji at 17600832. And for private, please contact Dhan Kumar Ghale at 77369048. Kuzuzangpo and a very warm welcome to the English News Bulletin on BBS with me, Kipchu. First, the headlines. Health Ministry installs thermal scanner at Paro International Airport to detect and prevent spread of viral diseases. Bhutan to explore wildlife-friendly infrastructure to minimize impacts on wildlife habitat. And Bhutan play out a goalless draw against Yemen in the first leg of AFC Asian Cup qualifiers. Now the details. To improve early detection and prevent the spread of diseases in the country, the Health Ministry has installed a thermal scanner system at Paro International Airport. It will quickly detect travelers with fever, a common symptom of diseases such as COVID-19, Ebola and monkeypox. The system was inaugurated today. The thermal scanner Sentry MK4 checks passengers for high temperatures and alerts when it detects a fever. By identifying potential cases early, health officials can take swift action to prevent the spread of infections, particularly during pandemics. Health Ministry says this measure ensures effective disease control at the country's air entry points and strengthens public health security. It will be used only during the times of pandemic or epidemic. Whenever there is outbreak or epidemic in the region, then there will be recommendations from the Ministry of Health, the technical advisory group. So they will recommend when to use the thermal screening system. Having said that, thermal scanning system is not only the solutions or measures that we have at the point of entry. So along with this thermal scanning system, we will also have other, like, measures like having a small rapid test kit for that particular diseases. Health Ministry during the COVID-19 pandemic procured two similar machines but discontinued their use due to performance issues. COVID-19 pandemic, we had a similar device. We tried to use that one, but the sensitivity of that device was too high that it was not giving a very accurate readings. Sometimes we have had many incidents whereby even people not having fever were be detected by that very device. So eventually, I think we decided not to use during the last phase of the pandemic la. The system is worth 2.7 million ngultrum. Along with the scanner, an automated external defibrillator, AED, was handed over to health officials at the airport. The AED is a portable device used to treat sudden cardiac arrest. For Namgay Wangchuk in Paro, Sonam Pem for BBS News. Last year, the country's orange exports surged to nearly 20,000 metric tons, generating over 760 million ngultrum. This is an increase of more than 30% compared to 2023. The export would have been more if not for the shortages of wooden boxes and double toll payments in India the exporters faced. According to Bhutan Trade Statistics, oranges were the country's second most exported agricultural commodity. In 2023, Bhutan exported over 15,000 metric tons of oranges to India and Bangladesh, generating nearly 600 million ngultrum. Oranges were exported through eight different gateways. They were exported via Gelephu, Nganglam, Phuentsholing, Samdrup Jongkhar, Samtse, Sangay Chhoeling in Samtse, Jomotsangkha in Samdrup Jongkhar, and Lhamoizingkha in Dagana. Last year, Gelephu exported the highest quantity with over 9,600 metric tons, worth more than 385 million ngultrum. This was followed by Samdrup Jongkhar, which exported more than 2,500 metric tons of oranges, worth more than 100 million ngultrum. The report indicated that delays in payments from the exporters to sawmills for wooden boxes disrupted production. In response to delayed payments, box deliveries were withheld until full payments were received, leading to shortages of wooden boxes and affecting overall export. Moreover, the suspension of FASTag for Bhutanese vehicles traveling through India resulted in double toll payments, thereby increasing overall logistical costs. FASTag is an Indian electronic toll collection system. Exporters also reported insufficient Indian rupees to cover their expenditure in India due to restrictions imposed by the Royal Monetary Authority on availing rupees. To address these challenges and ensure the smooth conduct of orange exports, the Department of Agricultural Marketing and Cooperatives will be conducting a meeting before the orange export season. On the other hand, the country imported over 370 metric tons of oranges from India worth more than 45 million ngultrum. With additional information from Jamyang Lodey, Deki Lhazom for BBS News. There is an increasing need to focus on wildlife-friendly infrastructure to foster human-wildlife coexistence. This means the country need to focus more on mitigating the environmental impacts of infrastructure such as roads and highways, which can cause habitat fragmentation, wildlife mortality, and increased human-wildlife conflicts. To explore strategies for integrating wildlife-friendly designs into Bhutan's infrastructure, a 3-day wildlife-friendly infrastructure training workshop is underway in the capital. The workshop aims to strengthen technical skills, encourage collaboration, and support Bhutan's sustainable development goals while ensuring wildlife safety. It is organized by the Department of Forests and Park Services in collaboration with the World Wildlife Fund and IUCN's Asian Elephant Transport Working Group. To get more insights into the story, we have Kinchu Rigzin, Senior Forestry Officer with the Nature Conservation Division, in the studio. Thank you for joining us, sir. First up, what does wildlife-friendly infrastructure mean? Yes, thank you for having me. Good evening. Well, the wildlife infrastructures, friendly infrastructure refers to the man-made structures like road and bridges which are currently built in places such as the protected areas or in the forest, which run down through the valleys, any places, the infrastructure that is constructed, which are built in a way, designed in a way that all the wildlife are put into a safety. This ensures that the structures keeps the animal in the safe conditions, like to avoid the accidents and the kills which usually happens if we don't put the structures in places. Why is there a need to focus on wildlife-friendly infrastructure, and what's the overall scenario of human-wildlife conflict in Bhutan currently, la? Well, first to jump into the human-wildlife conflict scenario in the country. The human-wildlife conflict scenario in the country is not so rampant, yet there is a need to consider some mitigation measures such as building the linear infrastructures which are friendly in nature, so that the animals are not killed, so that we can secure the safety and safety of the wildlife at all the times. So these structures like the overpassage or the underpassage which are built over the roads or the bridges ensures that the wildlife are secured, their safety is secured at all the times. Yes, la. We know that there are pipelines, as well as electric lines, roads and other infrastructure like bridges which cross wildlife sanctuaries as well as national parks in the country. So what are some of the challenges that these infrastructure pose to wildlife, la? Thus, the infrastructures that are in place are not designed in such a way that the animals are ensured, the safety of the animals are ensured. And these structures, when designed and built in such a way, it ensures that the animals are safe, and there is less conflicts or the threats to the animals, because these animals depend, their movement is not confined to one small areas, and there are some wide-ranging, wide-moving animals which needs a large space. So particularly when the infrastructures like linear infrastructures like roads and bridges are built in an area, the safety of the animals will be secured through such infrastructures, la. And we know that in human-wildlife conflict, it happens both the ways, la. Animals attack humans and as well as humans encroach wildlife habitat, la. So how do we strike a balance in this scenario, la? Well, striking a balance between the humans and the wildlife is quite challenging, particularly because wildlife are usually wild in nature, and it's always the man or the human-induced factors which causes the problem at the first instance, la. So in order to overcome such challenges or issues and to ensure the balance, the first and foremost thing that we need to put into place is the standard guidelines, so that on the infrastructures, linear infrastructure development, so that the safety of the animals are ensured. And secondly, I think there is a need for the change in the mindset of humans, particularly because the conflicts are always there in place, and it is not possible for us to eradicate it completely. But to reduce it, these are some of the ways in which we can reduce the conflict between the humans and the animals la. And lastly, what would be the outcome of the 3-day workshop la? Well, we are looking forward for developing a standard guideline so that the linear infrastructures that we come into, that are put into place, that are upcoming, are built or designed in such a way that the animals and the humans coexist in nature, and the safety of the animals are ensured for all the time to come. Yes, thank you, sir, for joining us and sharing your insights on the story la. Yes, thank you. Moving on with other stories, in Tsirang, after losing their orange orchards to citrus greening, farmers of Gagaling Nyimadzo Chiwog have found a new source of livelihood. The farmers there now produce jaggery for commercial purposes by growing sugarcane on a large scale. Tsirang's Gagaling Nyimadzo Chiwog was once renowned for being one of the largest producers of orange. However, like other orange growers across the country, farmers in the Chiwog lost their orange orchards to citrus greening and eventually began growing sugarcane to sustain. Chanlo from Paro resettled in the Chiwog. He started growing sugarcane after realizing that his neighbors are making a decent income from jaggery production. This is his second year producing jaggery. The process begins with harvesting sugarcanes and removing dirt. He then squeezes the cleaned stalks using his recently procured electric sugarcane extraction machine. The extracted juice is boiled until it turns into a rich brown chocolate-like color. The juice is poured into lightly oiled steel cups and left to cool for around 15 minutes. The final product is jaggery, locally known as Guncha Guram. Chanlo says jaggery from his community is naturally made without mixing any imported ingredients. Unlike other farm works, sugarcane cultivation is much easier. The plants last for at least 10 years, so we don't have to replant them annually. This work is doable for an elderly like me. The only effort required is extracting the juice and making jaggery. We set the price at 500 ngultrum per kilogram, but often end up to sell it at 450 ngultrum per kilogram. Around 20 other farmers in the Chiwog grow sugarcane on a large scale for jaggery production after their orange trees started drying up over a decade ago. They believe that jaggery has rich medicinal values and used to be affordable by only the wealthy families for consumption in the past. हाम्रो सुन्तला थियो, यो खेतीबारी पनि राम्रो हुन्थ्यो। In the past, orange farming and growing crops provided us with a bountiful harvest, but now the orange trees have completely dried up and other crops struggle to grow due to limited irrigation water. We believed consuming jaggery has health benefits, such as curing gastritis and detoxifies the stomach if consumed in the morning and evening. खाँदाखेरि बिहान बेलुका खायो भने यसले राम्रो पनि गर्दो रहेछ sir. However, jaggery producers face challenges in expanding their market beyond the district. They say that lack of proper packaging, labeling, and branding has affected the marketing. राम्रै छ, इन्कम गर्दै थियौँ ल सर। अहिले चाहिँ हालमा चाहिँ Jaggery began as a profitable business initially, and we started producing more. However, sales have decreased now. Proper packaging facilities would help maintain quality and attract more buyers. Currently, we rely on leaves and cardboard boxes as we lack other packaging materials. त्यसले गर्दा चाहिँ अलिक दुःख छ सर हामीलाई। हाम्रो आरएनआर स्टाफहरूले, गेवक गपहरूले We would be grateful if the Gewog Agriculture Extension Office and GAP could assist us in packaging and labeling. When customers know that jaggery is a product of Nyimazor in Tsirang, it would help improve market our produce. पाउने थियो र अलिक सेल पनि राम्रो हुन्थ्यो होला। Meanwhile, Ranthaling Gup, in a telephone interview, told BBS that as of now, there is no plan to assist farmers with packaging and labeling. The Gup, however, said efforts are underway to provide electric sugarcane extraction machines on a cost-sharing basis from next year. The Gup also added that there are plans to improve irrigation facilities and introduce modern sugarcane farming techniques to boost production in the community. For Pema Tshewang in Tsirang, Karma Samten Wangda, BBS News. A fire that broke out at Junjina in Thimphu this evening has been contained. It destroyed a single-story house and two cars. The house, occupied by a Bhutan Power Corporation caretaker and his family, was engulfed in flames after a gas explosion further spread the blaze. At the time of the incident, the caretaker's pregnant wife and his 7-year-old paralyzed son were inside, but managed to escape unharmed before the fire consumed their structure. While no casualties were reported, the family lost all their belongings. It also damaged a pipe supplying water to Pamtso area. Further investigations are underway. Now, if you are a sports coach or aspire to become one, look no further than the newly inaugurated National Coaching Academy in Thimphu to build your skills. His Royal Highness Prince Jigyel Ugyen Wangchuck opened the facility today at the Bhutan Olympic Committee, or BOC, campus. The National Coaching Academy will be used as a training and development center for foundational coaching and athletic training. Though the academy is officially launched today, it has been functioning since last year. It already hosted the first cohort of coaches from various sports federations for the Foundational Sport Science Certificate Program. 15 coaches took part in the 25-day course designed by the Bhutan Olympic Committee. Asian Games ནང་འབད་རུང་འདྲ་ཨོ་ལིམ་པིགས་ནང་འབད་རུང་འདྲ་ང་བཅས་ར་གི་ད་South Asian For the players to perform well, be it in the Asian Games, the Olympics, or the South Asian Games, they need to train well. For this, coaches need to be capable. Therefore, we need to build their capacity. སློབ་སྟོན་པ་ཚུ་གིས་འདི་ད་ང་བཅས་ར་གིས་ལེགས་ཤོམ་སྦེ་བསྟེན་དགོ་པས་མནོ་བས། The second cohort for the same course will commence their class on Friday. A two-day coaches development course will also be given by experts from Japan's Nippon Sports Science University for the coaches of Bhutan's national sports federations from tomorrow. BOC said the academy takes a holistic approach to learning, combining theoretical knowledge with practical experience. Prior to this academy, there were a lot of challenges. Basically, we didn't have a right resources, right person to guide us. Now, with this academy, there is a expert tutor where he will be teaching us the systematic, holistic approach to develop a athlete. ད་ང་ར་མ་པ་ཏེ་ད་ལྟོ་ད་ནཱ་ལུ་མ་པ་འགོ་བཙུགས་ཏེ་ཧ་ལམ་ལོ་དགུ་དེ་ཅིག། Even after being in this career for 9 years, I'm still learning. Some coaches are shy and some are reluctant to come forward. I urge them not to be like that, because coming forward and training not only benefit ourselves but also those we train. ཏེ་རང་ལུ་ཕན་ཐོགས་ནི་མ་གཏོགས་ཏེ་རང་གི་ཏེ་མར་ལུ་ཡོད་མི་རང་གི་སློབ་ཕྲུག་དེ་ཚུ་ལུ་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི། Participants from national sports federations are required to pay 2,000 ngultrum as fees for the Foundational Sports Science Certificate Program. Starting this year, this course is also open to the general public passionate about pursuing a career in sports coaching. Individuals will have to pay 5,000 ngultrum for the course. This inclusive approach aims to broaden opportunities for aspiring coaches and elevate the standard of sports education in Bhutan. The sports has two modules, Introduction to Sports Science and Development and Sports Management and Administration. It provides both theory and practical lesson to equip participants with sports science skills and knowledge. A senior coach from Bhutan Football Federation and an expert from BOC provide the classes. The facility is funded by the Olympic Solidarity, the International Olympic Committee's global development arm. With Bhutan's growing emphasis on athletic excellence and well-being, the initiative aims to provide essential knowledge and practical skills for those looking to build a career in sports, exercise, and health. For Kezang Chophel, this is Singye Dema for BBS News. In football, it is all square after 90 minutes of action in the AFC Asian Cup 2027 qualifiers. First leg between Bhutan and Yemen tonight at Changlimithang. Both the sides had plenty of chances to break the deadlock, but wasteful finishing kept the scoreline level. Bhutan's goalkeeper was exceptional, making several brilliant saves to keep the Yemeni side at bay. Next, Bhutan will face Brunei on June 10. A reminder of the headlines. Health Ministry installs thermal scanner at Paro International Airport to detect and prevent spread of viral diseases. Bhutan to explore wildlife-friendly infrastructure to minimize impacts on wildlife habitat. And Bhutan play out goalless draw against Yemen in the first leg of AFC Asian Cup qualifiers. In a weather forecast from the NSHM, partly cloudy to mostly cloudy weather is expected over the country during the next 2 days. The weather on Friday is expected to remain mostly cloudy with thunderstorms over the western parts of the country. Gusty winds are likely over the northern places of the country in the next 3 days. And that's it from the newsroom today. You can get all our stories on our website, bbs.bt, and our social media accounts. Take care and see you soon. The Bhutan Telecom Limited invites interested and eligible parties to submit tender for an agency for national disaster risk and resilience assessment and roadmap for the Telecommunications Center for Bhutan. Tender must be submitted within 1st of May 2025 before 11:59 PM. Please download the RFP and submit filled RFP via tender.projects@cdri.world. For more details, please visit tender.bt/1025030014 or tender.bt or email at procurement@bt.bt. For 17 years, TashiCell has been keeping Bhutan connected, and now it is the time to celebrate with you. To thank you for your support, we are giving away amazing prizes in our 17th anniversary lucky draw. On how to enter: for the prepaid users, recharge Ngultrum 99 or more between March 21st to April 5th, 2025, and receive a unique ticket number via SMS. For postpaid users, if you are an active postpaid user on April 8, 2025, you are automatically eligible. The grand draw results will be announced live on TashiCell's official social media pages on April 8, 2025. Call 7700 for details or visit www.tashicell.com/TashiCell17thAnniversaryGiveaway. Recharge, stay connected, and win big. Unlock a world of benefits with Drukair's upgraded frequent flyer program. We are thrilled to announce an exciting update to your happiness, smiles, loyalty program. As a part of our continuous commitment to enhancing your experience, we have upgraded to a brand new, more efficient loyalty system. What's changing? Membership number. Your existing membership number has been changed to a seven-digit number, for example, 1690271. To retrieve your new membership number, simply follow these steps. One, visit our website and log in using your old membership number or registered email. Two, enter your password and log in. Three, your new membership number will be displayed in your account. Use this number for all future transactions, or you can get your new membership number by clicking on Forgot Membership Number, and an email will be sent to your registered email with your new membership number. If you have forgotten your password, you can click on Forgot Password and follow the instructions to reset it. New feature, nominees for redemption. We are excited to introduce the nominee feature, which allows you to add up to four nominees to your account. While nominees cannot accrue miles, they will be eligible for redemption of award tickets and upgrades. Going forward, only individuals listed as your nominees will be eligible to use your miles for award tickets or airport upgrades. How to add nominees? 1. Log into your account on our website. 2. Under My Family, select the nominee option. 3. Fill in the required details and submit the request. 4. Once processed on our end, your nominee list will be visible in your account. Should you have any questions or require assistance, please feel free to contact our Happiness Miles team at the email address happiness@drukair.com.bt. The Bhutan Broadcasting Service is pleased to re-announce the vacancies for one Human Resource Officer on contract and one Internal Auditor or Audit Manager on regular appointment. For Senior Human Resource Officer, applicants must hold a minimum of a bachelor's degree in human resources, business administration, or a related field. Additionally, candidates should have at least 8 years of progressive experience in HR in a similar role. For Internal Auditor or Audit Manager, applicants must have a bachelor's degree in accounting, finance, or a related field. Candidates should also have a minimum of 6 years of experience in finance, accounts, internal auditing, or other related areas. Interested candidates who meet the eligibility criteria are invited to submit their applications addressed to the CEO by 30th April 2025 before 5 p.m. For further details or to view the terms of reference, please call 02 322 600 during office hours or visit our website at www.bbs.bt. Applicants who have already applied before are requested to reapply with updated documents. The National Pension and Provident Fund notifies all members with unclaimed pension and provident fund benefits to claim them at the earliest. The list of members has been published on its official website. Therefore, the members or their legal nominees are requested to visit the NPPF office with the necessary documents to process their claims. Failure to claim the benefits will result in forfeiture. For further details, please visit nppf.org.bt or contact the designated focal person mentioned below. For civil category, contact Tashi Dema at 17536373. For armed forces category, contact Thinley Dorji at 17600832. And for private, please contact Dhan Kumar Ghale at 77369048. Kuzuzangpo la and welcome. I'm Samten Dolkar. Today we are honored to be joined by Ms. Andrée Wochner, the Country Director for Bhutan at the United Nations Population Fund, or UNFPA. Based in New Delhi, she is currently in Bhutan for a visit. UNFPA collaborates closely with Bhutan to advance reproductive health, gender equality, and youth empowerment. In this interview, we will explore UNFPA's impact, ongoing initiatives, and future plans for Bhutan. Stay with us for this insightful conversation. Now, over to you, Ms. Andrée. Welcome to Bhutan, and thank you so much for joining us today. Thank you so much. Kuzuzangpo la. Yes. Now, to kickstart, Bhutan became a member of UNFPA in the 1970s, and I believe the first country program started in 1988. So, how has the partnership between UNFPA and the Royal Government of Bhutan evolved over the years, especially in the context of, you know, changing demographic and social challenges? Okay, thank you so much. It's always a delight to be here in Bhutan. I'm based in Delhi and I come frequently to work with the team here. And because Bhutan is so committed to what we call the International Conference on Population and Development, and that was a famous conference that took place in 1994, so 20 years after Bhutan had already started working with UNFPA. But that conference was really about changing how the world sees population, not as numbers, but as human beings who have potential that needs to be developed to preserve dignity and for us to blossom and live as full-fledged humans. But if I roll back to our partnership that began in the 70s, it really began with a program on family planning, as did the work of UNFPA in many countries in the 70s, including India, by the way, which started even earlier. At that time, you You might not remember, you're a bit young, but the world was worried about population explosions. And the world was worried, countries were worried about being able to respond to the needs of their populations, whether it was food, whether it was sanitation, whether it was education, whether it was health. And so many countries initiated family planning programs. So that was our very first program with Bhutan. Now, Ms. Andre, you said it wasn't, you know, back then it wasn't focused on numbers. But now, talking about numbers, UNFPA started its program, like you said, in Bhutan by formally integrating family planning into the healthcare system. So in 70s. So in fact, a lot of programs from 70s to 80s were on family planning. So Bhutan then was following this principle called, you know, small family, happy family policy. And now looking at the current trend, Bhutan's total fertility rate has, you know, decreased, has fallen below replacement level. We have two sources, like from the national survey, it's 2%. From the NSP from 2017, our fertility rate has dropped to 1.7. So now, what were the key factors that led to the integration of family planning into Bhutan's primary healthcare system first? And what are the crucial factors to consider in developing policies or interventions to address this trend now and ensure a balanced and sustainable future? So first I want to say, what Bhutan is experiencing is not out of the ordinary. There are many countries in Asia who have also experienced a rapid decline in fertility rates, and many countries around the world. But it's not a sign for panic. Really, it's a sign of an achievement for humanity, because let's look at the population structure. Why does fertility decline? There are several reasons. One of them is populations begin to age, right? And it's because life expectancy is increasing. So you have people living longer. You have people also living healthier lives. So that's already an achievement for humanity. People are not dying of all those vicious diseases that they were before and living very short lives. So when you introduce family planning, it gives women and couples the opportunity to choose when, if, with whom, and how many children they would like to have, which can correspond then to the individual's means to support that child and also the country's means to provide services, whether it's in education or health, or available jobs. So these are some of the factors that will influence. But if we look at Bhutan's education system, Bhutan has had a very strong education system, and it has a very highly educated population, almost 100%, almost universal education. It has a very highly educated English-speaking population, which is very sought after by many other countries. So that has also led to changes in the way that women and couples see the need for large families. It's one thing when you're living on a farm and you need a lot of hands to pick crops. It's another when you're working using your mind and your educated brain to perform a service or a task. And so that also has a big impact on people's desire for smaller family sizes. The other is, of course, as life becomes more expensive, economies grow, they modernize, it becomes more expensive to have more children. So families are taking the decision that instead of having many children that they can't feed properly, they can't educate properly, they prefer to have smaller numbers that they can see through to their full human potential, if I can say it that way. And then finally, there's the worldwide scenario, and it's not unique to Bhutan, of an inequality in the household. So the fact of the matter is, here in Bhutan, you actually have more women going to university. And we see that trend in many countries. But what we don't see in many countries is men taking on a greater share of the household labor. I'm not saying it's not happening, it does, it is. And many, many men have come along, but it's far from the norm. It's far from the norm in other countries, and it's far from the norm in Bhutan. So when women are given choices and options, they choose to prioritize their own development and their own contributions to society through work and education as opposed to as householders. UNFPA has contributed a lot in reproductive health, in family planning, in a lot of other areas. So now, how has Bhutan's approach to reproductive health changed over the decades? How have you seen it changing over the times? Okay. There are some really great examples and statistics here in Bhutan. First of all, maternal mortality has greatly reduced. It's now down to 53 per 100,000 women giving birth. That's way below the Sustainable Development Goal target. It's not great because, of course, even one preventable maternal death is too many, but already 53 is a very good number. And Bhutan has really declined several hundred percent each time it goes to measure that. So it's doing very, very well. And we are working with government now to try to figure out where are those last remaining maternal deaths occurring and why. That's what we need to find out. And it's really what we call the last mile, looking at the data, looking at where it's happening and why, and trying to then set up systems and procedures to prevent that from happening. So that's a very positive example for Bhutan. Another is Bhutan's ability to manage HIV and sexually transmitted diseases. Bhutan was very open. And thanks, I have to say, to Her Majesty Sangay Wangchuck. She has been an indomitable force, and she has gone from low to high and back again, and from left to right and across to really spread the word. And she's been doing that for over 25 years. And we really can't, we can't even put a qualifier on how much that has done, because there are very few countries that have that kind of backing like that over two and a half decades. And her voice has been so important in influencing people to change their norms, to understand how to be healthy, and to seek services. So Bhutan has done very well in managing its HIV and sexually transmitted diseases. And if I give the specific case of HPV, Bhutan has done a fabulous job on human papillomavirus vaccine. And it has also vaccinated not just girls, but boys, because boys can be transmitters and they can also end up as cancer victims because of HPV. But most countries don't vaccinate boys. They don't go to that trouble. But Bhutan has, and it's done an amazing job. So that's very, very commendable. Bhutan has done a really good job on meeting unmet need for family planning. There's still a little bit of work to do, and that's really linked at the lower levels of the population, the younger girls, the under 19, like the 15 to 19-year-olds, where we're seeing teen pregnancies still happening. But otherwise, it's done well on unmet need. And it has introduced new contraceptives that are more, that give women and couples more choice. The long-acting ones that allow them to pursue education and to pursue careers that other methods maybe would not be so appropriate for. Right. So it's really nice to hear that Bhutan has improved a lot in some area. But now talking about an area which is again taken care of by UNFPA is gender-based violence. And gender-based violence remains a significant, it's a very significant issue in Bhutan, with studies showing that two in five ever partnered women have experienced, you know, some form of violence in their lifetime. So what specific actions is UNFPA taking in partnership with the government and the civil society organization to tackle this issue? A lot of people don't even know what gender-based violence means. We could maybe say violence against women as a short way of saying it, but it doesn't always mean just women. It's sexual violence against all people. But when we talk about gender-based violence, it's a complex issue, and it requires a multi-sectoral response. So we've worked with the government and civil society and academia on many different facets. The first is on a framework for the elimination of gender-based violence, which was launched today. And that framework really sets about how the government and partners can work across the various sectors. So first you have always services to respond to gender-based violence and making sure those services are friendly, that they don't stigmatize women, that they don't blame women, that they don't accuse them of being the ones who caused the problem. The next is making sure they're confidential and making sure they're available in all places. The next is making sure there's psychosocial support, because of course it's extremely traumatic and it's usually not a one-off affair. It's usually something that continues. The next is making sure there's police support and that police are well sensitized to a survivor-centered approach, which means you always take into account the person who has undergone that trauma and try not to re-traumatize them while you're giving them that police support. And then the final is juridical in the courts, if it ever goes to that stage, making sure that all are well briefed on the laws, that they understand what the laws are, and that the woman is given proper support to take her case through if she desires. So, once again, Her Majesty has been an amazing force, not just on sexual and reproductive health, but also on the elimination of gender-based violence. And she has advocated far and wide on why this needs to change. We've also worked with civil society organizations, with her NGO, Renew, who has been extremely active in setting up community service centers and making sure that there are resources available across the country. We conducted a study last year on social norms assessment here in Bhutan. And it's always important to do that because norms can differ from place to place. And the violence can be caused by different reasons. In some places, it's because there's a desire to protect honor of the family. And so women are treated in a particular way if they're perceived to dishonor the family. In some places, it's just linked to economics. Other places, it's linked to alcohol abuse. There are many different reasons. In some cases, it's urbanization. In other cases, it's a rural phenomenon, or both. So we undertook this assessment and will be unlocking and really unraveling what the content of that assessment to try to understand where are the best entry points and where government resources need to be most invested for preventing and responding to. We also work, and we haven't yet talked about it, but one of our big programs here is the life skills education and comprehensive sexuality education. And please allow me to clarify, we don't say comprehensive sex education. We don't teach sex to anybody. Right. We teach sexuality, human sexuality, which is a naturally occurring phenomenon. And we have hormones, we have bodies, we have physical reactions, that's what we teach. We don't teach sex. So, through these programs, we start to change mindsets and we start to work on critical thinking and helping people understand that they have rights based on your constitution and that they are entitled to those rights. We also work on attitudes. We work with young girls and boys on what does it mean to be positively masculine? What does it mean to be toxic masculine? And what does it mean to be an empowered woman? And what does it mean to not assume one's rights? So these are some of the ways we work across different sectors, prevention, services, and most of all, attitudes. Right. Now, recently, talking about the life skills, 3, 4 days back, UNFPA, in partnership with the Central Monastic Body, also launched the life skill curriculum in the monastic schools. So, what's the main objective? Of course, you said why it has been introduced to young boys and girls in schools. Now, why particularly specific to Central Monastic Body? UNFPA works in many countries with religious leaders because they're very influential. And who do we listen to in life? We listen to our parents usually, we listen to our teachers, we listen to our religious leaders, we listen to our king or to our government leaders. Here, that was a missing piece, was working through the monastics, because they have such an influence, and people respect them so much. So we worked, it started already more than 20 years ago, these discussions, but really bringing the course into the curriculum has just come about now. And it was through, frankly, the far-sightedness of the monastics. They see that there's a need there. They see a changing world. They see the importance of those children, girls and boys, having those critical thinking skills. And so that's why we approached them, and that's why we wanted to help support them to introduce this into their curriculum. Now, Ms. Andre, earlier you spoke about how Bhutan, like any other countries, is facing this challenge of having more aging population. In fact, Bhutan's elderly population is expected to reach 14% of the population. And then we have lesser and lesser working age population. So now, what challenges should Bhutan prepare for, and how can UNFPA assist in addressing the needs of an aging population? Okay. Yes, it's true. Bhutan's population will reach 14%. I think it's 2053. So there's a little bit of time, at least a generation. And good that Bhutan's thinking about it. Because what happens is, as we know, without proper social protection systems and pension systems, elderly people become very vulnerable and they're very dependent. So the idea is to assist countries to make sure that they're planning for that eventuality, so that that older population is not dependent, just like the younger non-working age population is very dependent. And so when you have a huge youth population that's not working, if your population's like a pyramid, that's very heavy to support on the bottom and on the top when you have a small working age population. So the idea is to make sure you're already planning for those populations. So we worked with the government on the senior citizens policy 2 years ago, and now we're working with the government to do what's called national transfer accounting. And what that does is look at the country's needs and resources and expenditures across time and across generations as a population is changing. So the reality is you have a smaller aging population now, so the needs of that population are small in comparison. But as they start to grow and as the working population stabilizes and may eventually even decrease a bit, how will they be able to support the rising, you know, that large youth population will grow old and then become the elderly population. So how to support them? And what we try to do with governments is talk about a life cycle or a life course approach, whereby we go from cradle to grave. What are the best investments a government can make to make sure that that baby is born healthy, And that starts with prenatal care and good treatment of the mother during the pregnancy. That starts with a healthy delivery. That continues with a healthy childhood, with vaccinations, with nutrition. Then you go into adolescence. And that's why we insert the comprehensive sexuality education at that time, although we actually do it even earlier here in Bhutan, to make sure that young people understand how to protect their bodies and how to take care of their bodies and their minds so that they can move into the next phases of their lives. Because an adolescent who only eats chips and chocolate and drinks Coca-Cola is not gonna be a healthy adult. And that unhealthy adult will then be a burden on the Bhutanese medical system when they contract diabetes and high blood pressure and cholesterol problems. So you see, it really has to start from before the womb and carry on all the way through. So we're looking at where the best investments can be made with a government's limited resources and how they can get the most bang for their ngultrum in keeping the population healthy, living a dignified life, and also have savings to live off of. Now, Ms. Andre, lastly but not the least, looking ahead, what are some of the other areas, beside what you just spoke about? What are new and emerging issues that you see shaping future collaboration between UNFPA and the Bhutanese government? And how can both the parties work together to address these challenges effectively? There are a couple of things in general that not just Bhutan, but all countries are facing, and that is the digital divide and making sure that girls and boys have the same access, because we all know that the future is digital, and making sure that elderly have access to digital, because we all know that that will become the way of them receiving a lot of information and services, and even keeping them from being isolated, which is a huge issue. The next will be on gender-based violence online. Online bullying and harassment is a huge problem, and very unfortunately, it's growing across the world. As you know, with fake news, it's your business, it's what you do. As you know, with algorithms and how it impacts what we see on our screens, we have to be very, very vigilant about what especially young men and young boys are being fed online, because we see a very disturbing trend of misogynistic, anti-woman postings and trying to influence those men into very harmful behaviors and attitudes. So that's something that we'll be working on. We'll be looking at innovations. How can we reach the furthest behind populations, whether it's persons with diverse sexuality orientations, whether it's rural populations, whether it's persons with disability, and we've already worked on the disability policy with the government, how to make sure we're reaching them through innovations, whether they're tech or alternative means of meeting their needs. Because, of course, all those populations I just mentioned are between 6 and 10 times more vulnerable to abuse. Right, right. So, again, that brings us to the end of our conversation. We sincerely thank you, Ms. Andre, for sharing us your insights. And as the country continues its journey toward, you know, improved reproductive health, gender equality, youth empowerment, and areas you spoke about right now, collaborations like these play a crucial role in shaping a better future. So thank you so much again. Tashi delek, thank you so much, and we will be together for as long as Bhutan has needs. Thank you. Thank you. The Bhutan Telecom Limited invites interested and eligible parties to submit tender for an agency for national disaster risk and resilience assessment and roadmap for the Telecommunications Center for Bhutan. Tender must be submitted within 1st of May 2025 before 11:59 PM. Please download the RFP and submit filled RFP via tender.projects@cdri.world. For more details, please visit tender.bt/1025030014 or tender.bt or email at procurement@bt.bt. For 17 years, TashiCell has been keeping Bhutan connected, and now it is the time to celebrate with you. To thank you for your support, we are giving away amazing prizes in our 17th anniversary lucky draw. On how to enter: for the prepaid users, recharge Ngultrum 99 or more between March 21st to April 5th, 2025, and receive a unique ticket number via SMS. For postpaid users, if you are an active postpaid user on April 8, 2025, you are automatically eligible. The grand draw results will be announced live on TashiCell's official social media pages on April 8, 2025. Call 7700 for details or visit www.tashicell.com/TashiCell17thAnniversaryGiveaway. Recharge, stay connected, and win big. Unlock a world of benefits with Drukair's upgraded frequent flyer program. We are thrilled to announce an exciting update to your happiness, smiles, loyalty program. As a part of our continuous commitment to enhancing your experience, we have upgraded to a brand new, more efficient loyalty system. What's changing? Membership number. Your existing membership number has been changed to a seven-digit number, for example, 1690271. To retrieve your new membership number, simply follow these steps. One, visit our website and log in using your old membership number or registered email. Two, enter your password and log in. Three, your new membership number will be displayed in your account. Use this number for all future transactions, or you can get your new membership number by clicking on Forgot Membership Number, and an email will be sent to your registered email with your new membership number. If you have forgotten your password, you can click on Forgot Password and follow the instructions to reset it. New feature, nominees for redemption. We are excited to introduce the nominee feature, which allows you to add up to four nominees to your account. While nominees cannot accrue miles, they will be eligible for redemption of award tickets and upgrades. Going forward, only individuals listed as your nominees will be eligible to use your miles for award tickets or airport upgrades. How to add nominees? One, log into your account on our website. Two, under My Family, select the nominee option. Three, fill in the required details and submit the request. Four, once processed on our end, your nominee list will be visible in your account. Should you have any questions or require assistance, please feel free to contact our Happiness Smiles team at the email address happiness@drukair.com.bt. The Bhutan Broadcasting Service is pleased to re-announce the vacancies for one Human Resource Officer on contract and one Internal Auditor or Audit Manager on regular appointment. For Senior Human Resource Officer, applicants must hold a minimum of a bachelor's degree in human resources, business administration, or a related field. Additionally, candidates should have at least 8 years of progressive experience in HR in a similar role. For Internal Auditor or Audit Manager, applicants must have a bachelor's degree in accounting, finance, or a related field. Candidates should also have a minimum of 6 years of experience in finance, accounts, internal auditing, or other related areas. Interested candidates who meet the eligibility criteria are invited to submit their applications addressed to the CEO by 30th April 2025 before 5 PM. For further details or to view the terms of reference, please call 02 322 600 during office hours or visit our website at www.bbs.bt. Applicants who have already applied before are requested to reapply with updated documents. The National Pension and Provident Fund notifies all members with unclaimed pension and provident fund benefits to claim them at the earliest. The list of members has been published on its official website. Therefore, the members or their legal nominees are requested to visit the NPPF office with the necessary documents to process their claims. Failure to claim the benefits will result in forfeiture. For further details, please visit nppf.org.bt or contact the designated focal person mentioned below. For civil category, contact Tashi Dema at 17536373. For armed forces category, contact Thinley Dorji at 17600832. And for private, please contact Dhan Kumar Ghale at 77369048. ད་རེས་ནངས་པ་དཔལ་འབྱོར་དང་འཕྲུལ་རིག་གི་འགྱུར་བ་དང་གོང་འཕེལ་གྱིས་སྦེ་མིའི་བསམ་སྤྱོད་ལུ་འགྱུར་བ་འགྱོ་དོ་ཡོདཔ་ཨིནམ་ཀུན་གྱིས་མཁྱེན། བསམ་སྤྱོད་ཀྱི་འགྱུར་བ་གིས་སྦེ་ང་བཅས་ར་རྒྱལ་ཁབ་ཀྱི་ཆོས་དང་ལམ་སྲོལ་ལུ་བྱེམ་ཕོག་དོ་ཡོདཔ་ཨིན། འདི་ཚུ་གི་གྲས་ལས་གཅིག་ང་བཅས་ར་རྒྱལ་ཡོངས་ཀྱི་ཁ་སྐད་རྫོང་ཁ་ལུ་ད་རེས་ནངས་པ་སྤྲོ་བ་དང་བརྩི་མཐོང་བསྐྱེད་མི་ཉུང་སུ་ཅིག་ལས་བརྒལ་མེདཔ་ཨིན་མས། དེ་སྦེ་ར་ཏེ་རྒྱལ་ཡོངས་ཀྱི་ཁ་སྐད་གོང་འཕེལ་བཏང་མ་ཚུགསཔ་འདྲཝ་ཅིག་འབད་བ་ཅིན་འདི་གིས་རྒྱལ་ཁབ་ཀྱི་རང་དབང་ལུ་ཐོ་ཕོག་ནི།